པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་གནས་ཚུལ་གཙོ་དོན་ཚུ་ཞུ་གེ། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་དུས་སྟོན་འདི་དང་འབྲེལ་ཇ་པཱན་གྱི་རྒྱལ་པོའི་འཁྲུངས་སྐར་དུས་སྟོན་དང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་ཀྱི་མཐུན་འབྲེལ་གཞི་བཙུགས་འབད་དེ་མི་ལོ་40་འཁོར་བའི་གི་དུས་སྟོན་དང་བརྩི་སྲུང་ཞུ་ཡོདཔ་ཨིན་མས། ཏེ་དུས་སྟོན་བརྩི་སྲུང་གི་སྐབས་ལུ་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། འདས་པའི་ལོ་ངོ་40་གི་རིང་ཇ་པཱན་རྒྱལ་ཁབ་ཀྱིས་འབྲུག་ལུ་གཞི་རྟེན་མཁོ་ཆས་གོང་འཕེལ་དང་རྐྱེན་ངན་འཛིན་སྐྱོང་དེ་ལས་མི་སྟོབས་གོང་འཕེལ་གྱི་ཐད་ཁར་རྒྱབ་སྐྱོར་གང་དྲག་འབད་ཡོདཔ་ཨིན། ཏེ་དུས་སྟོན་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་དམ་ཟབ་ཡོད་པའི་སྐོར་ལས་དང་འབྲུག་རྒྱལ་ཁབ་གོང་འཕེལ་གྱི་ལཱ་དང་ལས་རིམ་འདི་ཚུ་ནང་རྒྱབ་སྐྱོར་གནང་དོ་ཡོད་མི་ཚུ་གི་སྐོར་ལས་གསལ་ཞུ་ཕུལ། དེ་མ་ཚད་འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཡང་འབྲུག་པའི་ཁ་སྐད་རྫོང་ཁའི་ནང་སྦེ་སྤྱིར་འབྲུག་རྒྱལ་ཁབ་དང་ཁོ་རའི་ཉམས་མྱོང་ཚུ་བཤད་ཡོདཔ་ཨིན། ད་ལྟོ་ཚུན་ཚོད་ནང་གི་དུས་འཁོར་རྒྱལ་ཁབ་ཧ་གོ་ན་ས་ལྔ་ལྷོད་ཅི། ས་ཆ་ལྔ་གི་ས་མཚམས་དང་གཅིག་ཁར་འོང་སྟེ་དུམ་བུ་ས་ནི་སོ་སོ་ནཱ་འདི་ལམ་ལུགས་ཟེར་མ་འདྲཝ་ཚུ་བལྟ་ནི་གི་གོ་སྐབས་ཐོབ་ཅི། འབྲུག་རྒྱལ་ཁབ་ཀྱི་ལམ་ཆེན་2081 དང་མི་ཚུ་ག་ར་ལེགས་ཤོམ་ཡོདཔ་མ་ཚད་ལུགས་སྲོལ་དང་བཟའ་བཏུང་གི་རིགས་མ་འདྲཝ་ལ་ལུ་ཅིག་ཇ་པཱན་དང་ཅོག་ར་འཐད་ནི་འདི་གིས་སེམས་ཁར་ཚོར་སྣང་མ་འདྲཝ་བྱུང་ཡི། ཏེ་རྗེས་དྲན་བརྩི་སྲུང་གི་སྐབས་ལུ་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་གྱི་བརྡ་མཚོན་ལུ་དམིགས་བསལ་གྱི་འགྲེམས་སྟོན་ཅིག་ཡང་སྒོ་འབྱེད་འབད་ཡི། དེ་མ་ཚད་ཀོ་ཊོ་ཟེར་མི་ཇ་པཱན་གྱི་རང་ལུགས་ཀྱི་སྙན་ཆ་དང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཡང་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ཡི། ད་རུང་ར་དུས་སྟོན་ལས་རིམ་འདི་གི་སྐབས་ལུ་ལམ་སྲོལ་བརྗེ་སོར་གྱི་ཆ་ཤས་ཅིག་སྦེ་རྒྱལ་ཁབ་གཉིས་ཀྱི་བཟའ་འཐུང་གི་རིགས་མ་འདྲཝ་ཚུ་ཡང་གསལ་སྟོན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་རྫོང་ནང་ལུ་ཏེ་བླམ་གསརཔ་གཉིས་བསྐོ་བཞག་གནང་ཡོདཔ་ཨིན་མས། དེ་ཧ་ལས་སྐྱེས་ལོ་55་ལང་མི་ཡོན་ཏན་འདི་སྤ་རོ་ལུ་ཡོད་པའི་རྒྱ་བ་གུ་རུ་སྒང་གི་བླམ་སྦེ་ལེགས་དར་གནང་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་སྤུ་ན་ཁ་དབུ་རྩེའི་རྐང་རྒྱུག་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཏེ་ཐིམ་ཕུག་ལས་སྐྱེས་ལོ་45ལང་མི་རྡོ་རྗེ་འདི་སྤ་རོ་ལུ་ཡོད་པའི་རྒྱ་བལ་བྱང་ཆུབ་ཆོས་གླིང་དགོན་སྡེ་གི་ཏེ་བླམ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རེས་ཀྱི་གོ་གནས་མ་བཞེས་པའི་ཧེ་མ་ལུ་ཐིམ་ཕུག་མ་ཧཱ་ཀཱ་ལི་མགོན་ཁང་གི་རྐང་རྒྱུག་སྦེ་ཕྱག་ཞུ་ནུག། ཏེ་ཁོང་གཉིས་ཆ་ར་གིས་ལོ་ན་ཆུང་ཀུ་གི་སྒང་ལས་ར་དགེ་སློང་ནང་འཛུལ་ཏེ་ཐིམ་ཕུག་རྟ་མགོ་ལུ་ཡོད་པའི་གསང་ཆེན་རྡོ་རྗེ་ཐེག་པའི་དཔེ་ཁང་གི་ནང་ལས་མཐར་འཁྱོལ་ཡོདཔ་ཨིན་མས། ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་འགོ་བཙུགས་ཏེ་ཏེ་ཟླཝ་བཞི་སོང་ཡོདཔ་ད་གཞུང་གིས་ཉེན་བཅོལ་གྱི་འཐུས་བརྒྱ་ཆ་50བཏབ་དོ་ཡོདཔ་ཨིན་མས། ཨིན་རུང་སོ་ནམ་པ་ལ་ལུ་ཅིག་གིས་སླབ་མི་ནང་གཞུང་གིས་བརྒྱ་ཆ་50བཏབ་སྟེ་འབད་རུང་ཁོང་ལུ་ཏེ་ལ་ནོར་ལེ་ཤ་ཡོདཔ་ལས་ཏེ་ཉེན་བཅོལ་མ་དངུལ་ཡང་ཧ་ལམ་ཅིག་ར་བཏབ་དགོཔ་ཐོནམ་མས་ཟེར་བཤད་ཅི། ཨ་ནི་འདི་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་མཐའ་ཟུར་གྱི་ས་གནས་ཅིག་ཨིན་མི་གླིང་བཞི་ལུ་ཨིནམ་ད་གཡུས་སྒོ་འདི་སྤང་ཐང་དང་གངས་རི་ཚུ་གིས་བསྐོར་ཏེ་མཛེས་ཆ་ལྡན་ཏོག་ཏོ་སྦེ་ཡོདཔ་ཨིན་མས། ཏེ་ས་གནས་དེ་ཁའི་མི་སེར་ཚུ་གིས་འཚོ་བའི་དོན་ལུ་ལ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ལ་ནོར་འཚོ་མི་ཚུ་དང་འཁྲིལཝ་ད་སྒོ་ནོར་སེམས་ཅན་གྱི་དོན་ལུ་ཉེན་བཅོལ་བཏབ་ནི་འདི་ལཱ་ཁག་འདུག་ཟེར་བཤད་ཅི། དེ་ཡང་དབྱར་རེ་ལུ་ལོ་རེ་ནང་ཉེན་བཅོལ་སྦེ་ཏི་རུ་སྟོང་ཕྲག་བཞི་དེ་ཅིག་བཏབ་དགོཔ་ཨིནམ་ད་གཞུང་གིས་ཕྱེད་ཀ་ལས་བརྒལ་བཏབ་དོ་མེདཔ་ཨིན་མས། གནད་དོན་དེ་ཐིམ་ཕུག་རྫོང་ཁག་ཚོགས་འདུ་གི་སྐབས་ལུ་དར་དཀར་ལ་དང་གླིང་བཞི་རྒེད་འོག་ལས་ངོ་ཚབ་ཚུ་གིས་ཞུ་ཡོདཔ་ཨིན་མས། ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད་མི་ཨིན་ཟེར་སྒང་ལས་ཏེ་ལ་ཁ་ལུ་ནོར་འདི་ད་གཙོ་བོ་རེ་རེ་ནང་ལུ་ནོར་མཐོ་ཤོས་ལ་ལུ་ཅིག་150 60འོང་ལགས། ཏེ་དེ་ལས་བར་ན་ཀོམ་ཅིག་ཁ་ལས་འབད་བ་ཅིན་ལ་ལུ་70 80། ཏེ་དམའ་ཤོས་དམའ་ཤོས་འདི་ད་ལ་ལུ་ཡོདཔ་ཅིག་ནོར་40 50། ཏེ་ཨ་ནེམ་ཅིག་འཚོ་མི་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ནོར་100ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་རྐྱབ་པ་ཅིན་ཏེ་ཡོདཔ་ཅིག་ནོར་100འདི་ལུ་ར་ཏེ་སྟོང་ཕྲག་གཉིས་དང་ཁལ་གཅིག་བཞི་རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨིན་ཤུ་རེནསི་ཏི་རུ་ཚུར་ཐོབ་ནི་འདི་བ་ཧེ་མ་ར་ཕར་སྤྲོད་ནི་འདི་ར་ཏེ་ཡོདཔ་ཅིག་ཏི་རུ་འབུམ་གཉིས་ལྷགཔ་ཅིག་ཏེ་འབུམ་གཉིས་དང་སྟོང་ཕྲག་ཁལ་གཅིག་བཞི་དེ་ཅིག་ཏེ་ཨ་ནི་སྦེ་ཏེ་ང་བཅས་ཀྱིས་ཕར་ཨིན་ཤུ་རེནསི་ལུ་ཨ་ནེམ་ཅིག་སྤྲོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་ལཱ་ཁག་སྡོད་མི་ཇོབ་འདི་ཚུ་གིས་སྦེ་ཏེ་ཏི་རུ་དེམ་ཅིག་བཏབ་ཅི་གུ་སྦེ་ཐོན་ཏེ་སྦེ་ཕུལ་མ་ཚུགསཔ་ད་ལུ་ཏེ་དེ་གིས་མི་སེར་ལུ་དཀའ་ངལ་ཅིག་འདུག་ཟེར། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ཏེ་ཨིན་ཤུ་རེནསི་རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་འབདཝ་ད་ལུ་ང་བཅས་ཏེ་ལ་ཁ་ལས་ཕར་གྱི་གཡག་འདི་ཚུ་ཏེ་གུང་པ་རེ་རེ་ལུ་ཏེ་ཉུང་ཤོས་གཡག་50 60 100ལས་ཅིག་འདི་ཡོད་ནི་འདི་གིས་ཏེ་འདི་ཚུ་ག་ར་ཨིན་ཤུ་རེནསི་རྐྱབ་པ་ཅིན་ཏེ་མ་དངུལ་གྱི་རྩ་ལས་ར་བདའ་མི་ཚུགས་ནི་མས་ཟེར། ཏེ་དེ་ལས་འདི་ཤོ་ཚུང་སྦེ་ཏེ་གཡག་རེ་རེ་ལུ་ཏེ་ད་ཏི་རུ་500དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། དེ་ལས་ཏེ་ཏི་རུ་500འདི་གི་ཨིན་ཤུ་རེནསི་རྐྱབ་མི་འདི་གིས་ལོག་སྟེ་ཏེ་དེ་དང་འཁྲིལ་འཁྲིལ་བའི་གི་ཐབས་ལམ་ཅིག་གནང་པ་ཅིན་ཏེ་སེམས་དགའ་ནི་ཨིན་པས་ཟེར། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་སྣུམ་འཁོར་ལམ་མེད་པའི་ས་གོ་ཚུ་ནང་ཅ་ནམ་སྐྱེལ་འདྲེན་གྱི་དོན་ལུ་རྟ་ཚུ་མེད་ཐབས་མེདཔ་ཅིག་ཨིན་རུང་རྟ་འདི་ཉེན་བཅོལ་གྱི་ལམ་ལུགས་ནང་ཚུད་དེ་མིན་འདུག་ཟེར་ཨིན་མས། དེ་ཡང་ཉེན་བཅོལ་ལམ་ལུགས་དེ་ནང་ནོར་དང་བྱ་དེ་ལས་ཕགཔ་ལས་བརྒལ་ཚུད་དེ་མེདཔ་ཨིན་མས། ཉེན་བཅོལ་འགོ་དཔོན་ཅིག་གིས་སླབ་མི་ནང་རྟ་འདི་གཞུང་གིས་བཏང་མི་ཐོ་ནང་ར་ཚུད་དེ་མིན་འདུག་ཟེར་ཨིནམ་ད་གཞན་མི་རྫོང་ཁག་ཚུ་ནང་འཛོམས་འདུ་གི་སྐབས་ལུ་སྟབས་མ་བདེཝ་ཅོག་ར་འཐདཔ་སྦེ་ར་སླབ་མི་ཐོན་ཡི་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་ལུ་གནད་དོན་དེ་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་རེས་མཱལ་དིབས་ལུ་རྩེད་འགྲན་འབད་བའི་བསྒང་ཡོད་མི་དུས་ཅི་ལོའི་སྐྱེས་ལོ་20མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་གྱི་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ཡོདཔ་ཨིན་མས། དེ་ཡང་ཁ་ཙ་འབྲུག་པའི་སྡེ་ཚན་གྱིས་ཤྲི་ལང་ཀ་ལས་གོལ་1དང་ཀླད་ཀོར་སྦེ་རྒྱལ་བའི་ཤུལ་ལུ་སྡེ་ཚན་ཀ་བའི་ནང་ལས་གནས་རིམ་གཉིས་པའི་ནང་ལུ་ཚུད་ནུག། ཏེ་མཐའ་དཔྱད་འགྲན་བསྡུར་འོགམ་འདི་གཟའ་ཕུརཔ་གི་ཚེ་ད་ལྟོ་རྩེད་འགྲན་འབད་བའི་བསྒང་ཡོད་མི་རྒྱ་གར་དང་བང་ལ་དེཤ་གི་སྡེ་ཚན་གཉིས་ལས་རྒྱལ་ཁ་ཐོབ་མི་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུབ་སྟེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་11གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་ཁ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་གཞན་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་རླུང་རྟ་ཕྱག་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་དེ་ལས་གོང་མའི་ཞབས་སར་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་12གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཞིང་ཁར་སོན་བཏབ་ནི་སོགས་ལེགས་ཤོམ་འདུག། གཞན་ཨ་ལུ་གསར་སྐྱེསཔ་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ས་གོ་ཁག་ཚུ་ནང་ལས་ཕར་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་འབད་ནི་དེ་ལས་བ་འཇོ་དང་རྟ་རྒྱུག་ལུ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་6དང་14ཉིནམ་ཆུ་ཚོད་12ཀྱི་ནང་འཁོད་ཡོངས་འབྲེལ་ཐོག་ལས་བཙུགས་དགོཔ་དང་ཡིག་ཆ་ཚུ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ཁ་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་བཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་གཉིས་པའི་ཚེས་14ལས་19ཚུན་སྒྲོལ་མ་འབུམ་སྡེ་ཆོག་དང་བཅས་གནང་ནི་ཨིནམ་ལས། དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐལ་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་རྫོང་ཁག་20རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གཉིས་པའི་ཚེས་11ལས་14ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15ལུ་གསེར་ཁང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་མདོ་གཞི་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་གཉིས་པའི་ཚེས་15ཤུལ་མམ་ལས་ཚེས་19སྤྱི་ཟླ་བཞི་པའི་སྤྱི་ཚེས་2ལས་6ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོངས་ཁའི་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོངས་ཁའི་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ་5G་འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་100དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e་ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་གསུམ་པའི་སྤྱི་ཚེས་21ལས་སྤྱི་ཟླ་བཞི་པའི་སྤྱི་ཚེས་3ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt་ནང་ལུ་སྤྱི་ཟླ་བཞི་པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt་ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་02343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Draw་འདི་སྤྱི་ཟླ་གསུམ་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་རྒྱུན་མཐུད་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2ཕྱི་རུ་ཆུ་ཚོད་8དང་སྐར་མ་30ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་ཀ་ཇ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསལ་རེ་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱུན་མཐུད་འགོ་འདྲེན་འཐབ་སའི་ས་གོ་ཀ་ཇ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt་ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025་དང་ཝཊསི་ཨེཔ་ཨང་17813147དང་179008137གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་ རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་བདུན་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། པདྨ་དགའ་ཚལ་རྫོང་ཁག་ལས་ཁ་མར་ད་སྣུམ་འཁོར་ནང་ཀི་ལོ་མི་ཊར་13ལྷགཔ་ཅིག་འགྱོཝ་ད་མཁར་རྒེད་འོག་གི་གཡུས་ཚན་མཁར་ངོ་མ་ནང་ལྷོདཔ་ཨིན་མས། ཏེ་ད་རེས་ནངས་པ་མཁར་གྱི་གཡུས་ངོ་མ་བརྩིས་ཏེ་ཁྱིམ་གུང་གྲངས་120ལྷགཔ་ཅིག་གི་མི་སེར་ཚུ་ཡར་དང་མར་འགྲོ་འགྲུལ་འབད་བའི་སྐབས་སྣུམ་འཁོར་ལམ་ལྷོད་དེ་ཡོདཔ་ལས་མཁར་སྨད་ཀྱི་མི་སེར་ཚུ་ལུ་ཕན་ཐོགས་སྦོམ་སྦེ་ར་བྱུང་སྟེ་ཡོདཔ་ཨིན་མས། ཏེ་མཁར་རྒེད་འོག་ནང་གཡུས་ཚན་ཁག་བརྒྱད་ཀྱི་ནང་ཁྱིམ་གུང་གྲངས་430དང་མི་རློབས་འབད་བ་ཅིན་4500ལྷགཔ་ཅིག་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཁག་མ་འདྲཝ་བརྒྱད་ཀྱི་ནང་ལས་གཡུས་ཚན་ལ་ལུ་ས་ཁ་མཐོ་ས་དང་དམའ་ས་སྦེ་ཡོདཔ་ལས་ མི་སེར་ཚུ་གིས་ས་གི་མཐོ་དམན་དང་འཁྲིལ་ཏེ་སོ་ནམ་ས་ཞིང་གི་ལཱ་ཚུ་འབདཝ་ཨིན་མས། ཏེ་མཁར་དང་རི་གི་ཡ་འབྱོར་གྱི་ས་གནས་འདི་དམའ་ས་ཨིནམ་ལས་འདི་ཁར་གྱི་མི་སེར་ཚུ་གི་འཚོ་བ་གཙོ་བོ་ར་དངུལ་ཐོག་ཤིང་འབྲས་ཚལ་ལུ་ལུ་ཤུགས་བཏོན་ཏེ་འབད་བའི་ཁར་གེ་ཛ་དང་ཚོད་བསྲེ་གི་རིགས་ཚུ་ཡང་འཛུགས་སྐྱོང་འབད་དེ་སྦེ་རང་མགོ་རང་འདྲོངས་སྡོད་ཚུགསཔ་བཟོ་ནི་གི་དམིགས་ཡུལ་བསྐྱེདཔ་ཨིན་མས། ཆུ་ག་རི་ཏེ་གུ་ལམ་ཤོ་ནི་ཨ་ནི་གི་ཆུ་མ་བཏུབ་བཏུབ་ཨ་ནི་ཐ་ག་རང་ཐ་ག་རི་གི་ཤོ་ནི་ཨ་དེ་གི་ཆུ་འཇག་ག་ཏེ་བུ་ལག་ལེན་འཐབ་མ་ཧིན་ཅི། ད་རེས་ནངས་པ་འཁོར་ལམ་མཁར་གྱི་གཡུས་ཀྱི་རྩ་བ་ལས་ལྷོད་ཡོད་ནི་འདི་གིས་ང་བཅས་མི་སེར་ཚུ་གིས་ལཱ་རྩ་འགེངས་ཏེ་སྦེ་ཞིང་ལས་ཐོན་པའི་དངུལ་ཐོག་གི་རིགས་དང་གཞན་ག་ནི་ཡང་ཐོན་ཁུངས་ཡོད་དེ་ར་འབད་རུང་ཧེ་མ་བཟུམ་སྦེ་བྱཱར་ལུ་བཙོང་པར་འགྱོ་མ་དགོ་པར་གཡུས་ཀྱི་རྩ་བ་ལས་བཙོང་ཚུགསཔ་ལས་བརྟེན་སྟབས་བདེ་བའི་ཁར་གཞུང་གི་སྐུ་དྲིན་ལས་བརྟེན་ད་རེས་ནངས་པ་སོ་ནམ་གྱི་མཐུན་རྐྱེན་གྲོགས་རམ་ཚུ་ཡང་ག་དེ་དྲག་དྲག་གནང་ནི་འདི་གིས་ལེགས་ཤོམ་སྦེ་འགྱོ་དོ་ཟེར་ཞུ་ནི་ལགས། ཨུན་ད་བུ་ག་ཉ་དེ་གི་མི་སེར་རང་ས་ཧ་མ་གོ་གི་བུ་གོ་ནི་ཐུར་གུ་ཐུར་གུ་ཨ་ནི་མིག་ཏུ་གོད་གོད་པ་ཨ་ནི་གནམ་མེད་ས་མེད་ལས་ལེགས་པོ་དེ་བ་གི་ལ་ཨ་ནི་ཞུ་ལི་གི་ལ་ལགས། ང་བཅས་ཡར་རྒྱས་དང་གོང་མ་འབད་ད་ང་བཅས་གཅིག་བརྒྱ་ཉི་ཤུ་དང་གཅིག་ལུ་ང་བཅས་ཨ་ནི་ཅིག་ཕན་ཐོགས་ཕན་བྱུང་ཡི་ཟེར། ཧེ་མ་ད་ད་རེས་འབད་ད་འདི་ད་ཁྱད་པར་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཧེ་མ་འདི་ཨ་ཙི་ད་ག་རི་ལ་མེད་པ་ད་གནམ་མེད་ས་མེད་ལཱ་ཁག་སྦེ་ང་བཅས་ག་ཏེ་འབད་རུང་ཁུར་ཆ་འབག་སྟེ་སྐྱེལ་ལགས། ཚ་ཚ་ལུ་འབད་རུང་འབག་སྟེ་ཏེ་ད་རེས་ནངས་པ་ད་ག་རི་ལམ་ནང་འབད་དེ་གནམ་མེད་ས་མེད་ཏེ་ཧེ་མ་དང་ཕྱད་ད་ཏེ་གནམ་མེད་ས་མེད་ལེགས་ཤོམ་ཡར་སོ་ཡི་ཟེར་ཞུ་ནི། ཏེ་མཁར་གཡུས་ཁ་གི་མི་སེར་ཚུ་གིས་ཤེས་དོ་བཟུམ་འབད་བ་ཅིན་ལོ་ངོ་མང་རབས་ཅིག་གི་ཧེ་མ་ལུ་ཁོང་གི་གཡུས་ཚན་ཚུ་ནང་ལས་ཕར་འགྲོ་འགྲུལ་འཐབ་ས་གི་སྣུམ་འཁོར་གྱི་ལམ་དང་གློག་མེ་མེད་པར་ལཱ་ཁག་ཅིག་སྦེ་སྡོད་ཅི་ཟེར་ཨིན་མས། ཏེ་སྤྱི་ལོ་2003གྱི་ལོ་ལུ་གློག་མེ་ཐོབ་མ་ཚད་སྤྱི་ལོ་2008ཀྱི་ལོ་ནང་སྣུམ་འཁོར་གྱི་ལམ་ཡང་བསལ་གནང་མི་ལས་བརྟེན་མི་སེར་ཚུ་ལུ་ལཱ་འབད་བའི་སྐབས་སྟབས་བདེ་གུ་མཁར་གཡུས་ཚན་ནང་ལུ་འཐུང་ཆུ་གི་དཀའ་ངལ་ཨ་ཙི་རེ་ཡོདཔ་མ་གཏོགས་གཞན་མཁར་སྨད་ཀྱི་གཡུས་ཚན་ཚུ་ནང་ལས་ཕར་དཀའ་ངལ་གནམ་མེད་ས་མེད་ཅིག་མེདཔ་ཨིན་མས། དཀའ་ངལ་ཏེག་ཏོང་ཏོ་རུ་ཤུལ་ལས་ཅ་ལ་ཟེར་རི་ཁ་དཀའ་ངལ་ཧང་དག་པ་མི་ཐ་རིང་ལས་ལ་ཅ་ལ་ཐ་བོང་མ་དག་ག་ཐ་ལུ་ཀོ་ལ་ཨོ་ཉ་ག་ཕན་ངོད་པ་ག་མི་ཨའི་གོང་པོ་ཤ་མ་ཁེ་ཐུ་བང་། ང་བཅས་མཁར་ལུ་དཀའ་ངལ་ཡོད་པའི་སྐོར་ལས་གསལ་ཏེ་ཞུ་བ་ཅིན་ལོ་ལྟར་བཞིན་དུ་ཁྱིམ་གུང་གྲངས་ཡར་སེང་འགྱོ་དོ་ཡོདཔ་ལས་ཆུ་མ་ལངམ་པའི་དཀའ་ངལ་ཡོད་ཟེར་ཞུ་ནི་ལགས། གཞན་མི་སེར་ཚུ་གིས་ལཱ་འབད་ནི་ཐད་ཁར་ལུ་ལྷོདཔ་ད་མི་དབང་མངའ་བདག་རིན་པོ་ཆེ་དང་གཞུང་གི་སྐུ་དྲིན་ལས་བརྟེན་ལཱ་འབད་ནིའི་གོ་སྐབས་ཡང་འདྲ་མི་འདྲ་ལེ་ཤ་ར་གནང་སྟེ་ཡོདཔ་ལས་བརྟེན་མི་སེར་རང་རང་སོ་སོའི་ལྕོགས་གྲུབ་དང་བསྟུན་ལཱ་འབད་ནི་ཐོབ་ལས་སྟབས་བདེ་བས་ཟེར་ཞུ་ནི་ཨིན་ལགས། གློག་མེ་གི་སྐྱིད་སྡུག་ཡང་ཐོབ་སྟེ་ཡོདཔ་ལས་ག་ཅི་ར་འབད་རུང་དེ་གུ་སྦེ་ཕན་ཐོགས་མ་ཚད་འཁོར་ལམ་ཡང་གཡུས་ཀྱི་རྩ་བ་ལས་ལྷོད་ཡོད་ནི་དེ་གིས་ད་རེས་ནངས་པ་ལེ་ཤ་གིས་སྟབས་བདེ་བས་ཟེར་ཞུ་ནི་ལགས། ལྗང་བུ་མ་ལྷོདཔ་ཀ་འུ་མ་འདུག་པ་གནམ་མེད་ས་མེད་ཨོ་ཉག་ནང་ག་ཅེ་ཉི་གང་མ་ཐེ་ཏེ་གནམ་མེད་ས་མེད་ཤོ་ནང་ཕེབས་ཀ་ཅ་ལ་ཧང་རང་ཨ་ནི་བུ་མི་གི་ཨ་དེ་གེ་གནམ་མེད་ས་མེད་ཡར་རྒྱས་འདེབས་ཀ་ཅ་ལ་འུ་ཐུ་མ་བེ་ཏེ་ལ་མི་ག་ཏེ་དཀའ་ངལ་གནམ་མེད་ས་མེད་མ་འཇོག་གོ་ལགས། ཏེ་མཁར་རྒེད་འོག་གི་མི་སེར་ཚུ་གི་དོན་ལས་ཨ་ལུ་ཚུ་ཆོས་དབྱིངས་ཏེ་སྦྱང་ས་སློབ་གྲྭ་ཁག་གསུམ་དེ་ཅིག་གཞུང་གིས་གཞི་བཙུགས་མཛད་གནང་སྟེ་ཡོདཔ་ཨིན་མས། ཏེ་མཁར་མི་སྡེ་སློབ་གྲྭ་ཆུང་བ་འདི་སྤྱི་ལོ་1991ལུ་གཞི་བཙུགས་འབད་ནུག། ཏེ་སློབ་གྲྭ་ཆུང་བ་ནང་སློབ་དཔོན་དྲུག་དང་སློབ་ཕྲུག་ཨ་ལུ་143ཡོདཔ་མ་ཚད་སོག་མཁར་སློབ་གྲྭ་ཆུང་བ་དེ་གིས་མཁར་སྨད་ཀྱི་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་གྱི་ཨ་ལུ་ཚུ་ཆོས་ཡོན་ཏན་འདི་ནང་ལྷབ་དོ་ཡོདཔ་ཨིན་མས། མཁར་ངོ་མ་འབད་དེ་ཡང་ཨིན་ལགས། ཨི་ཆེན་གྱི་མིང་ཨིན་མས་ལགས། ཨ་ནི་འབདཝ་ད་ང་སི་ཀུལ་ནི་ཚ་ས་ས་གོ་འདི་ཨ་ནི་སོག་མཁར་ཟེར་སླབ་ཨིན་ལགས། དེ་འབདཝ་ད་ནཱ་གི་ཨ་ནི་ཨ་ལུ་འདི་ཚུ་འདི་མ་པ་ཏེ་ཨ་ནི་མཁར་ལས་ར་མངམ་མས་ལགས། ནཱ་ཨི་ཆེན་འདི་ནཱ་ཨི་ཆེན་ནི་མཁར་ཟེར་སླབ་མ་བཏུབ་ཅིག་གུ་ཏེ་ཨ་ནི་ཨི་ཆེན་ཆུང་ཀུ་ཆུང་ཀུ་སྦེ་ཡོད་ལགས། གཅིག་འདི་ཡ་ཟུར་ཡ་ཟུར་ནང་ཨ་ནི་གུང་པ་25འདི་ཚུ་ཡོད། བོང་མ་བོང་མ་25འདི་ཚུ་ཡོད། མཁར་ངོ་མ་ལུ་75འདི་ཚུ་ཡོད་ལགས། ད་ཨ་ལུ་འདི་ཚུ་མང་ཤོས་ར་ནཱ་མཁར་ལས་ར་འོང་ནི་འདུག་ལགས། དེ་འབདཝ་ད་ང་བཅས་ཀྱི་ནཱ་ཨ་ནི་འབར་མ་ཕེཀ་ཊི་རི་ཨ་ནི་སྦོ་ལོགས་ཡོད་ནི་དེ་གིས་ཕར་ལས་ཨ་ནི་ཡར་ཕེཀ་ཊི་རི་གི་ཨ་ནི་ལཱ་འབད་མི་འདི་ཚུ་གིས་ཨ་ནི་ཨ་ལུ་འདི་ཚུ་ནཱ་བཙུགས་ཏེ་ཡོད་ལགས། ང་ནཱ་པདྨ་འོད་ཟེར་རྫོང་ཁག་ནང་ལཱ་འབད་འབད་ལོ་ཁ་ཅིག་དང་གཉིས་དེ་ཅིག་ཡར་སོ་ཡི་ལགས། དེ་འབདཝ་ད་ནཱ་མཁར་ལུ་ལྷོདཔ་སྦེ་ལོ་10འདི་ཚུ་འགྱོ་དོ་ལགས། ལགས། ནཱ་སི་ཀུལ་ནང་ཙམ་ཅིག་སྦེ། ལགས། དེ་འབདཝ་ད་ང་ཧེ་མ་ནཱ་ལྷོདཔ་ད་ལུ་སི་ཀུལ་ཆུང་ཀུ་ཅིག་ར་ཨིན། ཨ་ནི་རྒྱབ་ཁ་གི་ཨ་ནི་མེན་བིལ་ཌིང་ཟེར་ཆུང་ཀུ་ཅིག་ར་ཨིན་ལགས། ང་ནཱ་འོངམ་སྦེ་ནཱ་ལྷོདཔ་སྦེ་ཨ་ནི་ནཱ་མི་སེར་འདི་ཚུ་ལུ་བསྟུན་གྲོས་རྐྱབ་རྒེད་འོག་ལུ་བསྟུན་གྲོས་རྐྱབ་སྦེ་མི་སེར་གྱི་ཁ་ཐུག་ལས་ནཱ་གི་ཨ་ནི་ཨེ་ཌི་ཤ་ནཱལ་ཀི་ལཱསི་རུམ་སྦེ་ཀི་ལཱསི་རུམ་ཨ་ནི་གསུམ་བཟོ་ཡི་ལགས། ཨ་ནི་ཚུ་ལས་རྫོང་ཁག་ལུ་ཞུ་རྫོང་ཁག་ཁ་ཐུག་ལས་སྦེ་ད་རེས་ནཱ་ཨེཌ་མི་ནིས་ཊེ་ཊིབ་བིལ་ཌིང་སྦེ་ཨ་ནི་བཟོ་སྟེ་ཡོད་ལགས། ད་ལྟོ་འདི་ཨ་ནི་ཀི་ལཱསི་རུམ་གྱི་དཀའ་ངལ་ག་ནི་མིན་འདུག་ཟེར་ཞུ་ནི་ཨིན་ལགས། ཏེ་མཁར་རྒེད་འོག་ནང་ལུ་ གཡུས་དམའ་ས་དང་མཐོ་ས་སྦེ་ཁག་གཉིས་སྦེ་ཡོདཔ་ཨིན་མས། ཏེ་ཁྱིམ་གུང་གྲངས་100ལྷགཔ་ཅིག་གི་མི་སེར་ཚུ་རང་དང་དམངས་ཀྱི་དོན་ལས་འཛོམས་འདུ་དང་ཞབས་ཏོག་རེ་ཞུ་དགོཔ་ཐོན་པའི་སྐབས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་རྩེ་བར་རྒཔོ་གི་ཡིག་ཚང་ནང་ལམ་འགྲུལ་སྦེ་འགྱོ་དགོ་དོ་ཡོད་པའི་ཁར་ས་ཁ་མཐོ་ས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་ཡར་དང་མར་འགྱོ་འགྲུལ་འབད་བའི་སྐབས་ས་གནས་དོན་ཆེ་དང་མ་རུང་ཟེར་ས་ལས་ཉིན་ལམ་ཕྱེད་ལྷགཔ་ཅིག་རྐང་ཐང་སྦེ་ལམ་འགྲུལ་གྱི་ཐོག་ལས་དཀའ་སྤྱད་བཏང་དོ་ཡོདཔ་ཨིན་མས། ཏེ་མཁར་རྒེད་འོག་གི་གཡུས་ཚན་ཅིག་འདི་རྩེ་བར་དང་ཁེངས་ཟོར་ཤིང་ནགས་རི་གི་གཡུས་ཚན་ཚུ་ཨིན་མས། ཏེ་རྩེ་བར་གྱི་ས་ཁོངས་འདི་ས་ཁ་མཐོ་ས་ཅིག་ཁར་ཨིནམ་ལས་དེ་ནང་གི་མི་སེར་ཚུ་གིས་ས་ཞིང་གི་ལཱ་ག་ཅི་ལུ་གཙོ་བོ་བཏོན་མི་ཨིན་ན་ཟེར་བ་ཅིན་ཀེ་བ་དང་གེ་ཛ་ཀ་ནཱ་ཚོད་བསྲེ་གི་རིགས་ཚུ་ལུ་ཤུགས་བཏོན་ཏེ་འབད་དོ་ཡོདཔ་ཨིན་མས། ཏེ་རྩེ་བར་གྱི་གཡུས་ཚན་ཚུ་ནང་ལས་ཕར་ཡར་རྒྱས་ཀྱི་ཐད་ལས་འབད་བ་ཅིན་གློག་མེ་དང་སློབ་གྲྭ་འཐུང་ཆུ་གཞན་སོ་ནམ་ལཱ་གི་མཐུན་རྐྱེན་ཚུ་ཡང་གཞུང་གི་གྲོགས་རམ་ལེགས་ཤོམ་སྦེ་གནང་མི་ལས་བརྟེན་ཧ་ལམ་བརྒྱ་ཆ་ལས་འབད་བ་ཅིན་60དེ་ཅིག་ཡར་རྒྱས་འགྱོ་སྟེ་ཡོདཔ་སྦེ་བཤདཔ་ཨིན་མས། དང་པ་རང་ཤེས་རིག་གི་སྐོར་ལས་ཞུ་བ་ཅིན་ཏེ་ང་བཅས་ནཱ་རྒེད་འོག་གཅིག་གི་ནང་ཏེ་སློབ་གྲྭ་བར་མ་ཅིག་ཡོད་ལགས་ནཱ་ལུ་ལགས། དེ་ལས་ཕར་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་ལས་ཕར་ད་རུང་ཁེངས་ཟོར་ལུ་མི་སྡེ་སློབ་གྲྭ་ཆུང་བ་ཅིག་ཡོད་ལགས། དེ་བསྡོམས་སློབ་གྲྭ་གསུམ་ཡོད། ཏེ་སློབ་གྲྭ་གི་གནམ་མེད་ས་མེད་དཀའ་ངལ་ག་ནི་མེད། ཏེ་ང་བཅས་ནཱ་ག་ར་ཏེ་ད་ཨ་ནི་ཤེས་རིག་གི་ཁ་ཐུག་ལས་ཡང་ཏེ་ག་ར་ནཱ་ལུ་ཏེ་ཡར་རྒྱས་ཀྱི་གྲངས་སུ་ར་ཨིན་ཟེར་ཞུ་ནི་ལགས། གློག་མེ་ནང་གི་ཞུ་བ་ཅིན་གློག་མེ་གི་འདི་བརྒྱ་ཆ་གི་བརྒྱ་ཆ་ལས་ར་ཏེ་ང་བཅས་ནཱ་གྲུབ་ཚར་ཡི་ཟེར་ཞུ་ནི་ལགས། དེ་ལས་འཐུང་ཆུ་ལུ་འབད་བ་ཅིན་འཐུང་ཆུ་གི་ཡང་མ་པ་ཧ་ལམ་ཁྱབ་ནི་འདི་ཁྱབ་ཚར་ནུག། ཏེ་ཁྱབ་ཚར་རུང་ད་ལོག་ཅི་ལོག་ཅི་ར་ཏེ་ཁོང་གིས་འདི་ལོ་རེ་བཞིན་དུ་ཏེ་ཉམས་བཅོས་ཞུ་ནི་མ་མེད་ལགས། ཏེ་ཉམས་བཅོས་ཀྱི་ཡང་ཏེ་ང་བཅས་ནཱ་གོ་རིམ་སྒྲིག་སྦེ་ཏེ་གཙོ་རིམ་འདི་ཚུ་སྒྲིག། དེ་ལས་ཏེ་ཡང་གཞུང་ལས་མ་དངུལ་འདི་ཚུ་བཙུགས། ཏེ་ཨ་ནི་འབད་ཞིནམ་ལས་ཏེ་ཡང་ང་བཅས་ཏེ་ལོ་རེ་བཞིན་དུ་ཏེ་ང་བཅས་ནི་ཨ་ནི་གཙོ་རིམ་ནང་འཁྲིད་དེ་ཏེ་ང་བཅས་འདི་ཡང་ཏེ་ལཱ་འབད་དེ་ར་འགྱོ་དོ་ཟེར་ཞུ་ནི་ལགས། ཧེ་མ་དང་ད་རིས་ནངས་པ་གི་བར་ན་ཁྱད་པར་སྦོམ་སྦེ་ར་ཆགས་ཅི་ཟེར་ཞུ་ནི་ལགས། ཧེ་མ་འབད་བ་ཅིན་ལྟོ་བཟའ་ནི་མེད་པར་ཀར་དང་ནཱ་མ་ཚུགསཔ་ལས་ར་ལྟོ་འདི་བཟའ་དགོཔ་ཐོནམ་ཨིན། ཆུམ་ཀེ་ཇི་10་དང་15་རེ་འབག་འོང་སྟེ་འདི་གིས་ཡང་མ་ལང་པར་གནམ་མེད་ས་མེད་དཀའཝ་སྤྱད་ཅི་ལགས། ཏེ་དུས་ད་རིས་སོང་ཚེ་འབྲུག་རྒྱལ་ཁབ་ཡར་རྒྱས་གོང་འཕེལ་དང་བསྟུན་ཏེ་གིས་མི་དབང་མངའ་བདག་རིན་པོ་ཆེ་ཞབས་ལས་སྐྱིད་སྡུག་དང་གྲོགས་རམ་གནང་ནི་འདི་གིས་བཞེས་སྒོ་བཟའ་ནི་མེད་པའི་མི་སེར་ཚུ་ཡང་དེ་སྦེ་མིན་འདུག་ལགས། ང་བཅས་ཀྱི་གཡུས་ཁ་ལས་ཕར་ཡང་ཡར་རྒྱས་སོང་ཡི། ཧེ་མ་འབད་བ་ཅིན་ང་བཅས་གཡུས་ཁ་ལས་མར་ཨ་སམ་ཚུན་ཚོད་ཚལ་ལུ་པན་གཅིག་སྒལ་ཏོ་ཁར་བཀལ་འབག་སྟེ་ཕྱེ་ཊམ་གསུམ་ལས་བརྒལ་མི་ཐོབ། ཏེ་ད་རིས་ནངས་པ་འབད་བ་ཅིན་ལེ་ཤ་གིས་དྲག་པས་ལགས། ག་རི་ལམ་གྱི་ཐད་ཁར་དུ་ཏེ་ཨ་ནི་འཆར་གཞི་10པ་གི་ལས་རིམ་འདི་ནང་ལུ་ཏེ་ང་ར་རྒེད་འོག་ནང་འདི་ཏེ་ག་ར་གྲུབ་ཚར་ནི་མས་ཟེར་ཏེ་ད་ནི་ཞུ་ནི་ལགས། ཏེ་ཞུ་མི་འདི་ད་འཆར་གཞི་གི་ལཱ་ཟེར་རུང་ད་ང་བཅས་སོ་ནམ་སྒོ་ནོར་དེ་ལས་ནགས་ཚལ་ག་ར་ཁ་ཐུག་ལས་ད་རིས་ག་ར་ཏེ་ང་བཅས་ནཱ་མེད་མི་འདི་ཚུ་ཏེ་ཁོང་གིས་ཆ་རོགས་མཛད། དེ་ལས་ཏེ་ང་བཅས་ནཱ་ལུ་ཏེ་ག་ར་ཏེ་ལཱ་འབད་དགོ་མི་འདི་ཚུ་ག་ར་ཏེ་ཨ་ནི་སོ་ནམ་དང་སྒོ་ནོར་ག་ར་གིས་རབ་རུབ་སྦེ་ཏེ་ག་ར་ནཱ་འཆར་གཞི་གི་ལཱ་འདི་ག་ར་ལེགས་ཤོམ་སྦེ་ར་འགྱོ་དོ་ཟེར་ཞུ་ནི་ལགས། ཀོ་པི་གི་སོན་དང་རྒྱ་གར་གྱི་ལུད་དེ་ལས་གེ་ཛ་གི་སོན་གཞན་ཚོད་བསྲེ་གི་རིགས་ཚུ་གཞུང་གིས་གྲོགས་རམ་གནངམ་ལས་ཏེ་ཕན་ཐོགས་སྦོམ་སྦེ་ར་འདུག་ཟེར་ཞུ་ནི་ལགས། ཏེ་ཚོད་བསྲེ་ཐོན་པའི་སྐབས་ལུ་སློབ་གྲྭ་ནང་ལུ་ཨ་ཙི་རེ་བཙོང་ཚུགས་ནི་དེ་གིས་དྲག་པས་ལགས། ཏེ་རྒྱལ་ཁབ་ཡར་རྒྱས་འགྱོཝ་ལས་ཏེ་མི་སེར་ལ་ལུ་ཡར་རྒྱས་བཏང་ཞིནམ་ལས་རང་ལུ་མེད་རུང་ཕར་དང་ཚུར་ལས་ཐོབ་ས་ཅིག་ཡོད་ནི་དེ་གིས་ང་བཅས་ལུ་ཡང་ཕན་པ་འདུག་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་གོང་འཕེལ་དང་བསྟུན་རྒེད་འོག་དང་གཡུས་སྒོ་ཚུ་ནང་ལས་ཕར་མི་སེར་གྱི་གནས་སྟངས་ཚུ་ལེགས་བཅོས་འགྱོ་བཞིན་ཡོད་དེ་འབད་རུང་མཁར་རྒེད་འོག་རྩེ་བར་དང་གཡུས་ཚན་ཚུ་ནང་གི་མི་སེར་ལ་ལུ་ཅིག་ལུ་ ཡར་རྒྱས་ལེགས་ཤོམ་སྦེ་འགྱོ་མ་ཚུགས་པའི་ཁར་སོ་ནམ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་དཀའ་སྤྱད་ནང་སྡོད་མི་མི་སེར་རེ་རེ་གཉིས་གཉིས་འདུག་ཟེར་ཞུ་ནི། Pralai alili masil tirulo ubaira nyung sil madho lai an braini sana menya. Afam te bun zap kachuba. ང་བཅས་ཀྱིས་རོགས་བཟུམ་སྦེ་ཐབས་ཤེས་གནས་སྐབས་གུ་བཀལ་ཏེ་འོང་འབབ་ག་ནི་ཡང་བཟོ་མི་ཚུགས་པས། ཨིན་རུང་ཡང་ཧེ་མ་དང་ཕྱད་ཚེ་འདི་ལེ་ཤ་གིས་དྲག་པས་ལགས། གཡུས་ཁ་གི་ཕྱུགཔོ་ཚུ་སྡོད་ས་གླ་རེ་བཏབ་པར་འགྱོ་ཨ་ནེ་སྦེ་འབདཝ་ཨིན། ཏེ་ང་བཅས་ལུ་ས་ཞིང་ཡང་ལངམ་སྦེ་མེདཔ་ལས་བརྟེན་རོགས་ཀྱི་ས་ཁར་བགོ་བཤའ་གི་ཐོག་ལས་འབདཝ་ཨིན་ལགས། Esa map kan juruk te esa bung hencha. Esa malam e urang sarau picha. ཡར་གི་ཇི་བ་གོ་མ་ག་ཏེ་གོ་མ་ཏེ་ཁ་རང་ཟ་ཟེར་ཨེ་ཟན་ཆོབ་ཀ་མེ། ཏེ་ཏེ་ནི་རོག་ཏེ་ཡུངས་ཀར་རི་ཆིན། མ་འཇིགས་པ་ཏོ་བར་ཏོ་ཤ་མུམ་ཀར་བླ། ཧེ་མ་དང་ཕྱད་པའི་སྐབས་ད་རིས་ནངས་པ་གཞུང་གི་བཀའ་དྲིན་ལས་བཟའ་ནི་ལྟོ་དང་ཚོདམ་ཤ་ར་བཟའ་དོ། ཧེ་མ་འབད་བ་ཅིན་ཨེ་ཟེ་དང་གཅིག་ཁར་ཕྱེ་གནས་ཏེ་བཟའཝ་ཨིན། ཆུམ་ཀེ་ཇི་གཅིག་དང་གཉིས་ཀྱི་དོན་ལུ་བསམ་གྲུབ་ལྗོངས་མཁར་ལུ་ཉིན་ལམ་ལས་བཅད་དེ་འགྱོ་དགོ། ད་འདི་ཡར་རྒྱས་སོང་ཡི། ཡར་རྒྱས་སོང་ཞིནམ་ལས་ང་བཅས་འདི་གན་རྒྱ་ཡར་སོངམ་ལས་ཡུན་རིངམོ་སྦེ་སྡོད་ནིའི་གོ་སྐབས་མེད་ནི་མས་ལགས། ཐེ་ཏེ་དེ་བ་ཡར་གི་ཧ་ལས་ཨ་ལུ་ཇེ་པུ་ཟན་ཆོ་ལ་འགྱོ་མ་ཤེས་པའི་ལས་ཤི་ལས་ལགས། ཡར་གི་དེ་རི་གེ་ལས། ཏེ་ད་རིས་ནངས་པ་དུས་ཀྱི་འགྱུར་བ་དང་འཁྲིལཝ་ད་མི་ལུ་ཤེས་ཡོན་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིནམ་ལས་རྩེ་བར་དང་ཁེངས་ཟོར་ཤིང་ནགས་རི་གི་མི་སེར་ཚུ་གི་དོན་ལུ་རྩེ་བར་སློབ་གྲྭ་འབྲིང་མ་འདི་སྤྱི་ལོ་1981ལུ་གཞི་བཙུགས་འབད་ནུག། ཏེ་རྩེ་བར་སློབ་གྲྭ་འབྲིང་མ་འདི་ཧ་ལམ་རྙིང་ཤོས་ཅིག་གི་གྲལ་ཁར་ཚུདཔ་ཨིན་མས། ཏེ་ད་རིས་ནངས་པ་སློབ་གྲྭ་ནང་ཆོས་ལྷབ་མི་ཨ་ལུ་མང་ཤོས་ར་མཁར་རྒེད་འོག་གི་ཨ་ལུ་ཚུ་ཡོདཔ་མ་ཚད་རྒེད་འོག་གཞན་ཁ་གི་ཨ་ལུ་ཚུ་ཡང་རྩེ་བར་སློབ་གྲྭ་འབྲིང་མ་ནང་འོང་དོ་ཡོདཔ་ཨིན་མས། ཏེ་ཆགས་ས་འདི་ནཱ་མ་པ་རོ་དུ་ཝང་ཟེར་ས་གི་གཡུས་ཀྱི་སྦོ་ལོགས་ཁར་མས་ལགས། ཏེ་ཡོངས་གྲགས་ལུ་ང་བཅས་ཀྱི་སློབ་གྲྭ་གི་མིང་འདི་ཏེ་རྩེ་བར་ཟེར། ཏེ་ཕར་རོ་འདི་གང་སློབ་གྲྭ་འདི་ཆགས་པའི་གི་ནམ་དུས་འདི་ལུ་ཏེ་རོ་ཕར་སློབ་གྲྭ་འདི་ནང་ལུ་སློབ་གྲྭ་ཅིག་དགོ་པས་ཟེར་སློབ་གྲྭ་ཞུ་མི་འདི་རོ་མི་ཕར་ལས་འབད་འབད་ཏེ་མིང་ཡང་འདི་དེ་སྦེ་བཏགས་ནུག་ཟེར་ཞུ་ནི་ལགས། ཏེ་ཨ་ལུ་ཚུ་གི་ཐད་ཁར་ལྷོདཔ་ད་ལུ་སློབ་རིམ་བདུན་པ་དང་བརྒྱད་པ་ནང་འདི་མང་ཤོས་ཅིག་ར་རོ་མར་མཁར་གྱི་ཨ་ལུ་ཚུ་ར་འོང་དེས་ཟེར་ཞུ་ནི། ཏེ་ཨ་ནི་ལས་འདི་གུ་ལུ་ཆ་རོགས་ཏེ་ཕར་རོ་གདུང་སྨིན་རྒེད་འོག་གི་ལ་ཉི་རི་དང་ཏེ་ཨ་ནི་ལས་ནཱ་ཅོང་ཤིང་རྒེད་འོག་གི་ཅོང་ཤིང་གི་ཨ་ལུ་ཚུ་ཡང་ཏེ་སློབ་རིམ་བརྒྱད་པ་དང་བདུན་པ་ལྷབ་པར་ནཱ་འོང་དོ། ཏེ་ཨ་ནི་ལས་བློ་གསར་སློབ་རིམ་ལས་དྲུག་པ་ཚུན་ཚོད་འདི་ཏེ་ང་བཅས་ར་ནཱ་མཐའ་འཁོར་གྱི་གཡུས་ཚན་ཁོངས་དག་པ་ཅིག་འདུག། རྩེ་བར་ཏེ་ཨ་ནི་ལས་ཡར་ནགས་རི་ཏེ་ཨ་ནི་ལས་དུ་ཝང་ཟོར་དུང་ཏེ་ཨ་མི་ནཱ་ཤིང་ནགས་རི་ཏེ་ཨ་ནི་ཚུ་ལས་ཏེ་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། སྐབས་དེ་ཅིག་ག་རི་ལམ་མེད། ཏེ་མར་ལས་ཡར་ཅ་ལ་བཀལ་དགོཔ་ད་ཨ་ནི་ཚུ་གི་སྟབས་མ་བདེཝ་དུམ་གྲ་རེ་ཡོད་ལགས། ཏེ་དུས་ཚོད་ཁར་ནཱ་ལྷོད་མ་ཚུགས། ཏེ་ཨ་ནི་ལས་ད་ཨ་ལུ་ཚུ་གི་བཞེས་སྒོ་དང་ཨ་ནི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ཨ་ལུ་ཚུ་ལུ་ཚོད་བསྲེ་དང་ཨ་ནི་ཚུ་ཡང་གནམ་མེད་ས་མེད་འབོར་ཆེ་ཏོག་ཏོ་སྦེ་དམ་ཅིག་ཐོབ་ཡང་མི་ཐོབ་པས། མི་ཐོབ་པས་ཟེརཝ་ད་ད་རུང་འདི་གུ་ཏེ་འདི་རྣམ་པ་མ་འདྲཝ་ཏེ་ཐོབ་མ་ཚུགས་པའི་གི་ཏེ་སྟབས་མ་བདེཝ་ཏེ་ཆམ་ཆིམ་འདུག། ཏེ་ཐད་ཀར་དུ་ཏེ་ད་སློབ་གྲྭ་ནང་ལུ་གཞན་སྟབས་མ་བདེཝ་ཏེ་གནམ་མེད་ས་མེད་ག་ཅི་ཡང་མིན་འདུག་ཟེར་ཞུ་ནི། ཏེ་མཁར་རྒེད་འོག་རྩེ་བར་གྱི་མི་སེར་ཚུ་གིས་སོ་ནམ་ས་ཞིང་གི་ལཱ་འབདཝ་མ་ཚད་གཞན་ཟུར་ཐེབས་འོང་འབབ་ཆེ་བའི་གི་ལཱ་དོང་དང་རྒྱ་ལི་གི་རིགས་ཚུ་བཟོ་སྐྲུན་འབད་དོ་ཡོདཔ་ཨིན་མས། ཏེ་ད་རིས་ནངས་པ་ཡོངས་གྲགས་དང་མིང་གཏམ་ཅན་ཅིག་སྦེ་ཐོན་ཏེ་ཡོད་མི་ཏེ་རྩེ་བར་གྱི་དོང་དང་རྒྱ་ལི་ཟེར་ཏེ་ང་བཅས་ར་གི་ས་གནས་ཐེམ་ཐེ་ཁ་ལས་ཕར་དེ་སྦེ་ཁྱབ་སྟེ་འདུག་ཟེར་ཞུ་ནི། ཏེ་འདི་ས་གནས་འདི་པདྨ་དགའ་ཚལ་རྫོང་ཁག་མཁར་རྒེད་འོག་རྩེ་བར་གྱི་ས་ཁོངས་ནང་ཨིན་མས་ཟེར་ཞུ་ནི་ལགས། བརྒྱ་ཆ་ལས་འབད་བ་ཅིན་ཏེ་30ལྷགཔ་ཅིག་གི་རྩིས་ཏེ་ནཱ་གི་མི་སེར་ཚུ་གིས་ཏེ་དོང་དང་རྒྱ་ལི་གི་ལཱ་འབད་དེ་སྦེ་དེ་སྦེ་འོང་འབབ་བཟོཝ་ཨིན་མས་ཟེར་ཞུ་ནི་ལགས། གོ་མ་ནི་ཏེ་ད་སུ་ཀ་ལ་ཆུ་བ་ད་ག་ལ་ནི་ཚི་གའི་ཨོ་ཏ་བོ་ག་ནི་ཆ་བླ་མ་ཨ་ནི་ཚེ་དབང་རེ་ག་བླ་མ་སངས་རྒྱས་རྡོ་རྗེ་གང་གི་ཨོ་ཏ་བོ་ག་ཆ་རིན་ཚུ་བཏབ་ནི། ཧེ་མ་འབད་བ་ཅིན་ང་བཅས་ནཱ་གཡུས་ཁ་ལུ་ལཱ་ཁག་ཡོད། ང་ཧེ་མ་ནོར་འཚོ་སྦེ་སྡོད་ཅི། ང་བཅས་གཡུས་ཁ་ལས་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་བསླབ་སྟོན་དང་ཐབས་ཤེས་གནས་སྐབས་ཚུ་སྟོན་གནང་ཞིནམ་ལས་ང་བཅས་ཀྱིས་ཡང་དེ་བཟུམ་གྱི་ལཱ་ཅིག་འགོ་བཙུགས་པ་ཅིན་དྲག་ནི་མས་ཟེར་ནོར་འཚོ་ནི་བཞག་སྟེ་སྦེ་དོང་དང་རྒྱ་ལི་གི་ལཱ་འབད་ནི་འགོ་བཙུགས་ཅི་ལགས། ཏེ་ནོར་འཚོ་སྡོདཔ་ལས་ལེ་ཤ་གིས་དོང་དང་རྒྱ་ལི་གི་ལཱ་འདི་དྲག་པས་ཟེར་ཞུ་ནི་ལགས། ངམ་ཚ་ནི་བུ་ནི་ངམ་ཚ་ལུ་མ་གཏོགས་པ་ཨོ་ས་ནང་ཀ་ནི་ཨེ་ཏུ་རུ་དུག་ནི་ཨ་ནི་ལི་བུ་ཤིང་བང་མ་དང་ནི་ལུང་བང་ག་བ་ས་བ་ག་ཨེ་ཏེ་ནི་ཨོ་ས་རང་དྲག་ལགས་དག་ས་ལགས། མཁར་རྒེད་འོག་གི་ནང་མར་ས་མེད་ས་ལུ་མར་མཁར་རས་ཀྱི་ཡ་འགྱུར་ཏེ་ཨ་ནཱ་ལས་མར་འདི་ཏེ་ཚལ་ལུ་ཤིང་གི་ཏེ་ཨ་ཙི་རེ་རོགས་ཚལ་ལུ་ཤིང་བཙུགས་ཡོད་མི་འདི་ཚུ་གིས་ཏེ་ཨ་ནི་གི་འབབ་ཁུངས་ཐོབ་པས་ཟེར་ཞུ་ནི་ལགས། ཨ་ནི་ཚུ་གིས་ལགས། ཡར་མཐོ་ས་ལུ་འབད་བ་ཅིན་ད་རེས་ནཱ་རྩེ་བར་ཁེང་ཟོར་དེ་ལས་ཤིང་ནགས་རི་ཏེ་ཨ་ནཱ་ལས་ཡར་འདི་ཏེ་མ་པ་ཨ་ཙི་ས་མཐོ་ས་འབད་ནི་དེ་གིས་ཏེ་ཚལ་ལུ་ཤིང་འདི་མ་པ་ར་མི་བཏུབ་པས། ཏེ་ཨ་ནི་འབད་ནི་དེ་གིས་ཏེ་ད་ནཱ་གི་འདི་ཚུ་འདི་ག་ར་ཏེ་འབབ་ཁུངས་ཟེར་རུང་ག་ཅི་ཟེར་རུང་ད་དུང་དང་རྒྱ་གླིང་ཏེ་རོགས་བཟོ་ཤེས་མི་འདི་ཚུ་གིས་ཏེ་ཨ་ནི་འབབ་ཁུངས་འདི་གིས་ཐོནམ་མས་ཟེར་ཞུ་ནི་ལགས། ཚོང་སྒྱུར་གྱི་འབད་བ་ཅིན་རེ་རེ་གཉིས་གཉིས་ཀྱིས་རོགས་ནཱ་ལཱ་འབད་མི་མ་ཤེས་མི་འདི་ཚུ་གིས་ཡང་ཏེ་ད་ཨ་ནི་རོགས་ནཱ་ལཱ་འབད་མི་ཚུ་ལས་ནཱ་ལས་ང་ཡར་སྦེ་ཡར་ཚོང་རྐྱབ་པར་ནེམ་སྦེ་སྦེ་འགྱོ། དེ་ལས་ཏེ་ཡར་བཙོང་། ཏེ་ལོག་འོངམ་ད་ཏེ་ཁོང་གིས་ནཱ་ཏི་རུ་སྤྲོད། དེ་ལས་ང་བཅས་ནཱ་གི་རྐྱངམ་ཅིག་མེན་པར་ཏེ་ཕར་ཡུན་རིང་གི་མི་ཚུ་ཡང་ཨ་ནི་སྦེ་ཡར་མར་ཚོང་ནང་འགྱོ། ཏེ་ཡུན་རིང་གི་མི་ཚུ་གིས་ཏེ་ནཱ་ལས་ལེན་ནི་ཡོད་ལགས། ང་བཅས་ནཱ་ལས་ཨ་ནི་དུང་དང་རྒྱ་གླིང་འདི་ཚུ་ལེན་སྦེ་ཡར་འགྱོ། དེ་ལས་ཏེ་ཁོང་གིས་ཡར་བཙོང་ཏི་རུ་ལེན། དེ་ལས་ཏེ་ནཱ་རོགས་ཨ་ནི་ལཱ་འབད་མི་འདི་ཚུ་ལུ་སྤྲོད། ཏེ་ཨ་ནི་འབདཝ་མས་ཟེར་ཞུ་ནི་ལགས། ལཱ་ཚོང་སྒྱུར་འདི་ལགས། རྩེ་བར་གྱི་ཨམ་སྲུ་ཚུ་གིས་ས་ཞིང་གི་ལཱ་དང་ཐགས་འཐག་ནི་ལུ་ཤུགས་བཏོན་འབདཝ་མ་ཚད། དུང་དང་རྒྱ་གླིང་ཚུ་བརྡུང་ཞིནམ་ལས་ཕྱི་ཁ་ལས་འཇའ་ཆི་ཆི་སྦེ་བཟོ་དགོ་པ་ཅིན་སྤྲོས་བཀོ་སྟེ་སྦེ་འཇའ་འདི་བཟོ་དགོཔ་ཨིན་མས། ཨམ་15ལྷ་མོ་གིས་དུང་དང་རྒྱ་གླིང་གི་སྤྲོས་བཀོ་ནི་གི་ལཱ་ལུ་ད་རིས་ནངས་པ་ཡང་གཙོ་བཏོན་ཏེ་འབདཝ་ཨིན་མས། 5,000 ཧང་ཕ་ལ་ཀ་ནི་ལ་ཨ་ལུ་ཁེ་ན་ནི་མང་པོ་རང་ཨུ་ཐ་ཆུན་ཆ་ཅང་ད་ཟ་གྲཱས་ནི་ཨུ་ཐ་ལས་ཨ་ནི་རེ་མ་ལ་ནི་ཨུ་ཐ་ལས་ཏིག་ཏེ་རེ་གྲཱས་ནི་ནི་བྲག་གི་ཐབ་ཨན་བྲག་ཨན་ཚོང་རྒྱག་ཨན་བྲག་ད་དེན་ཨ་ལས་ཇའུ་ལུ་མ་ལ་ཨུ་ཏིག་ཏེ་རེ་གྲཱས་ནི་ཨན། ཞིང་ཁ་གི་ལཱ་ཨ་ཙི་རེ་འབད་དགོཔ་ཐོནམ་མས། ཏེ་ང་གིས་ཏེ་ཞིང་ནང་གི་ལཱ་གནམ་མེད་ས་མེད་ཅིག་འབད་མི་ཚུགས་པས། ཏེ་རོགས་བཟུམ་སྦེ་ཚོང་ལཱ་འབད་ནི་གནས་སྐབས་དེ་ང་བཅས་ལུ་མེད། ཨ་ནི་གིས་ཏེ་ལཱ་འདི་གུ་ར་གཙོ་བོ་བཏོནམ་ཨིན་ལགས། ཏེ་དེ་བཟུམ་གྱི་ལཱ་མ་གཞི་རོགས་བཟུམ་སྦེ་ཤུགས་བཏོན་སྦེ་འབད་ཚུགས་པ་ཅིན་ཏེ་འོང་འབབ་ལེགས་ཤོམ་སྦེ་བཟོ་ཚུགས་ནི་མས། ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཤུགས་བཏོན་འབད་མི་ཚུགས་པས། ཏེ་ད་ལས་ཕར་ཡང་ག་དེ་འབད་ཚུགསཔ་ཅིག་འབད་ནིའི་རེ་བ་ཡོད་ཟེར་ཞུ་ནི་ལགས། ལུགས་བསམ་དུ་རང་ལེགས་པ་ཆུ་ནི་ད་མ་གུ་ར་ལ་མ་ལོང་ལ་ཆུ་ད་ལུས་པ་གི་མར་བེ་ག་ཚ་ལེ་ག་མི་ཁྱི་མ་མཐོང་མ་ཨོ་ཉག་པ་རི་རང་ཨུ་ན་མེ་ཨོ་ཉ་ལ་ཤ་མ་ཐུར་གེ་ལ་ཐུབ་ཐ་ལེ་རི་དུ། ཏེ་རྩེ་བར་གྱི་གཡུས་ཚན་ཚུ་ནང་ཆོས་ཀྱི་ཁ་ཐུག་ལུ་ག་ཅི་ར་འབད་རུང་ཁུངས་ཐུག་ས་ཅིག་ཨིན་མི་བླམ་སངས་རྒྱས་རྡོ་རྗེ་ཟེར་མི་འདི་གིས་ཆོས་ཀྱི་བསྟན་པ་ཉམས་སྲུང་དང་ཡར་རྒྱས་སྒྲིང་སྒྲིང་བཟོ་ཐབས་ལུ་རྩེ་བར་གྱི་མི་སེར་ཚུ་ལུ་ཆོས་ཀྱི་བསླབ་བྱ་དང་གྲོགས་རམ་ཚུ་ག་དེ་དྲག་དྲག་གནངམ་མ་ཚད་འབྲུག་རྒྱལ་ཁབ་ནང་དགའ་སྐྱིད་དང་ཞི་བདེ་འབྱུང་ཐབས། ལྷག་པར་རྩེ་བར་གྱི་མི་སེར་ཚུ་གིས་ཕྱག་དང་མཆོད་པ་སྐོར་ར་རྐྱབ་ས་གི་ཡུལ་སྦེ་ས་གནས་ཐོན་ཕུ་ཟེར་ས་ལུ་བལ་ཡུལ་ནེ་པཱལ་ལུ་ཡོད་པའི་བྱ་རུང་ཁ་ཤོར་མཆོད་རྟེན་གྱི་བཟོ་བཀོད་ཀྱི་ཐོག་ལུ་གནམ་ལོ་1984ལས་མཆོད་རྟེན་བཞེངས་ནི་གི་ལཱ་འགོ་བཙུགས་ཏེ་གནམ་ལོ་1990གི་ལོ་ལུ་གྲུབ་ཡོདཔ་ཨིན་མས། ང་བཅས་རའི་འབྲུག་རྒྱལ་ཁབ་འདི་ཆོས་དང་ལྡན་པའི་གི་ལུངམ་ཅིག་ཨིནམ་ལས་རྩེ་བར་གྱི་མི་སེར་ཚུ་གིས་ཆོས་ལུ་དད་པ་དང་གུས་ཞབས་སྦོམ་སྦེ་ར་བསྐྱེདཔ་ཨིན་མས། ཏེ་ནང་པ་ཆོས་ཀྱི་ཁ་ཐུག་ལས་མ་བཏུབ་སྦོམ་སྦེ་ར་ཨིན་མས་གོ། དེང་སང་གསོ་བའི་རིག་པའི་ཧོངས་ལས་ཡང་གཟུགས་ལུ་གནོད་པ་སྦོམ་སྦེ་ར་ཡོདཔ་སྦེ་བརྩིཝ་ལས་བརྟེན་རྩེ་བར་གྱི་ས་གོ་ཚུ་ནང་ལས་ཕར་མི་ཕུད་རྡོག་གཅིག་གིས་ཡང་རྫས་ངན་ཏམ་ཁུ་གི་རིགས་རྩ་བ་ཉིད་ལས་ར་འཐུང་མ་ཆོགཔ་སྦེ་ཁོང་ར་མི་སེར་ག་ར་ཁ་འཆམ་ཞལ་འཛོམས་ཚོགས་ཐོག་ལས་རྒྱན་ཆ་དང་བཅས་སྒྲིང་སྒྲི་སྦེ་བཀའ་དམ་འབད་དེ་ཡོདཔ་ཨིན་མས། གཞུང་གི་བུ་སོ་ལོ་གི་བུ་རང་ག་ནའི་གི་བུ་མ་འཇུག་པ་གི་ལགས། ཉེ་རང་ག་ཆོས་གི་བུ་མ་མཐུན་མ་གི་ལགས། ཉེ་གཞུང་གི་བུ་འདི་བུ་བཀག་དམ་འཐེན། གཞུང་གི་བུ་འདི་བུ་གསུམ་ཉེ། ཉེ་ཨོ་ཉ་ཚུ་ག་ཉེ་ཨ་ད་བཟང་ཐོ་ཡ་ར་བླ་མོ། གསོ་བའི་ཧིང་ཁ་གི་ཧོངས་ལས་གཟུགས་ལུ་གནོད་པ་སྦོམ་སྦེ་ར་ཡོད་པའི་སྐོར་ལས་ཡང་ལས་ཡང་མི་སེར་ཚུ་ལུ་གོ་བ་བརྡ་སྤྲོད་གནངམ་མ་ཚད་ནང་པའི་ཆོས་ཀྱི་ཁ་ཐུག་ལས་འབད་རུང་མ་བཏུབ་མ་རུངམ་ཅིག་ཨིནམ་ལས་བརྟེན་ཏེ་གིས་སྦེ་རྩེ་བར་གྱི་བླམ་སངས་རྒྱས་རྡོ་རྗེ་ཟེར་མི་འདི་གི་འགོ་འདྲེན་གྱི་ཐོག་ལས་ང་བཅས་རྩེ་བར་གྱི་ཆོསཔ་ཚུ་གིས་མཉམ་རུབ་འབད་དེ་མི་སེར་ཚུ་གིས་ཡང་ ཏམ་གུ་འཐུང་ནི་མེདཔ་བཟོ་བ་ཅིན་ལེགས་ཤོམ་ཨིན་པས་ཟེར་ཞལ་འཛོམས་ཅིག་ཚོགས་ཐོག་ལས་སྦེ་གན་རྒྱ་སྒྲིང་སྒྲི་བཟོ་སྟེ་ཡོདཔ་ལས་ག་དེམ་ཅིག་སྦེ་རྩེ་བ་གི་གཡུས་ཁ་ལས་ཕར་མི་ཕུད་རྡོག་གཅིག་གིས་ཏམ་ཁུ་འདི་འཐུང་ས་མཐོང་པ་ཅིན་ཏམ་ཁུ་འཐུང་མི་འདི་གི་ཁྱིམ་ནང་ལུ་ཚེས་བཅུ་དང་རིམ་གྲོ་འབད་སར་འགྱོ་ནི་ཕར་བཞག་ན་ཚ་དང་མི་ལུ་ཤི་རྐྱེན་རེ་བྱུང་རུང་ཡང་ང་བཅས་མི་སེར་ཚུ་གིས་ཏམ་ཁུ་འཐུང་མི་གི་ཁྱིམ་ནང་ལུ་རྐངམ་ར་བཀལ་ནི་མེདཔ་བཟོ་སྟེ་ཡོདཔ་ལས་ད་རེས་ནངས་པ་ང་བཅས་མཐོང་ས་ལུ་རྩེ་བ་གི་མི་ཚུ་གིས་འཐུང་ནི་མེད་ཟེར་ཞུ་ནི། ང་བཅས་ཀྱིས་ཨ་ནི་སྦེ་བལྟ་བ་ཅིན་ཏམ་ཁུ་འཐུང་ནི་ལས་བཀག་དམ་འབད་ཚུགསཔ་བཟུམ་ཅིག་ར་ཨིན་པས་ཟེར་ཞུ་ནི་ལགས། ཏེ་མཁར་གྱི་གཡུས་སྒོ་ཚུ་ནང་འཁོར་ལམ་ཐག་རིང་ས་གི་མི་སེར་ཚུ་གིས་གཡུས་དང་ཁྱིམ་ཚུ་བཀོ་བཞག་ཞིནམ་ལས་འཁོར་ལམ་ཐག་ཉེ་བའི་གི་ས་གོ་ཚུ་ནང་ལས་ཕར་འགྱོ་སྟེ་ཡོདཔ་ལས་ཤེམ་ཤེམ་གྱི་གཡུས་ཚན་འདི་སྟོངམ་སྦེ་ཐོན་ཏེ་ཡོད་པས་གོ། དེ་ག་དེ་སྦེ་དྲག་ག་གི་ཆ་ལ་གནམ་མེད་ག་ཡོདཔ་མ་ཚད་དཀའ་ངལ་འདི་མགྱོགས་པ་ར་སེལ་ཚུགས་པའི་གི་རེ་བ་ཡོདཔ་ཨིན་མས། མ་པ་ནཱ་ལས་མཁར་རྒེད་འོག་གི་ད་ལྟོ་ནཱ་ང་བཅས་རྒེད་འོག་ནང་འཁོད་ཀྱི་ནང་འདི་ད་ལྟོ་གནམ་མེད་ས་མེད་སྟབས་མ་བདེཝ་དང་ཨ་ནི་འདི་ཚུ་འདི་ག་ནི་མེད། མ་པ་སྟབས་མ་བདེཝ་ར་མཐའ་ཟུར་ར་ཏེ་མ་པ་ཤེམ་ཤེམ། ཏེ་ཤེམ་ཤེམ་གཡུས་ཚན་མ་པ་གུང་པ་ཡང་གནམ་མེད་ས་མེད་མེད། གུང་པ་14་ར་ཨིན། ཏེ་དེ་འབདཝ་ད་ཁོང་མར་ལུ་ཨ་ནི་ཨལ་ཕ་བོ་དོ་གི་དུས་ཚོད་ཁར་ལུ་མར་ལུ་སྡོད་མ་ཚུགས་པར་ཏེ་ལ་ལུ་གིས་ཏེ་རང་ཡུལ་སྤངས་ཏེ་གིས་ཏེ་ཕར་གཞུང་གཡོག་ནང་སྡོད་མི་འདི་ཚུ་གིས་ཤུལ་བདའ་འགྱོ། དེ་ལས་ཏེ་ཡར་ར་སྡོད། དེ་ལས་ལ་ལུ་གིས་ཡིག་གསར་ཞུ་སྦེ་འགྱོ། དེ་ལས་ཏེ་ཡིག་གསར་ཞུ་མི་དང་གཅིག་ཁར་ལུ་ཏེ་ག་ར་ཏེ་མི་ཚེ་ཕྱེད་ཀ་ནཱ་བཞག་ཕྱེད་ཀ་ཕར་འབག་སྦེ་དེ་ལས་ཏེ་ག་ར་གཅིག་ཁར་ལུ་སྡོད་ས་འདི་ཕར་ར་སྡོད། ཏེ་ཨ་ནི་འབད་ནི་འདི་གིས་ད་རེས་ནཱ་ཤེམ་ཤེམ་མཐའ་ཟུར་འབད་རུང་ད་སྡོད་མི་ཡང་མེད་པར་སྦེ་ཨ་ནི་སྦེ་དཀའ་ངལ་ཅིག་ཐོན་ཏེ་ཡོད། ཏེ་དེ་འབད་རུང་ད་རེས་ནཱ་ང་བཅས་ས་ཆ་བསྒྱུར་བཅོས་སྐབས་ལུ་ཡང་ཏེ་ཁོང་གིས་ག་དེ་སྦེ་འོང་ཚུགས་ག་ག་དེ་སྦེ་ནཱ་ཐོན་ཚུགས་ག་དེ་ཡང་སླབ་མི་ཤེས་པས། ཏེ་མ་པ་ང་བཅས་རེ་རེ་གཉིས་གཉིས་ཀྱི་ཊེ་ལི་ཕོན་ནང་འོང་མས། འོང་ནི་འདི་དེ་འབད་རུང་ང་བཅས་ཀྱིས་སླབ་ནི་སླབ་དོ། ཨ་ནི་སྦེ་ཨིན་ཨ་ནི་སྦེ་ཨིན། ཏེ་ས་ཆ་ཏེ་དགོ་པ་ཅིན་ཏེ་ཁྱོད་ར་ཨ་ནི་འོང་དགོ་པས་ཟེར། ཏེ་མ་དགོ་པ་ཅིན་ནཱ་ཡིག་ཚད་བཙུགས། དེ་ལས་ཏེ་གཞུང་བཞེས་སྦེ་བཏང་རུང་ཏེ་ག་དེ་སྦེ་བཏང་རུང་ཏེ་ཨ་ནི་སྦེ་ནེམ་ཅིག་འབད་དགོ་པས་ཟེར། ཏེ་ང་བཅས་ནེམ་ད་རུང་ས་ཆ་གཞན་ཅིག་ཁར་ལུ་ཚབ་སྦེ་ནེམ་འབད་དགོ་པ་ཅིན་དེ་ཡང་ཡིག་ཚད་བཙུགས་ཟེར་ག་དེམ་ཅིག་ནེམ་སྦེ་སླབ་ནི་འདི་སླབ་ཅི། དེ་འབད་རུང་ཁོང་ས་ཐག་རིང་ས་འགྱོ། ཨ་ནི་འབད་ཞིནམ་ལས་ཏེ་གནམ་མེད་ས་མེད་ཕྱེ་མི་ཚུགས་པས། གནམ་མེད་ས་མེད་ནེམ་འབད་མི་ཚུགས་པས། མ་པ་དཀའ་ངལ་རང་ཏེ་ཁོང་ཨ་ནི་མཐའ་ཟུར་གྱི་འདི་ཤེམ་ཤེམ་ཨིན། ཏེ་འཆར་གཞི་གི་ལཱ་ཡང་ག་ནི་ཡང་འབད་མི་ཚུགས་པས། ཏེ་ཁོང་འཆར་གཞི་གི་ལཱ་འབད་རུང་ད་རུང་ཁོང་མར་གཡུས་ཁ་ལུ་མ་སྡོད་ནི་འདི་གིས་ཏེ་གནམ་མེད་ས་མེད་ཨ་ནི་སྟབས་མི་བདེ་ཟེར། ཏེ་ཨ་ནི་འབད་ནི་འདི་གིས་མ་པ་གཞན་ནཱ་ང་བཅས་རྒེད་འོག་ནང་ཏེ་ད་རུང་ཨ་ནི་འཆར་གཞི་གི་ལཱ་འབད་རུང་ག་ཅི་འབད་རུང་ད་སྟབས་མ་བདེཝ་ག་ནི་མེད་ཟེར་ཞུ་ནི་ལགས། ཏེ་མ་པ་ཤེམ་ཤེམ་ཅིག་ར་ཨིན་ཟེར་ལགས། ཏེ་མཁར་རྒེད་འོག་བཟུམ་ཅིག་ནང་འབད་བ་ཅིན་ཡར་རྒྱས་ཀྱི་རྩ་བ་གློག་མེ་དང་འགྲུལ་འཕྲིན་སློབ་གྲྭ་དེ་ལས་འཐུང་ཆུ་གི་དཀའ་ངལ་ཚུ་ཧ་ལམ་སེལ་ཏེ་ཡོད་རུང་མཁར་རྒེད་འོག་གི་མི་སེར་ཚུ་གི་དོན་ལུ་གསོ་བའི་སྨན་ཁང་ཆུང་བ་འདི་རྒེད་འོག་ལྟེ་བ་ནང་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་མཁར་གྱི་གཡུས་ཚན་ཚུ་མང་ཤོས་ར་ལུངམ་ཕར་ཁ་ཚུར་ཁ་སྦེ་ཆགས་ཏེ་ཡོདཔ་ལས་མི་སེར་ཚུ་གསོ་བ་དང་འབྲེལ་བའི་གི་སྨན་བཅོས་འབད་བར་འོང་མིའི་སྐབས་དུས་ཡུན་ཆུ་ཚོད་ལས་བཅད་དེ་འོང་དགོཔ་ལས་བརྟེན་ལཱ་ཁག་ཡོདཔ་ཨིན་མས། ཏེ་འཁོར་ལམ་འདི་འབད་བ་ཅིན་གཡུས་ཚན་ཕྱེད་ཀ་ད་རེས་ནངས་པ་ཁྱབ་སྟེ་ཡོད་པའི་ཁར་འཆར་གཞི་10་པའི་ནང་མཁར་རྒེད་འོག་གི་གཡུས་སྒོ་ག་ར་ནང་ཁྱབ་ཚུགསཔ་སྦེ་སྟོན་གནང་ནི་ཨིནམ་ལས་མི་སེར་ཚུ་ལུ་སེམས་ཀྱི་སྤྲོ་བ་ཐེབས་སྦེ་ར་བསྐྱེདཔ་མ་ཚད་མཁར་གྱི་གཡུས་སྒོ་ཚུ་ནང་ལས་ཕར་མི་སེར་གྱི་དཀའ་ངལ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གྲོས་ཀྱིས་སྦེ་སེལ་ཏེ་མ་འོངས་ལོ་དག་པ་ཅིག་གི་རྒྱབ་ལས་ར་མི་སེར་ཚུ་གི་བསམ་དོན་ཚུ་ག་ར་འགྲུབ་ཚུགས་པའི་གི་རེ་བ་ཡོདཔ་ཨིན་མས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིག་8་པྲོ་5G འགྲུལ་འཕྲིན་གསར་བཏོན་འབད་ཡོད་མི་འདི་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་འདི་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10་དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e་ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3་པའི་སྤྱི་ཚེས་21་ལས་སྤྱི་ཟླ་4་པའི་སྤྱི་ཚེས་3་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer ཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4་པའི་སྤྱི་ཚེས་15་གི་ཕྱི་རུ་ཆུ་ཚོད་4་གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434་དང་ཐད་ཀར་ཨང་20004་དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Draw འདི་སྤྱི་ཟླ་3་པའི་སྤྱི་ཚེས་31་ཕྱི་རུ་ཆུ་ཚོད་7་ལས་རྒྱུན་མཐུད་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་4་པའི་སྤྱི་ཚེས་2་ཕྱི་རུ་ཆུ་ཚོད་8་དང་སྐར་མ་30་ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་བཀའ་རྒྱ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསོལ་རས་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱུན་མཐུད་འགོ་འདྲེན་འཐབ་སའི་ས་གོ་བཀའ་རྒྱ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025་དང་ཝཊས་ཨེཔ་ཨང་1781347་དང་179008137་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཝའེ་ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའི་ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིག་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀི་ལི་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་ལུ་གསོ་བའི་གློ་བུར་ཞབས་ཏོག་གི་ལམ་ལུགས་འདི་ལུ་མཉམ་འབྲེལ་སྒྲིང་སྒྲི་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་སྦེ་བཤད་ཡོདཔ་ཨིན་མས། ད་རིས་མཱལ་དིབས་ལུ་རྩེད་འགྲན་འབད་བའི་སྒང་ཡོད་མི་དུས་ཅི་ལུ་སྐྱེས་ལོ་21་མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོང་མི་ནང་ལྷོད་ཡོདཔ་ཨིན་མས། ད་གནས་ཚུལ་ཁ་གསལ། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་དུས་སྟོན་འདི་དང་འབྲེལ་ཇ་པཱན་གྱི་རྒྱལ་པོའི་འཁྲུངས་སྐར་དུས་སྟོན་དང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་གཞི་བཙུགས་འབད་དེ་མི་ལོ་40་འཁོར་བའི་གི་དུས་སྟོན་ཡང་བརྩི་སྲུང་ཞུ་ཡོདཔ་ཨིན་མས། ཏེ་དུས་སྟོན་བརྩི་སྲུང་གི་སྐབས་ལུ་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། འདས་པའི་ལོ་ངོ་40་གི་རིང་ཇ་པཱན་རྒྱལ་ཁབ་ཀྱིས་འབྲུག་ལུ་གཞི་རྟེན་མཁོ་ཆས་གོང་འཕེལ་དང་རྐྱེན་ངན་འཛིན་སྐྱོང་དེ་ལས་མི་སྟོབས་གོང་འཕེལ་གྱི་ཐད་ཁར་རྒྱབ་སྐྱོར་གང་དྲག་འབད་ཡོདཔ་ཨིན། ཏེ་དུས་སྟོན་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་དམ་ཟབ་ཡོད་པའི་སྐོར་ལས་དང་འབྲུག་རྒྱལ་ཁབ་གོང་འཕེལ་གྱི་ལཱ་དང་ལས་རིམ་འདི་ཚུ་ནང་རྒྱབ་སྐྱོར་གནང་དོ་ཡོད་མི་ཚུ་གི་སྐོར་ལས་གསལ་ཞུ་ཕུལ། དེ་མ་ཚད་འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཡང་འབྲུག་པའི་ཁ་སྐད་རྫོང་ཁའི་ནང་སྦེ་སྤྱིར་འབྲུག་རྒྱལ་ཁབ་དང་ཁོ་རའི་ཉམས་མྱོང་ཚུ་བཤད་ཡོདཔ་ཨིན། ད་ལྟོ་ཚུན་ཚོད་ནང་གི་དུ་ཀུ་རྒྱལ་ཁབ་གོ་ན་ཚར་ལྔ་ལྷོད་ཅི། ཚར་གཅིག་ང་གི་བཟའ་ཚང་དང་གཅིག་ཁར་འོང་སྟེ་གདུབ་བུ་ཟ་ནི་སོ་སོ་ནཱ་འདི་ལམ་ལུགས་སྲོལ་མ་འདྲཝ་ཚུ་ལྟ་ནི་གི་གོ་སྐབས་ཐོབ་ཅི། འབྲུག་རྒྱལ་ཁབ་ཀྱི་བློན་ཆེན་གཉིས་དང་རྒྱལ་སྤྱི་གཅིག་དང་མི་ཚུ་ག་ར་ལེགས་ཤོམ་ཡོདཔ་མ་ཚད་ལུགས་སྲོལ་དང་བཟའ་བཏུང་གི་རིགས་མ་འདྲཝ་ལ་ལུ་ཅིག་ཇ་པཱན་དང་ཅོག་ར་འཐད་ནི་འདི་གིས་སེམས་ཁར་ཚོར་སྣང་མ་འདྲཝ་བྱུང་ཡི། ཏེ་རྗེས་དྲན་བརྩི་སྲུང་གི་སྐབས་ལུ་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་གྱི་བརྡ་མཚོན་ལུ་དམིགས་བསལ་གྱི་འགྲེམས་རྟགས་ཅིག་ཡང་སྒོ་འབྱེད་གནང་ཡི། དེ་མ་ཚད་ཀོ་ཊོ་ཟེར་མི་ཇ་པཱན་གྱི་རང་ལུགས་ཀྱི་སྙན་ཆ་དང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཡང་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ཡི། ད་རུང་ར་དུས་སྟོན་ལས་རིམ་འདི་གི་སྐབས་ལུ་ལམ་སྲོལ་བརྗེ་སོར་གྱི་འཆར་གཞི་ཅིག་སྦེ་རྒྱལ་ཁབ་གཉིས་ཀྱི་བཟའ་འཐུང་གི་རིགས་མ་འདྲཝ་ཚུ་ཡང་གསལ་སྟོན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་རྫོང་ནང་ལུ་བླམ་གསརཔ་གཉིས་བསྐོ་བཞག་གནང་ཡོདཔ་ཨིན་མས། དེ་ཧ་ལས་སྐྱེས་ལོ་55་ལང་མི་ཡོན་ཏན་འདི་སྤ་རོ་ལུ་ཡོད་པའི་རྒྱ་བ་གུ་རུ་སྒང་གི་བླམ་སྦེ་བདའ་གནང་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་སྤུ་ན་ཁ་དབུ་རྩེ་བཀའ་འགྱུར་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཏེ་ཐིམ་ཕུག་ལས་སྐྱེས་ལོ་45་ལང་མི་རྡོ་རྗེ་འདི་སྤ་རོ་ལུ་ཡོད་པའི་རྒྱ་བ་བྱང་ཆུབ་ཆོས་གླིང་དགོན་སྡེ་གི་ཏེ་བླམ་སྦེ་བསྐོ་བཞག་གནང་ནུག། ཏེ་ཁོ་གིས་ད་རེས་ཀྱི་གོ་གནས་མ་ཞུ་བའི་ཧེ་མ་ཐིམ་ཕུག་མ་ཧཱ་ཀཱ་ལི་དགོན་ཁག་གི་བཀའ་འགྱུར་སྦེ་ཕྱག་ཞུ་ནུག། ཏེ་ཁོང་གཉིས་ཆ་ར་གིས་ལོ་ན་ཆུང་ཀུའི་སྒང་ལས་ར་དགེ་སློང་ནང་འཛུལ་ཏེ་ཐིམ་ཕུག་རྟ་མགོ་ལུ་ཡོད་པའི་གསང་ཆེན་རྡོ་རྗེ་ཐེག་པའི་དཔེ་ཁང་ནང་ལས་མཐར་འཁྱོལ་ཡོདཔ་ཨིན་མས། ལོ་ཐོག་དང་སྒོ་ནོར་གྱི་ཉེན་བཅོལ་ལམ་ལུགས་འདི་འགོ་བཙུགས་ཏེ་ད་རེས་ཟླཝ་བཞི་སོང་ཡོདཔ་ད་ཏེ་གཞུང་གིས་ཉེན་བཅོལ་གྱི་འཐུས་བརྒྱ་ཆ་50་བཏབ་དོ་ཡོདཔ་ཨིན་མས། ཨིན་རུང་སོ་ནམ་པ་ལ་ལུ་ཅིག་གིས་སླབ་མིའི་ནང་ཏེ་གཞུང་གིས་བརྒྱ་ཆ་50་བཏབ་རུང་ཁོང་ལུ་ཏེ་ལཱ་ནུག་ལེ་ཤ་ཡོདཔ་ལས་ཉེན་བཅོལ་མ་དངུལ་ཡང་ཏེ་ཧ་ལམ་ཅིག་ར་བཏབ་དགོཔ་ཐོནམ་མས་ཟེར་བཤད་ཅི། ཨ་ནི་འདི་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་མཐའ་ཟུར་གྱི་ས་གནས་ཅིག་ཨིན་མི་གླིང་བཞི་ལུ་ཨིནམ་ད་གཡུས་སྒོ་འདི་སྤང་ཐང་དང་གངས་རི་ཚུ་གིས་བསྐོར་ཏེ་མཛེས་ཆ་ལྡན་ཏོག་ཏོ་སྦེ་ཡོདཔ་ཨིན་མས། ཏེ་ས་གནས་དེ་ཁའི་མི་སེར་ཚུ་གིས་འཚོ་བའི་དོན་ལུ་ལ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ལ་ནོར་འཚོ་མི་ཚུ་དང་འཁྲིལཝ་ད་སྒོ་ནོར་སེམས་ཅན་གྱི་དོན་ལུ་ཉེན་བཅོལ་བཏབ་ནི་འདི་ལཱ་ཁག་འདུག་ཟེར་བཤད་ཅི། དེ་ཡང་དབྱར་རེ་ལུ་ལོ་རེ་ནང་ཉེན་བཅོལ་སྦེ་ཏི་རུ་4000་དེ་ཅིག་བཏབ་དགོཔ་ཨིནམ་ད་གཞུང་གིས་ཕྱེད་ཀ་ལས་བརྒལ་བཏབ་དོ་མེདཔ་ཨིན་མས། གནད་དོན་དེ་ཐིམ་ཕུག་རྫོང་ཁག་ཚོགས་འདུ་གི་སྐབས་ལུ་དར་དཀར་ལ་དང་གླིང་བཞི་རྒེད་འོག་ལས་ངོ་ཚབ་ཚུ་གིས་ཞུ་ཡོདཔ་ཨིན་མས། ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད་མི་ཨིན་ཟེར་སྒང་ལས་ཏེ་ལ་ཁ་ལུ་ནོར་འདི་ད་གཙོ་བོ་རེ་རེ་ནང་ལུ་ནོར་མཐོ་ཤོས་ལ་ལུ་ཅིག་150 60 འོང་ལགས། ཏེ་དེ་ལས་བར་ན་ཀོམ་ཅིག་ཁ་ལས་འབད་བ་ཅིན་ལ་ལུ་70 80། ཏེ་དམའ་ཤོས་དམའ་ཤོས་འདི་ད་ལ་ལུ་ཡོདཔ་ཅིག་ནོར་40 50 ཏེ་ཨ་ནེམ་ཅིག་འཚོ་མི་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ནོར་100 ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་རྐྱབ་པ་ཅིན་ཏེ་ཡོདཔ་ཅིག་ནོར་100 འདི་ལུ་ར་ཏེ་2024 རྐྱབ་དགོཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨིན་ཤུ་རེནསི་ཏི་རུ་ཚུར་ཐོབ་ནི་འདི་བ་ཧེ་མ་ར་ཕར་སྤྲོད་ནི་འདི་ར་ཏེ་ཡོདཔ་ཅིག་ཏི་རུ་འབུམ་གཉིས་ལྷགཔ་ཅིག་ཏེ་འབུམ་གཉིས་དང་24000 དེ་ཅིག་ཏེ་ཨ་ནི་སྦེ་ཏེ་ང་བཅས་ཀྱིས་ཕར་ཨིན་ཤུ་རེནསི་ལུ་ཨ་ནེམ་ཅིག་སྤྲོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་ལཱ་ཁག་སྡོད་མི་ཇོབ་འདི་ཚུ་གིས་སྦེ་ཏེ་ཏི་རུ་དེམ་ཅིག་སྟབས་ཅིག་གུ་སྦེ་ཐོན་ཏེ་སྦེ་ཕུལ་མ་ཚུགསཔ་ད་ལུ་ཏེ་དེ་གིས་མི་སེར་ལུ་དཀའ་ངལ་ཅིག་འདུག་ཟེར། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ཏེ་ཨིན་ཤུ་རེནསི་རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་འབདཝ་ད་ལུ་ང་བཅས་ཏེ་ལ་ཁ་ལས་ཕར་གྱི་གཡག་འདི་ཚུ་ཏེ་གུང་པ་རེ་རེ་ལུ་ཏེ་ཉུང་ཤོས་གཡག་50 60 100 ལས་ཅིག་འདི་ཡོད་ནི་འདི་གིས་ཏེ་འདི་ཚུ་ག་ར་ཨིན་ཤུ་རེནསི་རྐྱབ་པ་ཅིན་ཏེ་མ་དངུལ་གྱི་རྩ་ལས་ར་བདའ་མི་ཚུགས་ནི་མས་ཟེར། ཏེ་དེ་ལས་འདི་ཤོ་ཚུང་སྦེ་ཏེ་གཡག་རེ་རེ་ལུ་ཏེ་ད་ཏི་རུ་500 དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། དེ་ལས་ཏེ་ཏི་རུ་500 འདི་གི་ཨིན་ཤུ་རེནསི་རྐྱབ་མི་འདི་གིས་ལོག་སྟེ་ཏེ་དེ་དང་འཁྲིལ་འཁྲིལ་བའི་གི་ཐབས་ལམ་ཅིག་གནང་པ་ཅིན་ཏེ་སེམས་དགའ་ནི་ཨིན་པས་ཟེར། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་སྣུམ་འཁོར་ལམ་མེད་པའི་ས་གོ་ཚུ་ནང་ཅ་ནམ་སྐྱེལ་འདྲེན་གྱི་དོན་ལུ་རྟ་ཚུ་མེད་ཐབས་མེདཔ་ཅིག་ཨིན་རུང་རྟ་འདི་ཉེན་བཅོལ་གྱི་ལམ་ལུགས་ནང་ཚུད་དེ་མིན་འདུག་ཟེར་ཨིན་མས། དེ་ཡང་ཉེན་བཅོལ་ལམ་ལུགས་དེ་ནང་ནོར་དང་བྱ་དེ་ལས་ཕགཔ་ལས་བརྒལ་ཚུད་དེ་མེདཔ་ཨིན་མས། ཉེན་བཅོལ་འགོ་དཔོན་ཅིག་གིས་སླབ་མི་ནང་རྟ་འདི་གཞུང་གིས་བཏང་མི་ཐོ་ནང་ར་ཚུད་དེ་མིན་འདུག་ཟེར་ཨིནམ་ད་གཞན་མི་རྫོང་ཁག་ཚུ་ནང་འཛོམས་འདུ་གི་སྐབས་ལུ་སྟབས་མ་བདེཝ་ཅོག་ར་འཐདཔ་སྦེ་ར་སླབ་མི་ཐོན་ཡི་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་ལུ་གནད་དོན་དེ་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གིས་ནད་ཡམས་ལུ་གདོང་ལེན་ལེགས་ཤོམ་སྦེ་ར་འབད་དེ་ཡོདཔ་ད་དེ་ནང་ལས་ཡོན་ཏན་དང་ཉམས་མྱོང་ཚུ་ཡང་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཨིན་རུང་ཏེ་གསོ་བའི་གློ་བུར་ཞབས་ཏོག་ལམ་ལུགས་དེ་ལུ་མཉམ་འབྲེལ་སྒྲིང་སྒྲིང་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་སྦེ་ཨིན་མས། ཏེ་དེ་ཚུ་ཡང་སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་ལུ་བཤད་ཡོདཔ་ཨིན་མས། ཁོང་བཅའ་མར་གཏོགས་མི་ཚུ་གིས་ས་ཡོམ་དང་ནད་ཡམས་ཀྱི་ཐད་ཁར་གྲོས་བསྡུར་དང་འགྲེམས་སྟོན་འབད་དོ་ཡོདཔ་ཨིན། ཏེ་དེ་ཡང་ནད་ཡམས་ཚབས་ཆེན་དང་འབྲེལ་བའི་གནད་དོན་ཚུ་ལུ་གདོང་ལེན་འབད་ཐངས་ཀྱི་དོན་ལུ་འགོ་འདྲེན་འཐབ་ཡོདཔ་ད་དེ་ལས་འགོ་ཁྲིད་པའི་ལཱ་དང་འགན་འཁྲི་གྲོས་ཐག་བཅད་ནི་དང་ལས་སྡེ་ཚུ་གི་བར་ན་འབྲེལ་བ་ཚུ་གི་སྐོར་ལས་ཤེས་རྟོགས་བྱུང་ནུག། མ་གཞི་རྒྱལ་ཡོངས་བྱུང་རིམ་འཆར་གཞི་ཅིག་འདི་ཡོད་རུང་བཅའ་མར་གཏོགས་མི་ཚུ་གིས་འབད་བ་ཅིན་གསོ་བའི་གློ་བུར་བསྟར་སྤྱོད་ལྟེ་བའི་ནང་འགན་འཁྲི་བརྟན་ཏོག་ཏོ་ཅིག་མེད་མི་དེ་གིས་གྲོས་ཐག་བཅད་ནི་དང་ཞབས་ཏོག་བྱིན་ནི་དེ་བཟུམ་སྦེ་གདོང་ལེན་འབད་ནི་ནང་ལཱ་ཁག་འོང་ཟེར་བཤད་ཅི། And doing the exercise, we found like there has to be more kind of coordination. ལས་རིམ་འདི་གི་སྐབས་གསོ་བའི་གློ་བུར་ཞབས་ཏོག་ལྟེ་བའི་བསྟར་སྤྱོད་ཡར་དྲག་གི་དོན་ལས་མཉམ་འབྲེལ་དང་འགན་འཁྲི་འདི་ཁག་ཆེཝ་སྦེ་ཐོན་ཡི། Based on the incident command system and also based on the SOP. ག་དེམ་ཅིག་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ནད་ཡམས་བཟུམ་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ད་དཀའ་ངལ་ཡོད་པའི་ནང་ལས་ཁག་ཆེ་ཤོས་འདི་ར་མི་སྟོབས་ཀྱི་དཀའ་ངལ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་ལས་སྦེ་མི་རློབས་སྦེ་གང་མི་འདི་ནང་དོན་ཉིད་ལས་གསོ་བ་གི་ལས་བྱེད་པའི་ཚད་ཅིག་ལས་མེད་ནི་འདི་གིས་ཏེ་ནད་ཡམས་ཀྱིས་སྦེ་ནདཔ་དང་ཤི་རྐྱེན་ཚད་ལས་བརྒལ་བྱུངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གདོང་ལེན་འབད་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འབྲུག་གི་གསོ་བའི་གློ་བུར་གྱི་གནས་ཚད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་དགོ་པ་ཅིན་ལས་བྱེདཔ་ལྕོགས་གྲུབ་དང་མཉམ་འབྲེལ་ཐབས་ལམ་འདི་ཚུ་ཡར་དྲག་གཏང་ནི་ལུ་རག་ལས་ནི་ཨིནམ་སྦེ་བཤད་ཅི། དེ་མ་ཚད་འབྲུག་ལུ་གསོ་བའི་ཉེན་སྲུང་གི་ཐད་ཁར་རྒྱལ་ཡོངས་དང་ལེན་འཆར་གཞི་ཅིག་བཟོ་བའི་བསྒང་ཡོདཔ་ད་ད་ལྟོའི་ལས་རིམ་འདི་གིས་ཡང་ལྷན་ཐབས་འབད་ཚུགས་པ་གིས་མ་ཚད་གསོ་བའི་ཉེན་ཁ་ཚུ་ལས་གདོང་ལེན་འབད་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་ད་ལྟོ་དང་ལེན་ལམ་ལུགས་ཚུ་ཡར་དྲག་བཏང་པའི་བསྒང་ར་ཡོད་རུང་མཉམ་འབྲེལ་དང་གྲ་སྒྲིག་དེ་ལས་ཉེན་སྲུང་ཡར་དྲག་གི་དོན་ལས་ལཱ་ཚུ་འབད་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཁུ་རུ་ཐང་ལུ་སྤུ་ན་གཙང་ཆུ་གུ་ལས་ཏེ་སྟབས་གཅིག་ཁར་ལུ་སྣུམ་འཁོར་གཉིས་ཐལ་བའི་གི་ཟམ་འདི་སྒོ་འབྱེད་འབད་དེ་ཡོདཔ་ལས་སྣུམ་འཁོར་ཚུ་སྟབས་བདེ་ཏོག་ཏོ་དང་ཉེན་སྲུང་དང་ལྡན་པའི་རྒྱུན་འགྲུལ་འཐབ་ཚུགས་ནི་མས། ཏེ་ཧེ་མ་འབད་བ་ཅིན་ས་གོ་དེ་ནང་ཟམ་ཆུང་ཀུ་ཅིག་ལས་བརྒལ་མེདཔ་ལས་སྟབས་མ་བདེཝ་ཚུ་ཐོན་ཏེ་སྡོད་ནུག། རིང་ཚད་མི་ཊར་100 འབད་མི་ཟམ་འདི་རྐྱབ་ཚར་ས་ལུ་ལོ་གསུམ་ལྷགཔ་ཅིག་འགོར་ནུག། ཏེ་ཟམ་འདི་གུ་ལས་ལྗིད་ཚད་ཊཱན་70 ཐེག་ནི་ཨིནམ་མ་ཚད་ཕྱོགས་གཉིས་ཆ་ར་ལས་མི་ལམ་ཚུ་ཡོདཔ་ཨིན་མས། ད་རུང་ཟམ་འདི་ཁར་ཉེན་སྲུང་ཡར་དྲག་གཏང་ནི་གི་དོན་ལས་གློག་མེ་ཚུ་ཡང་བཙུགས་ཏེ་འདུག། ཏེ་དངུལ་ཀྲམ་ས་ཡ་250གནས་པའི་ཟམ་རྐྱབ་ནི་གི་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་ནུག། ཧེ་མ་འབད་བ་ཅིན་སྣུམ་འཁོར་གཅིག་ཤོང་པའི་ཟམ་ཆུང་ཀུ་ཅིག་ལས་བརྒལ་མེད་མི་ལུ་བརྟེན་སྣུམ་འཁོར་བཙག་མ་ཚུགས་པའི་ཁར་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་ཟམ་འདི་གིས་ཁུ་རུ་ཐང་འདི་བ་འཇོ་གི་གཞུང་ལམ་དང་མཐུད་དོ་ཡོད་པའི་ཁར་སྤུ་ན་ཁ་རྫོང་ཁག་གི་རྒེད་འོག་ལྔ་གི་མི་སྡེ་ཚུ་ཡང་མཐུད་འབྲེལ་འབད་དོ་ཡོདཔ་ཨིན་མས། ད་ཨ་ནི་ཟམ་གསརཔ་འདི་གིས་ང་བཅས་ལུ་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ། ཏེ་ཕན་ཐོགས་དགོ་མི་འདི་ཟམ་འདི་ལུ་མར་མི་ག་རི་གཅིག་ཤུལ་གཉིས་ཤུལ་གཅིག་ཤུལ་གཉིས་ཤུལ་སྦེ་ལ་ལུ་ཏེ་མཐའ་འཁོབ་རྒྱག་དགོཔ་རེ་ཐོནམ་མས་ལགས། ཏེ་རུང་སྟབས་བདེ་རུང་ཁོང་ར་ལུ་ཡང་ཚབ་ཚ་རི་རི་ཨ་ནི་བཟུམ་སྦེ་འོང་མི་འདུག། ནཱ་ལས་ཕར་འགྱོ་མི་གིས་ཚབ་ཚ་རི་རི་སྦེ་ཨ་ནི་བཟུམ་སྦེ་འོང་མི་འདུག། ཏེ་ཨ་ནི་འབད་ནི་འདི་གིས་ཟམ་འདི་ཆུང་ཀུ་སྦེ་ཏེ་དེ་ལས་སྒྲིང་སྒྲིང་ཅིག་མེད་འབད་ཞིནམ་ལས་ཏེ་ཨ་ནི་སྦེ་ཏེ་ང་བཅས་ཟམ་འདི་གུ་ཏེ་ཨ་ནི་འབད་ཞིནམ་ལས་ཏེ་ཨ་ཙི་ཙི་དཀའ་ངལ་ཐོབ་ཅི་ཟམ་ཆུང་ཀུ་འདི་གིས། གནམ་བྱཱར་དང་ཆརཔ་རྐྱབ་སྟེ་ཡར་ལས་ཕར་ཆུ་འདི་ཚུ་ག་དེམ་ཅིག་སྦོམ་འོང་སྟེ་འབད་རུང་ཏེ་ད་རེས་ཀྱི་ཟམ་གསརཔ་འདི་གུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་ཚུ་ཡང་ཚ་གྱང་ཏེ་གནམ་མེད་ས་མེད་མི་ཕོག་པས་ཟེར་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ཟམ་འདི་བདེ་ཏོག་ཏོ་སྦོམ་སྦེ་རྐྱབ་སྦེ་སྦེ་ཏེ་སྦོམ་སྦེ་རྐྱབ་པའི་ཁར་ལུ་ཡང་ཏེ་ད་ཡུདཔ་ཅིག་ཡར་གནམ་ཁ་ལས་ཕར་ཐུག་སུ་ཅིག་འབད་འབད་ནི་འདི་གིས་ཏེ་གནམ་མེད་ས་མེད་ཆུ་ག་དེ་སྦེ་ར་བྲལ་ཏེ་འོང་རུང་ཏེ་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ད་ད་རེས་ཟམ་འདི་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་སྦེ་ལགས། ཕམ་ལུ་ཡང་ཚ་གྱང་མེད། ཏེ་ནཱ་མར་འགྲོ་འདྲེན་འཐབ་མི་སློབ་ཕྲུག་ཚུ་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟམ་འདི་ཆུ་རུད་དང་ས་ཡོམ་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགསཔ་སྦེ་རྐྱབ་སྟེ་ཡོད་ཟེར་ཨིན་མས། ཟམ་གྱི་འོག་ལས་ཕི་རི་བོཌ་ཟེར་མི་འདི་ང་བཅས་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི། ད་གལ་སྲིད་ཨ་ནི་ཡར་ལས་མཚོ་བལ་ཏེ་སྦེ་འོང་སྟེ་སྦེ་གློབ་ཟེར་ཞུཝ་མས། གློབ་ཀྱི་ཨ་ནི་བཟུམ་གྱི་གནས་སྟངས་ནང་འབད་དེ་ར་འབད་རུང་ཏེ་རུང་འདི་ཚུ་ག་ར་ང་བཅས་ཀྱིས་ཌི་ཛའིན་འབདཝ་ད་ལུ་ག་ར་འདི་ཚུ་རྩིས་འདི་ཚུ་པུ་ར་རྐྱབ་རྐྱབ་ཞིནམ་ཌི་ཛའིན་འདི་ཚུ་ཨ་ནེ་སྦེ་འབད་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཆུ་རུད་ཐོན་ཏེ་ར་འབད་རུང་ད་ཉེན་ཁ་འདི་མེད་ཟེར་ཞུ་ནི། I'm glad that this project has been executed. སྤུ་ན་ཁ་རྫོང་ཁག་འདི་བྱུང་རབས་དང་ལྡན་པའི་ཁར་ལམ་སྲོལ་དང་མཐའ་འཁོར་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ལས་འཛམ་གླིང་ནང་ལས་ལྟ་བཤལཔ་ལེ་ཤ་འོངམ་ཨིན་མས། དེ་གིས་སྦེ་ལས་འགུལ་འདི་རྫོང་ཁག་འདི་ནང་འགོ་འདྲེན་འཐབ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། ཏེ་ལས་འགུལ་འདི་ལས་བརྟེན་ལུང་ཕྱོགས་འདི་ནང་ཡར་རྒྱས་དང་གོང་འཕེལ་གྱི་ལས་སྣ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད། Travelers closer to Punakha and Wangdue. ཏེ་ཟམ་གསརཔ་འདི་གིས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སེལ་མི་གིས་མ་དོ་བར་སྤུ་ན་ཁ་གི་མི་སེར་ཚུ་ལུ་ཉེན་སྲུང་དང་མཐུད་འབྲེལ་ཡར་དྲག་བཏང་ནི་ནང་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་གི་དུས་སྟོན་བརྩི་སྲུང་དང་འབྲེལ་ཇ་པཱན་ལས་སྡེ་ཚན་ཅིག་གིས་བྱ་སྐྱོད་ཐངས་ཀྱི་ལམ་སྲོལ་ཅིག་གསལ་ཞུ་འབད་ནུག། ཏེ་ལམ་སྲོལ་དེ་ཡང་ཞི་བདེ་དང་གུས་ཞབས་ཀྱི་བརྡ་མཚོན་སྦེ་གསལ་སྟོན་འབདཝ་ཨིན་མས། ཇ་པཱན་གྱི་བྱ་སྐྱོད་ཐངས་ཀྱི་ལམ་སྲོལ་གསལ་ཞུ་ལས་རིམ་ནང་འགོ་དང་པ་ར་བྱའི་རྫམ་དང་བྱ་ཕྲུག་དེ་ལས་བྱ་ཟ་ཚུ་མགྱོནམ་གྱི་གདོང་ཁར་ར་ཧིང་སངས་ས་སྦེ་ཆགསཔ་ཨིན་མས། ཏེ་དེ་སྦེ་ཧིང་སངས་ས་སྦེ་ཆགས་མི་དེ་གིས་གཙང་སྦྲ་གསལ་སྟོན་འབདཝ་ཨིན་མས། དེ་གི་ཤུལ་ལས་བྱ་རྫམ་ནང་བྱའི་ཨམ་དང་ཆུ་ཚན་བླུགས་པའི་ཤུལ་ལུ་བྱ་ཕྲུག་རྐྱབ་ཨིན་མས། དེ་ལས་གུས་ཞབས་ཀྱི་ཐོག་ལས་བྱའི་རྫམ་འདི་མགྱོནམ་གྱི་གདོང་ཁར་བཀལཝ་ཨིན་མས། དེ་བཟུམ་སྦེ་མགྱོནམ་ཚུ་གིས་ཡང་གུས་ཞབས་ཀྱི་ཚུལ་སྦེ་ཇ་འཐུང་པའི་ཤུལ་ལུ་ཁ་སྤར་མི་ཕོརཔ་གི་ས་གོ་འདི་ཕྱགས་ཞིནམ་ལས་ལོག་སྟེ་བྱིནམ་ཨིན་མས། ཏེ་ཇ་པཱན་ལས་ལམ་སྲོལ་འདི་གི་མཁས་མཆོག་ཅིག་ཨིན་མི་ས་ཀོ་ཤི་མུ་ར་གིས་སླབ་མི་ནང་ལམ་སྲོལ་འདི་གི་དགོས་པ་ཁག་ཆེ་ཏོག་ཏོ་ཡོད་ཟེར་བཤད་ཅི། 今まで多くの人が思って མི་ལེ་ཤ་ཅིག་གིས་ར་ལམ་སྲོལ་འདི་དེ་སྒང་གི་ཅ་རྙིང་ཚུ་སྟོན་ནི་གི་དོན་ལུ་ཨིན་པས་ཟེར་མནོཝ་མས། མ་པ་འདི་ཡང་ཁག་ཆེ་བས། ཨིན་རུང་ཡང་ཁག་ཆེ་ཤོས་འདི་ར་ཇ་ཞིམ་ཏོང་ཏོ་སྦེ་བསྐོལ་བྱིན་ནི་འདི་ཨིན། 歴史的なものを私は持ってそれであなたに ཏེ་ཇ་པཱན་ལུ་ལམ་སྲོལ་འདི་ཇ་འགོ་དང་པ་ར་དེ་སྒང་དུས་རབས་12པའི་ནང་ནང་པའི་དགེ་སློང་ཚུ་གིས་རྒྱ་ནག་ལས་ཇ་པཱན་ལུ་ཇ་འབག་འོང་པའི་ཤུལ་ལུ་དར་ཡོདཔ་ཨིན་མས། དེ་གི་ཤུལ་ལས་དུས་རབས་16པའི་ནང་ཇའི་མཁས་མཆོག་སེ་ནོ་རི་ཀིའུ་གིས་ལམ་སྲོལ་འདི་ཞི་བདེ་དང་དགའ་སྐྱིད་དེ་ལས་གུས་ཞབས་དང་འབྲེལ་བ་ཡོདཔ་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དམིགས་བསལ་སློབ་གྲྭ་ཚུ་ནང་ལུ་པེ་ར་ལིམ་པིག་གི་རྩེད་རིགས་གསརཔ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་རྩ་འཁུམས་ཀྱི་ནད་ཡོད་མི་དང་ཕྱི་གཟུགས་ལུ་ཐོ་ཕོག་སྟེ་ཡོད་མི་ཚུ་གི་དོན་ལས་བོ་ཆ་ཟེར་མི་ཏེ་རྩེདམོ་འདི་གིས་ ལུས་རྩལཔ་གཞོནམ་ཚུ་ལུ་རྩེདམོ་རྩེ་ནི་དང་དེ་ལས་དོ་འགྲན་འབད་ཚུགས་པའི་གི་ཁེ་ཕན་དང་གོ་སྐབས་མང་སུ་སྦེ་ཐོབ་ཚུགས་ནི་ཨིན་མས། It's very helpful for the athletes who can participate or པེ་ར་ལིམ་པིག་གི་རྩེདམོ་རྩེ་ནི་སྤྲོ་བ་ཡོད་མི་ལུས་རྩལཔ་དེ་ཚུ་གི་དོན་ལུ་གནམ་མེད་ས་མེད་ཕན་ཐོགས། དེ་མ་ཚད་རྩེདམོ་འདི་མི་རྒས་གཞོན་མེད་པར་ག་ར་གིས་རྩེ་ཚུགས། ཏེ་ཨ་ནི་རྩེདམོ་འདི་རྣོ་རྩལ་དགོ་པའི་ཅེསི་གི་རྩེདམོ་དང་འདྲ། དེ་འབད་ནི་དེ་གིས་ང་གིས་འབདན་དམིགས་བསལ་གྱི་སློབ་ཕྲུག་དེ་ཚུ་ལུ་འདི་གནམ་མེད་ས་མེད་འོས་འབབ་ལྡན་ཏོག་ཏོ་ཅིག་དང་ཕན་ཐོགས་ཤོས་ཅིག་སྦེ་མཐོངམ་མས། It's a similar sports like a chess. It's a mind game. ཏེ་སྦྱོང་བརྡར་ལས་རིམ་འདི་གི་གོ་རིམ་དང་པའི་ནང་བཅའ་མར་གཏོགས་མི་ཚུ་ཡང་རྒྱལ་ཁབ་ནང་འཁོད་ལས་དམིགས་བསལ་གྱི་སློབ་གྲྭ་24ལས་ཡོདཔ་ཨིན་མས། ཨ་ནི་སྦྱོང་བརྡར་འདི་གིས་སྦེ་ང་བཅས་ཀྱི་བོ་ཤི་ཡ་གི་ཏེ་སློབ་སྦྱོང་འདི་ཏེ་ང་བཅས་ཀྱི་སྦྱོང་བརྡར་འདི་ཐོབ་ཞིནམ་ལས་ང་བཅས་ཀྱིས་ཕར་འབྲེལ་བཙུགས་ཤེས་ནང་ལུ་སློབ་གྲྭའི་ཨ་ནི་སློབ་ཕྲུག་ཚུ་ལུ་ང་བཅས་ཀྱིས་ཏེ་ནཱ་ལས་ལྷབ་ལྷབ་སྟེ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་མར་ཨ་ལུ་ཚུ་ལུ་ཏེ་ཁོང་ལུ་སྟོན་ཚུགས་ནི་མས་ཟེར་ཞུ་ནི་ལགས། སྦྱོང་བརྡར་འདི་ཚར་ཞིནམ་ལས་འབྲེལ་བཙུགས་ཤེས་ཡོན་དང་འབྲེལ་བ་ཡོད་མི་གི་ཨ་ལུ་ཆ་ཁྱབ་ཀྱི་རིག་རྩལ་གོང་འཕེལ་བཏང་ཚུགསཔ་བཟོ་ཚུགས་ནི་དང་ལྷག་པར་དུ་རྒྱལ་སྤྱིའི་གནས་ཚུལ་ནང་ལུ་དོ་འགྲན་འབད་ཚུགསཔ་སྦེ་བཟོ་ནི་གི་རེ་བ་ཡོད་ལགས། ཏེ་འབྲུག་པེ་ར་ལིམ་པིག་ཚོགས་པ་གིས་རྩེདམོ་འདི་སློབ་གྲྭའི་གནས་ཚད་ཁར་གཞི་བཙུགས་འབད་དེ་འགོ་འདྲེན་འཐབ་ནི་གི་དོན་ལས་དེ་ཁར་བཅའ་མར་གཏོགས་མི་སློབ་གྲྭ་དེ་ཚུ་ལུ་བོ་ཅ་གི་བོལ་ཚུ་ཡང་བྱིན་ནི་སྦེ་འདུག། དེ་མ་ཚད་ཚོགས་པ་དེ་གིས་དེ་བཟུམ་མའི་ལས་རིམ་དེ་གཞན་མི་དམིགས་བསལ་སློབ་གྲྭ་ཚུ་ནང་ལུ་ཡང་རྒྱ་སྐྱེད་གཏང་ནིའི་འཆར་གཞི་ཡོདཔ་ད་ད་ལྟོ་འབད་བ་ཅིན་དམིགས་བསལ་སློབ་གྲྭ་50འི་ནང་སློབ་ཕྲུག་1400ལྷགཔ་ཅིག་ཡོདཔ་ཨིན་མས། ཏེ་རྩེདམོ་གསརཔ་དེ་གིས་དབང་པོ་ལུ་ཐོ་ཕོག་མི་སློབ་ཕྲུག་དེ་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ནིའི་གོ་སྐབས་མང་སུ་ཐོབ་ཚུགས་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་མཱལ་དིབསི་ལུ་རྩེད་འགྲན་འབད་བའི་བསྒང་ལྷོད་མི་དེ་དུས་ཅི་ལོའི་སྐྱེས་ལོ་21མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་དེ་ཡོདཔ་ཨིན་མས། དེ་ཁ་ཙ་འབྲུག་པའི་སྡེ་ཚན་གྱིས་ཤྲི་ལངྐ་ལས་གོལ་1.5སྦེ་རྒྱལ་བའི་ཤུལ་ལུ་སྡེ་ཚན་ཀ་བའི་གི་ནང་ལས་གནས་རིམ་གཉིས་པའི་ནང་ལུ་ཚུད་ནུག། ཏེ་མཐའ་དཔྱད་འགྲན་བསྡུར་འོགམ་དེ་གཟའ་ཕུརཔ་གི་ཚེ་རྒྱ་གར་དང་གཅིག་ཁར་རྩེད་འགྲན་འབད་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་གསོ་བའི་གློ་བུར་ཞབས་ཏོག་གི་ལམ་ལུགས་དེ་ལུ་མཉམ་འབྲེལ་སྒྲིང་སྒྲིང་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་སྦེ་བཤད་ཡོདཔ་ཨིན་མས། ད་རེས་མཱལ་དིབསི་ལུ་རྩེད་འགྲན་འབད་བའི་བསྒང་ལྷོད་མི་དུས་ཅི་ལོའི་སྐྱེས་ལོ་21མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་སྐོར་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་ཚུ་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་བྱུག་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དེ་ལས་གོང་མའི་ཞབས་སར་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་2པའི་ཚེས་12གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་ཚུ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ལས་བྱེད་བསྟུན་གྲོས་འབད་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཨ་ལུ་གསར་སྐྱེས་ཕྱི་ཁར་བཏོན་ནི་དང་རྩོད་དོན་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་ཕོགཔ་ཨིན་མས། གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ས་གོ་ཁག་ཚུ་ནང་ལས་ཕར་ཊ་ཝར་ཕའུན་ཌེ་ཤཱན་དང་སོ་ལར་ཕའུན་ཌེ་ཤཱན་བཟོ་སྐྲུན་འབད་ནི་དེ་ལས་བ་འཇོ་དང་རྟ་རྒྱུག་ལུ་ཉམས་བཅོས་ཀྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་6དང་14ཉིནམ་ཆུ་ཚོད་12ཀྱི་ནང་འཁོད་ཡོངས་འབྲེལ་ཐོག་ལས་བཙུགས་དགོཔ་དང་ཡིག་ཆ་ཚུ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་www.tender.bt ནང་ལུ་གཟིགས་གནང་ཟེར་ཨིན་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ད་ལས་ཕར་འབྲུག་མི་ཚུ་གིས་འབྲུག་མཁའ་འགྲུལ་ལས་འཛིན་གྱི་ཞབས་ཏོག་ལེན་ཏེ་བྱ་སྟབས་བདེ་ཏོག་ཏོ་སྦེ་འཕུར་འགྲུལ་འབད་ཚུགས། དེ་ཡང་འབྲུག་མཁའ་འགྲུལ་གྱིས་ཐའི་ཨེར་ཝེསི་དང་International Turkish Airlines གཉིས་དང་མཉམ་འབྲེལ་འབད་དེ་འཕུར་འགྲུལ་པ་ཚུ་འཇམ་ཏོང་ཏོ་སྦེ་འཛམ་གླིང་རྒྱལ་ཁབ་ཚུ་ནང་ལས་ཕར་འཕུར་འགྲུལ་འབད་ཚུགས་ནི་ཨིན་མས། ཁྱོད་ར་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་འཕུར་འགྲུལ་འབད་ནི་འགོ་བཙུགས་ཞིནམ་ལས་རང་འགྱོ་སའི་ས་གོ་ནང་མ་ལྷོད་ཚུན་ཚར་གཅིག་ལས་བརྒལ་འཛུལ་ཞུགས་འབད་མི་དགོ་ནི་ཨིནམ་མ་ཚད་དེ་གིས་རང་གི་འགྲོ་འགྲུལ་འབད་ནི་ལུ་ཁེ་ཕན་སྦོམ་སྦེ་ཡོདཔ་ཨིན། དེ་གིས་ཡང་མ་ཚད་པར་འཕུར་འགྲུལ་འབད་བའི་གི་ཚེ་རང་གི་ཅ་ལ་ཚུ་རང་འགྱོ་སའི་ས་གོའི་ཁ་བྱང་ཚུ་ཡང་བྲིས་ཏེ་ཡོདཔ་ལས་གནམ་གྲུ་གཅིག་ལས་གཅིག་སོར་བའི་ཚེ་ལོག་བཏོན་ནི་བཙུགས་ནི་ཚུ་གི་ཐད་ཁར་ཚ་གྱང་ལང་མི་དགོ། འབྲུག་མཁའ་འགྲུལ་དང་ཐའི་ཨེར་ཝེསི་དེ་ལས་International Turkish Airlines ཚུ་བྱ་སྟབས་བདེ་ཏོག་ཏོ་སྦེ་ཡོདཔ་ལས་རང་དང་རང་གི་བཟའ་ཚང་ཚུ་གི་འཕུར་འགྲུལ་ཚུ་དུས་ཡུན་ཐུང་ཀུ་ཅིག་ནང་ལུ་དགའ་ཏོག་ཏོ་སྦེ་འབད་ཚུགས་ནི་ཨིནམ་ལས་ཤོག་འཛིན་ཚུ་འབྲུག་མཁའ་འགྲུལ་ཡིག་ཚང་དང་ཡང་ན་ཐིམ་ཕུག་དང་སྤ་རོ་གི་འབྲུག་མཁའ་འགྲུལ་ཡིག་ཚང་ནང་ལས་ཐོབ་ཚུགས་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ནང་འཁོད་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་དངུལ་རྩིས་དང་དངུལ་འབྲེལ་གྱི་ཤེས་ཡོན་ནང་ལུ་མཐོ་རིམ་ཤེས་ཚད་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་3པའི་སྤྱི་ཚེས་31གི་ནང་འཁོད་ལུ་བཙུགས་གནང་། ཁ་གསལ་དང་ཁ་ཚིག་འགན་ལེན་གྱི་དོན་ལུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་གནམ་དགུན་གྱི་དུས་ཚོད་རིམ་བཞིན་དུ་མེ་རྐྱེན་གྱི་ཉེན་ཁ་རྒྱ་ཆེཝ་སྦེ་ར་ཡོདཔ་ལས་འབྲེལ་ཡོད་ཡོངས་ཀྱིས་མེ་རྐྱེན་གྱི་ཉེན་སྲུང་ག་དེ་དྲག་དྲག་འབད་གནང་ཟེར་མས། དེ་བཟུམ་སྦེ་གཞུང་གིས་དབང་བའི་ས་ཆ་ཚུ་ནང་ལུ་མེ་ཕུ་ནི་དེ་འབྲུག་གི་ནགས་ཚལ་དང་རང་བཞིན་ཉམས་སྲུང་བཅའ་ཁྲིམས་ཀྱི་དོན་ཚན་193ཅན་མ་དང་འཁྲིལཝ་ད་ཁྲིམས་འགལ་ཨིནམ་ལས་དེ་ལུ་ཉེས་བྱ་ཚུ་ཡང་མེ་ཕུ་བའི་ཉེས་བྱ་དངུལ་ཀྲམ་50000དང་ས་ཁོངས་མེདཔ་བཏང་མི་ལུ་བརྟེན་ས་ཆ་ཨེ་ཀར་རེ་ལུ་དངུལ་ཀྲམ་200རེ་དང་ཤིང་རེ་ལུ་དངུལ་ཀྲམ་100དང་ཙོག་ཕུག་རེ་ལུ་དངུལ་ཀྲམ་50རེ་གནས་ནི། དེ་ལས་མེ་ཚད་འཛིན་འབདཝ་ད་ཉིནམ་རེ་ལུ་དངུལ་ཀྲམ་15000རེ་ཨིན་ཟེར་མས། ལས་ཁུངས་ཀྱིས་མི་སེར་རེ་རེ་བཞིན་དུ་ལུ་མེ་དང་འབྲེལ་བའི་རྐྱེན་ངན་འབྱུང་མ་བཅུག་པར་བཞག་ནི་ལུ་མཉམ་འབྲེལ་མཛད་གནང་ཟེར་ཨིནམ་ད་ནགས་ཚལ་དང་མི་སྡེ་དེ་ལས་རྒྱལ་ཡོངས་ཀྱི་རྒྱུ་ནོར་ཉེན་སྲུང་འབད་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་འཕུར་འགྲུལ་འབད་ནི་གི་དོན་ལུ་འཛུལ་སྒོ་གི་ས་གོ་དེ་འཕུར་འགྲུལ་མ་འབད་བའི་གི་ཆུ་ཚོད་3གྱི་ཧེ་མ་སྒོ་ཕྱེ་བཞག་ནི་དང་དེ་བཟུམ་སྦེ་འཕུར་འགྲུལ་འབད་ནི་གི་དུས་ཡུན་ཆུ་ཚོད་1ཡོལ་ཟེརཝ་ད་ལུ་སྒོ་བསྡམ་ནི་ཟེར་ཨིན་མས། འཕྲལ་ཁམས་ཅིག་ཁར་འཕུར་འགྲུལ་པ་ཚུ་གིས་དུས་ཚོད་ནང་འཁོད་མ་ལྷོད་པར་གནམ་གྲུའི་འཛུལ་ཞུགས་འབད་ནི་ནང་ལུ་བྱ་སྟབས་མ་བདེཝ་ཐོན་ཏེ་གི་སྦེ་ཡོད་ཟེར་ཨིནམ་ལས་ག་ར་གིས་འཕུར་འགྲུལ་མ་འབད་བའི་གི་ཆུ་ཚོད་2ཀྱི་ཧེ་མ་ལྷོདཔ་སྦེ་འོང་དགོ་ཟེར་ཨིན་མས། ག་ར་གིས་མཉམ་འབྲེལ་མཛད་གནང་མི་ལུ་དགའ་ཚོར་བསྐྱེད་དེ་ར་ཡོད་ཟེར་ཞུ་བ་འབདཝ་ཨིན་མས། སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་མངའ་བདག་རིན་པོ་ཆེ་སྐུ་འཁོར་ལྷན་རྒྱས་སྐྱབས་རྗེ་རིན་པོ་ཆེ་རྣམས་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་ནི་དང་འབྲུག་མི་ཕྱི་ནང་གཉིས་ལུ་ཡོད་མི་ག་ར་དགའ་སྐྱིད་ཀྱི་དཔལ་ལུ་གནས་ཐབས་ལུ་དམིགས་ཏེ་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ཐིམ་ཕུག་ལྕང་སྤྱོད་ཀྱི་ལྷ་ཁང་ནང་ལུ་སྦེ་རང་ཟླ་2པའི་ཚེས་14ལས་19ཚུན་སྒྲོལ་མ་འབུམ་མདོས་ཆོག་དང་བཅས་གནང་ནི་ཨིནམ་ལས་དེའི་སྐབས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལུ་བཀའ་བསྒོ་གནང་ནི། ཚེས་19ལུ་འཛམ་གླིང་ནང་ལུ་དམག་འཁྲུག་ལས་བརྟེན་དཔལ་འབྱོར་གྱི་གནས་སྟངས་སྐྱོ་དྲགས་ཐོན་ཡོདཔ་ལས་རྒྱུ་ནོར་ལོངས་སྤྱོད་དར་ཞིང་རྒྱས་ནི་ལུ་དམིགས་ཏེ་ཚོགས་འཁོར་དང་ཛམ་བྷ་ལའི་བཀའ་དབང་བཅས་གནང་ནི་ཨིནམ་ལས་ག་ར་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། དབང་འདུས་རྫོང་ཁག་20་རྒེད་འོག་གི་ལོ་ལྟར་གནང་སྲོལ་ཡོད་པའི་མ་ཎི་དུང་སྒྲུབ་འདི་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྤྲུལ་སྐུ་རྣམ་རྒྱལ་རིན་པོ་ཆེ་མཆོག་གི་དབུ་བཞུགས་ཀྱི་ཐོག་རང་ཟླ་གཉིས་པའི་ཚེས་11་ལས་14་ཚུན་བསམ་གཏན་སྒང་རྒེད་འོག་ཡར་རྒྱས་ཚོགས་ཁང་ནང་ལུ་སྦེ་ཚོགས་གནང་ནི་ཨིནམ་ལས་དེ་གི་སྐབས་འཕགས་པ་སྤྱན་རས་གཟིགས་ཀྱི་བཀའ་དབང་ཡང་གནང་ནི་ཨིནམ་ད་ཚེས་15་ལུ་གསལ་སྒང་ལྷ་ཁང་ནང་སྦེ་ཞིང་གཤེགས་དམ་པ་སྐྱབས་རྗེ་ཁྲི་ཟུར་རིན་པོ་ཆེ་བསྟན་འཛིན་དོན་གྲུབ་མཆོག་གིས་སྐུ་གཤེགས་གནང་སྟེ་གྲོལ་གནང་ནི་ཨིནམ་ལས་དད་ལྡན་སྦྱིན་བདག་ཕོ་མོ་ཡོངས་མ་ཎི་དུང་སྒྲུབ་ཚོགས་པར་བྱོན་གནང་ཟེར་དུང་སྒྲུབ་ཚོགས་པ་ཡོངས་ཀྱིས་ཞུ་བ་ཕུལཝ་ཨིན་མས། མགར་ས་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་བརྒྱད་པ་འདི་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་དབུ་བཞུགས་ཀྱི་ཐོག་ལས་རང་ཟླ་གཉིས་པའི་ཚེས་15་ཤུལ་མམ་ལས་ཚེས་19་སྤྱི་ཟླ་བཞི་པའི་སྤྱི་ཚེས་2་ལས་6་ཚུན་ཉིན་གྲངས་ལྔའི་རིང་ལུ་ཚོགས་གནང་ནི་ཨིནམ་ད་ཚེས་19་ལུ་སངས་རྒྱས་སྨན་བླའི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་མི་སེར་ཡོངས་ཀྱིས་དགོང་ཁའི་ཚེས་གྲངས་ལུ་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་བཅའ་མར་གཏོགས་པར་བྱོན་གནང་ཟེར་མས། དེ་མ་ཚད་སྨོན་ལམ་ཆེན་མོ་ཚོགས་པའི་སྐབས་གསོལ་ཚོགས་དང་གསོལ་ཇ་དྲང་ནི་དང་ཞལ་འདེབས་ཕུལ་ནི་གི་ཐུགས་འདོད་ཡོད་མི་དད་ལྡན་སྦྱིན་བདག་ཚུ་གིས་དགོང་ཁའི་ཚེས་གྲངས་ལུ་བཅའ་མར་གཏོགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་16288104དང་17536465ནང་ལུ་འབྲེལ་བ་འཐབ་གནང་ཟེར་མས། ལས་རིམ་གཟིགས་མི་ག་ར་ལུ་ཀུན་བཟང་ལྷ་སྒྲོན་ང་གིས་སྦེ་སྐུ་གཟུགས་བཟང་པོ། བར་སྐབས་ཅིག་ལས་འབྲུག་རྒྱང་བསྒྲགས་ལས་འཛིན་གྱིས་ཞ་རྩི་དང་འབྲེལ་བའི་གསོ་བའི་ཁ་ཐུག་ལས་གནོད་པ་ཚུ་ག་དེ་སྦེ་ར་ཡོདཔ་ཨིན་ན། དེ་ཚུ་བཀག་ཐབས་ག་དེ་སྦེ་ར་འབད་དགོཔ་ཨིན་ན། ཏེ་ཟས་བཅུད་དེ་ཚུ་ག་དེ་སྦེ་ར་བཟའ་དགོཔ་ཨིན་ན་དང་དེ་ཚུ་གི་སྐོར་ལས་གནས་ཚུལ་དང་ལས་རིམ་དེ་ཚུ་ཁ་གསལ་སྦེ་ར་ཕུལ་ཕུལ་ས་ར་ཡོད་ལགས། དེ་བཟུམ་སྦེ་ད་རིས་ཀྱི་ལས་རིམ་ནང་ལུ་ཡང་འབད་བ་ཅིན་ད་ཞ་རྩི་དང་འབྲེལ་བའི་གི་ཨ་ལུ་ཚུ་ལུ་གནོད་པ་ག་དེ་སྦེ་འོང་དོ་ག། དེ་ནང་ལས་ཨ་ལུ་གཟུགས་ཁམས་སྒྲིང་སྒྲིང་མེད་མི་ཁྲག་ལངམ་སྦེ་མེད་མི་ཟས་བཅུད་ལེགས་ཤོམ་མ་ཐོབ་མི་ཚུ་ལུ་ག་དེ་སྦེ་ར་གནོད་པ་ཡོདཔ་ཨིན་ན་དང་དེ་ཚུ་ག་དེ་སྦེ་བཀག་ཐབས་འབད་ནི་ཨིན་ན་གི་སྐོར་ལས་ང་བཅས་ཀྱིས་གྲོས་བསྡུར་ཅིག་འབད་སྦེ་ཕུལ་ནི་ཨིན་ལགས། ད་གྲོས་བསྡུར་འདི་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག་དང་ཨ་ལུའི་དྲུང་འཚོ་ཌོག་ཊར་ཏུལ་སི་རམ་ཤར་མ་ནཱ་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི། ད་དང་པ་ར་ནཱ་གིས་ཌོག་ཊར་ལགས་ནཱ་གིས་ད་ཞ་རྩི་ཟེརཝ་ད་ལུ་མི་ཚུ་གིས་ནམ་ར་འབད་རུང་ལྕགས་རྡོག་རྡོག་རིལ་རི་ཅིག་མནོ་བསམ་བཏངམ་མས་པ་ལགས། ཏེ་ད་ཞ་རྩི་གི་ལོ་རྒྱུས་འདི་ཚུ་ལ་ལུ་གིས་ཏེ་མཁྱེན་ཡང་མི་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ལུ་ཞ་རྩི་གིས་གཟུགས་ཁ་ལུ་གནོད་པས་ཟེརཝ་ད་ལུ་ག་དེ་སྦེ་ཨིན་ན་ཅིག་ཁ་གསལ་སྦེ་གསུང་གནང་ལགས། ལགས་སོ་བཀའ་དྲིན་ཆེ་ལགས། ད་མ་པ་ང་བཅས་ཀྱིས་ཞ་རྩི་ཟེར་སླབ་མི་འདི་ད་ཨིང་སྐད་ནང་འབད་བ་ཅིན་ཧེ་བི་མེ་ཊལ་ལེཌ་ཟེར་ཞུ་ཡི་ལགས། ད་ལེཌ་འདི་ང་བཅས་ཀྱི་ད་ཨིན་ཝའི་རོན་མེནཊ་ནང་ལུ་ཡོད་ལགས། ང་བཅས་ཀྱིས་ད་ང་བཅས་ཀྱིས་ཞིབ་འཚོལ་འབད་དེ་གིས་སྦེ་ད་ང་བཅས་ཀྱིས་བརྟག་དཔྱད་དང་འཁྲིལ་ཏེ་གིས་སྦེ་འདུག་ཟེར་ངེས་ཨིན་ལགས། ད་ཞ་རྩི་འདི་ང་བཅས་ཀྱི་གཟུགས་ཁ་ལུ་ཨིན་ཝའི་རོན་མེནཊ་ནང་ལས་འཛུལ་འོང་། དང་པ་ར་ང་བཅས་ཀྱི་ཁ་ལས་སྨོ་བཞེས་སྒོ་དང་འཁྲིལ་ཏེ་དེ་ལས་ལུང་མ་ང་བཅས་ཀྱི་བུང་ལེནམ་ད་ལུ་འཛུལ་འོང་། དེ་ལས་གཞན་སི་ཀིན་ནང་ལས་ཕར་སྨོ་ང་བཅས་ཀྱི་པགས་ཀོ་ནང་ལས་ཕར་ཡང་འཛུལ་ནི་གི་ད་ཨ་ནཱ་འཛུལ་ཞིནམ་ལས་ད་དང་པ་ར་ང་བཅས་ཀྱི་ཕོཝ་ནང་ལྷོད། དེ་ལས་ཁྲག་ལས་འཛུལ་ཏེ་གིས་སྦེ་ང་བཅས་ཀྱི་ཡན་ལག་ག་ར་ལུ་ཁྱབ་འོང་། དེ་གི་གནོད་པ་དང་དེ་ཡར་མགུ་ཏོ་ཀླདཔ་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱི་ད་རུ་ཏོ་ཁྲག་དེ་ལས་མཁལ་རྡོག་མཆིནམ་ཨ་ནི་འདི་ཚུ་ལུ་ག་ར་ལུ་ཐོ་ཕོག་འོང་ལགས། ད་ཞ་རྩི་འདི་ད་ལོ་རྒྱུས་འབད་བ་ཅིན་ད་རེས་ནངས་པ་ཐོན་ཐོནམ་བཟུམ་སྦེ་མནོ་ནི་ཨིན་པས་པ་ལགས་མི་ཚུ་གིས། ད་ཧེ་མ་ལས་ར་སྔོན་དང་ཕུ་ལས་ར་ད་ཀ་ལ་ཟམ་དང་ང་བཅས་ར་གི་ཐབ་ཚང་ནང་གི་ཅ་ལ་འདི་ཚུ་ཡང་ག་ར་ལྕགས་དང་ཨ་ནི་བཟུམ་ཨིན་པས་ལགས། ཏེ་འདི་ཚུ་ལས་ཞ་རྩི་ཐོན་ནི་མེདཔ་ཨིན་ན་ཏེ་ག་དེ་སྦེ་ཨིན་ན་ཟེར་ལགས། ལགས་སོ། ད་ཞ་རྩི་གི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ཞ་རྩི་གི་ད་གནས་སྟངས་འདི་ང་བཅས་ཀྱིས་ན་ཧིང་ང་བཅས་ཀྱིས་ད་རྒྱལ་ཡོངས་ཞ་རྩི་གི་སར་ཝེ་ང་བཅས་ཀྱིས་འབད་ཡི་པ་ལགས། ད་སར་ཝེ་འབདཝ་ད་ལུ་ང་བཅས་ཀྱིས་ད་རྩ་ཚན་ནང་ལས་ཕར་སྨོ་ང་བཅས་ཀྱི་ཁྱིམ་ནང་ལས་ལག་ལེན་འཐབ་མི་གི་ཅ་ལ་འདི་ཚུ་ལས་ཕར་ང་བཅས་ཀྱི་བཞེས་སྒོ་གི་རིགས་སྨོ། དེ་ལས་ང་བཅས་ཀྱི་ཆོས་སྲིད་ཀྱི་ཨ་ནི་ལས་རིམ་འདི་ཚུ་ཆོས་སྲིད་ཀྱི་ཅ་ལ་འདི་ཚུ་ལུ་སྨོ། ཨ་ནི་འདི་ཚུ་ལས་ཕར་ག་ར་ཐེམ་ཐེ་ས་ལས་ཕར་བཏུབ། དེ་འབདཝ་ད་ལུ་ཁོ་ར་གི་ལེ་ཝེལ་ཨོཕ་ལེཌ་ཟེར་སླབ་འོང་ལགས། ང་བཅས་ཀྱི་ད་ཕོ་ཚོད་འདི་ལ་ལུ་ཅིག་ད་ལུ་མངམ་ལ་ལུ་ཅིག་ད་ལུ་ཉུང་ཤོས་ཅིག། ད་ག་དེ་སྦེ་འབད་རུང་ད་ཞ་རྩི་འདི་ང་བཅས་ཀྱི་གནས་སྟངས་ལ་ལུ་ང་བཅས་ཀྱི་མཐའ་འཁོར་ནང་ལུ་ཡོདཔ་ད་ལུ་ཨ་ནི་གིས་ང་བཅས་མི་ག་ར་ལུ་གནོད། ཨིན་དེ་འབད་ས་ཅི་རུང་ད་མངམ་འདི་ཨ་ལོ་ཆུང་ཀུ་དེ་ལས་རྒས་རྒས་ཨ་ལོ་འདི་ཚུ་མི་འདི་ཚུ་ལུ་ཨ་ནི་འདི་ཚུ་ལུ་གནོད་འོང་ཟེར་སླབ་ཨིན། ལགས། ད་ནཱ་ཟས་བཅུད་མཁས་མཆོག་གིས་ལགས། ད་མང་ཤོས་ར་ད་ཞ་རྩི་གི་ཐད་ཁར་འབད་བ་ཅིན་ན་ཧིང་ཡང་ད་ཞིབ་འཇུག་ཅིག་འབདཝ་ད་ལུ་དེ་ནང་ལས་ད་76%་དེ་ཅིག་རྒྱལ་ཁབ་ནང་ཡོད་མི་ཨ་ལུ་ག་ར་ལུ་ཞ་རྩི་གི་གནས་ཚད་དེ་འབད་བ་ཅིན་ཨ་ཙི་མཐོ་སུ་སྦེ་འདུག་ཟེར་ཨིན་པས་པ་ལགས། ད་ཨ་ནི་འབདཝ་ད་ལུ་ད་ཟས་བཅུད་དེ་ག་དེམ་ཅིག་ཁག་ཆེཝ་ཨིན་ན་ལགས། ག་དེམ་ཅིག་སྦེ་ཨ་ལུ་དེ་གི་གཟུགས་ཁམས་སྒྲིང་སྒྲིང་མེད་ཟས་བཅུད་ལེགས་ཤོམ་མ་ཐོབ་པ་ཅིན་ཞ་རྩི་གི་ག་དེ་སྦེ་ར་གནོད་པ་དེ་ཚུ་ཡོདཔ་ཨིན་ན་ཅིག་གསུང་གནང་ལགས། ལགས་སོ། ད་དང་པ་ར་ང་བཅས་ཨ་ནི་ཞ་རྩི་གི་སྐོར་ལས་ཞུཝ་ད་ལུ་ད་ལྟོ་ནཱ་ཌོག་ཊར་གིས་གསུང་དོ་བཟུམ་སྦེ་ར་ཨིན་ལགས། ཏེ་དེ་ང་བཅས་ཧེ་བི་མེ་ཊལ་ཟེར་སླབ་མས་སྨོ་ལགས། དེ་ནང་ལུ་རྣམ་པ་མ་འདྲཝ་ལེ་ཤ་འདུག། དེ་ནང་ལས་ང་བཅས་ད་ལྟོ་ཏེ་དོན་ཚན་ངོ་མ་འདི་ལེཌ་ཟེར་ཨ་ནི་གི་སྐོར་ལས་ཨིན་པས་ལགས། ད་འདི་དང་ཟས་བཅུད་ཀྱི་ཐད་ཁར་ལུ་ད་འདི་ག་དེ་སྦེ་ཏེ་འབྲེལ་བ་ཡོདཔ་སྨོ་ཟེར་བ་ཅིན་ང་བཅས་ཟས་བཅུད་ཀྱི་ནང་ལས་ང་བཅས་སྨོ་ལགས་གཟུགས་ཁར་ལུ་ཟས་བཅུད་མིན་འདུག་གཟུགས་ཁར་ལུ་ཁྲག་ལེགས་ཤོམ་མིན་འདུག་ཟེརཝ་ད་ལུ་ཁྲག་མ་ལང་མི་གི་ནད་གཞི་ཅིག་ཡོདཔ་ལགས། ནིའུ་ཊི་རི་ཤ་ནཱལ་ཨེ་ནི་མི་ཡ་ཟེར་སྨོ་ལགས། ཨ་ཡཱན་ཌེ་ཕི་ཤེན་སི་ཨེ་ནི་མི་ཡ་ཟེར་སླབ་མས་ལགས། སོ་ཨ་ནི་ཨ་ཡཱན་ཟེར་མི་འདི་ང་བཅས་ཁྲག་བཏང་ནི་གི་བཅུད་འདི་ཨིན་པས་ལགས། ང་བཅས་གཟུགས་ཁར་ལུ་ཁྲག་བཏང་ནི་གི་བཅུད་འདི་ལགས། ད་འདི་ནང་ལུ་ང་བཅས་ཀྱིས་ག་ཅི་ཤེས་དགོཔ་ཁག་ཆེ་ཟེར་བ་ཅིན་ང་བཅས་ཀྱི་ཨ་ནི་ཁྲག་བཏང་ནི་གི་བཅུད་འདི་ལགས་ཨ་ཡཱན་ཟེར་མི་འདི་དང་ཞ་རྩི་གི་རིགས་འདི་ཚུ་ལགས། ད་ཞ་རྩི་ཨིན་རུང་འདྲ་དེ་ལས་ད་རུང་མེང་ག་ནིསི་ལོ་ལེཌ་ལོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཟེར་ཧེ་བི་མེ་ཊཱལ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་གིས་ད་ང་བཅས་གཟུགས་ཁར་ལུ་ཆག་ལེན་ཐངས་ཀྱི་ད་རུང་ཨ་ནི་འགྲོ་ལུགས་ཅིག་འདུག་པ་སྨོ་ལགས། ཨ་ནི་པ་ཐོ་ཝེ་ཟེར་ཆག་ལེན་ཐངས་འདི་ཅོག་ར་འཐདཔ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་ཏེ་ད་སྤྱིར་བཏང་གི་ང་བཅས་མི་ད་ག་ར་གི་གཟུགས་ཁར་ལུ་ཨ་ནི་ཆག་ལེན་ཐངས་འདི་ཅོག་འཐདཔ་སྨོ། དེ་འབདཝ་ད་ལྷག་པར་དུ་ང་བཅས་ཨ་ལུ་ཆུང་ཀུ་འདི་ཚུ་ནང་ལུ་ད་ཨ་ལུ་ཆུང་ཀུ་འདི་ཚུ་ནང་ལུ་འབདཝ་ད་ལུ་ཁོང་གི་གཟུགས་ཁར་ལུ་ད་ལྟོ་ཁོང་ར་རོགས་གཟུགས་སྦོམ་མི་དུས་ཚོད་ཁར་འབད་ནི་འདི་གིས་བཞེས་སྒོ་གི་བཅུད་འདི་ཚུ་མངམ་ཆག་ལེན་མི་གི་དུས་ཚོད་ཁར་འབད་ནི་འདི་གིས་དེ་ལས་ཁ་ལས་མར་བཞེས་སྒོ་བཅུད་མེད་མི་ཟ་སྨོ་ལགས། དེ་ནང་དེ་ཉིད་ལས་ང་བཅས་ཀྱི་ཨ་ཡཱན་ཌེ་ཕི་ཤེན་སི་ཟེར་ཨ་ནི་ཁྲག་བཏང་ནི་གི་བཅུད་འདི་མངམ་སྦེ་མ་ཐོབ་ད་ར་དེ་ལས་ཨ་ནི་ཁྲག་བཏང་ནི་གི་བཅུད་འདི་ཨ་ཡཱན་ཅོག་ར་འཐདཔ་སྦེ་ར་ཞ་རྩི་འདི་གཟུགས་ཁར་ལུ་ཆག་ལེནམ་མས་པ་ལགས། སེམས་པ་ཐོ་ཨ་ནི་ཡུསི་འབད་དགོ་དོ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་གཟུགས་ཁར་ལུ་ཁྲག་མེད་མི་གི་ཁྲག་ལངམ་སྦེ་མེད་མི་གི་ཨ་ལུ་འདི་ཚུ་གི་གཟུགས་ཁར་ལུ་ཏེ་ཨ་ནི་ཞ་རྩི་གི་བཅུད་འདི་མངམ་གཟུགས་ཁར་ཆག་ལེནམ་མས་པ་ལགས། ཨ་ནི་ཅིག་ལགས། དེ་ལས་ད་ཨ་ནི་ཁྲག་བཏང་ནི་གི་བཅུད་རྐྱངམ་ཅིག་མེན་པས་ལགས། ང་བཅས་སྤྱིར་བཏང་གི་ང་བཅས་འབྲུགཔ་འདི་ཚུ་གིས་ད་སྨན་ཁང་ནང་ལུ་ཁྲག་ཅེཀ་རྐྱབ་ས་བལྟ་བ་ཅིན་ད་ཟས་བཅུད་ཀྱི་ཐད་ཁར་ལས་ང་བཅས་ནིའུ་ཊི་རི་ཤཱན་མར་ཀར་ཟེར་སླབ་མས་སྨོ་ལགས། ད་ཀེལ་ཤི་ཡམ་ཟེར་རུ་ཏོ་གི་སྒྲིང་སྒྲིང་སྦེ་བཞག་ནི་གི་བཅུད་འདི་ཚུ་བི་ཊ་མིན་ཌི་ཟེར་ན་ནིང་རོགས་གཞེས་ནིང་ན་ནིང་ཞུ་ནི་ང་བཅས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་ཅིག་དང་འཁྲིལཝ་ད་ལུ་འབྲུག་མི་ཡོདཔ་ཅིག་90ལྷགཔ་ཅིག་གི་གཟུགས་ཁར་ལུ་བི་ཊ་མིན་ཌི་ཟེར་མི་འདི་ཉུང་སུ་སྦེ་འདུག་ཟེར། སོ་ཨ་ནི་བཟུམ་འདི་ཚུ་ག་ར་ཉུང་སུ་སྦེ་ཡོདཔ་ད་ར་ང་བཅས་ཀྱི་གཟུགས་ཁར་ལུ་ཏེ་ཨ་ནི་མ་དགོ་པའི་གི་བཅུད་ལགས་ཧེ་བི་མེ་ཊཱལ་འདི་ཚུ་གི་ཏེ་ཆག་ལེན་ནི་གི་ཤུགས་ཚད་འདི་ཨ་ཙི་མང་སུ་སྦེ་འགྱོཝ་མས་པ་ལགས། བཅུད་ངོ་འཛོལ་ཏེ་གིས་སྦེ་ཕར་གཟུགས་ཁར་ལུ་ཆག་ལེན་ཐངས་ཀྱི་འགྲོ་ལུགས་འདི་ཅོག་ར་འཐདཔ་ད་ལུ་དེ་ལས་ཁོང་གིས་བཅུད་དགོ་མི་འདི་ཨིནམ་འདྲས་ཟེར་མནོ་སྦེ་ཏེ་ཨ་ནི་ཧེ་བི་མེ་ཊཱལ་འདི་ཚུ་ཏེ་གཟུགས་ཁར་ལུ་ཆག་ལེན་ཏེ་འགྱོཝ་མས་ལགས། ཏེ་ད་ཨ་ལུ་ཆུང་ཀུ་དང་དེ་ལས་ཏེ་ད་ལོ་5མན་ཆད་ཀྱི་ཨ་ལུ་འདི་ཚུ་གི་གཟུགས་ཁར་ལུ་འདི་མང་ཆེ་ཤོས་ཅིག་བཞེས་སྒོ་ལས་བརྟེན་ཏེ་གིས་སྦེ་ར་ཏེ་ཞ་རྩི་གི་བཅུད་འདི་ཚུ་ཏེ་མང་སུ་ཅིག་ཨ་ནི་སྦེ་ཆག་ལེན་འགྱོཝ་མས་ལགས། ཏེ་དེ་མེན་པར་སྦེ་ད་ཅིག་འདི་ད་རུང་གནམ་མེད་ས་མེད་ཅིག་མ་པ་ཡོངས་གྲགས་འདི་མིན་ནུག། དེ་འབདཝ་ད་ང་བཅས་རྒན་ཤོས་འདི་ཚུ་ནང་ཕར་ཡང་ཏེ་མང་ཆེ་ཤོས་ཅིག་རོགས་ཕེཀ་ཊི་རི་ནང་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་བེ་ཊི་རི་བཟོ་ས་ལས་ཕར་ལཱ་འབད་མི་འདི་ཚུ་དེ་ལས་ཨ་ནི་བཟུམ་ཝརཀ་ཤོབ་ནང་ལས་ཕར་ལཱ་འབད་མི་འདི་ཚུ་ཨ་ནི་བཟུམ་འདི་ཚུ་ལུ་ཡང་ཏེ་མངམ་ཨ་ནི་ཞ་རྩི་གི་པོའི་ཟ་ནིང་ཟེར་འདི་ཚད་ལས་བརྒལ་སྦེ་འགྱོ་སྟེ་གིས་སྦེ་ཏེ་ན་ནི་གི་ཏེ་སྲོལ་འདུག་ལགས། ལགས། ད་ནཱ་ཟས་བཅུད་མཁས་མཆོག་གིས་གསུངས་དོ་བཟུམ་སྦེ་ལགས། ད་ཞིབ་འཇུག་གི་ཐད་ཁར་ལས་འབད་རུང་ཡང་ད་ཞ་རྩི་གི་གནོད་པ་འདི་མངམ་ར་ཨ་ལུ་ལོ་6གི་མན་ཆད་འབད་མི་འདི་ཚུ་ལུ་འབྱུངམ་མས་ཟེར་མས་པ་ལགས། ཏེ་ད་ནཱ་གིས་ཨ་ལུ་དྲུང་འཚོ་སྦེ་ལོ་མང་ཧེང་བཟུམ་ཅིག་ཕྱག་ཞུ་བའི་ནམ་དུས་ལུ་ད་ནད་རྟགས་འདི་ཚུ་ག་བཟུམ་ར་ཐོན་འོང་ཟེར་ལགས། ད་ག་དེམ་ཅིག་སྦེ་ཨ་ལུ་འདི་གི་གཟུགས་ཁར་ལུ་ཞ་རྩི་གི་གནས་ཚད་འདི་མཐོ་སུ་ཅིག་སྦེ་ཐོན་ཡར་སོང་པ་ཅིན་ནད་རྟགས་འདི་ཚུ་ག་བཟུམ་ཅིག་ར་འབྱུང་འོང་ལགས། ལགས་སོ། ད་ཨ་ལུ་འདི་མི་སྦོམ་དང་ཕྱདཔ་ད་ལུ་སྨོ་ཁོ་ར་གི་ད་ཁོ་གོ་རོ་ཝིང་སི་ཊེཇ་འབད་ནི་འདི་གིས་ད་བཞེས་སྒོ་འདི་ཚུ་ཨ་ཙི་མངམ་སྦེ་དགོ་པས། བཅུད་འདི་ཚུ་ཨ་ཙི་མངམ་སྦེ་དགོ་པས་ལགས། ཨ་ནི་གི་གནས་སྟངས་ནང་ལུ་ད་དཔེ་ཞ་རྩི་འདི་ནི་རང་གི་ཨིན་ཝའི་རོན་མེནཊ་ནང་ལུ་མངམ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཨ་ནི་འདི་གཟུགས་ཁར་ལུ་འཛུལ། དེ་ལས་ང་བཅས་ཀྱི་དགོ་མི་གི་ཟས་བཅུད་འདི་ཚུ་ལུ་ཀམ་པིཊ་འབད་འོང་པ་ལགས། ད་དཔེ་འབད་བ་ཅིན་ཨ་ཡཱན་ཀེལ་སི་ཡམ་བི་ཊ་མིན་ཌི་ཨ་ནི་འདི་ཚུ་ལུ་ཀམ་པིཊ་འབད་ཁོང་གིས་ཨ་ནི་ང་རང་ལུ་དགོ་མི་གི་བཅུད་ཅན་འདི་ཚུ་ཉུང་ཤོས་སྦེ་ཡོད། དེ་ལས་ཞ་རྩི་འདི་ནང་ན་འཛུལ་འདྲཝ་ཅིག་འབད་བ་ཅིན་དེ་ལས་ཁོ་གཟུགས་ཁར་ལུ་འཛུལ། དེ་ལས་ད་ཁོ་གིས་ང་བཅས་ལུ་གནོད་ནི་འགོ་བཙུགས་ལགས། དཔེ་འབད་བ་ཅིན་ང་བཅས་ཀྱིས་དཔེ་འབད་འདྲཝ་ཅིག་འབད་བ་ཅིན་རིག་པ་ལུ་ཐོ་ཕོག། ཨ་ནི་ཞ་རྩི་འདི་ཡར་ཀླདཔ་ནང་འཛུལ། ནརབ་སེལ་ནང་ལུ་འཛུལ། དེ་ལས་ཨ་ནི་གི་ཁོང་གིས་ཡར་ཨ་ཡཱན་ཅེ་ནེལ་ཟེར་སླབ་འོང་པ་ལགས། ནང་ན་ཡར་མོ་ལི་ཀུ་ལར་ལེ་ཝེལ་ནང་འཛུལ་འདྲཝ་ཅིག་འབད་བ་ཅིན་ཨ་ནི་ལུ་ཌིསི་ཊརབ་འབྱུང་། ཨ་ནི་ནིའུ་རོ་ཊཱནསི་མི་ཊར་འདི་ཚུ་ཕར་ཚུར་འབད་ནི་གི་སྨོ། ཨ་ནི་ལུ་ཌིསི་ཊརབ་འབདཝ་ད་ར་ཁོ་ར་གི་ཨིན་ཊེ་ལི་ཇེནསི་སྨོ། ཀོག་ནི་ཊིབ་ཨིན་ཊེ་ལི་ཇེནསི་འདི་ཚུ་ལུ་ཐོ་ཕོག། ཨ་ནི་འབདཝ་ད་ར་རིག་པ་ལུ་ཐོ་ཕོག། དེ་ལས་ཌི་ཝེ་ལོབ་མེནཊ་ཚུ་རོགས་དང་འགྲན་ཟླ་འབད་མི་ཚུགས། དེ་ལས་ཨ་ནི་ཞ་རྩི་འདི་ང་བཅས་ཀྱི་ནང་ན་རུ་ཏོ་ལས་ཕར་རུ་ཏོ་ནང་གི་ནང་ན་ལུ་ང་བཅས་ཀྱི་ཁྲག་ཐོན་འོང་པ་ལགས། ད་ཞ་རྩི་གི་གནས་སྟངས་འདི་ཨ་ཙི་མཐོ་སུ་སྦེ་ཁྲག་ནང་ལུ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ང་བཅས་ཀྱི་ཁྲག་འབྱུང་མི་གི་པོརོ་སེསི་ནང་ལུ་ཌིསི་ཊརབ་འབད། དེ་ལས་ཁྲག་གི་གནས་སྟངས་ཧེ་མ་ལས་ར་ཁོ་ར་ལུ་བཅུད་མེད་ས་ད་ཞ་རྩི་གིས་སྦེ་ཁྲག་གི་གནས་སྟངས་ཉུང་ཤོས་སྦེ་འབྱུང་། ཨ་ནི་བཟུམ་སྦེ་ད་ཨེ་ནི་མི་ཡ་ཟེར་སླབ་འོང་པ་ལགས། ང་བཅས་ཀྱི་ལེཌ་ཀོ་ཟིང་ཨེ་ནི་མི་ཡ། དེ་ལས་ ཨ་ནི་བཟུམ་སྦེ་ཁོ་ར་གི་ཁྱད་དུ་ལུ་ཡང་ཐོ་ཕོག། མ་པ་ང་བཅས་ཀྱིས་ད་ལྟོ་ཚུན་ཚོད་ང་བཅས་ཀྱིས་ད་ཨ་ལོ་འདི་ཚུ་དང་གཅིག་ཁར་འབྲེལ་བ་འཐབ་ང་བཅས་ཀྱིས་སྨན་ཁང་ནང་ལུ་འབད་ལོ་རིག་པ་ལུ་ཐོ་ཕོག་མི་གི་ཨ་ལོ་འདི་ཚུ་ཡང་ང་བཅས་ཀྱིས་དཔེ་འབད་བ་ཅིན་ང་བཅས་ཀྱིས་ད་ཨེ་ནི་མི་ཡ་ཟེར་སླབ་མས། ཁྲག་ཉུང་མི་གི་གནས་སྟངས་འདི་ད་འཛམ་བུ་གླིང་ནང་ལུ་གནམ་མེད་ས་མེད་ད་ང་བཅས་ཀྱི་WHO་འཛམ་གླིང་གསོ་བའི་ལྷན་ཁག་ཨ་ནི་གི་ཨ་ནི་ཨིན་ཕོར་མེ་ཤཱན་དང་འཁྲིལཝ་ད་ལུ་ང་བཅས་ཀྱི་ཏེ་ད་བརྒྱ་ཆ་ལས་43་དེ་ཅིག་ཏེ་ང་བཅས་ཀྱི་ཨེ་ནི་མི་ཡ་འདུག་ཟེར། Major public health problem ཅིག་ཨིན་མས་པ་ལགས། ཁྲག་གི་གནས་སྟངས་འདི། ད་ང་བཅས་ཀྱིས་ཐད་རི་བི་རི་བཟའ་ཅི་ཡོད་ནི་འདི་གིས་ད་ཨ་ནི་བཟུམ་གནས་སྟངས་ཡོད་ཟེར་ཏེ་ང་བཅས་ཐད་རི་བི་རི་ཞུ་མི་ཤེས་པས། ཤུལ་ལས་ཀྱི་ད་རུང་ཨ་ནི་ཞིབ་འཚོལ་འབད་དེ་འབད་དགོ་འོང་། དེ་འབདཝ་ད་ལུ་ད་ཨ་ནི་གིས་འོང་ནི་གི་ཡོད་ལགས་ཉེན་ཁ་འདི་ལགས། ལགས། ད་ཨ་ལུ་ཚུ་དང་དེ་ལས་རྒན་ཤོས་ཚུ་འབད་རུང་ཡང་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་དོན་ལུ་ཁོང་ར་གཟུགས་ཁམས་ཚུ་སྒྲིང་སྒྲིང་སྦེ་བཞག་ནི་གི་དོན་ལུ་ཟས་བཅུད་འདི་ཚུ་ག་བཟུམ་ར་བཟའ་དགོཔ་ཨིན་ན་ཅིག་གསུང་གནང་བ་ཅིན། ད་ཞ་རྩི་འདི་ཚུ་ཡང་ད་ཅི་ནཱ་ལས་ར་ཌོག་ཊར་གྱིས་ལེགས་ཤོམ་སྦེ་གསུངས་ཏེ་སྨོ་ལགས། ང་བཅས་ཀྱི་ཁྱིམ་ནང་ལས་ཕར་གྱང་ལས་ཕར་ར་ཨ་ནི་སྦེ་པེན་ཊིང་རྐྱབ་རྐྱབ་སྨོ་ལགས། ཧེ་མ་ལས་ཀྱི་རྔནམ་འདི་ཚུ་དེ་ལས་ཨ་ལུ་གི་རྩེདམོ་རྔནམ་འདི་ཚུ་དེ་ལས་ཆུ་ཨ་ཙི་མེདཔ་འགྱོ་འགྱོཝ་ནང་ལས་ཕར་འབད་རུང་ས་རུ་རྡོ་རུ་ནང་ལས་ཕར་འབད་རུང་ག་བཟུམ་ལས་ཐོབ་ནི་གི་ཉེན་ཁ་འདུག་པ་ལགས། ཨ་ནི་ཞ་རྩི་གི་བཅུད་འདི་ཚུ་ལགས། སོ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་འདི་ད་བཀག་ཐབས་འབད་ནི་ཟེར་སླབ་རུང་འདྲ། དེ་ལས་ད་གདོང་ལེན་འབད་ནི་ཟེར་སླབ་རུང་འདྲ། རྩ་བ་འདི་ར་ཁ་ལུ་མར་བཟའ་མི་གི་བཞེས་སྒོ་འདི་བཅུད་ཅན་ཅིག་བཟའ་ཚུགས་པ་ཅིན་ཏེ་ཕར་གཟུགས་ཁ་ལུ་ཆ་ལེནམ་ད་བཅུད་ཡོད་མི་གི་ཁག་ཆེ་མི་གཟུགས་ཁར་དགོ་མི་གི་བཅུད་འདི་མངམ་ཆ་ལེན་ནི་མས་པ་ལགས། མ་དགོ་མི་དང་ཕྱདཔ་ད་ལུ། ད་མ་པ་ལས་ར་བཟའ་སྤྱོད་ལེགས་ཤོམ་མིན་འདུག་ཟེར་གི་དེ་ལས་ང་བཅས་ཀྱིས་གནམ་མེད་ས་མེད་ཨ་ལུ་ཆུང་ཀུ་ཅིག་སྒང་ལས་ར་ད་ཨ་ལུ་མེན་པས་ལགས། ཨམ་སྲུ་འདི་ཕོཝ་ནང་ཨ་ལུ་ཆགས་སྦེ་སྡོད་པའི་ནམ་དུས་ལས་ར་དེ་ལས་ཏེ་རོགས་ཞིབ་འཚོལ་དང་འཁྲིལཝ་ད་ལུ་ཨ་ནི་ཨའི་འདི་གི་བཟའ་སྤྱོད་དང་འཁྲིལ་ཏེ་གིས་སྦེ་ཏེ་ཨ་ལུ་འདི་ལུ་ཏེ་ཨ་ནི་ཞ་རྩི་དང་འབྲེལ་བའི་གི་ཧེ་བི་མེ་ཊལསི་འདི་ཚུ་ཡར་མར་མར་ད་ཨ་ལུ་ལུ་ཏེ་པཱསི་འགྱོ་ཡི་ཟེར་ཨ་ནི་སྦེ་ཞིབ་འཚོལ་འབད་དེ་ཡོད་ལགས། ཨ་ནི་འབདཝ་ད་ལུ་ཏེ་བཟའ་སྤྱོད་འདི་བཅོ་ཁ་རྐྱབ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ལགས། བཟའ་སྤྱོད་འདི་ར་བཅོ་ཁ་རྐྱབ་ད་པ་ཅིན་དེ་ལས་ང་བཅས་ཀྱིས་བཅུད་དགོ་མི་འདི་ཆ་མངམ་ལེན། ད་བཅུད་མ་དགོ་མི་ཨ་ཙི་རེ་འདི་མ་པ་ལས་འཛོལ་འོང་པ། དེ་འབདཝ་ད་མང་ཆེ་ཤོས་ཅིག་འདི་ང་བཅས་ཁ་ལུ་མར་དགོ་མི་གི་བཅུད་འདི་ར་ཆ་ལེན་ནི་མས་པ་ལགས། ད་དགོ་མི་གི་བཅུད་ཟེརཝ་ད་ལུ་ང་བཅས་ཀྱིས་ད་བཅུད་རྣམ་པ་མ་འདྲཝ་ལེ་ཤ་ཡོད་ལགས། འདི་ཚུ་སྐོར་ལས་ཏེ་ད་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་འདི་ཏེ་ཞུ་མི་ཚང་འོང་། ད་ལྟོ་དེ་འབདཝ་ད་ལུ་ད་གནམ་མེད་ས་མེད་ཁག་ཆེ་ཏོག་ཏོ་འབད་བ་ཅིན་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་ཨ་ཡཱན་ཟེར་སྨོ་ལགས། རྫོང་ཁ་ནང་ད་ང་བཅས་ཀྱིས་ད་ཁྲག་བཏང་ནི་གི་བཅུད་ཟེར་སླབ་མས་ལགས། ཁྲག་བཏང་ནི་གི་བཅུད་སྨོ་ལགས། དེ་ལས་ཀེལ་ཤི་ཡམ་ཟེར། དེ་ཁྲག་བཏང་ནི་གི་བཅུད་འདི་ཚུ་དང་འཁྲིལ་སྦེ་ར་ང་བཅས་རུ་ཏོ་སྒྲིང་སྒྲི་སྦེ་བཞག་ནི་རུང་འདྲ། ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་ག་ཅི་གི་ཐད་ཁར་ལས་འབད་རུང་ང་བཅས་ཀྱིས་ཀེལ་ཤི་ཡམ་གྱི་བཅུད་འདི་གནམ་མེད་ས་མེད་ཁག་ཆེ་ལགས། དེ་ལས་བི་ཊ་མིན་ཌི་ཟེར་སྨོ་ལགས། དེ་ལས་ང་བཅས་ཀྱི་བི་ཊ་མིན་སི་ཟེར་ལགས། དེ་ཁྲག་བཏང་ནི་གི་བཅུད་འདི་ཚུ་གཟུགས་ཁ་ལུ་ཆ་ལེན་ནི་ནང་ལུ་ལགས། ད་འདི་ནང་ལུ་ང་བཅས་ཀྱིས་ད་ཨ་ཡཱན་ཟེར་ཁྲག་བཏང་ནི་གི་བཅུད་ཟེརཝ་ད་ལུ་ད་མི་ལ་ལུ་ཅིག་གིས་ང་བཅས་ཀྱིས་བཅུད་ཟེརཝ་ད་ལུ་ཏེ་ད་བཞེས་སྒོ་གུ་སྦེ་མ་སླབ་པ་ཅིན་ཧ་མི་གོ་བས་ལགས། ད་ཁྲག་བཏང་ནི་གི་བཅུད་ཟེར་བ་ཅིན་འདི་གིས་ག་ཅི་ནང་ལས་ར་ཐོབ་སྨོ་ཟེར་བ་ཅིན་ཏེ་ང་བཅས་ཀྱིས་ད་མ་པ་སྤྱིར་བཏང་གི་ང་བཅས་ཀྱིས་ད་ཅི་ནི་གི་བཅུད་ཟེར་སྨོ་ལགས། ལྟོ་སྦེ་ཟ་མི་རིགས་འདི་ཚུ་ག་ར་ཅི་ནི་གི་བཅུད་མས། དེ་ལས་ང་བཅས་ཀྱིས་ཚོདམ་སྦེ་ཟ་མི་གི་ནང་ལས་ང་བཅས་གཟུགས་ཁམས་སྒྲིང་སྒྲི་སྦེ་བཞག་ནི་གི་གཟུགས་སྟོབས་སྨོ་ལགས། ང་བཅས་མ་སལ་གཟུགས་སྟོབས་སྒྲིང་སྒྲི་བཟོ་ནི་གི་ཁྲག་བཏང་ནི་གི་ཨིན་རུང་འདྲ། རུ་ཏོ་སྒྲིང་སྒྲི་བཟོ་ནི་གི་ཨིན་རུང་འདྲ། ཨ་ནི་བཅུད་འདི་ཚུ་འདི་ག་ར་ང་བཅས་ཀྱིས་པྲོ་ཊིན་ཟེར་སྨོ་ལགས། ཨ་ནི་པྲོ་ཊིན་འདི་ར་ང་བཅས་ཀྱིས་ལེགས་ཤོམ་སྦེ་གཙོ་བོ་བཏོན་ཏེ་གིས་སྦེ་ཁ་ལས་མར་བཞེས་ཚུགས་པ་ཅིན་ཨ་ལུ་ལུ་བྱིན་ཚུགས་པ་ཅིན་ཏེ་པྲོ་ཊིན་འདི་བདག་འཛིན་འབད་ད་པ་ཅིན་གཞན་མི་གི་བི་ཊ་མིན་མི་ནི་རལ་ཟེར་མི་འདི་ཚུ་འདི་ག་ར་པྲོ་ཊིན་ནང་ཚངམ་སྦེ་འདུག་པ་ལགས། སོ་ཨ་ནི་འབདཝ་ད་ལུ་པྲོ་ཊིན་ཡོད་མི་གི་བཞེས་སྒོ་འདི་ཚུ་ང་བཅས་ཀྱིས་སྒོང་རྡོག་སྨོ་ལགས། སྒོང་རྡོག་ཧྲིལ་བུམ་མས་ལགས། དཀརཔོ་དང་སེརཔོ་གཉིས་ཆ་ར་སྒོང་རྡོག་ཧྲིལ་བུམ་སྦེ་བཞེས། དེ་ལས་ཤ་འདི་ཚུ་འབད་རུང་གནམ་མེད་ས་མེད་ཚི་ལུ་མེད་མི་གི་ཤ་བྱ་ཤ་ལོ་ཉ་ཤ་ལོ་དེ་ལས་ནོར་ཤ་ཕག་ཤ་འབད་རུང་གནམ་མེད་ས་མེད་ཚི་ལུ་མེད་མི་རིགས་འདི་ཚུ་སྨོ་ལགས། དེ་ལས་ང་བཅས་ཀྱི་ཨོམ་དང་དར་ཚིལ་གྱི་རིགས་འདི་ཚུ་དརཝ་གི་རིགས་འདི་ཚུ་ག་དེ་དྲག་དྲག་རང་བཞིན་ལས་ཐོན་མི་གི་ཏེ་བཞེས་སྒོ་གི་རིགས་འདི་ཚུ་བཞེས་ཚུགས་པ་ཅིན་ལགས། དེ་ལས་ང་བཅས་ཀྱི་ཚལ་ལུ་གི་རིགས་རྣམས་འདི་ཚུ་གནམ་མེད་ས་མེད་ཇུསི་སྦེ་མེན། མ་གཞི་ད་ང་བཅས་ཀྱིས་ཚལ་ལུ་བཞེས་པ་ཅིན་ཧྲིལ་བུམ་སྦེ་ར་བཞེས་སྨོ་ལགས། དེ་ལས་ང་བཅས་ཀྱི་ཨ་ནི་ལིམ་བུ་ཟེར་སླབ་མས་སྨོ་ལགས། ང་བཅས་ཀྱི་ལའིམ་དེ་ལས་ལེ་མོན་གྱི་རིགས་འདི་ཚུ་ལྕུགཔ་གི་རིགས་འདི་ཚུ་ཨ་ནི་བཟུམ་འདི་ཚུ་བཞེས་ཚུགས་པ་ཅིན་ཏེ་བཅུད་དགོཔ་འདི་ངེས་ཏིག་འདུག། དེ་འབདཝ་ད་ཆུང་ཀུ་རེ་གིས་མ་དགོ་ནི་འདི་ང་བཅས་ཀྱིས་ཆུང་ཀུ་ཅིག་གིས་ད་བཞེས་སྒོ་ཟ་བའི་ནམ་དུས་འདི་ལུ་ད་ལྟོ་གི་མཐའ་མ་ལུ་ང་བཅས་ཀྱིས་ད་ཧོན་ཚོད་ཀྱི་རིགས་ཆུང་ཀུ་ཅིག་གིས་མ་བཞེས་ཏེ་འབད་རུང་དྲོ་པ་ཡང་ཆུང་ཀུ་ཅིག་བཞེས། ཉིནམ་ཡང་ཆུང་ཀུ་ཅིག་བཞེས། ཕྱི་རུ་ཡང་ཆུང་ཀུ་ཅིག་བཞེས་ཏེ་ཨ་ནི་འབད་ཚུགས་པ་ཅིན་འདི་གིས་ར་ང་བཅས་བཞེས་སྒོ་གི་བཅུད་དགོ་མི་འདི་ཆ་ལེན་ནི་ནང་ལུ་གནམ་མེད་ས་མེད་ཆ་རོགས་འབད་ནི་མས་པ་ལགས། སོ་ཨ་ནི་འབདཝ་ད་ལུ་ཏེ་ག་དེ་དྲག་དྲག་ཨ་ནི་བཅུད་འདི་ཚུ་ཚངམ་སྦེ་བཞེས་ནི་ཅིག་ལགས། དེ་ལས་ད་བི་ཊ་མིན་ཌི་ཟེརཝ་ད་ལུ་ང་བཅས་མི་མངམ་གིས་ཏེ་ཉིམ་སྲོ་དགོ། ཉིམ་ནང་ལས་ར་ཏེ་ཨ་ནི་ཐོབ་ཟེར་ཏེ་བི་ཊ་མིན་ཌི་འདི་ཐོབ་ཟེར་སླབ་མས། ཏེ་དེ་བདེན་ནི་འདི་བདེན་ལགས། མ་པ་ང་བཅས་ཉིམ་སྲོ་བ་ཅིན་ཏེ་ང་བཅས་ཀྱི་གཟུགས་ཀྱི་ནང་ན་ལུ་ཨ་ནི་ང་བཅས་ཀྱི་པགས་ཀོ་གི་ནང་ན་ལུ་ཏེ་སྣུམ་གྱི་ཨ་ནི་ཕེཊ་གི་ལེ་ཡར་ཅིག་འདུག་པ་ལགས། ཏེ་ཨ་ནཱ་ལུ་ཏེ་ཉི་མའི་གི་དྲོད་འདི་རེག་པའི་སྒང་ལས་ཏེ་འདི་ནང་ལས་འབད་འབད་ཏེ་ཨ་ནི་བི་ཊ་མིན་ཌི་འདི་ཐོནམ་མས་པ་ལགས། ད་ཨ་ནི་པགས་ཀོ་གི་ནང་ན་ཡོད་མི་གི་སྣུམ་གྱི་བཅུད་འདི་ ཨ་ནི་ར་མེད་པ་ཅིན་སྣུམ་གྱི་བཅུད་འདི་ར་འདི་ནང་མེད་པ་ཅིན་ཉིནམ་ནང་ག་དེ་སྦེ་སྡོད་དེ་འཚིག་སྟེ་འབད་རུང་ཏེ་བི་ཊ་མིན་ཌི་འདི་ཏེ་འཇུ་མི་ཚུགས་ནི་མས་པ་ལགས། ཨ་ནི་འབདཝ་ད་ལུ་ཁ་ལུ་མར་བཞེས་མི་གི་བཞེས་སྒོ་འདི་ཏེ་ག་དེ་དྲག་དྲག་བཅུད་དང་ལྡནམ་སྦེ་ཏེ་དེ་ལས་ཏེ་ག་དེ་སྦེ་བཅུད་དང་ལྡནམ་སྦེ་ད་རྣམ་པ་ག་དེ་སྦེ་བཞེས་ནི་ན་ཏེ་ནཱ་མར་ད་མར་ཞུ་གེ་ལགས་ལེགས་ཤོམ་སྦེ། ད་ཞ་རྩི་གི་ཐད་ཁར་ལུ་ད་ཞ་རྩི་གི་གནོད་པ་འདི་ཚུ་བཀག་ནི་གི་འདི་ད་ཟས་བཅུད་ཟ་དགོཔ་འདི་ཁག་ཆེ་བས་ལགས། ད་ཟས་བཅུད་ཀྱིས་མ་དོ་བའི་གཞན་བཀག་ཐབས་འབད་ནི་གི་ཐབས་ཤེས་འདི་ཚུ་ག་དེ་སྦེ་ར་ཡོད་ལགས། ལགས་སོ། ད་ཐབས་ལམ་འདི་ཚུ་འདི་ཧ་ལམ་ལམ་པ་ལེ་ཤ་ཅིག་ར་ཡོད་ལགས། དང་པ་ར་ང་བཅས་ཀྱིས་ད་ཟས་བཅུད་འདི་ཞ་རྩི་འདི་སྨོ། ག་ཏེ་ལས་ཨ་ལུ་གི་ཨོར་མི་སེར་འདི་ཚུ་གི་གཟུགས་ཁ་ལུ་འཛུལཝ་མས་ག་ཨ་ནི་འདི་ཚུ་བཀག་ཐབས་འབད་དགོ་ལགས། གཅིག་འདི་ང་བཅས་ཀྱིས་ད་པབ་ལིཀ་མི་མང་ལུ་གོ་བ་བརྡ་སྤྲོད་སྤྲོད་ནི་གི་ད་ཅ་ལ་ཨ་ནི་འདི་ཚུ་ལས་ཕར་འབདན་ཞ་རྩི་གི་ཚད་འདི་ཨ་ཙི་མངམ་སྦེ་འདུག། ད་ཨ་ནི་འདི་ཚུ་ག་དེ་དྲག་དྲག་རང་གིས་མཁྱེན་ཏེ་གི་སྦེ་སྤང་དགོ་ལགས། གཅིག། དེ་ལས་སོ་སོ་ང་བཅས་ཀྱི་བཞེས་སྒོ་ལ་ལུ་ཅིག་ནང་ལས་ཕར་ལ་ལུ་སི་པའི་སེས་ནང་ལས་ཕར་སྨོ་ཨ་ནི་འདི་ཚུ་ཡང་འདུག། ད་ཨ་ནི་འདི་ཚུ་ཡང་ང་བཅས་ཀྱིས་ཧ་ལམ་ང་བཅས་ཀྱིས་མནོ་བསམ་བཏང་སྟེ་གི་སྦེ་ཉོཝ་ད་ལུ་ཝའི་ཨ་ནི་ལུ་མེད་ག་སྨོ་ཟེར་མནོ་སྨོ། ཨ་ནི་བཟུམ་ཅིག་རང་ལུ་ཡོན་ཏན་ཡོདཔ་འདྲཝ་ཅིག་འབད་བ་ཅིན་ད་ང་རང་གིས་ཉོཝ་ད་ལུ་ཡང་ཨ་ཙི་ཅིག་ཁོ་ར་གིས་ཤེས་མས་པ་འདི་སྨོ། གཅིག་ནི་ནེགསིཊ་འདི་ང་བཅས་ཀྱིས་ད་ཞ་རྩི་མངམ་ཨ་ནི་ཡོད་མི་འདི་བེ་ཊ་རི་ནང་ལས་ཕར་ཨིན་མས་པ་ལགས། ང་བཅས་ཀྱི་སྣུམ་འཁོར་བཙོ་ཁ་རྐྱབ་ས་ལས་ཕར་ཁྱིམ་ནང་ལས་ཕར་ང་བཅས་ཀྱི་བེ་ཊ་རི་ཉིམ་འདི་ཚུ་སྨོ་ལཱ་མ་འབད་འདི་ཚུ་ཨ་ནི་སྦེ་སྤུངས་བཞག་བཞགཔ་ཡོད་པ་ཅིན་ཨ་ནི་འདི་ཚུ་ད་ལེགས་ཤོམ་རེ་ལམ་ལུགས་དང་འཁྲིལ་ཏེ་གི་སྦེ་ང་བཅས་འདི་ཨ་ནི་འདི་ཌིསི་པོསི་འབད་དགོཔ་འདི་ཁག་ཆེ་བས་ལགས། ད་ཨ་ནི་བེ་ཊ་རི་དང་ཨ་ནི་འདི་ཚུ་ཨི་ཝེསཊ་འདི་ཚུ་ང་བཅས་ཀྱིས་ད་བཀོ་ནི་གི་ལམ་ལུགས་འདི་ཚུ་ཡང་སྒྲིག་དོ། རང་རང་སོ་གི་ལྷན་ཁག་དང་ཨ་ནི་འདི་ཚུ་གིས་ད་ལྟོ་ད་ཨ་ནི་ཌིསི་པོ་སཱལ་འདི་ཚུ་ང་བཅས་ཀྱིས་དེ་ལས་ཝརཀ་ཤོབ་ནང་ལས་ཕར་ཏེ་བེ་ཊ་རི་འདི་ཚུ་ཉིམ་འདི་ཚུ་འོང་པ་ལགས། ཏེ་ཨ་ལོ་འདི་ཚུ་ཨ་ནི་ལས་ཕར་འགྱོ། དེ་ལས་ཁོང་རྩེདམོ་རྩེ་ཨ་ནི་བཟུམ་འབདཝ་ད་ལུ་ད་ཁོང་ལུ་ནང་ན་འཛུལ་ནི་གི་ཉེན་ཁ་མངམ། ཨ་ནི་འབདཝ་ད་ལུ་ད་ཨ་ལོ་འདི་ཚུ་ག་ཏེ་འགྱོ་སྦེ་རྩེདམོ་རྩེཝ་མས་ག། ཨ་ནི་འདི་ཚུ་གི་འདི་ཚུ་ཡང་ཕམ་འདི་ཚུ་ཨ་ཙི་ཅིག་སྨོ་ས་གོ་ལེགས་ཤོམ་ནང་ལས་ཕར་ཕུཊ་བོལ་གྲའུནཌ་ལེགས་ཤོམ་ནང་ལས་ཕར་འགྱོ་སྦེ་རྩེདམོ་རྩེ་བ་ཅིན་ཨིན་མས། དེ་ལས་ལ་ལུ་ཅིག་ཕར་ལེནཌ་ཕིལཌ་ནང་ལས་ཕར་ག་རྔམ་ག་ཏེ་གུ་ཏེ་གི་ཅ་ལ་འདི་ཚུ་ཕར་བཀོ་བེ་ཊ་རི་འདི་ཚུ་སྨོ་ཨི་ལེག་ཊོ་ནིཀ་ཝེསཊ་ཨ་ནི་བཟུམ་ཡོད་པ་ལས་ཨ་ལོ་འདི་ཚུ་ཕར་ལས་ཕར་བཤལ་ཏེ་གི་འགྱོ། ལ་ལུ་ཅིག་ཅ་ལ་འཐུ་སྨོ་ཉིམ་འདི་ཚུ་ཨ་ནི་བཟུམ་འབད་བ་ཅིན་དེ་ལས་ཨ་ནི་གི་ཉེན་ཁ་མངམ་ལགས། ད་ང་བཅས་ཀྱིས་བཀག་ཐབས་འབད་ནི་གི་གཅིག་འདི་ང་བཅས་ཀྱི་སྲིད་བྱུས་ཀྱི་ཁ་ཐུག་ལས་ནེ་ཤ་ནཱལ་ལེཌ་སི་ཊེ་ཊི་ཇི་དང་ང་བཅས་ཀྱི་གཞུང་གིས་བཟོ་ནི་གི་ད་བཟོ་བའི་སྒང་ར་ཨིན། ད་ལྟོ་ང་བཅས་ཀྱིས་གསུང་གྲོས་གནང་བའི་སྒང་ཨིན། ཨ་ནི་འདི་ཚུ་ད་ད་ལས་ཕར་མཛད་འོང་། དེ་ལས་མི་སེར་འདི་ཚུ་ལུ་གོ་བ་བརྡ་སྤྲོད་སྤྲོད་ནི་གི་དེ་ལས་ང་བཅས་ཀྱི་གསོ་བའི་ལས་རོགས་པ་འདི་ཚུ་ལུ་རང་གི་མི་སྡེ་ནང་ལུ་རང་གི་ཀོ་མིའུ་ནི་ཊི་ནང་ལུ་ད་མི་སེར་ལུ་ག་དེ་སྦེ་གོ་བ་བརྡ་སྤྲོད་འབད་ནི་ན་དཔེ་འབད་བ་ཅིན་ཨ་ནི་བཟུམ་ཅིག་གི་གནས་སྟངས་འོང་པ་ཅིན་ཁོང་ལུ་དྲི་བ་དྲིས་ལན་ག་དེ་འབད་ནི་ན་ཨིན་ཝའི་རོན་མེན་ཊལ་ཧིསི་ཊོ་རི་ཊེ་ཀིང་ཟེར་མ་ཨ་ནི་འདི་ཚུ་ཁོང་འདི་ཚུ་ལུ་ཡོན་ཏན་བྱིན་ནི་གི་སྦྱོང་བརྡར་བྱིན་ནི་གི་ཅིག། དེ་ལས་གལ་སྲིད་ག་དེམ་ཅིག་སྦེ་ང་བཅས་ལུ་ད་ང་བཅས་ཀྱིས་སྔོན་མ་ཞིབ་དཔྱད་འབདཝ་ད་ཏེ་ཧ་ལམ་ཅིག་པར་སེན་ཊེཇ་ཧའི་སྦེ་ར་ཐོན་ཡོད་པ་ལགས། ད་ད་ལས་ཕར་ད་ཁོང་གི་ཨིན་ཝའི་རོན་མེནཊ་ང་བཅས་ཀྱིས་ཧིསི་ཊོ་རི་ཊེཀ་འབདཝ་ད་ཁོ་དྲི་བ་དྲིས་ལན་འབདཝ་ད་ལུ་ཨོ་ཀེ་ཉེན་ཁ་འདུག། དེ་ལས་ཀྱི་དེ་ལས་ཤུལ་ལས་ང་བཅས་ཀྱིས་སྨན་ཁང་ནང་ལས་ཕར་ཕེ་སི་ལི་ཊི་ཡོད་པའི་ང་བཅས་ཀྱིས་བརྟག་དཔྱད་འབད་ནི་གི་ཞིབ་དཔྱད་འབད་ནི་གི་ཕེ་སི་ལི་ཊི་ཡོད་པ་ཅིན་དེ་ལས་ཁོང་འདི་ཚུ་ཞིབ་དཔྱད་འབད། དེ་ལས་ད་སྨན་བཅོས་ལ་ལུ་ཅིག་ལུ་སྨན་བཅོས་འབད་ནི་གི་གནས་སྟངས་འོང་རུང་ང་བཅས་ཀྱིས་འབད་དགོ་ལགས། ཨ་ནི་བཟུམ་སྦེ་རིམ་པ་བཞིན་དུ་ཡོད་ལགས། ནཱ་བཟུམ་ཅིག་འབད་བ་ཅིན་ད་སྨན་ཁང་ནང་ལུ་ཟས་བཅུད་ཁལ་ཆོས་སྦེ་ཕྱག་ལཱ་གནངམ་མས་ལགས། ད་ཨ་ནི་འབདཝ་ད་ལུ་ད་སྲིད་བྱུས་ཚུ་གི་ཐད་ཁར་ལས་ཞ་རྩི་དང་འབྲེལ་བའི་གི་ག་དེ་སྦེ་ཡོད་ག་ཟེར་ལགས། ཟས་བཅུད་ཀྱི་དོན་ལུ། ཏེ་ད་ཧེ་མ་ལས་ར་ད་ང་བཅས་ག་ར་གིས་མཁྱེན་ས་ཨིན་སྨོ་ལགས། ད་ཟས་བཅུད་འདི་མ་པ་ལས་ར་ད་ལེགས་ཤོམ་སྦེ་ཟ་དེ་ལས་གཟུགས་ཁམས་སྒྲིང་སྒྲིང་བཞག་ནི་དོན་ལུ་འདི་ཁག་ཆེ་ཏོག་ཏོ་ཨིན་ཟེར་ལགས། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་ཞ་རྩི་དང་འབྲེལ་བའི་གི་སྲིད་བྱུས་འདི་ཚུ་ཡང་ཡོད་ག་ཟེར་ལགས། ལགས། ད་ལྟོ་ཌོག་ཊར་གྱིས་གསུངས་དོ་བཟུམ་སྦེ་ར་ཨིན་ལགས་མ་པ། ཏེ་ཨ་ནི་རོ་ཧེ་མ་ཧེ་མ་འབད་བ་ཅིན་མ་པ་ཧེ་མ་ལས་ཡོད་དོ་འོང་ལགས། ད་ཅི་འགོ་དང་པ་གི་དྲི་བ་བཀོད་དོ་བཟུམ་སྦེ་ར་ཧེ་མ་ལས་ཨ་ནི་བཟུམ་ཧེ་བི་མེ་ཊལསི་གི་ཨ་ནི་བཟུམ་ཞ་རྩི་དང་འདྲཝ་ད་རུང་གཞན་མི་འདུག་སྨོ་ལགས། བཅུད་ཨ་ནི་ཀེཌ་མི་ཡམ་ལོ་མེང་ག་ནིསི་ལོ་ཨ་ནི་བཟུམ་བཅུད་རྣམ་པ་མ་འདྲཝ་ལེ་ཤ་འདུག། ང་བཅས་གཟུགས་ཁར་མ་དགོ་མི་དེ་ལས་གཟུགས་ཁར་ལུ་དགོ་མི་གི་བཅུད་ཅིག་ཁར་གནམ་མེད་ས་མེད་ཨིན་ཊར་ཨེཀཊ་ཟེར་གཅིག་གིས་གཅིག་ལུ་སྨོ་ལགས། ཕྱག་ལེན་ནང་ལུ་གནོད་པ་རྐྱབ་མི་གི་ལེ་ཤ་འདུག། དེ་འབདཝ་ད་ཧེ་མ་ང་བཅས་ར་རྒྱལ་ཁབ་ནང་ལུ་ཨ་ནི་བཟུམ་གྱི་ཞིབ་འཚོལ་རེ་འབདཝ་མེད། འབདཝ་ད་ལུ་དེ་ལས་མི་གིས་ཕར་ཁ་གཏང་ས་གི་ས་གོ་མིན་ནུག་པ་ལགས། ད་ད་ལྟོ་ཏེ་ད་དུས་དང་བསྟུན་སྨོ་ལགས་ག་ར་རོགས་ཨ་ནི་ཞིབ་འཚོལ་དང་འཁྲིལ་ཏེ་ཨེ་བི་ཌེནསི་བེསི་ཟེར་སླབ་མས་སྨོ་ལགས། ག་ར་ག་ཅི་ར་འབད་དེ་འབད་རུང་ཏེ་རོགས་ཕར་ཞིབ་འཚོལ་ཅིག་ནང་ལུ་རྡོག་ཏོ་རིལ་རི་སྦེ་ཏེ་ཝའི་ཨིན་པས་མས། གནས་ཚད་ཨ་ནེམ་ཅིག་འདུག། ང་བཅས་འབྲུག་པའི་གི་བཟའ་སྤྱོད་ཀྱི་གནས་ཚད་ཨ་ནེམ་ཅིག་འདུག་ཟེར་ཨ་ནི་བཟུམ་མའི་རྡོག་ཏོ་རིལ་རི་སྦེ་སྟོན་ནི་ཡོདཔ་ད་ལུ་ ཏེ་འདི་ནང་ལུ་ང་བཅས་ཀྱིས་ད་ཝའི་ད་ཧེ་མ་ཨ་ནི་བཟུམ་གྱི་ལོ་རྒྱུས་ར་མེད། ད་ད་ལྟོ་ཨ་ནི་བཟུམ་ཨ་ནི་སྦེ་ཐོནམ་མས་ཟེརཝ་ད་ལུ་ཨ་ཙི་རྣམ་རྟོག་ལང་སི་སི་སྦེ་མཇལཝ་མས་པ་ལགས། ཏེ་དེ་སྦེ་མེན་པས་ཟེར་ལགས། ད་ད་རེས་ཏི་རོ་ནང་ལས་ང་བཅས་ཀྱིས་ཨ་ནི་བཟུམ་ཞ་རྩི་དང་འབྲེལ་བའི་གི་ཏེ་ད་འཆར་གཞི་འདི་ཚུ་ཡང་བརྩམས་ཏེ་འདུག། དེ་ལས་ང་བཅས་ར་གི་ཟས་བཅུད་ཀྱི་ནེ་ཤ་ནཱལ་ནིའུ་ཊི་རི་ཤཱན་སི་ཊེ་རེ་ཊི་ཇི་ཟེར་སྨོ་ལགས། ཨ་ནི་བཟུམ་འདི་ཚུ་ཡང་ཏེ་ཧེ་མ་ལས་ར་ཏི་རོ་འཆར་གཞི་བརྩམས་ཏེ་ཡོད། ད་ད་ལས་ཕར་གྱི་འཆར་གཞི་འདི་ཚུ་ནང་ལུ་ཡང་ཨ་ནི་བཟུམ་འདི་ཚུ་ཏེ་ད་གཟུགས་ཁར་མ་དགོ་མི་གི་བཅུད་ཞ་རྩི་རྐྱངམ་ཅིག་མེན་མས་ལགས། དེ་དང་འདྲཝ་བཅུད་ལེ་ཤ་འདུག་ལགས། ཨ་ནི་བཟུམ་འདི་ཚུ་ཡང་ག་ར་ད་ག་དེ་སྦེ་མི་ལུ་གོ་བ་བརྡ་སྤྲོད་ག་དེ་སྦེ་འབད་ནི་ཨིན་ན། དེ་ལས་གོ་བ་བརྡ་སྤྲོད་འབད་ཕར་ལོགས་མི་གི་ཏེ་ཤེས་ཚད་འདི་ཚུ་ཚར་ཅིག་སྨོ་ལགས། ང་བཅས་ཀྱིས་ག་དེམ་ཅིག་ཤེས་པས་ག་ཕར་ལོགས་མི་འདི་ཚུ་གིས་ཨ་ལུ་ཨའི་གིས་འབད་བ་ཅིན་འདི་གི་ཏེ་ཞ་རྩི་འདི་ཚུ་གི་སྐོར་ལས་ག་དེ་སྦེ་ཤེས་པས་ག། ཏེ་བཞེས་སྒོ་བྱིན་ཐངས་སྐོར་ལས་ག་དེ་སྦེ་ཤེས་པས་ག། ཨ་ནི་བཟུམ་འདི་ཚུ་བཅོ་ཁ་རྐྱབ། དེ་ལས་འདི་དང་བསྟུན་བསྟུན་མི་གི་ཏེ་ང་བཅས་ཀྱིས་ནཱ་མར་འཆར་གཞི་གསརཔ་ལེ་ཤ་བརྩམ་ནི་གི་ཨ་ནི་འཆར་གཞི་ནང་འདུག་ཟེར་ཞུ་དོ་ལགས། ད་ཟས་བཅུད་ཀྱི་ཐད་ཁར་ལུ་སྨོ་ལགས། ཟས་བཅུད་ཀྱི་ཐད་ཁར་ལུ་གནམ་མེད་ས་མེད་ཏེ་ངོས་ལེན་འབད་དེ་གིས་སྦེ་འཆར་གཞི་འདི་ཚུ་བརྩམས་ཏེ་གིས་སྦེ་འབད་གེ་ཟེརཝ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་ད་ང་བཅས་ཀྱི་ད་ང་བཅས་ད་ཟས་བཅུད་མཁས་མཆོག་ཟེར་སླབ་མས་ལགས། ཌའི་ཊི་ཤཱན་སྦེ་རང་སྨན་ཁང་ནང་ལཱ་འབད་མི་དང་གཅིག་ཁར་ལྟ་བུ་ན་བུ་ང་བཅས་དྲི་བ་དྲིས་ལན་འབད་སྨོ་ལགས། ཟས་བཅུད་སྐོར་ལས་དྲི་བ་དྲིས་ལན་འབད་སྡོདཔ་ད་ལུ་ཧ་གོ་ཡི་པ་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ང་བཅས་ཀྱི་ཕུཌ་ཌེ་ཊ་བེསི་ཟེར་སླབ་མས་སྨོ་ལགས། ང་བཅས་ཀྱིས་བཞེས་སྒོ་འདི་ཨ་ནི་བཟུམ་ཅིག་ཟ་དོ་ཟེར། དེ་ལས་ང་བཅས་ཀྱི་ཨིན་ཊེཀ་སར་ཝེ་ཟེར་ལགས། དཔེ་འབད་བ་ཅིན་ནཱ་མེ་ཌམ་གྱིས་སྨོ་ལགས། ཉིནམ་གཅིག་ནང་ལུ་དུས་ཕོ་ཅིག་ཚར་གསུམ་བཞེས་པ་ཅིན་དུས་ཕོ་གསུམ་ནང་ལུ་བཞེས་སྒོ་བཅུད་ག་བཟུམ་བཞེསཔ་ཨིན་ན། ལྟོ་གི་བཅུད་ཅི་ནི་གི་བཅུད་ག་དེམ་ཅིག་བཞེསཔ་ཨིན་ན། པྲོ་ཊིན་གྱི་བཅུད་ག་དེམ་ཅིག་བཞེསཔ་ཨིན་ན། སྣུམ་གྱི་བཅུད་ག་དེམ་ཅིག་བཞེསཔ་ཨིན་ན། ཨ་ནི་བཟུམ་གྱི་སར་ཝེ་ཟེར་ང་བཅས་ཞིབ་འཚོལ་ཅིག་ར་འབད་འབདཝ་མིན་ནུག་ལགས། སོ་ཨ་ནི་བཟུམ་འབད་འབདཝ་ཅིག་ཡོད་པ་ཅིན་ང་བཅས་ཀྱིས་ནཱ་མར་གོ་བ་བརྡ་སྤྲོད་འབད་མི་གིས་འབད་རུང་འདྲ། དེ་ལས་ད་ང་བཅས་ར་གི་ལཱ་གི་ཐད་ཁར་ལུ་འབད་དེ་ང་བཅས་ལྟ་བུ་ན་བུ་ད་དཔེར་ན་རུང་ཅི་ནི་ནད་གཞི་ཡོད་མི་འདྲཝ་ཡང་ཅིན་གཟུགས་ཉམས་ཚད་ལས་བརྒལ་མི་འདྲཝ་ལ་ལུ་ཉམས་མ་པ་ལས་བཏང་མ་བཏུབ་མི་འདི་ཚུ་ང་བཅས་སྦེ་ས་འོང་འབདཝ་ད་ལུ་ང་བཅས་དྲི་བ་དྲིས་ལན་འབད་ལྟཝ་ད་ལུ་ཧ་གོ་ཡི་པ་ལགས། དེ་ལས་ང་ར་གིས་ཨ་ནི་དཔེ་ཆ་ལྟ་སྡོད་པའི་ནམ་དུས་ལུ་ཞིབ་འཚོལ་ཅིག་འབད་ཡི་ལགས། ང་འབྲུག་པའི་གི་བཞེས་སྒོ་ཡོདཔ་ཅིག་35དེ་ཅིག་ང་བཅས་ཀྱིས་ནིའུ་ཊི་རི་ཤཱན་ཨེ་ན་ལི་སིསི་ཟེར་ཏེ་བཅུད་ང་བཅས་ཀྱི་ཅི་ནི་གི་བཅུད་ག་དེམ་ཅིག་ཡོད་ག། ཁྲག་བཏང་ནི་གི་བཅུད་ག་དེ་སྦེ་འདུག་ག། བི་ཊ་མིན་ག་དེ་སྦེ་འདུག་ག། ཚྭ་གི་བཅུད་ག་དེ་སྦེ་འདུག་ག། ཨ་ནི་བཟུམ་ཅིག་འབད་ཡི། དེ་ལས་ད་རུང་ང་བཅས་ཀྱི་ང་བཅས་འབྲུགཔ་འདི་ཚུ་གིས་མང་ཆེ་ཤོས་ཅིག་བཞེས་སྒོ་འདི་ཨ་ཙི་ཅིག་གཡུས་ཁར་མི་ནགཔ་གི་ལུགས་སྲོལ་སྦེ་ར་བཞེསཔ་མས་པ་ལགས། ཁྲོམ་ཁར་སྡོད་མི་འབད་རུང་འདྲ། དེ་ལས་ལྟོ་འདི་ཨ་ཙི་མང་སུ་སྦེ་བཞེས་སྨོ་ལགས། དེ་ལས་བཅུད་དགོ་མི་གི་བཅུད་ང་ད་ཅི་ཞུ་དོ་བཟུམ་སྦེ་པྲོ་ཊིན་ལོ་ཟེར་མི་གི་བཅུད་འདི་ཚུ་ཨ་ཙི་ཉུང་སུ་སྦེ། དེ་ལས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་འདི་ཏེ་ང་བཅས་ནཱ་ང་བཅས་ར་གི་ད་རྒྱལ་ཡོངས་ཀྱི་གསོ་བའི་ལྷན་ཁག་གི་ཞིབ་འཚོལ་དང་ནང་ལས་འབད་རུང་ཏེ་མི་རློབས་ཡོདཔ་ཅིག་བརྒྱ་ཆ་ལས་75དེ་ཅིག་གིས་ཏེ་ཉིནམ་གཅིག་ནང་ལུ་ཨ་ནི་ཚོད་བསྲེ་དང་ཤིང་འབྲས་འདི་ཚུ་ལངམ་སྦེ་མི་བཞེས་པས་ཟེར་ཨ་ནི་སྦེ་ར་ཐོན་ཏེ་འདུག་ལགས། ཨ་ནི་འབདཝ་ད་ལུ་བཞེས་སྒོ་གི་བཅུད་འདི་ཚུ་ཏེ་ལེགས་ཤོམ་སྦེ་ཕར་གོ་བ་བརྡ་སྤྲོད་འབད་དེ་འབད་རུང་ང་བཅས་རྒྱབ་ཁུངས་ཅིག་སྨོ་ལགས། ཝའི་ཨ་ནི་ལུ་ཨ་ནི་སྦེ་ཐོན་ཏེ་ང་བཅས་ཀྱི་བཞེས་སྒོ་བཞེས་ཐངས་ནང་ལུ་ཨ་ནེམ་ཅིག་འཛོལ་བ་འདུག། ང་བཅས་ཀྱིས་ཨ་ནི་པྲོ་ཊིན་ཟེར་མི་འདི་ལངམ་སྦེ་མི་བཞེས་པས། ཏེ་དེ་ལས་མ་པ་ལས་ར་ཁ་ལས་མར་ལུ་དགོ་མི་གི་བཅུད་འདི་ཚུ་ལེགས་ཤོམ་ཅིག་སྦེ་མི་བཞེས་པས་ཟེར་གིན། དེ་ལས་ང་བཅས་ཀྱིས་ཏེ་ད་ལྟོ་མ་པ་ཞིབ་འཚོལ་ག་དེམ་ཅིག་འབད་དེ་འབད་རུང་ཆང་དང་ཏམ་ཁུ་འདི་ཚུ་སྐོར་ལས་འདི་བཙུགས་ཏེ་ར་འོངམ་མས་ལགས། མ་པ་ཨ་ནི་ཞིབ་འཚོལ་ནང་ལུ། དེ་འབདཝ་ད་གཅིག་འདི་ང་བཅས་ཀྱི་ད་རྡོག་མ་འདི་ལགས། རྡོག་མ་གི་འདི་ང་བཅས་རོགས་ཕྱི་རྒྱལ་ཁབ་གཞན་ཁ་ལས་ཕར་ང་བཅས་ཀྱི་སའུཐ་ཨིསཊ་ཨེ་ཤི་ཡན་རྒྱལ་ཁབ་འདི་ཚུ་ནང་ལས་ཕར་མེན་མར་ལོ་དེ་ལས་ཐའི་ལེནཌ་ལོ་ཟེར་སྨོ། ཨ་ནི་བཟུམ་ནང་ལས་ཕར་གནམ་མེད་ས་མེད་རྡོག་མ་ཟ་མི་ཡོད་ལགས། ཨ་ནི་བཟུམ་ནང་ལས་ཕར་རོགས་ཨ་ནི་ཁ་གི་ཀེན་སར་འདི་ཚུ་དང་དེ་ལས་ཨ་ནི་བཟུམ་ཧེ་བི་མེ་ཊལ་གྱི་ཏེ་རོགས་རྡོག་མ་འདི་ཚུ་གཅིག་ཁར་ཨ་ནི་སྦེ་ཞིབ་འཚོལ་འབད་འབདཝ་འདུག་ལགས། རྡོག་མ་ཚད་ལས་བརྒལ་སྦེ་ཟ་སྟེ་འབད་རུང་རྡོག་མ་གི་རིགས་འདི་ཚུ་ནང་ལས་ཕར་ཏེ་ཞ་རྩི་དང་ཨ་ནི་བཟུམ་གྱི་བཅུད་འདི་ཚུ་ཐོབ་ཨིན་ཟེར་ལགས། སོ་ཨ་ནི་བཟུམ་འདི་ཚུ་ཡང་ཏེ་ད་ང་བཅས་ར་ནཱ་ལུ་ཡང་གོ་སྐབས་འདུག་ཟེར་ལགས། ཨ་ནི་བཟུམ་བརྟག་དཔྱད་འབད་ནི་གི། ལགས། ད་ཞ་རྩི་གི་ཐད་ཁར་འདི་ད་ང་བཅས་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་འདི་ཚུ་བཏང་བཏང་ས་ར་ཡོད། ཏེ་ད་རྒྱལ་ཡོངས་ཀྱི་གནས་ཚད་ཁར་ར་ད་ལྟོ་ཚ་གྱང་ཅན་ཅིག་ལུ་འགྱུར་ཏེ་འདུག་པ་ལགས། ཏེ་ད་རྒྱལ་ཁབ་ཡར་རྒྱས་འགྱོཝ་ད་ལུ་ག་ར་རང་རང་སོ་སོའི་ལཱ་འབད་དགོ་པས། ཕམ་འདི་ཚུ་ཡང་དེ་སྦེ་མས་སྨོ་ལགས། ཏེ་ཨ་ནི་འབདཝ་ད་ཨ་ལུ་འདི་ཚུ་ལུ་ད་དྲུང་འཚོ་ནཱ་གིས་ད་ཨ་ལུ་དྲུང་འཚོ་སྦེ་ལོ་ལེ་ཤ་ཕྱག་ཞུ་བའི་སྐབས་ལུ་ད་ནཱ་གིས་གནས་སྟངས་རེ་གཟིགས་ཅི་ག་ལགས། ད་ཨ་ནི་བཟུམ་སྦེ་ཨ་ལུ་ལུ་ཞ་རྩི་མེན་ཏེ་འབད་རུང་ཡང་ལྕགས་ཀྱི་ཨ་ནི་བཟུམ་སྦེ་ཐོ་ཤུགས་སྦེ་ཐོ་སྦོམ་སྦེ་ཕོག་ཕོགཔ་ཅིག་ལགས། ལགས་སོ། ད་ལྟོ་ང་བཅས་ཀྱི་ད་ནེ་ཤ་ནཱལ་ལེཌ་སར་ཝེ་སྨོ། ཨ་ནི་འདི་འགོ་དང་པ་འབད་འབདཝ་ཨིན་ལགས། རྒྱལ་ཁབ་ནང་ལུ། ད་ང་བཅས་ཀྱི་ང་བཅས་དྲུང་འཚོ་འདི་ཚུ་ལུ་ཡང་ང་བཅས་མ་པ་ཨ་ནི་འདི་གནས་ཚུལ་གསརཔ་ཙམ་ཅིག་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་འདི། ད་མ་པ་ང་བཅས་ཀྱི་ཨེ་བི་ཌེནསི་ནང་ལུ་སྨོ་རོགས་ཞིབ་འཚོལ་འབདཝ་ད་ལུ་ཞ་རྩི་འབད་རུང་སོ་སོ་ཧེ་བི་མེ་ཊལསི་སྨོ་ཀེཌ་མི་ཡམ་ལོ་ཨར་སེ་ནིཀ་ལོ་ཨ་ནི་འདི་ཚུ་གི་གནོད་ནི་གི་ཨེ་བི་ཌེནསི་འདི་ཧ་ལམ་ཡོད་ལགས། ད་ང་བཅས་ཀྱིས་འབྲེལ་བ་འཐབ་ད་ལུ་ད་ཨ་ནི་ཧེ་བི་མེ་ཊལསི་འདི་ཚུ་གིས་གཙོ་བོ་ར་ཐེབས་སྦེ་གནོད་ནི་གི་རྟགས་མཚན་འདི་ཚུ་འདི་ང་བཅས་ཀྱིས་མཇལཝ་མས་པ་ལགས་ཨ་རྟག་ར། ད་དེ་འབདཝ་ད་ལུ་ད་རིག་པ་ལུ་ཐོ་ཕོག་མི་ཁྲག་གི་ཚད་འདི་ཉུང་ཤོས་སྦེ་ཡོད་མི། དེ་ལས་མཁལ་རྡོག་ལུ་སྨོ་ཨ་ནི་ཚུ་ཨེ་ཕེཀཊ་བཟོ་མི། ཨ་ནི་བཟུམ་སྦེ་ད་མཆིནམ་ལོ་ཨ་ནི་འདི་ཚུ་ལུ་ཧ་ལམ་ཅིག་ཐོ་ཕོག་མི་ཨ་ལུ་འདི་ཚུ་ཨིན། ད་ང་བཅས་ཀྱི་ད་ལྟོ་འདི་ད་ཨེ་བི་ཌེནསི་གེབ་ཟེར་སླབ་ཨིན་ལགས། ད་ད་ལས་ཕར་ང་བཅས་ཀྱིས་ད་ཞིབ་འཚོལ་འབད་དགོ་རི་སརཆ་འབད་དགོ་ཨེ་རི་ཡ་འདི་ཨ་ནི་འདི་ཚུ་ཨིན་མས་ལགས། ད་ང་བཅས་ཀྱིས་ད་ལས་ཕར་སོ་ང་བཅས་ཀྱིས་ཨ་ལོ་ཨ་ནི་བཟུམ་རྟགས་མཚན་ཡོད་མི་འདི་ཚུ་ལུ་དེ་ལས་ག་ཅི་གི་གནད་དོན་གྱིས་སྦེ་ཨ་ནི་བཟུམ་བྱུང་བྱུངམ་ཨིན་ན་ད་ད་ལས་ཕར་ང་བཅས་ཀྱི་རི་སརཆ་ཨེ་རི་ཡཱས་འདི་ཚུ་ཨིན་མས་ལགས། ད་ཨ་ནི། ལགས་ལགས། ད་རིས་ནཱ་གཉིས་ཀྱིས་ད་དུས་ཚོད་བཏོན་ཏེ་སྦེ་ཞ་རྩི་དང་འབྲེལ་བའི་གནོད་པ་དང་བཀག་ཐབས་དེ་ལས་ཟས་བཅུད་ལེགས་ཤོམ་བཟའ་དགོ་པའི་གི་སྐོར་ལས་འདི་ཚུ་ཁ་གསལ་སྦེ་གསུངས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དེ་བཟུམ་སྦེ་ར་ལས་རིམ་གཟིགས་མི་ག་ར་ལུ་ད་ང་བཅས་ར་རྒྱལ་ཁབ་ནང་འབད་བ་ཅིན་ན་ཧིང་ཞ་རྩི་དང་འབྲེལ་བའི་གི་གནས་ཚད་བལྟ་ནི་གི་དོན་ལུ་ཞིབ་འཇུག་ཅིག་འབད་ནུག་ལགས། ཏེ་འདི་ནང་ལུ་ད་ཨ་ལུ་ལོ་6་གི་མན་ཆད་འབད་མི་དང་རྒན་ཤོས་འདི་ཚུ་ལུ་ཞ་རྩི་གི་གནོད་པ་ཐོན་དོ་ཡོདཔ་ལས་ད་ཟས་བཅུད་བཟའ་དགོཔ་འདི་གནམ་མེད་ས་མེད་ཁག་ཆེ་བས། ཏེ་འདི་མ་ཚད་ཕམ་འདི་ཚུ་གིས་འབད་དེ་འབད་རུང་ཡང་འགན་ཁུར་ཐེབས་འབག་སྟེ་གིས་སྦེ་ཨ་ལུ་འདི་ཚུ་རིག་པ་གོང་འཕེལ་འདི་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨ་ལུ་འདི་ཚུ་ལགཔ་འདི་ཚུ་དུས་ཚོད་ཁར་འཁྱུ་དེ་ལས་ཟས་བཅུད་འདི་ཚུ་ལེགས་ཤོམ་སྦེ་བྱིན་དགོཔ་འདི་གནམ་མེད་ས་མེད་གལ་ཆེ་བས་ཟེར་ཞུ་ནི། བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོད་པས། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླུང་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་གལ་ཆེ། གལ་སྲིད་ཕྱགས་སྙིགས་དང་ཧྲ་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་ད་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་འགན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་གནས་དེའི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་དེ་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་དེ་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་དེ་ལེགས་ཤོམ་སྦེ་བསལ་དགོཔ་ཨིན། གལ་སྲིད་མེ་དེ་དེའི་མཐའ་མར་ཡོད་པའི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་དེ་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649 ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968 ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000 ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་གསོ་བའི་གློ་བུར་ཞབས་ཏོག་ལམ་ལུགས་དེ་ལུ་མཉམ་འབྲེལ་འབྲེལ་འདྲིས་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་ཡོདཔ་སྦེ་བཤད་ཡོདཔ་ཨིན་མས། ད་རེས་མཱལ་དིབས་ལུ་རྩེད་འགྲན་འབད་བའི་བསྒང་ལྷོད་མི་དུས་ཅི་ལོའི་སྐྱེས་ལོ་21 མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ནུག། ད་གནས་ཚུལ་ཁ་གསལ། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། ཏེ་དུས་སྟོན་འདི་དང་འབྲེལ་ཇ་པཱན་གྱི་རྒྱལ་པོའི་འཁྲུངས་སྐར་དུས་སྟོན་དང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ལུ་ཟུང་ཕྱོགས་མཐུན་འབྲེལ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་ཡང་བརྩི་སྲུང་ཞུ་ནུག། ཏེ་དུས་སྟོན་བརྩི་སྲུང་གི་སྐབས་ལུ་མི་དབང་སྐུ་འཁོར་ཚུ་གིས་ཡང་གྲལ་བཞུགས་གནང་ནུག། འདས་པའི་ལོ་ངོ་40གི་རིང་ཇ་པཱན་རྒྱལ་ཁབ་ཀྱིས་འབྲུག་ལུ་གཞི་རྟེན་མཁོ་ཆས་གོང་འཕེལ་དང་རྐྱེན་ངན་འཛིན་སྐྱོང་དེ་ལས་མི་སྟོབས་གོང་འཕེལ་གྱི་ཐད་ཁར་རྒྱབ་སྐྱོར་གང་དྲག་འབད་ཡོདཔ་ཨིན། ཏེ་དུས་སྟོན་འདི་ནང་བློན་ཆེན་ཚེ་རིང་སྟོབས་རྒྱས་ཀྱིས་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་མཐུན་འབྲེལ་དམ་ཟབ་ཡོད་པའི་སྐོར་ལས་དང་འབྲུག་རྒྱལ་ཁབ་གོང་འཕེལ་གྱི་ལཱ་དང་ལས་རིམ་འདི་ཚུ་ནང་རྒྱབ་སྐྱོར་གནང་དོ་ཡོད་མི་ཚུ་གི་སྐོར་ལས་གསལ་ཞུ་ཕུལ། དེ་མ་ཚད་འབྲུག་ལུ་ཇ་པཱན་གྱི་སྐུ་ཚབ་ཀྱིས་ཡང་འབྲུག་པའི་ཁ་སྐད་རྫོང་ཁའི་ནང་སྦེ་སྤྱིར་འབྲུག་རྒྱལ་ཁབ་དང་ཁོ་རའི་ཉམས་མྱོང་ཚུ་བཤད་ཡོདཔ་ཨིན། ད་ལྟོ་ཚུན་ཚོད་ནང་གི་དུ་ཀུ་རྒྱལ་ཁབ་གོ་ན་ཚར་ལྔ་ལྷོད་ཅི། ཚར་གཅིག་ང་གི་བཟའ་ཚང་དང་གཅིག་ཁར་འོང་སྟེ་གདུབ་བུ་ཟ་ནི་སོ་སོ་ནཱ་འདི་ལམ་ལུགས་ཟེར་མ་འདྲཝ་ཚུ་ལྟ་ནི་གི་གོ་སྐབས་ཐོབ་ཅི། འབྲུག་རྒྱལ་ཁབ་ཀྱི་ལམ་ཆེན་གཉིས་དང་རྒྱ་ཆེ་ཅིག་དང་མི་ཚུ་ག་ར་ལེགས་ཤོམ་ཡོདཔ་མ་ཚད་ལུགས་སྲོལ་དང་བཟའ་བཏུང་གི་རིགས་མ་འདྲཝ་ལ་ལུ་ཅིག་ཇ་པཱན་དང་ཅོག་ར་འཐད་ནི་འདི་གིས་སེམས་ཁར་ཚོར་སྣང་མ་འདྲཝ་བྱུང་ཡི། ཏེ་རྗེས་དྲན་བརྩི་སྲུང་གི་སྐབས་ལུ་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་གྱི་བརྡ་མཚོན་ལུ་དམིགས་བསལ་གྱི་འགྲེམས་རྟགས་ཅིག་ཡང་སྒོ་འབྱེད་གནང་ཡི། དེ་མ་ཚད་ཀོ་ཊོ་ཟེར་མི་ཇ་པཱན་གྱི་རང་ལུགས་ཀྱི་སྙན་ཆ་དང་རང་ལུགས་ཟློས་གར་དང་སྙན་ཆ་སྡེ་ཚན་གྱིས་ཡང་ཐུགས་སྤྲོའི་ལས་རིམ་ཚུ་སྤྱན་འབུལ་ཞུ་ཡི། ད་རུང་ར་དུས་སྟོན་ལས་རིམ་འདི་གི་སྐབས་ལུ་ལམ་སྲོལ་བརྗེ་སོར་གྱི་ཆ་ཤས་ཅིག་སྦེ་རྒྱལ་ཁབ་གཉིས་ཀྱི་བཟའ་འཐུང་གི་རིགས་མ་འདྲཝ་ཚུ་ཡང་གསལ་སྟོན་འབད་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རིས་སྤུ་ན་ཁ་རྫོང་ནང་སྦེ་བླམ་གསརཔ་གཉིས་བསྐོ་བཞག་གནང་ཡོདཔ་ཨིན་མས། དེ་ཡང་ཧ་ལས་སྐྱེས་ལོ་55ལང་མི་ཡོན་ཏན་འདི་སྤ་རོ་ལུ་ཡོད་པའི་རྒྱ་བ་གུ་རུ་སྒང་གི་བླམ་སྦེ་བདའ་གནང་ནུག། ཏེ་ཁོ་གིས་ད་རིས་ཀྱི་གོ་གནས་མ་བཞེས་ཧེ་མ་སྤུ་ན་ཁ་དབུ་རྩེ་བཀའ་འགྱུར་སྦེ་ཕྱག་ཞུ་ཡོདཔ་ཨིན་མས། དེ་བཟུམ་སྦེ་ཏེ་ཐིམ་ཕུག་ལས་སྐྱེས་ལོ་45ལང་མི་རྡོ་རྗེ་འདི་སྤ་རོ་ལུ་ཡོད་པའི་རྒྱ་བ་བྱང་ཆུབ་ཆོས་གླིང་དགོན་སྡེའི་བླམ་སྦེ་བསྐོ་བཞག་གནང་ཡོདཔ་ཨིན་མས། ཏེ་ཁོ་གིས་ད་རིས་ཀྱི་གོ་གནས་མ་བཞེས་ཧེ་མ་ཐིམ་ཕུག་མ་ཧཱ་ཀཱ་ལི་དགོན་ཁག་གི་བཀའ་འགྱུར་སྦེ་ཕྱག་ཞུ་ནུག། ཏེ་ཁོང་གཉིས་ཆ་ར་གིས་ལོ་ན་ཆུང་ཀུའི་སྒང་ལས་ར་དགེ་སློང་ནང་འཛུལ་ཏེ་ཐིམ་ཕུག་རྟ་མགོ་ལུ་ཡོད་པའི་གསང་ཆེན་རྡོ་རྗེ་ཐེག་པའི་དཔེ་ཁང་ནང་ལས་མཐར་འཁྱོལ་ཡོདཔ་ཨིན་མས། ལོ་ཐོག་དང་སྒོ་ནོར་ཉེན་བཅོལ་གྱི་ལམ་ལུགས་འདི་འགོ་བཙུགས་ཏེ་ཟླཝ་བཞི་སོང་ཡོདཔ་ད་ཏེ་གཞུང་གིས་ཉེན་བཅོལ་གྱི་འཐུས་བརྒྱ་ཆ་50བཏབ་དོ་ཡོདཔ་ཨིན་མས། ཨིན་རུང་ཏེ་སོ་ནམ་པ་ལ་ལུ་ཅིག་གིས་སླབ་མི་ནང་གཞུང་གིས་བརྒྱ་ཆ་50བཏབ་རུང་ཏེ་ཁོང་ལ་ལུ་ལུ་ལ་ནོར་ལེ་ཤ་ཡོདཔ་ལས་ཉེན་བཅོལ་མ་དངུལ་ཧ་ལམ་ཅིག་ར་བཏབ་དགོཔ་ཐོནམ་མས་ཟེར་བཤད་ཅི། ཨ་ནི་འདི་རྒྱལ་ཁབ་ཀྱི་བྱང་ཕྱོགས་ཁ་ཐུག་ལུ་མཐའ་ཟུར་གྱི་ས་གནས་ཅིག་ཨིན་མི་གླིང་བཞི་ལུ་ཨིནམ་ད་གཡུས་སྒོ་འདི་སྤང་ཐང་དང་གངས་རི་ཚུ་གིས་བསྐོར་ཏེ་མཛེས་ཆ་ལྡན་ཏོག་ཏོ་སྦེ་ཡོདཔ་ཨིན་མས། ཏེ་ས་གནས་དེ་ཁའི་མི་སེར་ཚུ་གིས་འཚོ་བའི་དོན་ལུ་ལ་ནོར་ལུ་བརྟེན་དོ་ཡོདཔ་ཨིན་མས། ཨིན་རུང་ལ་ནོར་འཚོ་མི་ཚུ་དང་འཁྲིལཝ་ད་སྒོ་ནོར་སེམས་ཅན་གྱི་དོན་ལུ་ཉེན་བཅོལ་བཏབ་ནི་འདི་ལཱ་ཁག་འདུག་ཟེར་བཤད་ཅི། དེ་ཡང་གཡག་རེ་ལུ་ལོ་རེ་ནང་ཉེན་བཅོལ་སྦེ་ཏི་རུ་4000དེ་ཅིག་བཏབ་དགོཔ་ཨིནམ་ད་གཞུང་གིས་ཕྱེད་ཀ་ལས་བརྒལ་བཏབ་དོ་མེདཔ་ཨིན་མས། གནད་དོན་དེ་ཐིམ་ཕུག་རྫོང་ཁག་ཚོགས་འདུ་གི་སྐབས་ལུ་དར་དཀར་ལ་དང་གླིང་བཞི་རྒེད་འོག་ལས་ངོ་ཚབ་ཚུ་གིས་ཞུ་ཡོདཔ་ཨིན་མས། ད་ང་བཅས་ལ་ཁ་ལུ་ནོར་སེམས་ཅན་ལས་བརྟེན་ཏེ་སྡོད་མི་ཨིན་ཟེར་སྒང་ལས་ཏེ་ལ་ཁ་ལུ་ནོར་འདི་ད་གཙོ་བོ་རེ་རེ་ནང་ལུ་ནོར་མཐོ་ཤོས་ལ་ལུ་ཅིག་150 60འོང་ལགས། ཏེ་དེ་ལས་བར་ན་ཀོམ་ཅིག་ཁ་ལས་འབད་བ་ཅིན་ལ་ལུ་70 80། ཏེ་དམའ་ཤོས་དམའ་ཤོས་འདི་ད་ལ་ལུ་ཡོདཔ་ཅིག་ནོར་40 50། ཏེ་ཨ་ནེམ་ཅིག་འཚོ་མི་ག་ར་ཡོད་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཏེ་ད་དཔེ་འབད་བ་ཅིན་ནོར་100ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་རྐྱབ་པ་ཅིན་ཏེ་ཡོདཔ་ཅིག་ནོར་100འདི་ལུ་ར་ཏེ་2050རྐྱབ་དགོཔ་འདྲཝ་ཅིག་འབད་བ་ཅིན་ ཏེ་ང་བཅས་ཀྱིས་ཨིན་ཤུ་རེནསི་ཏི་རུ་ཚུར་ཐོབ་ནི་འདི་བ་ཧེ་མ་ར་ཕར་སྤྲོད་ནི་འདི་ར་ཏེ་ཡོདཔ་ཅིག་ཏི་རུ་འབུམ་གཉིས་ལྷགཔ་ཅིག་ཏེ་འབུམ་གཉིས་དང་སྟོང་ཕྲག་ཁལ་གཅིག་བཞི་དེ་ཅིག་ཏེ་ཨ་ནི་སྦེ་ཏེ་ང་བཅས་ཀྱིས་ཕར་ཨིན་ཤུ་རེནསི་ལུ་ཨ་ནེམ་ཅིག་སྤྲོད་དགོ་པས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ང་བཅས་ར་ལཱ་ཁག་སྡོད་མི་ཇོབ་འདི་ཚུ་གིས་སྦེ་ཏེ་ཏི་རུ་དེམ་ཅིག་སྟབས་ཅིག་གུ་སྦེ་ཐོན་ཏེ་སྦེ་ཕུལ་མ་ཚུགསཔ་ད་ལུ་ཏེ་དེ་གིས་མི་སེར་ལུ་དཀའ་ངལ་ཅིག་འདུག་ཟེར། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ཏེ་ཨིན་ཤུ་རེནསི་རྐྱབ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། དེ་འབདཝ་ད་ལུ་ང་བཅས་ཏེ་ལཱ་ཁག་ལས་ཕར་གྱི་གཡག་འདི་ཚུ་ཏེ་གུང་པ་རེ་རེ་ལུ་ཏེ་ཉུང་ཤོས་གཡག་ 50 60 བརྒྱ་ལས་གཅིག་འདི་ཡོད་ནི་འདི་གིས་ཏེ་འདི་ཚུ་ག་ར་ཨིན་ཤུ་རེནསི་རྐྱབ་པ་ཅིན་ཏེ་མ་དངུལ་གྱི་རྩ་ལས་ར་བདའ་མི་ཚུགས་ནི་མས་ཟེར། ཏེ་དེ་ལས་འདི་ཕྱོགས་མཚུངས་སྦེ་ཏེ་གཡག་རེ་རེ་ལུ་ཏེ་ད་ཏི་རུ་ 500 དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། དེ་ལས་ཏེ་ཏི་རུ་ 500 འདི་གི་ཨིན་ཤུ་རེནསི་རྐྱབ་མི་འདི་གིས་ལོག་སྟེ་ཏེ་དེ་དང་འཁྲིལ་འཁྲིལ་བའི་གི་ཐབས་ལམ་ཅིག་གནང་པ་ཅིན་ཏེ་སེམས་དགའ་ནི་ཨིན་པས་ཟེར། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་སླབ་མི་ནང་སྣུམ་འཁོར་ལམ་མེད་པའི་ས་གོ་ཚུ་ནང་ཅ་ནམ་སྐྱེལ་འདྲེན་གྱི་དོན་ལུ་རྟ་ཚུ་མེད་ཐབས་མེདཔ་ཅིག་ཨིན་རུང་རྟ་འདི་ཉེན་བཅོལ་གྱི་ལམ་ལུགས་ནང་ཚུད་དེ་མིན་འདུག་ཟེར་ཨིན་མས། དེ་ཡང་ཉེན་བཅོལ་ལམ་ལུགས་དེ་ནང་ནོར་དང་ཇ་དེ་ལས་ཕགཔ་ལས་བརྒལ་ཚུད་དེ་མེདཔ་ཨིན་མས། ཉེན་བཅོལ་འགོ་དཔོན་ཅིག་གིས་སླབ་མི་ནང་རྟ་འདི་གཞུང་གིས་བཏང་མི་ཐོ་ནང་ར་ཚུད་དེ་མིན་འདུག་ཟེར་ཨིནམ་ད་གཞན་མི་རྫོང་ཁག་ཚུ་ནང་འཛོམས་འདུ་གི་སྐབས་ལུ་སྟབས་མ་བདེཝ་ཅོག་ར་འཐདཔ་སྦེ་ར་སླབ་མི་ཐོན་ཡི་ཟེར་བཤད་ཅི། ཏེ་རྫོང་ཁག་ཚོགས་འདུ་ནང་གསུང་གྲོས་གནང་བའི་ཤུལ་ལུ་གནད་དོན་དེ་འབྲེལ་ཡོད་ལས་སྡེ་ཚུ་ལུ་བཏང་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། འབྲུག་གིས་ནད་ཡམས་ལུ་གདོང་ལེན་ལེགས་ཤོམ་སྦེ་ར་འབད་ཡོདཔ་ད་དེ་ནང་ལས་ཡོན་ཏན་དང་ཉམས་མྱོང་ཚུ་ཡང་ལེ་ཤ་ཅིག་ར་ཐོབ་ཡོདཔ་ཨིན་མས། ཨིན་རུང་ཏེ་གསོ་བའི་གློ་བུར་ཞབས་ཏོག་གི་ལམ་ལུགས་འདི་ལུ་མཉམ་འབྲེལ་སྒྲིང་སྒྲི་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་སྦེ་ཨིན་མས། ཏེ་དེ་ཚུ་ཡང་སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་ལུ་བཤད་ཡོདཔ་ཨིན་མས། ཁོང་བཅའ་མར་གཏོགས་མི་ཚུ་གིས་ས་ཡོམ་དང་ནད་ཡམས་ཀྱི་ཐད་ཁར་གྲོས་བསྡུར་དང་འགྲེམས་སྟོན་འབད་དོ་ཡོདཔ་ཨིན། ཏེ་དེ་ཡང་ནད་ཡམས་ཚབས་ཆེན་དང་འབྲེལ་བའི་གནད་དོན་ཚུ་ལུ་གདོང་ལེན་འབད་ཐངས་ཀྱི་དོན་ལུ་འགོ་འདྲེན་འཐབ་ཡོདཔ་ད་དེ་ལས་འགོ་ཁྲིད་པའི་ལཱ་དང་འགན་འཁྲི་འབྲེལ་ཐག་བཅད་ནི་དང་ལས་སྡེ་ཚུ་གི་བར་ན་འབྲེལ་བ་ཚུ་གི་སྐོར་ལས་ཤེས་རྟོགས་བྱུང་ནུག། མ་གཞི་རྒྱལ་ཡོངས་བྱུང་རིམ་འཆར་གཞི་ཅིག་འདི་ཡོད་རུང་བཅའ་མར་གཏོགས་མི་ཚུ་གིས་འབད་བ་ཅིན་གསོ་བའི་གློ་བུར་བསྟར་སྤྱོད་ལྟེ་བའི་ནང་འགན་འཁྲི་བརྟན་ཏོག་ཏོ་ཅིག་མེད་མི་དེ་གིས་འབྲེལ་ཐག་བཅད་ནི་དང་ཞབས་ཏོག་བྱིན་ནི་དེ་བཟུམ་སྦེ་གདོང་ལེན་འབད་ནི་ནང་ལཱ་ཁག་འོང་ཟེར་བཤད་ཅི། And doing the exercise, we found like there has to be more kind of coordination. ལས་རིམ་འདི་གི་སྐབས་གསོ་བའི་གློ་བུར་ཞབས་ཏོག་ལྟེ་བའི་བསྟར་སྤྱོད་ཡར་དྲག་གི་དོན་ལས་མཉམ་འབྲེལ་དང་འགན་འཁྲི་འདི་ཁག་ཆེཝ་སྦེ་ཐོན་ཡི། Based on the incident command system and also based on the SOP. ག་དེམ་ཅིག་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ནད་ཡམས་བཟུམ་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན་ད་དཀའ་ངལ་ཡོད་པའི་ནང་ལས་ཁག་ཆེ་ཤོས་འདི་ར་མི་སྟོབས་ཀྱི་དཀའ་ངལ་འདི་འདུག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་ན་ང་བཅས་ར་རྒྱལ་ཁབ་འདི་ཆུང་ཀུ་ཅིག་ལས་སྦེ་མི་རློབས་སྦེ་གང་མི་འདི་ནང་དོན་ཉིད་ལས་གསོ་བ་གི་ལས་བྱེད་པའི་ཚད་ཅིག་ལས་མེད་ནི་འདི་གིས་ཏེ་ནད་ཡམས་ཀྱིས་སྦེ་ནདཔ་དང་ཤི་རྐྱེན་ཚད་ལས་བརྒལ་བྱུངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གདོང་ལེན་འབད་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་འབྲུག་གི་གསོ་བའི་གློ་བུར་གྱི་གནས་ཚད་འདི་རྒྱལ་སྤྱིའི་གནས་ཚད་དང་མཐུནམ་སྦེ་བཟོ་དགོ་པ་ཅིན་ལས་བྱེདཔ་ལྕོགས་གྲུབ་དང་མཉམ་འབྲེལ་ཐབས་ལམ་འདི་ཚུ་ཡར་དྲག་གཏང་ནི་ལུ་རག་ལས་ནི་ཨིནམ་སྦེ་བཤད་ཅི། དེ་མ་ཚད་འབྲུག་ལུ་གསོ་བའི་ཉེན་སྲུང་གི་ཐད་ཁར་རྒྱལ་ཡོངས་དང་ལེན་འཆར་གཞི་ཅིག་བཟོ་བའི་བསྒང་ཡོདཔ་ད་ད་ལྟོའི་ལས་རིམ་འདི་གིས་ཡང་ལྷན་ཐབས་འབད་ཚུགས་པ་གིས་མ་ཚད་གསོ་བའི་ཉེན་ཁ་ཚུ་ལས་གདོང་ལེན་འབད་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། ཏེ་ད་ལྟོ་དང་ལེན་ལམ་ལུགས་ཚུ་ཡར་དྲག་བཏང་པའི་བསྒང་ར་ཡོད་རུང་མཉམ་འབྲེལ་དང་གྲ་སྒྲིག་དེ་ལས་ཉེན་སྲུང་ཡར་དྲག་གི་དོན་ལས་ལཱ་ཚུ་འབད་དགོཔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། སྤུ་ན་ཁ་རྫོང་ཁག་ཁུ་རུ་ཐང་ལུ་སྤུ་ན་གཙང་ཆུ་གུ་ལས་སྟབས་གཅིག་ཁར་སྣུམ་འཁོར་གཉིས་ཐལ་བའི་གི་ཟམ་གསརཔ་དེ་སྒོ་འབྱེད་འབད་དེ་ཡོདཔ་ལས་སྣུམ་འཁོར་ཚུ་སྟབས་བདེ་ཏོག་ཏོ་དང་ཉེན་སྲུང་དང་ལྡན་པའི་རྒྱུན་འགྲུལ་འཐབ་ཚུགས་ནི་མས། ཏེ་ཧེ་མ་འབད་བ་ཅིན་ས་གོ་འདི་ནང་ཟམ་ཆུང་ཀུ་ཅིག་ལས་བརྒལ་མེདཔ་ལས་སྟབས་མ་བདེཝ་ཚུ་ཐོན་ཏེ་སྡོད་ནུག། རིང་ཚད་མི་ཊར་ 100 འབད་མི་ཟམ་འདི་རྐྱབ་ཚར་ས་ལུ་ལོ་གསུམ་ལྷགཔ་ཅིག་འགོར་ནུག། ཏེ་ཟམ་འདི་གུ་ལས་ལྗིད་ཚད་ཊཱན་ 70 ཐེག་ནི་ཨིནམ་མ་ཚད་ཕྱོགས་གཉིས་ཆ་ར་ལས་མི་ལམ་ཚུ་ཡོདཔ་ཨིན་མས། ད་རུང་ཟམ་འདི་ཁར་ཉེན་སྲུང་ཡར་དྲག་གཏང་ནི་གི་དོན་ལས་གློག་མེ་ཚུ་ཡང་བཙུགས་ཏེ་འདུག། ཏེ་དངུལ་ཀྲམ་ས་ཡ་ 250 གནས་པའི་ཟམ་རྐྱབ་ནི་གི་མ་དངུལ་རྒྱབ་སྐྱོར་འདི་ཡང་རྒྱ་གར་གཞུང་གིས་འབད་ནུག། ཧེ་མ་འབད་བ་ཅིན་སྣུམ་འཁོར་གཅིག་ཤོང་པའི་ཟམ་ཆུང་ཀུ་ཅིག་ལས་བརྒལ་མེད་མི་ལུ་བརྟེན་སྣུམ་འཁོར་བཙག་མ་ཚུགས་པའི་ཁར་ཉེན་སྲུང་གི་ཐད་ཁར་ཡང་ཚ་གྱང་ལང་དགོཔ་ཐོན་ཏེ་འདུག། ཏེ་ཟམ་འདི་གིས་ཁུ་རུ་ཐང་འདི་བ་འཇོ་གི་གཞུང་ལམ་དང་མཐུད་དོ་ཡོད་པའི་ཁར་སྤུ་ན་ཁ་རྫོང་ཁག་གི་རྒེད་འོག་ལྔ་གི་མི་སྡེ་ཚུ་ཡང་མཐུད་འབྲེལ་འབད་དོ་ཡོདཔ་ཨིན་མས། ད་ཨ་ནི་ཟམ་གསརཔ་འདི་གིས་ང་བཅས་ལུ་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ། ཏེ་ཕན་ཐོགས་དགོ་མི་འདི་ཟམ་འདི་ལུ་མར་མི་ག་རི་གཅིག་ཤུལ་གཉིས་ཤུལ་གཅིག་ཤུལ་གཉིས་ཤུལ་སྦེ་ལ་ལུ་ཏེ་མཐའ་འཁོབ་རྒྱག་དགོཔ་རེ་ཐོནམ་མས་ལགས། ཏེ་རུང་སྟབས་བདེ་རུང་ཁོང་ར་ལུ་ཡང་ཚབ་ཚ་རི་རི་ཨ་ནི་བཟུམ་སྦེ་འོང་མི་འདུག། ནཱ་ལས་ཕར་འགྱོ་མི་གིས་ཚབ་ཚ་རི་རི་སྦེ་ཨ་ནི་བཟུམ་སྦེ་འོང་མི་འདུག། ཏེ་ཨ་ནི་འབད་ནི་འདི་གིས་ཟམ་འདི་ཆུང་ཀུ་སྦེ་ཏེ་དེ་ལས་སྒྲིང་སྒྲིང་ཅིག་མེད་འབད་ཞིནམ་ལས་ཏེ་ཨ་ནི་སྦེ་ཏེ་ང་བཅས་ཟམ་འདི་གུ་ཏེ་ཨ་ནི་འབད་ཞིནམ་ལས་ཏེ་ཨ་ཙི་ཙི་དཀའ་ངལ་ཐོབ་ཅི་ཟམ་ཆུང་ཀུ་འདི་གིས། གནམ་བྱཱར་དང་ཆརཔ་རྐྱབ་སྟེ་ཡར་ལས་ཕར་ཆུ་འདི་ཚུ་ག་དེམ་ཅིག་སྦོམ་འོང་སྟེ་འབད་རུང་ཏེ་ད་རེས་ཀྱི་ཟམ་གསརཔ་འདི་གུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་ཚུ་ཡང་ཚ་གྱང་ཏེ་གནམ་མེད་ས་མེད་མི་ཕོག་པས་ཟེར་ལགས། ཏེ་ད་ག་ཅི་སྨོ་ཟེར་བ་ཅིན་ཟམ་འདི་བདེ་ཏོག་ཏོ་སྦོམ་སྦེ་རྐྱབ་སྦེ་སྦེ་ཏེ་སྦོམ་སྦེ་རྐྱབ་པའི་ཁར་ལུ་ཡང་ཏེ་ད་ཡུདཔ་ཅིག་ཡར་གནམ་ཁ་ལས་ཕར་ཐུག་སུ་ཅིག་འབད་འབད་ནི་འདི་གིས་ཏེ་གནམ་མེད་ས་མེད་ཆུ་ག་དེ་སྦེ་ར་བྲལ་ཏེ་འོང་རུང་ཏེ་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ད་ད་རེས་ཟམ་འདི་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་སྦེ་ལགས། ཕམ་ལུ་ཡང་ཚ་གྱང་མེད། ཏེ་ནཱ་མར་འགྲོ་འདྲེན་འཐབ་མི་སློབ་ཕྲུག་ཚུ་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ཟམ་འདི་ཆུ་རུད་དང་ས་ཡོམ་ཚུ་བརྩིས་ཏེ་རང་བཞིན་གྱི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགསཔ་སྦེ་རྐྱབ་སྟེ་ཡོད་ཟེར་ཨིན་མས། ཟམ་གྱི་འོག་ལས་ཕི་རི་བོཌ་ཟེར་མི་འདི་ང་བཅས་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི། ད་གལ་སྲིད་ཨ་ནི་ཡར་ལས་མཚོ་བལ་ཏེ་སྦེ་འོང་སྟེ་སྦེ་གོལཕ་ཟེར་ཞུཝ་མས། གོལཕ་གི་ཨ་ནི་བཟུམ་གྱི་གནས་སྟངས་ནང་འབད་དེ་ར་འབད་རུང་ཏེ་རུང་འདི་ཚུ་ག་ར་ང་བཅས་ཀྱིས་ཌི་ཛའིན་འབདཝ་ད་ལུ་ག་ར་འདི་ཚུ་རྩིས་འདི་ཚུ་པུ་ར་རྐྱབ་རྐྱབ་ཞིནམ་ཌི་ཛའིན་འདི་ཚུ་ཨ་ནེ་སྦེ་འབད་འབད་ཡི་ཟེར་ཞུ་ནི་ལགས། ཏེ་ཨ་ནི་བཟུམ་གྱི་ཆུ་རུད་ཐོན་ཏེ་ར་འབད་རུང་ད་ཉེན་ཁ་འདི་མེད་ཟེར་ཞུ་ནི། I'm glad that this project has been executed. སྤུ་ན་ཁ་རྫོང་ཁག་འདི་བྱུང་རབས་དང་ལྡན་པའི་ཁར་ལམ་སྲོལ་དང་མཐའ་འཁོར་གནས་སྟངས་ཚུ་མཛེས་ཆ་དང་ལྡནམ་སྦེ་ཡོདཔ་ལས་འཛམ་གླིང་ནང་ལས་ལྟ་བཤལཔ་ལེ་ཤ་འོངམ་ཨིན་མས། དེ་གིས་སྦེ་ལས་འགུལ་འདི་རྫོང་ཁག་འདི་ནང་འགོ་འདྲེན་འཐབ་ཚུགས་མི་ལུ་གནམ་མེད་ས་མེད་སེམས་དགའ་ཡི། ཏེ་ལས་འགུལ་འདི་ལས་བརྟེན་ལུང་ཕྱོགས་འདི་ནང་ཡར་རྒྱས་དང་གོང་འཕེལ་གྱི་ལས་སྣ་ཚུ་ཡར་དྲག་བཏང་ཚུགས་པའི་རེ་བ་ཡོད། Travelers closer to Punakha and Wangdue. ཏེ་ཟམ་གསརཔ་འདི་གིས་སྣུམ་འཁོར་བཙག་མ་ཚུགས་པའི་དཀའ་ངལ་སེལ་མི་གིས་མ་དོ་བར་སྤུ་ན་ཁ་གི་མི་སེར་ཚུ་ལུ་ཉེན་སྲུང་དང་མཐུད་འགྲུལ་ཡར་དྲག་བཏང་ནི་ནང་ཡང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། འབྲུག་དང་ཇ་པཱན་གྱི་བར་ན་ལུ་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་གི་དུས་སྟོན་བརྩི་སྲུང་དང་འབྲེལ་ཇ་པཱན་ལས་སྡེ་ཚན་ཅིག་གིས་ཇ་སྐོལ་ཐངས་ཀྱི་ལམ་སྲོལ་ཅིག་གསལ་ཞུ་འབད་ནུག། ཏེ་ལམ་སྲོལ་དེ་ཡང་ཞི་བདེ་དང་གུས་ཞབས་ཀྱི་བརྡ་མཚོན་སྦེ་གསལ་སྟོན་འབདཝ་ཨིན་མས། ཇ་པཱན་གྱི་ཇ་སྐོལ་ཐངས་ཀྱི་ལམ་སྲོལ་གསལ་ཞུ་ལས་རིམ་ནང་འགོ་དང་པ་ར་ཇའི་རྫམ་དང་ཇ་ཕྲུག་དེ་ལས་ཇ་ཟ་ཚུ་མགྱོནམ་གྱི་གདོང་ཁར་ར་ཧིང་སངས་ས་སྦེ་ཕྱགཔ་ཨིན་མས། それを草というもので清めます。 ཏེ་དེ་སྦེ་ཧིང་སངས་ས་སྦེ་ཕྱག་མི་དེ་གིས་གཙང་སྦྲ་གསལ་སྟོན་འབདཝ་ཨིན་མས། དེ་གི་ཤུལ་ལས་ཇ་རྫམ་ནང་ཇའི་ཨམ་དང་ཆུ་ཚོད་བླུགས་པའི་ཤུལ་ལུ་ཇ་ཕྲུག་རྐྱབ་ཨིན་མས། དེ་ལས་གུས་ཞབས་ཀྱི་ཐོག་ལས་ཇའི་རྫམ་དེ་མགྱོནམ་གྱི་གདོང་ཁར་བཀལཝ་ཨིན་མས། དེ་བཟུམ་སྦེ་མགྱོནམ་ཚུ་གིས་ཡང་གུས་ཞབས་ཀྱི་ཚུལ་སྦེ་ཇ་འཐུང་པའི་ཤུལ་ལུ་ཁ་སྤར་མི་ཕོརཔ་གི་ས་གོ་དེ་ཕྱག་ཞིནམ་ལས་ལོག་སྟེ་བྱིནམ་ཨིན་མས། ཏེ་ཇ་པཱན་ལས་ལམ་སྲོལ་དེ་གི་མཁས་མཆོག་ཅིག་ཨིན་མི་ས་ཀོ་ཤི་མུ་ར་གིས་སླབ་མི་ནང་ལམ་སྲོལ་དེ་གི་དགོས་པ་ཁག་ཆེ་ཏོག་ཏོ་ཡོད་ཟེར་བཤད་ཅི། 今まで多くの人が思って མི་ལེ་ཤ་ཅིག་གིས་ར་ལམ་སྲོལ་འདི་དུས་གང་གི་ཅ་རྙིང་ཚུ་སྟོན་ནི་གི་དོན་ལུ་ཨིན་པས་ཟེར་མནོཝ་མས། མ་པ་འདི་ཡང་ཁག་ཆེ་བས། ཨིན་རུང་ཡང་ཁག་ཆེ་ཤོས་འདི་ར་ཇ་ཞིམ་ཏོང་ཏོ་སྦེ་བསྐོལ་བྱིན་ནི་འདི་ཨིན། 歴史的なものを私は持ってそれであなたに ཏེ་ཇ་པཱན་ལུ་ལམ་སྲོལ་འདི་ཇ་འགོ་དང་པ་ར་དུས་གང་དུས་རབས་12པའི་ནང་ནང་པའི་དགེ་སློང་ཚུ་གིས་རྒྱ་ནག་ལས་ཇ་པཱན་ལུ་ཇ་འབག་འོང་པའི་ཤུལ་ལུ་དར་ཡོདཔ་ཨིན་མས། དེ་གི་ཤུལ་ལས་དུས་རབས་16པའི་ནང་ཇའི་མཁས་མཆོག་སེ་ནོ་རི་ཀིའུ་གིས་ལམ་སྲོལ་འདི་ཞི་བདེ་དང་དགའ་སྐྱིད་དེ་ལས་གུས་ཞབས་དང་འབྲེལ་བ་ཡོདཔ་སྦེ་བཟོ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དམིགས་བསལ་སློབ་གྲྭ་ཚུ་ནང་ལུ་པེ་ར་ལིམ་པིག་གི་རྩེད་རིགས་གསརཔ་ཚུ་གཞི་བཙུགས་འབད་དོ་ཡོདཔ་ཨིན་མས། ཏེ་རྩ་འཁུམས་ཀྱི་ནད་ཡོད་མི་དང་ཕྱིའི་གཟུགས་ལུ་ཐོ་ཕོག་སྟེ་ཡོད་མི་ཚུ་གི་དོན་ལུ་བོ་ཅ་ཟེར་མི་རྩེདམོ་འདི་གིས་ཏེ་ལུས་རྩལཔ་གཞོནམ་འདི་ཚུ་ལུ་རྩེདམོ་རྩེ་ནི་དང་ཏེ་དོ་འགྲན་འབད་ཚུགས་པའི་ཁེ་ཕན་དང་གོ་སྐབས་མང་སུ་ཐོབ་ཚུགས་ནི་ཨིན་མས། སྦོམ་ཤོས་ཐོབ་མི་འདི་གིས་འགྲན་བསྡུར་འདི་རྒྱལ་ཁ་ཐོབ་ཨིན། It's a very helpful for the athletes who can participate or པེ་ར་ལིམ་པིག་གི་རྩེདམོ་རྩེ་ནི་སྤྲོ་བ་ཡོད་མི་ལུས་རྩལཔ་འདི་ཚུ་གི་དོན་ལུ་གནམ་མེད་ས་མེད་ཕན་ཐོགས། དེ་མ་ཚད་རྩེདམོ་འདི་མི་རྒས་གཞོན་མེད་པར་ག་ར་གིས་རྩེ་ཚུགས། ཏེ་ཨ་ནི་རྩེདམོ་འདི་རྣོ་རྩལ་དགོ་པའི་ཅེསི་གི་རྩེདམོ་དང་འདྲ། དེ་འབད་ནི་དེ་གིས་ང་གིས་འབདན་དམིགས་བསལ་གྱིས་སློབ་ཕྲུག་དེ་ཚུ་ལུ་འདི་གནམ་མེད་ས་མེད་འོས་འབབ་ལྡན་ཏོག་ཏོ་ཅིག་དང་ཕན་ཐོགས་ཤོས་ཅིག་སྦེ་མཐོངམ་མས། It's a similar sports like a chess. It's a mind game. ཏེ་སྦྱོང་བརྡར་ལས་རིམ་འདི་གི་གོ་རིམ་དང་པའི་ནང་བཅའ་མར་གཏོགས་མི་ཚུ་ཡང་རྒྱལ་ཁབ་ནང་འཁོད་ལས་དམིགས་བསལ་གྱི་སློབ་གྲྭ་24ལས་ཡོདཔ་ཨིན་མས། ཨ་ནི་སྦྱོང་བརྡར་འདི་གིས་སྦེ་ང་བཅས་ཀྱི་བོ་ཤི་ཡ་གི་ཏེ་སློབ་སྦྱོང་འདི་ཏེ་ང་བཅས་ཀྱི་སྦྱོང་བརྡར་འདི་ཐོབ་ཞིནམ་ལས་ང་བཅས་ཀྱིས་ཕར་འབྲེལ་བཙུགས་ཤེས་ཡོན་ནང་ལུ་སློབ་གྲྭའི་ཨ་ནི་སློབ་ཕྲུག་ཚུ་ལུ་ང་བཅས་ཀྱིས་ཏེ་ནཱ་ལས་ལྷབ་སྟེ་ཏེ་ང་བཅས་ཀྱིས་མ་བཏུབ་བཏུབ་སྦེ་མར་ཨ་ལུ་ཚུ་ལུ་ཏེ་ཁོང་ལུ་སྟོན་ཚུགས་ནི་མས་ཟེར་ཞུ་ནི་ལགས། སྦྱོང་བརྡར་འདི་ཚར་ཞིནམ་ལས་འབྲེལ་བཙུགས་ཤེས་ཡོན་དང་འབྲེལ་བ་ཡོད་མི་གི་ཨ་ལུ་ཆ་ཁྱབ་ཀྱི་རིག་རྩལ་གོང་འཕེལ་བཏང་ཚུགསཔ་བཟོ་ཚུགས་ནི་དང་ལྷག་པར་དུ་རྒྱལ་སྤྱིའི་གནས་ཚུལ་ནང་ལུ་དོ་འགྲན་འབད་ཚུགསཔ་སྦེ་བཟོ་ནི་གི་རེ་བ་ཡོད་ལགས། ཏེ་འབྲུག་པེ་ར་ལིམ་པིག་ཚོགས་པ་གིས་རྩེདམོ་འདི་སློབ་གྲྭའི་གནས་ཚད་ཁར་གཞི་བཙུགས་འབད་དེ་འགོ་འདྲེན་འཐབ་ནི་གི་དོན་ལས་དེ་ཁར་བཅའ་མར་གཏོགས་མི་སློབ་གྲྭ་དེ་ཚུ་ལུ་བོ་ཅ་གི་བོལ་ཚུ་ཡང་བྱིན་ནི་སྦེ་འདུག། དེ་མ་ཚད་ཚོགས་པ་དེ་གིས་དེ་བཟུམ་མའི་ལས་རིམ་དེ་གཞན་མི་དམིགས་བསལ་སློབ་གྲྭ་ཚུ་ནང་ལུ་ཡང་རྒྱ་སྐྱེད་གཏང་ནིའི་འཆར་གཞི་ཡོདཔ་ད་ད་ལྟོ་འབད་བ་ཅིན་དམིགས་བསལ་སློབ་གྲྭ་50འི་ནང་སློབ་ཕྲུག་1400ལྷགཔ་ཅིག་ཡོདཔ་སྦེ་ཨིན་མས། ཏེ་རྩེདམོ་གསརཔ་དེ་གིས་དབང་པོ་ལུ་ཐོ་ཕོག་མི་སློབ་ཕྲུག་དེ་ཚུ་ལུ་རྩེདམོ་རྩེ་ནི་དང་དོ་འགྲན་འབད་ནིའི་གོ་སྐབས་མང་སུ་ཐོབ་ཚུགས་ནི་ནང་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ད་རེས་མཱལ་དིབས་ལུ་རྩེད་འགྲན་འབད་བའི་བསྒང་ལྷོད་མི་དུས་ཅི་ལུ་སྐྱེས་ལོ་21མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་འོག་མའི་ནང་ལུ་ལྷོད་ཡོདཔ་ཨིན་མས། དེ་ཁ་ཙ་འབྲུག་པའི་སྡེ་ཚན་གྱིས་སྲི་ལང་ཀ་ལས་གོལ་1.5སྦེ་རྒྱལ་བའི་ཤུལ་མ་སྡེ་ཚན་ཀ་པའི་ནང་ལས་གནས་རིམ་གཉིས་པའི་ནང་ལུ་ཚུད་ཡོདཔ་ཨིན་མས། ཏེ་མཐའ་དཔྱད་འགྲན་བསྡུར་འོགམ་འདི་གཟའ་ཕུརཔ་གི་ཚེ་རྒྱ་གར་དང་གཅིག་ཁར་རྩེད་འགྲན་འབད་ནི་སྦེ་འདུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཁ་ཙ་ཇ་པཱན་གྱི་རྒྱལ་ཡོངས་དུས་ཆེན་བརྩི་སྲུང་ཞུ་སར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་དབུ་བཞུགས་གནང་ནུག། སྤ་རོ་ལུ་འགོ་འདྲེན་འཐབ་མི་རྒྱལ་ཡོངས་གནས་ཚད་ཀྱི་འགྲེམས་སྟོན་སྐབས་གསོ་བའི་གློ་བུར་ཞབས་ཏོག་གི་ལམ་ལུགས་དེ་ལུ་མཉམ་འབྲེལ་སྒྲིང་སྒྲིང་དང་བསྟར་སྤྱོད་ཀྱི་བྱ་རིམ་ཚུ་དྭངས་གསལ་དགོཔ་ཡོདཔ་སྦེ་བཤད་ཡོདཔ་ཨིན་མས། ད་རེས་མཱལ་དིབས་ལུ་རྩེད་འགྲན་འབད་བའི་བསྒང་ལྷོད་མི་དུས་ཅི་ལུ་སྐྱེས་ལོ་21མན་ཆད་ཀྱི་སཱཕ་རྐང་རྩེད་འགྲན་བསྡུར་ནང་ལུ་འབྲུག་པའི་སྡེ་ཚན་གྱིས་མཐའ་དཔྱད་འགྲན་བསྡུར་ལྷོད་མི་ནང་ལུ་ལྷོད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་གློག་སྐམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ནངས་པ་རང་ཟླ་2པའི་ཚེས་11གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟང་རུང་དྲང་སྲོང་ཡོན་གོ་ཕོགཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྨན་སྦྱོར་ནི་དང་རིག་གནས་ཡིག་རྩིས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་དེ་ལས་གོང་མའི་ཞབས་ས་བཅར་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ག་ནི་ཡང་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཨིན་པས། དེ་ལས་གནངས་ཚེ་རང་ཟླ་2པའི་ཚེས་12གཟའ་མིག་དམར་ལུ་འབད་བ་ཅིན་གཟའ་སྐར་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ལེགས་པའི་བསྟུན་གྲོས་འབད་ནི་དང་སྡོད་གནས་སྤོ་ནི་གོང་མའི་ཞབས་ས་བཅར་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། གཞན་ཨ་ལུ་གསར་སྐྱེསཔ་ཤི་ཁར་བཏོན་ནི་དང་རྩོད་དོན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨོ་ནར་མེ་ཇིཀ་8་པྲོ 5G འགྲུལ་འཕྲིན་གསར་བཏོན་འབད་ཡོད་མི་དེ་བཀྲ་ཤིས་བརྒྱུད་འཕྲིན་ལས་ཐོབ་ཚུགས་ཟེར་ཨིན་མས། ཡུན་ཐུབ་ཅན་གྱི་འགྲུལ་འཕྲིན་དེ་གསར་བཏོན་འབད་མི་དང་འབྲེལ་གོང་ཚད་དངུལ་ཀྲམ་10དེ་ཅིག་གནས་པའི་ཨོ་ནར་ཝཆ་དང་ཨོ་ནར་ཨོ་རི་ཇི་ནཱལ་ཀེསི་དེ་ལས་ཨོ་ནར་ཨིར་བཌསི་X7e་ཨེཀ་ཊིབ་ཚུ་རིན་མེད་སྦེ་བྱིན་དོ་ཡོདཔ་ད་ལོ་གཅིག་གི་རིང་ཟླཝ་རེ་ནང་ཌེ་ཊ་7GB་རེ་ཐོབ་ཟེར་ཨིན་མས། གོང་ཚད་མར་ཕབ་སྟེ་སྤྱི་ཟླ་3པའི་སྤྱི་ཚེས་21ལས་སྤྱི་ཟླ་4པའི་སྤྱི་ཚེས་3ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་Chief Strategy and Transformation Officer་གཅིག་གི་ས་སྟོང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་ཡོངས་འབྲེལ་རིམ་ལུགས་https://erecruit.bt.bt ནང་ལུ་སྤྱི་ཟླ་4པའི་སྤྱི་ཚེས་15གི་ཕྱི་རུ་ཆུ་ཚོད་4གི་ནང་འཁོད་ལུ་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2343434དང་ཐད་ཀར་ཨང་20004དེ་ལས་གློག་འཕྲིན་ཁ་བྱང་hr@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱན་ཤོག་ཚད་འཛིན་གྱི་Spring Special Bumper Draw འདི་སྤྱི་ཟླ་གསུམ་པའི་སྤྱི་ཚེས་31ཕྱི་རུ་ཆུ་ཚོད་7ལས་རྒྱན་བསྡུ་འགོ་འདྲེན་འཐབ་ནི་ཟེར་མི་འདི་ཕར་འགྱངས་འབད་དེ་སྤྱི་ཟླ་བཞི་པའི་སྤྱི་ཚེས་2ཕྱི་རུ་ཆུ་ཚོད་8དང་སྐར་མ་30ལུ་དངོས་མཐོང་སྦེ་འབྲུག་རྒྱང་བསྒྲགས་ཀྱི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། དེ་སྦེ་ཕར་འགྱངས་འབད་དགོ་མི་འདི་ཡང་སྤ་རོ་ཚེས་བཅུ་ཉིན་མཇུག་ལུ་མཐོང་གྲོལ་མཇལ་ཁ་ཞུཝ་དང་འབྲེལ་ཕྱི་ནང་གཉིས་ཀྱི་མི་སེར་ཚུ་ག་ར་འཛོམས་པའི་ཚེ་སྤྲོ་ཉམས་ཅན་སྦེ་སྤ་རོ་ཀ་ཇ་ཁྲོམ་ལས་འགོ་འདྲེན་འཐབ་ནི་གི་ལས་རིམ་ཡོད་ཟེར་ཨིན་མས། དེ་མ་ཚད་དུས་ཚོད་ཕར་འགྱངས་འབད་མི་ལུ་བརྟེན་མི་ངོམ་ཚུ་གིས་ཤོག་འཛིན་ཚུ་ཉོ་ཞིནམ་ལས་ཁ་རྗེ་གསལ་རེ་ཐོབ་ནི་གི་གོ་སྐབས་ཡང་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཅན་གྱི་མི་སེར་ཚུ་གིས་ཁ་རྗེ་ཅན་གྱི་རྒྱན་བསྡུ་འགོ་འདྲེན་འཐབ་སའི་ས་གོ་ཀ་ཇ་ཁྲོམ་ནང་ལུ་བྱོན་གནང་ཟེར་ཨིནམ་ད་ཡང་ན་དངོས་མཐོང་སྦེ་རྒྱང་མཐོང་ནང་ལུ་གཟིགས་གནང་ཟེར་ཨིན་མས། ཤོག་འཛིན་ཚུ་ཡང་ཉེ་འདབས་ཀྱི་ངོས་འཛིན་ཅན་གྱི་ཚོང་འབྲེལ་པ་ཚུ་ལས་ཐོབ་ཚུགསཔ་མ་ཚད་བཙོང་མི་ཚུ་གི་ཐོ་ཚུ་https://corporate.bll.bt ནང་ལུ་གཟིགས་ཚུགས་ཟེར་ཨིན་མས། དེ་འབདཝ་ལས་ཤོག་འཛིན་ཚུ་སྤ་རོ་ཚེས་བཅུ་བརྩི་སྲུང་ཞུ་སའི་ཐང་ནང་ལུ་ཡོད་པའི་ཚོང་ཁང་ནང་ལས་ཡང་ཐོབ་ཟེར་ཨིནམ་ད་ཁ་གསལ་གྱི་དོན་ལུ་ཐད་ཀར་ཨང་20025དང་ཝཊས་ཨེཔ་ཨང་1781347དང་179008137གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོར་བུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བརྐོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཝའེ། ང་ག་ཏེ་ཨིན་ན་སྨོ། རྒྱལ་ཁབ་གཞན་ཅིག་ཁར་ལྷོད་ལྷོདཔ་བཟུམ་སྦེ་ཚོར་མས་ས། ང་འབྲུག་བཟའ་ཆས་དང་སྨན་རིགས་དབང་འཛིན་ནང་ཐོ་བཀོད་འབད་ཡི་ག་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྤུས་ཚད་དང་ལྡན་པའི་སྨན་རིགས་ཐོབ་ཐབས་ལུ་སྨན་ག་ཅི་ར་ཨིན་རུང་འབྲུག་བཟའ་ཆས་དང་སྨན་རིགས་དབང་འཛིན་དང་གཅིག་ཁར་ཐོ་བཀོད་འབད་དགོ། དེ་མ་ཚད་སྨན་རིགས་དང་འབྲེལ་བའི་ཚོང་ལཱ་ཚུ་དང་སྨན་གྱི་ཚོང་ཁང་ནང་ལཱ་འབད་མི་ཚུ་སྨན་གྱི་ཤེས་ཚད་འདི་ངེས་པར་དུ་དགོཔ་ཁག་ཆེཝ་ལས་དབང་འཛིན་དང་གཅིག་ཁར་རང་ལྕོགས་གྲུབ་ཅན་གྱི་མི་ངོམ་སྦེ་ཐོ་བཀོད་འབད་དགོ། ཝའེ། ད་རིས་ང་བདེ་ཏོག་ཏོ་ཅིག་རྩ་ལས་ར་མ་ཚོར། ཨ་རྟག་འབད་བ་ཅིན་ང་ས་གོ་གཙང་ཏོག་ཏོ་ནང་བཞག་དགོཔ་ཨིན། ང་བསིལ་དྲོད་དང་ལྡནམ་སྦེ་བཞག་ཡི་ག་སྨོ། ང་བདག་འཛིན་འབད་མི་འདི་ལྕོགས་གྲུབ་ཅན་གྱི་མི་ངོམ་ཅིག་ཨིན་ན་སྨོ། སྨན་རིགས་ཚོང་ལཱ་འཐབ་པའི་སྐབས་དགོས་མཁོ་ཚུ་ཡང་སྨན་གྱི་ཚོང་ཁང་འདི་གཙང་ཏོག་ཏོ་སྦེ་བཞག་དགོཔ་མ་ཚད་སྨན་རིགས་ཚུ་རང་རང་སོ་སོའི་སྡེ་ཚན་དང་འཁྲིལ་ཏེ་བཞག་དགོ། སྤུས་ཚད་དང་མ་ལྡན་པའི་སྨན་རིགས་འདི་ཚུ་ཐོན་པའི་སྐབས་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། མི་ཚུ་གིས་རེ་ཅིག་སྐབས་དོན་དག་ག་ནི་ཡང་མེད་པར་ང་ཟ་ནི་འདུག། དེ་བཟུམ་འདི་གནས་སྟངས་མ་འདྲཝ་ཅིག་ཨིན་པས། ང་མ་ཟ་བའི་ཧེ་མ་མནོ་བསམ་ཐེབས་ཅིག་ར་བཏང་དགོ། ང་དྲུང་འཚོ་མཁས་མཆོག་ཚུ་གི་བསླབ་བྱ་དང་འཁྲིལ་ཏེ་མ་གཏོགས་ཟ་ནི་མི་འོང་། སྨན་བཅོས་འབད་བའི་སྐབས་སེམས་ཁར་བཞག་དགོཔ་འདི་སྨན་ལག་ལེན་འཐབ་པའི་སྐབས་སྨན་གྱི་གནོད་ཉེན་ཚུ་ཐོན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་ལུ་སྙན་ཞུ་འབད་དགོ། སྨན་གྱི་མཁས་མཆོག་ཚུ་གི་བསླབ་བྱ་དང་མ་འཁྲིལ་བར་སྨན་ག་ཅི་ར་ཨིན་རུང་ཟ་ནི་མི་འོང་། སྲིན་སྨན་ཨེན་ཊི་བཱའོ་ཊིཀ་ཚུ་ཟ་བའི་སྐབས་དུས་ཡུན་ཚངམ་སྦེ་ར་ཟ་དགོ། ཁོང་ར་དྲག་སྟེ་ཁོང་ར་སྦོམ་སྟེ། དེ་འབདཝ་ད་དོ་རུང་དམ་ཚིག་སྒྲིག་ལྕོགས་གྲུབ་ལཱ་ཆེ་འབྲིང་ཆུང་གསུམ་གྱི་རྒྱབ་བཟུང་སྟེ་སྦེ་ཕྱག་ཞུ་བར་ཐོན་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་འོང་ཟེར། ང་བཅས་ཀྱིས་འབད་ཚུགས་ཟེར། འདྲོག་དགོཔ་མེད། ད་རུང་མི་དབང་མཆོག་གིས་ལས་འགུལ་འདི་གི་དམིགས་དོན་གཙོ་བོ་ར་ང་བཅས་ཆ་ཁྱབ་ཀྱིས་འབད་མ་ཚུགསཔ་ཅིག་ག་ནི་ཡང་མེད་ཟེར་བའི་གྲུབ་འབྲས་ཚུ་སྟོན་ནི་གི་དོན་ལུ་ཨིན་ཟེར་གསུངས་གནང་ཡི། ད་ང་བཅས་ཨ་ནི་བཟུམ་སྦེ་འབད་གེ་ཟེར་སླབ་ད་ལུ་རོགས་ཀྱི་གདོང་ཁ་ལུ་དཔའ་རྟགས་འཇུ་ནི་གི་དོན་དག་ལས་མེན་མས་ཟེར། རྔམ་དུ་འཇུ་ནི་འདི་མེན། འདི་ང་བཅས་ཀྱི་ལུགས་སྲོལ་མེན། འདི་འབད་དགོ་མི་གི་དོན་དག་སྦོམ་ཡོད། འདི་འབད་དགོ་མི་འདི་ང་བཅས་ར་གི་འབྲུག་པའི་མི་སེར་འབྲུག་པའི་ན་གཞོན་ད་ད་ལས་ཕར་འགོ་བཟུང་རྒན་ཟ་དྲགས་ལྗིད་ཆེ་དྲགས་ལམ་ཡུན་ཐག་རིངམ་ཉེན་ཁ་ཆེ་སའི་གི་ས་གོ་ནང་ལས་ཕར་དེ་འབདཝ་ད་རྒྱལ་ཁ་ཐོབ་སྦེ་ཐོན་དགོ་པས། We must succeed at all cost. ཏེ་ཨ་ནི་ཁག་ཆེ་ཤོས་འདི་ང་བཅས་ར་གི་སེམས་ཁར་ག་ཅི་ཚོར་དགོ་ཟེར་བ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག་ཟེར། ཏེ་མི་དབང་མཆོག་དགེ་ལེགས་ཕུག་ལུ་བཞུགས་པའི་རིང་ཁ་ཙ་དཔལ་སྤུངས་ཤོག་ཐེངས་གསུམ་པའི་ནང་གྲལ་ཁར་གཏོགས་མི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་དགེ་ལེགས་ཕུག་ཁྲོམ་ཁར་ཡང་གཟིགས་ཞིབ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་སློབ་གྲྭ་ལྟེ་བའི་ནང་སྦེ་མི་མང་ལུ་བཀའ་དབང་དང་བཀའ་ཆོས་ཟབ་མོ་ཚུ་གནང་དོ་ཡོདཔ་ཨིན་མས། ཏེ་སྐྱབས་རྗེ་མཆོག་གིས་ཟླཝ་གཅིག་གི་རིང་དད་ཅན་གྱི་མི་སེར་ཚུ་ལུ་རྡོ་རྗེ་ཕྲེང་བའི་བཀའ་དབང་དང་མ་ཎི་བཀའ་འབུམ་ཚུ་བརྩིས་ཏེ་རྩ་ཅན་གྱི་དབང་ལུང་དང་གཞན་མི་བྱིན་ཅན་གྱི་བཀའ་ཆོས་ཟབ་མོ་ཚུ་གནང་བའི་བསྒང་ར་འདུག། གནས་ཚུལ་འབྱུང་ཁུངས་ཚུ་དང་འཁྲིལ་བ་ཅིན་དེ་བཟུམ་མའི་བཀའ་དབང་འདི་ནུབ་ཕྱོགས་རྫོང་ཁག་ཚུ་ནང་ཡང་གནང་ནི་གི་ལས་རིམ་འདུག་ཟེར་ཨིན་མས། སྤྱི་ལོ་2026ལོའི་ན་གཞོན་གསེར་གྱི་རྟགས་མ་ཐེངས་18པའི་ནང་ལས་རྟགས་མ་འདི་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་དཔེ་ཁང་ནང་ལས་དབྱངས་གསལ་དབང་རྒྱལ་གྱིས་ཐོབ་ནུག། ཏེ་ཁོ་གིས་ད་ལས་ཕར་ཤེས་ཡོན་འཕྲོ་མཐུད་དེ་སྦྱང་ནི་གི་དོན་ལས་རྒྱ་གར་ལུ་སློབ་གཉེར་གྲོགས་རམ་ཐོབ་ནི་ཨིན་མས། དེ་དང་གཅིག་ཁར་ལས་རིམ་མཇུག་བསྡུ་གི་རྟེན་འབྲེལ་ནང་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་དང་མི་དབང་སྐུ་འཁོར་ཚུ་གིས་དབུ་བཞུགས་གནང་ནུག། ལས་རིམ་མཇུག་བསྡུ་བའི་རྟེན་འབྲེལ་ནང་མི་དབང་རྒྱལ་ཡུམ་ཚེ་རིང་པདྨ་དབང་ཕྱུག་མཆོག་གིས་འབྲུག་པའི་བརྩི་མཐོང་ཚུ་བདག་འཛིན་འཐབ་དགོཔ་ཁག་ཆེ་བའི་སྐོར་ལས་གསུངས་གནང་ཡོདཔ་ཨིན་མས། ད་རུང་མི་དབང་རྒྱལ་ཡུམ་མཆོག་གིས་སྟབས་མ་བདེ་བའི་གནས་སྟངས་དང་བརྩོན་འགྲུས་ཚུ་དགོ་པའི་ཁར་གདོང་ལེན་ཚུ་འབད་དགོཔ་ཁག་ཆེ་བའི་སྐོར་ལས་ཡང་གསུངས་གནང་ནུག། Looking ahead, we aspire to expand this platform to welcome Bhutanese youth from across the global diaspora and also international students who are eager to experience Bhutan firsthand, to learn from its rich culture, its pristine environment, and its unique development philosophy of gross national happiness. We hope this becomes a space where young people from around the world can come together to learn, to exchange ideas, and to be inspired by Bhutan's values of balance, sustainability, and well-being. མི་དབང་འབྲུག་རྒྱལ་བཞི་པ་མཆོག་དགུང་ལོ་78པའི་འཁྲུངས་སྐར་དུས་སྟོན་ལུ་གུས་བཏུད་ཞུ་ནི་གི་དོན་ལས་ན་གཞོན་གོང་འཕེལ་མ་དངུལ་གྱིས་འཇིགས་མེད་སེང་གེ་དབང་ཕྱུག་སློབ་གཉེར་གྲོགས་རམ་འདི་སྒོ་འབྱེད་འབད་ནུག། འདི་གིས་སྦེ་དུས་ཅི་ལས་ལོ་ལྟར་བཞིན་དུ་སློབ་ཕྲུག་གཅིག་ལུ་རྒྱ་གར་པུ་ནེ་ལུ་ཡོད་པའི་UWC མ་ཧིན་དྲ་མཐོ་རིམ་སློབ་གྲྭ་ནང་ལོ་5གི་རིང་ཤེས་ཡོན་སྦྱང་ནི་གི་སློབ་གཉེར་གྲོགས་རམ་བྱིན་ནི་ཨིན་མས། ཏེ་བདུན་ཕྲག་གཅིག་གི་རིང་འགོ་འདྲེན་འཐབ་མི་ན་གཞོན་གསེར་གྱི་རྟགས་མ་ཐེངས་18པའི་ནང་བཀྲ་ཤིས་སྒང་ལས་སྐྱེས་ལོ་15ལང་མི་དབྱངས་ཚལ་དབང་རྒྱལ་གྱིས་ཨང་དང་པ་ཐོན་ནུག། ལས་རིམ་འདི་ནང་རྫོང་ཁག་20ནང་ལས་སློབ་ཕྲུག་80གིས་གྲལ་ཁར་གཏོགས་ཡོདཔ་ཨིན་མས། ན་གཞོན་གསེར་གྱི་རྟགས་མ་ཐོབ་ཞིནམ་ལས་གནམ་མེད་ས་མེད་སྐལ་བ་བཟང་ནུག་ཟེར་མནོཝ་མས་ལགས། ཏེ་ད་འདི་གི་ཤུལ་ལས་སྦེ་ང་རའི་རྒྱལ་ཁབ་ལུ་ག་དེ་ར་ཕྱག་ཞུ་ནི་གི་རེ་བ་དང་རེ་ཆེ་སྦོམ་ཡོད་ལགས། དེ་མ་འོངས་པ་ལུ་ང་བཅས་འབྲུག་རྒྱལ་ཁབ་ནང་GMC ཟེར་མི་འདི་ལུ་ཕྱག་ཞུ་ད་ག་དེ་དྲག་དྲག་ཡར་རྒྱས་གཏང་ནི་གི་རེ་བ་དང་རེ་ཆེ་སྦོམ་ཡོད་ཟེར་ཞུ་ནི་ཨིན་ལགས། ཏེ་སྤ་རོ་ལམ་གོང་འབྲིང་རིམ་སློབ་གྲྭ་གོང་མའི་སློབ་ཕྲུག་ཅིག་ཨིན་མི་ཨུ་རྒྱན་རིག་རྩལ་གྱིས་ཨང་གཉིས་པ་ཐོན་ནུག། མི་ངོམ་ག་རི་གདོང་ཁར་ང་ཨ་ནི་སྦེ་ཐོན་ཚུགས་མི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད། ཏེ་མ་འོངས་པ་ལུ་འབད་བ་ཅིན་འདི་ངེའི་གཉིད་ལམ་དང་རེ་བ་ཟེར་རུང་ག་ཅི་ཨིན་ཟེར་བ་ཅིན་འདི་སྦོམ་འགྱོ་རྒྱལ་ཁབ་ལུ་ཕྱག་ཕྱིད་ཞུ། དེ་བཟའ་ཚང་ཚུ་ག་ར་དགའ་སྐྱིད་ངང་ལུ་སྡོད་ནི་གི་རེ་བ་ར་ཨིན། Tsering Dorji from Gomzim Ugyen Dorji Central School, Haa. འདི་དང་གཅིག་ཁར་ཧཱ་ལུ་ཡོད་པའི་གོང་ཟིམ་ཨུ་རྒྱན་རྡོ་རྗེ་སློབ་གྲྭ་ལྟེ་བ་ནང་ལས་ཚེ་རིང་རྡོ་རྗེ་གིས་ཨང་གསུམ་པ་དང་དབང་འདུས་ཕོ་བྲང་ལུ་ཡོད་པའི་ཧོབ་ཇི་ཁ་སློབ་གྲྭ་ལྟེ་བ་ནང་ལས་སངས་རྒྱས་འབྲུག་པ་གིས་ཨང་བཞི་པ་ཐོན་ཡོདཔ་ཨིན་མས། མི་དབང་འབྲུག་རྒྱལ་བཞི་པ་མཆོག་གིས་མ་འོངས་སྔོན་གཟིགས་དང་ཐུགས་དགོངས་ཚུ་ལས་སེམས་ཤུགས་ཐོབ་མི་ན་གཞོན་གསེར་གྱི་རྟགས་མ་གིས་ཁྱད་དུ་འཕགས་པའི་སློབ་ཕྲུག་ཚུ་ལུ་སེམས་ཤུགས་བྱིན་ནི་གི་དམིགས་གཏད་བསྐྱེདཔ་ཨིན་མས། ཏེ་ལས་རིམ་འདི་འགོ་ཁྲིདཔ་དང་ཞབས་ཏོག་དེ་ལས་མི་སྡེ་དང་བསྒྱུར་བཅོས་ཚུ་འབད་ནི་གི་དོན་ལས་ཁྱད་དུ་འཕགས་པའི་གྲུབ་འབྲས་སྟོན་མི་ན་གཞོན་ཚུ་ངོས་འཛིན་འབདཝ་ཨིན་མས། ལོ་ལྟར་བཞིན་དུ་ར་ལས་རིམ་འདི་ནང་རྫོང་ཁག་20ནང་ལས་སློབ་ཕྲུག་80གིས་གྲལ་ཁར་གཏོགས་དོ་ཡོདཔ་ད་དེ་སྒང་ཤེས་ཡོན་གྱི་གྲུབ་འབྲས་དང་ཀུན་ཚང་ཤེས་ཡོན་དེ་ལས་གསར་གཏོད་དང་རིག་རྩལ་ཚུ་དབྱེ་ཞིབ་འབད་དོ་ཡོདཔ་ཨིན་མས། ཏེ་སྤྱི་ལོ་2008ལས་ཚུར་ལས་རིམ་འདི་ནང་སློབ་ཕྲུག་སྟོང་ཕྲག་ཕྱེད་དང་གཉིས་ལྷགཔ་ཅིག་གིས་གྲལ་ཁར་གཏོགས་མི་དང་བསྟུན་རྒྱལ་ཁ་ཐོབ་མི་18ལུ་ཕྱི་རྒྱལ་ལས་ཕར་ཤེས་ཡོན་འཕྲོ་མཐུད་སྦྱང་ནི་གི་དོན་ལུ་སློབ་གཉེར་གྲོགས་རམ་ཚུ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་སྤྱིའི་ནགས་ཚལ་གྱི་ཉིནམ་དང་འབྲེལ་སྤྱི་ཚེས་21ལུ་ཐིམ་ཕུག་ལུ་སྦེ་One Tree Initiative ཟེར་མི་ཤིང་བཙུགས་ནི་གི་ལས་རིམ་འདི་སྒོ་འབྱེད་འབད་ཡོདཔ་ཨིན་མས། ཏེ་དུས་སྟོན་སྒོ་འབྱེད་འབད་ས་ལུ་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ནུག། ལས་རིམ་འདི་ཡང་འབྲུག་ཉེན་བཅོལ་ཚད་འཛིན་གྱིས་འབྲུག་ལུ་ཡོད་མི་འཛམ་གླིང་རི་དྭགས་སྲུང་སྐྱོབ་མ་དངུལ་དང་ཐིམ་ཕུག་ནགས་ཚལ་སྡེ་ཚན་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཤིང་བཙུགས་ནི་གི་ལཱ་གོ་རིམ་དང་པའི་ནང་ས་གནས་རྩེའུ་སྒང་ཟེར་ས་ས་ཆ་ཉམས་ཡོད་མི་ཨེ་ཀར་4ལྷགཔ་ཅིག་ནང་མེ་རྐྱེན་ལས་བཀག་ཚུགས་པའི་ཤིང་གི་ལྕངམ་500དེ་ཅིག་བཙུགས་ཡོདཔ་ཨིན་མས། ད་ཨ་ནི་མེ་ལི་ལ་སེ་སྦེ་བཙུགས་ད་ལགས། ཤིང་ཚུ་ཡང་བྱི་ཤིང་དང་སྟོང་ཕུ་དེ་ལས་རོ་བི་ན་ཟེར་མི་ཤིང་གི་རིགས་ཚུ་ཡོདཔ་ཨིན་མས། ཏེ་ན་ཧིང་སྤྱི་ཟླ་11པའི་ནང་འགོ་བཙུགས་མི་ལས་རིམ་འདི་གིས་འབྲུག་ཉེན་བཅོལ་ཚད་འཛིན་ནང་ལུ་ཉེན་བཅོལ་གསརཔ་འབད་མི་ས་སྣུམ་བླུག་མི་སྣུམ་འཁོར་དང་མཐའ་འཁོར་ལུ་གནོད་པའི་བཟོ་གྲྭ་ལས་སྡེ་རེ་ལུ་ཤིང་བཙུགས་ནི་གི་ཁས་བླངས་འབད་ཡོདཔ་ད་ལས་རིམ་འདི་དུས་ཅི་སྤྱི་ཟླ་11པ་ཚུན་འགོ་འདྲེན་འཐབ་འོང་ཟེར་བཤད་ཅི། ག་རི་གཙོ་ལུང་ཐིམ་ཕུག་གི་ག་རི་དང་དེ་ལས་དེ་བཟུམ་སྦེ་ར་ད་those establishment ལགས་environmental impact ཡོད་པའི་གི་ད་དེ་བཟུམ་སྦེ་གི་industries དང་ཡོད་མི་འདི་ཚུ་ག་ར་ང་བཅས་དང་གཅིག་ཁར་ཉེན་བཅོལ་རྐྱབ་ད་ལུ་ལགས་ཁོང་གི་behalf ནང་སྦེ་ལགས་ང་བཅས་ཀྱིས་སྦེ་ད་ཤིང་ཅིག་ད་ནཱ་རྩེའུ་སྒང་ལུ་སྦེ་བཙུགས་ནི་སྦེ་དེ་སྦེ་ཁས་བླངས་ལེན་ཏེ་ཡོད་ཟེར་ཞུ་ནི་སྦེ་ལགས། ད་འདི་ཡང་ད་མ་གཞི་གི་ད་དེ་བཟུམ་མའི་གི་ག་རི་དང་དེ་ལས་དེ་བཟུམ་མའི་གི་industries འདི་ཚུ་ནང་ལས་སྦེ་བཙོག་རླུང་ཐོན་མི་གི་emission འདི་མར་ཕབ་འབད་ནི་གི་འདི་གི་place ནང་སྦེ་ང་བཅས་ཀྱིས་ཤིང་བཙུགས་དོ་ཟེར་ཞུ་ནི་སྦེ་ཨིན་ལགས། ཏེ་འབྲུག་ཉེན་བཅོལ་ཚད་འཛིན་ནང་དུས་ཅི་སྤྱི་ཟླ་3པ་ཚུན་ས་སྣུམ་བླུག་མི་སྣུམ་འཁོར་520དེ་ཅིག་ཉེན་བཅོལ་འབད་ནུག། དེ་དང་གཅིག་ཁར་འགོ་དཔོན་ཚུ་གིས་སླབ་མི་ནང་ཤིང་བཙུགས་ནི་འདི་ཁག་ཆེཝ་ཅིག་ཨིན་རུང་ཤིང་ཚུ་དུས་ཡུན་རིངམོ་སྦེ་གནས་ཚུགསཔ་བཟོ་ནི་འདི་གཙོ་རིམ་ཅན་ཅིག་འབདཝ་ལས་ཤིང་ཚུ་ཡུན་རིངམོ་སྦེ་བདག་འཛིན་འཐབ་ནི་དང་ལྟ་རྟོག་འབད་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་དང་ས་གནས་ཀྱི་མི་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཡོདཔ་སྦེ་བཤད་ཅི། ཏེ་ཤིང་བཙུགས་ནི་གི་ལཱ་གོ་རིམ་གཉིས་པ་འདི་སྤྱི་ཟླ་དྲུག་པའི་ཚེས་2ལུ་མི་སྡེ་ནགས་ཚལ་གྱི་ཉིནམ་བརྩི་སྲུང་དང་འབྲེལ་འགོ་འདྲེན་འཐབ་ནི་ཨིན་མས། ལས་རིམ་འདི་ཡང་གཞན་མི་ལས་སྡེ་ཚུ་གིས་ཡང་འཛམ་གླིང་ནང་མཐའ་འཁོར་ཉམས་སྲུང་ལུ་ཕན་པའི་ལཱ་འབད་ནི་ལུ་སེམས་ཤུགས་བྱིན་ནི་གི་དོན་ལུ་ཨིན་མས། འདི་དང་གཅིག་ཁར་འབྲུག་རྒྱལ་ཁབ་ཀྱིས་མཐའ་འཁོར་ཉམས་སྲུང་འབད་ནི་གི་ཁས་བླངས་འདི་དེ་བཟུམ་གྱི་ལས་རིམ་ཚུ་གིས་སྦེ་ཧ་གོ་ཚུགས་དོ་ཡོདཔ་སྦེ་གསལ་སྟོན་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་དབྱར་རྩྭ་དགུན་འབུབ་འཐུ་ནི་གི་དུས་ཚོད་རན་དོ་ཡོད་མི་དང་བསྟུན་དུས་ཚོད་མ་རན་པའི་ཧེ་མ་ལས་འཐུ་ནི་དང་འབུབ་ཡོད་སའི་ས་ཁོངས་ཚུ་ནང་ཁྲིམས་འགལ་གྱི་སྒོ་ལས་འཛུལ་དོ་ཡོད་མི་གི་ཐད་ཁར་བློན་ཆེན་གྱིས་ཚ་གྱང་ཚུ་གསུངས་ནུག། དེ་ཡང་བློན་ཆེན་གྱིས་གསུངས་མི་ནང་དུས་ཚོད་མ་རན་པའི་ཧེ་མ་ལས་འཐུ་མི་དང་ས་ཁོངས་ཚུ་ནང་ཧམ་འཛུལ་འབད་མི་དེ་ལས་མི་སེར་ཚུ་གི་བར་ན་སྟབས་མ་བདེཝ་ཐོན་མི་གི་སྐོར་ལས་སྙན་ཞུ་ཚུ་ལྷོདཔ་མས་ཟེར་ཨིན་མས། ཏེ་ད་ལྟོ་ཚུན་ཚོད་དེ་བཟུམ་གྱི་བྱ་ངན་འབད་མི་ཚུ་ལུ་ཉེས་བྱ་ག་ནི་ཡང་མི་བཀལ་དོ་ཡོད་རུང་བློན་ཆེན་གྱིས་འབད་བ་ཅིན་ད་ལས་ཕར་ཡངས་ཆག་མེད་པར་ཁྲིམས་དང་འཁྲིལ་ཏེ་ར་དང་ལེན་འབད་འོང་ཟེར་ཨིན་མས། བློན་ཆེན་གྱིས་རྫོང་བདག་དང་རྒཔོ་འདི་ཚུ་ལུ་འབུབ་འཐུ་ནིའི་ཐད་ཁར་ལྟ་རྟོག་དང་འགན་འཁྲི་འབག་དགོཔ་སྦེ་ལམ་སྟོན་གནང་ནུག། དེ་ཡང་མི་སྡེའི་འགོ་ཁྲིདཔ་ཚུ་གིས་སྦེ་འབུབ་འཐུ་བར་འགྱོ་མི་དང་འགྱོ་ནི་སྦེ་ཡོད་མི་ཁྱིམ་གུང་པ་འདི་ཚུ་གིས་ཐོ་ཅིག་གྲ་སྒྲིག་འབད་དགོཔ་སྦེ་ཨིན་མས། ད་རུང་བློན་ཆེན་གྱིས་འབད་བ་ཅིན་མི་སྡེའི་འགོ་ཁྲིདཔ་ཚུ་གིས་བྱིན་མི་ཐོ་དང་འཁྲིལ་ཏེ་བདེན་དཔྱད་ཚུ་ཡང་འབད་འོང་ཟེར་ཨིནམ་ད་གལ་སྲིད་ཐོ་འདི་དང་མ་མཐུན་པའི་གནད་དོན་རེ་བྱུང་པ་ཅིན་ཁྲིམས་དང་འཁྲིལ་ཏེ་དང་ལེན་འབད་འོང་ཟེར་ཨིན་མས། དབྱར་རྩྭ་དགུན་འབུབ་ཀྱི་འགྱོཝ་ད་གི་ག་དེ་སྦེ་འགྱོ་ཆོགཔ་ཨིན་ན་བཅའ་ཁྲིམས་ཡོད། ད་དང་པ་ར་ཨ་ནི་ང་བཅས་ཀྱིས་གོ་བརྡ་སྤེལ་ནི། འབྲེལ་བ་ཡོད་པའི་རྒེད་འོག་ཆ་མཉམ་ནང་ཏེ་འཛོམས་འདུ་བཀུག་སྟེ་གི་སྦེ་གོ་བ་རྒྱས་ཤིང་རྒྱས་སྦེ་འབད་ཆོགཔ་ག་ཅི་ཨིན་ན་འབད་མ་ཆོགཔ་ག་ཅི་ཨིན་ན་ཉེས་ཁྲིམས་ག་ཅི་ཕོགཔ་ཨིན་ན་ག་དེ་སྦེ་ཕོགཔ་ཨིན་ན་ཨ་ནི་ཚུ་ག་ར་གོ་བརྡ་ལེགས་ཤོམ་སྦེ་ར་སྤྲོད་དགོ་པས་ཟེར་ཞུ་ནི། ད་རུང་མི་སྡེ་གི་ཁ་ཐུག་ལས་འབད་རུང་ལྟ་རྟོག་འབད་དགོཔ་དང་མི་སེར་ཚུ་གིས་གལ་སྲིད་ཧམ་འཛུལ་འབད་བའི་བྱ་ངན་རེ་མཐོང་པ་ཅིན་ཁྲིམས་སྲུང་གི་བདེན་དཔྱད་དང་དང་ལེན་འབད་ནིའི་དོན་ལུ་ཐོ་བཀོད་དང་སྙན་ཞུ་ཚུ་འབད་དགོཔ་སྦེ་སླབ་སྟེ་འདུག། ཏེ་བྱ་ངན་འདི་ཚུའི་ཐད་ཁར་སྙན་ཞུ་འབད་མི་ཚུ་ལུ་དགའ་ཚོར་དང་གསོལ་རས་ཚུ་ཡང་བྱིན་ནི་སྦེ་འདུག། དེ་དང་གཅིག་ཁར་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ལུ་ཡང་ལྟ་རྟོག་ཡར་དྲག་གཏང་ནི་གི་དོན་ལས་ས་གནས་ཁག་ལས་ཕར་པར་ཆས་སི་སི་ཊི་བི་ཚུ་བཙུགས་དགོཔ་སྦེ་བཀོད་རྒྱ་གནང་སྟེ་འདུག། ཏེ་དབྱར་རྩྭ་དགུན་འབུབ་འཐུ་ནི་འདི་སྤྱི་ཟླ་ལྔ་པའི་ནང་ལས་འགོ་བཙུགས་ཏེ་ཟླཝ་གཅིག་དེ་ཅིག་གི་རིང་འཐུ་དོ་ཡོདཔ་ཨིན་མས། དེ་མ་ཚད་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཁྲིམས་དང་སྒྲིག་གཞི་དང་འཁྲིལ་ཏེ་དུས་ཚོད་ཨ་ནེམ་ཅིག་ཁར་འགྲོ་འགྲུལ་གྱི་དུས་ཡུན་མ་བརྩི་བར་རང་སོའི་ས་གོ་ནང་འབུབ་འཐུ་ཆོག་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ཁ་ཙ་ཁ་ཉིནམ་ཅིག་ལས་རྒྱལ་ཁབ་ནང་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16གི་མར་ཕབ་འབད་དེ་ཡོད་རུང་པེ་ཊོལ་གྱི་གོང་འདི་དེ་ཅིག་སྦེ་ར་ཡོདཔ་ཨིན། དེ་ཡང་གཞུང་གི་ཁ་ཐུག་ལས་སྤྱི་ཚེས་22ལུ་རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་ཞུ་སྐྱེལ་ཅིག་འགོ་བཙུགས་མི་དང་བསྟུན་བསྐྱར་ཞིབ་འབད་ནུག། ཏེ་བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་རྣམ་རྒྱལ་རྡོ་རྗེ་གིས་གོང་ཚད་བསྐྱར་ཞིབ་འབད་དགོ་མི་དེ་ཡང་ཌི་ཟེལ་གྱི་གོང་ཡར་སེང་འགྱོ་མི་དེ་ཚད་འཛིན་འབད་ནི་དང་དཔལ་འབྱོར་ལུ་ཐོ་མ་ཕོགཔ་སྦེ་བཟོ་ནི་གི་དོན་ལུ་ཨིན་ཟེར་གསུངས་ཡི། བཟོ་གྲྭ་ཚོང་འབྲེལ་དང་ལཱ་གཡོག་བློན་པོ་གིས་གསུངས་མི་ནང་ས་སྣུམ་གྱི་གོང་འཛེགས་མི་དེ་གིས་སྐྱེལ་འདྲེན་གྱི་གླ་ཆ་ཡར་སེང་འགྱོ་སྟེ་དེ་གིས་རྒྱལ་ཁབ་ནང་འཁོད་ལུ་ཅ་ཆས་དང་ཞབས་ཏོག་དེ་ལས་ཚོང་གི་གོང་ཚུ་ཡར་སེང་འགྱོ་ནི་ཨིནམ་ལས་དཔལ་འབྱོར་ལུ་ཐོ་ཕོག་འོང་ཟེར་ཨིན་མས། ཏེ་ད་རེས་ཀྱི་ཟླཝ་འགོ་བཙུགསཔ་ད་ཐིམ་ཕུག་ལུ་ས་སྣུམ་ཌི་ཟེལ་ལི་ཊར་རེ་ལུ་གོང་དངུལ་ཀྲམ་108དང་པེ་ཊོལ་ལི་ཊར་རེ་ལུ་85ལུ་ཡར་སེང་སོང་ནུག། དེ་དང་གཅིག་ཁར་གཞུང་གིས་འཕྲལ་ཁམས་ཅིག་ཁར་ཚར་གཅིག་གུ་ས་སྣུམ་གྱི་གོང་མཐོ་སུ་སྦེ་འཛེགས་མི་དེ་ལོ་ངོ་བཅུ་ཕྲག་གཉིས་ལྷགཔ་ཅིག་ནང་མཐོ་ཤོས་ཅིག་ཨིནམ་སྦེ་བཀོད་ནུག། ས་སྣུམ་ལས་ཕར་པའུ་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ་བཟུམ་ཅིག་འབད་རུང་ལགས། དེ་བཟུམ་སྦེ་བཟོ་སྐྲུན་ད་རེས་ནངས་པ་ལམ་སེལ་གྱི་དེ་ལས་སློབ་གྲྭ་གི་བཟོ་སྐྲུན་མི་མང་གི་སྤྱིར་བཏང་གི་ནང་ལུ་འཕྲུལ་ཆས་ག་ར་ཏེ་ཌི་ཟེལ་འདི་ལག་ལེན་འཐབ་དགོ་ལགས། ད་ཌི་ཟེལ་འདི་ང་བཅས་ར་དཔལ་འབྱོར་གྱི་ཏེ་ད་ནུས་ཤུགས་ཀྱི་ཏེ་ད་མ་བཟུམ་ཅིག་ཨིན་པས་ལགས། གཞུང་ལུ་ཚ་གྱང་སྦོམ་སྦེ་ཡོད་པ་ལས་བརྟེན་ཏེ་གིས་འདས་པའི་གི་བདུན་ཕྲག་གཅིག་ལགས་གོང་ཚད་ཡར་འཛེགས་ནཱ་ལས་ཕར་གྱི་གནས་སྟངས་འདི་ག་དེ་སྦེ་འགྱོ་ནི་མས་ག་ལེགས་ཤོམ་སྦེ་དབྱེ་བ་ཕྱེ་ཞིནམ་ལས་གནམ་མེད་ས་མེད་ཚ་གྱང་འབག་དོ་ཞིབ་འཚོལ་ཚུ་མཐིལ་ཕྱིན་སྦེ་འབད་དེ་ཏེ་ད་རེས་ཚུན་ཚོད་ང་བཅས་ཀྱིས་ཆ་འཇོག་མ་ཚུགས་ཚུན་ཚོད་ང་བཅས་ཀྱིས་ག་ར་རྩིས་ཁྲ་དང་སྒྲུབ་བྱེད་གུ་བཀལ་ཏེ་གིས་སྦེ་ཏེ་ཨ་ནི་སྦེ་བར་འཛིན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། ད་རུང་བློན་པོ་གིས་གསུངས་མི་ནང་ད་ལྟོ་པེ་ཊོལ་གྱི་གོང་ཚད་འདི་གནས་ཚད་ལས་དམའ་སུ་ཡོདཔ་ལས་གོང་ཚད་མར་ཕབ་འབད་ནི་གི་ཐབས་ལམ་ཚུ་དགོཔ་མིན་འདུག་ཟེར་གསུངས་ཡི། དེ་བཟུམ་སྦེ་གཞུང་གི་ཁ་ཐུག་ལས་འབད་རུང་མི་ཚུ་གིས་ད་རེས་ནངས་པའི་གནས་སྟངས་ལུ་བལྟ་སྟེ་ས་སྣུམ་མར་ཕབ་འབད་ནི་ནང་འགན་ཁུར་ཚུ་འབག་དགོ་པའི་ཞུ་བ་འབདཝ་ཨིན་མས། རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་ང་བཅས་ར་གི་ནང་ལུ་ས་སྣུམ་འབད་རུང་ག་ར་ནང་འདྲེན་འབད་དགོ་ལགས། ཏེ་ད་རེས་དུས་ཚོད་ལཱ་ཁག་ཡོདཔ་སྦེ་ཏེ་ཨ་ནི་བཟུམ་མའི་གི་གནས་སྟངས་ཁར་ལུ་མི་མང་གིས་རང་གི་ཁ་ཐུག་ལས་དུམ་གྲ་ཅིག་ཏེ་ད་འཛོལ་སེམས་བསྐྱེད་དེ་གིས་སྦེ་ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། ཏེ་བློན་པོ་གིས་གསུངས་མི་ནང་གཞུང་གིས་ས་སྣུམ་ཌི་ཟེལ་ལི་ཊར་རེ་ལུ་དངུལ་ཀྲམ་16་གོང་ཚད་ཕབ་ཆག་འབད་མི་དེ་གིས་ཟླཝ་རེ་ནང་གཞུང་ལུ་དངུལ་ཀྲམ་ས་ཡ་500་དེ་ཅིག་གནས་ནི་མས་ཟེར་ཨིན་མས། རྒྱལ་ཡོངས་ས་སྣུམ་གྱི་གོང་ཚད་སྙོམས་ཏོག་ཏོ་བཟོ་ནི་གི་གཞི་བཀོད་དེ་གིས་ས་སྣུམ་བཀྲམ་སྤེལ་ལུ་སྟབས་མ་བདེཝ་རེ་ཐོན་པ་ཅིན་དེ་གིས་ས་སྣུམ་བསགས་བཞག་མི་ཚུ་ལེགས་ཤོམ་སྦེ་སྤྱོད་ནི་ལུ་ཕན་ཐོགས་ཚུགས་ཟེར་ཨིན་མས། དེ་བཟུམ་སྦེ་མེ་རླུང་འཇའ་ཟེར་གྱི་སྟབས་མ་བདེཝ་ཐོན་རུང་ད་ལྟོ་མེ་རླུང་བསགས་བཞག་མི་དེ་གིས་ཟླཝ་གཅིག་ལང་ཚུགསཔ་སྦེ་ཡོད་ཟེར་བཤད་ཅི། ཏེ་གཞི་བཀོད་དེ་གི་འོག་ལུ་གཞུང་གིས་ས་སྣུམ་གྱི་གོང་ཚད་ཡར་སེང་དང་མར་ཕབ་ཀྱི་ཐད་ཁར་བདུན་ཕྲག་གཉིས་ཀྱི་བར་ན་བསྐྱར་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཆུ་བཏོན་གློག་མེ་ལས་འགུལ་གྱིས་མ་དོ་བར་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་ཚུ་ཡང་རྒྱ་སྐྱེད་གཏང་ནི་ལུ་བརྩོན་ཤུགས་བསྐྱེད་དོ་ཡོདཔ་ཨིན་མས། དེ་ཡང་གཞུང་གིས་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་གསརཔ་ནང་དང་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་ནང་ཉིན་དྲོད་ལུ་བརྟེན་པའི་ནུས་ཤུགས་ཀྱི་ལས་འགུལ་ཚུ་ནང་མ་རྩ་བཙུགས་ནི་གི་ལམ་ལུགས་དེ་ནང་འཁོད་དང་ཕྱི་རྒྱལ་གྱི་ལས་སྡེ་ཚུ་གི་དོན་ལས་འཇམ་ཏོང་ཏོ་སྦེ་བཟོ་སྟེ་ཡོདཔ་ཨིན་མས། དེ་འབདཝ་ལས་ཉིན་དྲོད་ལུ་བརྟེན་པའི་ནུས་ཤུགས་ཀྱི་ལས་འགུལ་ཚུ་ནང་མ་རྩ་བཙུགས་མི་དེ་མང་སུ་ཐོན་དོ་ཡོདཔ་ཨིན་མས། ལོ་ངོ་བཅུ་ཕྲག་ལས་བཅད་དེ་འབྲུག་ལུ་འོང་འབབ་ཀྱི་གཞི་གཙོ་བོ་ཅིག་ཆུ་ལུ་བརྟེན་པའི་གློག་མེ་ལས་འགུལ་ཚུ་ཨིན་མས། ཨིན་རུང་གནམ་གཤིས་དང་དུས་ཀྱི་འགྱུར་བ་ལས་བརྟེན་ཆུ་ལུ་བརྟེན་པའི་གློག་མེ་ལས་འགུལ་ཚུ་ནང་བྱེམ་ཕོག་དོ་ཡོདཔ་སྦེ་བཤད་ཅི། ཏེ་འབྲུག་སླར་འབྱུང་གློག་མེ་ལས་འཛིན་དང་འཁྲིལཝ་ད་དུས་ཅི་རྒྱལ་ཁབ་ནང་གློག་མེ་དང་འབྲེལ་བའི་ལཱ་འདི་བརྒྱ་ཆ་232་དེ་ཅིག་གིས་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྦེ་བཀོད་ནུག། དེ་འབདཝ་ལས་གཞུང་གིས་ནུས་ཤུགས་ཀྱི་ལས་འགུལ་སོ་སོ་ཚུ་གཞི་བཙུགས་འབད་ནི་གི་ཐབས་ལམ་ཚུ་བལྟཝ་དང་འབྲེལ་ད་རེས་ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཏེ་གཞུང་གིས་སྤྱི་ལོ་2040་ལས་ཉིན་དྲོད་ཀྱི་གློག་མེ་མེ་ག་ཝཊ་5000་དེ་ཅིག་བཏོན་ཚུགས་པའི་དམིགས་ཡུལ་བསྐྱེད་དོ་ཟེར་བཤད་ཅི། དེ་གི་དོན་ལུ་སྤྱི་ལོ་2025་ལུ་རྒྱལ་ཡོངས་ནུས་ཤུགས་ཀྱི་སྲིད་བྱུས་ནང་ཉིན་དྲོད་ལུ་བརྟེན་པའི་ལས་འགུལ་ཚུ་ནང་སྒེར་གྱི་མ་རྩ་བཙུགས་ཆོགཔ་སྦེ་བཟོ་སྟེ་འདུག། ཚོང་པ་གིས་སོ་ལར་གྱི་ཚོང་རྐྱབ་མི་ཆོག། ད་རེས་གཞུང་གི་ཧུ་ཏོ་ལས་ཏེ་ད་ང་བཅས་ར་སྒེར་སྡེ་དང་ཕྱི་ཁ་གི་མ་དངུལ་གཞི་བཙུགས་བཙུགས་མི་གཉིས་འདི་ཁ་བསྡོམས་ཏེ་སྦེ་ཁྱོད་ར་ང་བཅས་ནང་ལུ་ཉིམ་དྲོད་ཀྱི་ཚོང་ལཱ་འབད་བ་ཅིན་འབད་ཆོག་ཟེར། 1 megawatt is almost 4 crore དེ་ཅིག་སླབ་ཨིན་པས། ཏེ་ད་ད་རེས་འབད་བ་ཅིན་ཀ་རོར་3་དང་50་ག་ར་ཅ་ལ་ཚང་སོ་ལར་གྱི་མར་ལས་མའུན་ཊིང་གི་སི་ཊེནཌ་འདི་ཚུ་ག་ར་བཟོ་ཨ་ནི་འབདཝ་ད་3་དང་50་དེ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཚོང་ཨ་ནི་གིས་རྐྱབ་པ་ཅིན་ཏེ་ཁེབ་ས་སྦོམ་སྦེ་ར་ཐོན་འོང་ཟེར་ལགས། དེ་དང་གཅིག་ཁར་སྤྱི་ལོ་2025འི་ཕྱིའི་མ་རྩ་གཞི་བཙུགས་ཀྱི་སྒྲིག་གཞི་ནང་ཡང་སླར་འབྱུང་ནུས་ཤུགས་དང་ཉིན་དྲོད་ལུ་བརྟེན་པའི་ལས་འགུལ་ཚུ་ལུ་གཙོ་རིམ་བཟུང་ནི་ཨིནམ་སྦེ་བཀོད་ནུག། ཏེ་སྒྲིག་གཞི་གསརཔ་དེ་ནང་ལུ་མ་རྩ་བཙུགས་མི་གི་གྲོས་འཆར་ཚུ་ཉིནམ་གསུམ་གྱི་ནང་འཁོད་ཆ་འཇོག་གྲུབ་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་བཟུམ་སྦེ་མ་རྩ་བཙུགས་མི་ཚུ་གིས་བདག་དབང་ཧྲིལ་བུམ་འབག་ནི་དང་ཡང་ཅིན་བགོ་བཤའ་སྦེ་སྤྱོད་ནི་དེ་ལས་འབྲུག་པའི་ལས་སྡེ་ཚུ་དང་མཉམ་འབྲེལ་འབད་བཏུབ་ཨིནམ་སྦེ་བཀོད་ནུག། དེ་དང་གཅིག་ཁར་ལས་སྡེ་ཚུ་གིས་ལོ་25་གི་རིང་ཉིན་དྲོད་ཀྱི་གློག་མེ་ཚོང་ལཱ་འབད་དེ་འོང་འབབ་བཟོ་ཆོག་ནི་དང་ལོ་འདི་ད་རུང་ར་ཕར་འགྱངས་འབད་བཏུབ་སྦེ་ཨིན་མས། ཏེ་ད་ལྟོ་གི་དུས་ཚོད་བལྟ་བ་ཅིན་འདི་དུས་ཚོད་ད་ལྟོ་ཀྲིག་ཀྲི་ཅིག་མས་ཟེར་ཞུ་ནི་ཨིན་ལགས། ད་ལྟོ་གོ་སྐབས་འདི་ད་ལྟོ་ཨིན་མས་ཟེར་ཞུ་ནི་ཨིན་ལགས། ཏེ་ཁེ་ཤོ་དང་དེ་ལས་ཀམ་པ་ནི་སྦོམ་ཏེ་ཕྱི་ཁ་ལས་དང་ང་བཅས་ནང་འདྲེན་སྦེ་གཅིག་ཁར་སྦེ་འབད་བ་ཅིན་ཏེ་གནམ་མེད་ས་མེད་གོ་སྐབས་འདུག་ཟེར་ཞུ་ནི་ཨིན་ལགས། ང་བཅས་ར་གི་འབྲུག་རྒྱལ་ཁབ་ནང་མང་ཤོས་ར་གངས་རི་མཐོ་ས་སྦེ་འབད་ནི་དེ་གིས་ས་གོ་ག་ར་ལུ་ཁྱབ་སྦེ་མིན་འདུག་པ་ལགས། ཏེ་གཅིག་འདི་ཨ་ནི་ལགས་ལིསི་རེནཊ་ལགས། ད་ཨ་ནི་ཁྲལ་འདི་གནམ་མེད་ས་མེད་བཀལ་ད་པ་ཅིན་ཏེ་སོ་ལར་ཀམ་པ་ནི་འདི་གིས་འབད་མི་ཚུགས་ཟེར་ཞུ་ནི་ཨིན་ལགས། ནང་འཁོད་ལས་མ་རྩ་བཙུགས་མི་ཚུ་དང་འཁྲིལཝ་ད་ལུང་ཕྱོགས་ཁག་གི་བར་ན་མཉམ་འབྲེལ་འབད་མི་དེ་གིས་འབྲུག་ལུ་ཉིན་དྲོད་ཀྱི་གློག་མེ་ལས་སྡེ་ཡར་དྲག་གཏང་ནི་ནང་ཕན་ཐོགས་ཟེར་བཤད་ཅི། ཏེ་ད་རེས་རྒྱ་གར་ལས་ཨ་དཱ་ནི་གུ་རུབ་ཟེར་མི་ཚོང་སྡེ་དེ་གིས་འབྲུག་ལུ་འབྲེལ་ཡོད་ལས་སྡེ་ཚུ་དང་ལཱ་འབད་དེ་གོ་སྐབས་ཚུ་བལྟ་དོ་ཡོདཔ་ཨིན་མས། We think that we can be of help to Bhutan. འབྲུག་དང་རྒྱ་གར་རྒྱལ་ཁབ་གཉིས་ཆ་ར་གིས་ནུས་ཤུགས་དགོ་པའི་དུས་ཚོད་ལུ་གཅིག་གིས་གཅིག་ལུ་ཆ་རོགས་འབདཝ་ཨིན། ཏེ་ཆུ་ལུ་བརྟེན་པའི་གློག་མེ་ལས་འགུལ་དང་འབྲེལ་གཞན་མི་སླར་འབྱུང་གི་ནུས་ཤུགས་ཚུ་ཡང་རྒྱ་སྐྱེད་འབད་ནི་ལུ་ང་བཅས་ཀྱིས་རྒྱབ་སྐྱོར་འབད་ཚུགས། ཉིན་དྲོད་ལུ་བརྟེན་པའི་གློག་མེ་ལས་འགུལ་ཚུ་ཟླཝ་18་ཀྱི་ནང་འཁོད་མཇུག་བསྡུ་ཚུགས་ནི་ཨིནམ་ད་གདོང་ལེན་ཚུ་བྱུང་སྟེ་འབད་རུང་ཟླཝ་24་དང་36་གི་ནང་འཁོད་གློག་ཤུགས་བཏོན་ཚུགས། དེ་འབདཝ་ལས་ཉིན་དྲོད་ཀྱི་ལཱ་འདི་གདམ་ཁ་ལེགས་ཤོམ་ཅིག་ཨིན། 36 months, these projects can definitely be commissioned. ཏེ་འབྲུག་ལུ་ཉིན་དྲོད་ལུ་བརྟེན་པའི་ནུས་ཤུགས་ཀྱི་ལས་འགུལ་ཚུ་ནང་གཙོ་རིམ་བཟུངམ་དང་འབྲེལ་སྒེར་སྡེ་ཡང་གྲལ་ཚུད་འབད་མི་དེ་གིས་ནུས་ཤུགས་ཀྱི་ལས་སྡེ་ཡར་དྲག་གཏང་ནི་ནང་ཕན་སྦོམ་སྦེ་ར་ཐོགས་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། འབྲུག་པའི་མདའ་རྩེད་སྡེ་ཚན་གྱིས་ད་རེས་འགོ་དང་པ་རྒྱལ་སྤྱིའི་གནས་ཚད་ཁར་ཐག་གཅོད་འགྲན་བསྡུར་འོག་མའི་ནང་ལྷོད་ནུག། དེ་ཡང་སྡེ་ཚན་དེ་གིས་བེང་ཀོག་ལུ་འགོ་འདྲེན་འཐབ་པའི་བསྒང་ཡོད་མི་སྤྱི་ལོ་2026་ལོའི་འཛམ་གླིང་གནས་རིམ་གྱི་ཨེ་ཤི་ཡ་ཀབ་ཀྱི་གོ་རིམ་དང་པའི་འགྲན་བསྡུར་ནང་དོ་འགྲན་འབད་ཡོདཔ་ཨིན་མས། ཕོ་སྐྱེས་ཀོམ་པའུནཌ་དབྱེ་ཁག་ནང་འབྲུག་པའི་སྡེ་ཚན་གྱིས་ཀོ་ཊར་ཕའི་ནཱལ་ནང་ཀ་ཛ་ཀི་སི་ཐན་ལས་རྒྱལ་བའི་ཤུལ་མ་མཐའ་དཔྱད་འགྲན་བསྡུར་འོག་མའི་ནང་ལྷོད་ནུག། ཨིན་རུང་སྡེ་ཚན་འདི་མཐའ་དཔྱད་འགྲན་བསྡུར་འོག་མའི་ནང་བང་ལ་དེཤ་ལས་ཕམ་སོཔ་ཨིན་མས། ཏེ་ལིག་གི་རྟགས་མའི་དོན་ལུ་དོ་འགྲན་འབད་བའི་སྐབས་འབྲུག་པའི་སྡེ་ཚན་འདི་རྒྱ་གར་ལས་ཕམ་པའི་ཤུལ་མ་ཨང་བཞི་པ་ཐོན་ནུག། ང་བཅས་ཊིམ་གྱི་སྡེ་ཚན་གྱི་སེ་མི་ཕའི་ནཱལ་ལྷོད་ལྷོདཔ་དེ་ལས་བྲོན་ཛི་མེ་ཌལ་གྱི་ཕའིཊ་རྐྱབ་སྦེ་གནམ་མེད་ས་མེད་དཔའ་ཉམས་བྱུང་ཡི་ཟེར་ཞུ་དོ་ལགས། ཏེ་འདི་ལུ་སེམས་ཤུགས་དང་བློ་སྟོབས་སྦོམ་སྦེ་ར་བྱུང་བ་གིས་མ་ཚད་ཏེ་ཤུལ་མ་ཡང་ང་བཅས་ཀྱིས་ངེས་པ་དྲག་སྦེ་འབད་ཚུགས་པས་ཟེར་བའི་གི་དཔའ་ཉམས་ཅིག་ཐོབ་ཅི་ཟེར་ཞུ་ནི་སྦེ་ཨིན་ལགས། དེ་དང་འདྲཝ་སྦེ་དེ་ལས་ང་བཅས་ཨིན་ཌི་བི་ཇུ་ཨལ་ཨེ་ལི་མི་ནེ་ཤཱན་རའུནཌ་ནང་འབད་དེ་འབད་རུང་ལགས། ཏེ་དེ་བ་དྲག་སྦེ་འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། དེ་ལས་ཕོ་སྐྱེས་རི་ཀརབ་ཀྱི་དབྱེ་ཁག་ནང་འབྲུག་པའི་སྡེ་ཚན་འདི་མོང་གོ་ལི་ཡ་ལས་ཕམ་སོཔ་ཨིན་མས། ཀོ་ལི་ཕི་ཀེ་ཤཱན་ནང་ཙི་ཙི་འགྱོ་མ་བཏུབ་ལགས། ང་ར་མནོ་དོ་བཟུམ་ཅིག་དེ་ལས་ཨིན་ཌི་བི་ཇུ་ཨལ་དང་ཊིམ་ནང་འདི་ང་ར་མནོ་མི་འདི་ར་རྐྱབ་ཚུགསཔ་ཅིག་ཟེར་ཞུ་ནི། དེ་ནང་ལས་ད་ལོག་སྟེ་ཨ་ཧེ་འདི་ཨིམ་པུརུབ་མེནཊ་འདི་ཨ་ཙི་ཊེ་ནིང་མངམ་སྦེ་ཅིག་འདི་ཊེ་ནིང་གི་ར་མེན་ཊེ་ནིང་ནང་ཨ་ཙི་མངམ་སྦེ་འོང་ཟེར་ཞུ་དོ། ཏེ་སྔོ་ལྗང་གི་དབྱེ་ཁག་ནང་སྐལ་བཟང་ནོར་བུ་འདི་སིང་ག་པོར་གྱི་རྩེད་འགྲན་པ་དང་རྟ་མགྲིན་རྡོ་རྗེ་འདི་ཐའི་ལེནཌ་གྱི་རྩེད་འགྲན་པ་ལས་ཕམ་སོ་ནུག། དེ་ལས་ཕོ་སྐྱེས་དང་ཨམ་སྲུ་བླ་གཟས་འདི་རྩེད་འགྲན་འབད་མི་ཀོམ་པའུནཌ་གི་དབྱེ་ཁག་ནང་ནངས་པ་འབྲུག་པའི་སྡེ་ཚན་གྱིས་སིང་ག་པོར་དང་གཅིག་ཁར་དོ་འགྲན་འབད་ནི་གི་ལས་རིམ་འདུག། ཏེ་གཟའ་སྤེནམ་གི་ཚེ་མཇུག་བསྡུ་ནི་ཨིན་མི་འགྲན་བསྡུར་འདི་ནང་རྒྱལ་ཁབ་20ནང་ལས་མདའ་རྩེདཔ་200དེ་ཅིག་གིས་དོ་འགྲན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ། ལོ་ལྟར་བཞིན་དུ་འབྲུག་རྒྱལ་ཁབ་ནང་ནགས་ཚལ་འདི་མང་ཆེ་བ་ཅིག་མེ་རྐྱེན་ལུ་ཤོརཝ་ཨིན། དེ་ལས་བརྟེན་ཏེ་འོག་ལུ་བཀོད་ཡོད་པའི་གི་གནོད་སྐྱོན་གྲུབ་འབྲས་དང་གྱོང་གུད་ཚུ་འབྱུང་དོ་ཡོདཔ་ལས་མེ་རྐྱེན་འདི་ཚ་གྱང་ཅན་གྱི་གནད་དོན་ལུ་འགྱུར་ཏེ་ཡོདཔ་ཨིན། དེ་ཡང་མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་འཁྱམས་སའི་གི་ས་གོ་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རི་དྭགས་སེམས་ཅན་སྒོ་ནོར་སེམས་ཅན་བྱ་དང་འབུཔ་ཚུ་གི་ཚེ་སྲོག་ལུ་ཡང་བར་ཆད་བྱུངམ་ཨིན། མེ་རྐྱེན་འདི་གིས་མི་གི་ཚེ་སྲོག་ལུ་ཡང་ཉེན་ཁ་ཡོདཔ་ཨིན། མེ་རྐྱེན་འདི་ལས་བརྟེན་ཏེ་རླུང་གི་བཙོག་གྲིབ་དང་དུག་རླངས་ཚུ་ཐོན་ཏེ་རང་བཞིན་མཐའ་འཁོར་གནས་སྟངས་ལུ་གནོད་པ་སྦོམ་སྦེ་ར་བྱུངམ་ཨིན། མེ་རྐྱེན་འདི་ལས་བརྟེན་ཏེ་ནགས་ཚལ་ནང་ལས་ཐོན་མི་ཐོན་སྐྱེད་ཚུ་ཡང་མེདཔ་བཏངམ་ཨིན། དེ་བཟུམ་སྦེ་ར་ནགས་ཚལ་མེ་རྐྱེན་སྦོམ་སྦེ་ར་བྱུང་མི་སྒང་ལས་ནགས་ཚལ་ནང་ལས་ཡོད་པའི་གི་ས་རྩི་འདི་ཚུ་ཡང་ཉམས། ས་རུད་འདི་ཚུ་གིས་འཐེན། ས་གི་བཅུད་འདི་ཚུ་ཡང་མེདཔ་བཏངམ་ཨིན། མེ་རྐྱེན་འདི་ལས་བརྟེན་ཏེ་རང་བཞིན་གནས་སྟངས་ཀྱི་སྟོབས་ཤུགས་སླར་འཕེལ་ཡང་མར་བབས་འགྱོཝ་མ་ཚད་ནགས་ཚལ་ཚུ་ཡང་མེདཔ་བཏངམ་ཨིན། ང་བཅས་འབྲུག་གི་རྒྱལ་ཁབ་ནང་འབད་བ་ཅིན་ནགས་ཚལ་མེ་རྐྱེན་མང་ཆེ་ཤོས་ཅིག་ང་བཅས་མི་གི་འཛོལ་བ་དང་སྣང་མེད་འདི་ལས་བརྟེན་ཏེ་གིས་སྦེ་བྱུངམ་ཨིན། དེ་ཡང་མེ་རྐྱེན་འདི་ཞིང་ཁ་གི་ར་རོ་ཚུ་མེ་བཏངམ་ད་བྱུངམ་ཨིན། མེ་དང་གཅིག་ཁར་རྩེདམོ་རྩེ་བའི་སྐབས་ལུ་ཡང་བྱུངམ་ཨིན། མེ་སྒྲོ་ལ་སོགས་པའི་གི་ལས་རིམ་སྐབས་ལུ་མེ་ཚུ་བདག་འཛིན་མ་འབད་བར་བཞག་མི་ལས་བྱུངམ་ཨིནམ་ད་གློག་མེ་གི་གློག་ལམ་སྐྱོན་ཞུགསཔ་ད་ལུ་མེ་རྐྱེན་ཚུ་བྱུངམ་ཨིན། དེ་འབདཝ་ལས་མེ་ཕུ་མི་ག་ཨིན་རུང་མེ་འདི་ཕུ་ཚར་བའི་ཤུལ་ལུ་ལེགས་ཤོམ་སྦེ་བསད་དགོ་པའི་འགན་ཁུར་ཡང་འབག་སྟེ་ནགས་ཚལ་མེ་རྐྱེན་བྱུང་མ་བཅུག་པར་ཚད་འཛིན་འབད་དགོཔ་ཨིན། དེ་མེན་མེ་ཚུ་སྣང་དག་ག་ནི་ཡང་མ་བཀལ་བར་ག་དགའ་ས་ལས་ཕར་ཕུ་སྟེ་བདག་འཛིན་མ་འབད་བར་བཞག་པ་ཅིན་འབྲུག་རྒྱལ་ཁབ་ཀྱི་ནགས་ཚལ་དང་རང་བཞིན་ཉམས་སྲུང་གི་བཅའ་ཡིག་དང་སྒྲིག་གཞི་ལྟར་དུ་ཉེས་བྱ་ཚུ་ཕོག་འོང་། འབྲུག་རྒྱལ་ཁབ་ནང་མེ་རྐྱེན་མང་ཤོས་ར་ཞིང་ལཱ་འབད་བའི་སྐབས་ར་རོ་ཚུ་མེ་བཏང་བའི་སྐབས་བྱུང་དོ་ཡོདཔ་ཨིན། དེ་འབདཝ་ལས་ལྡུམ་ར་དང་རང་སོའི་ཞིང་ལས་ཐོན་མི་ར་རོ་ཚུ་མེ་བཏང་བའི་སྐབས་ནན་སུ་དང་ལྡནམ་སྦེ་བཏང་དགོཔ་འདི་ཡང་གལ་ཆེཝ་ཅིག་ལུ་གྱུར་ཏེ་ཡོད། དེ་འབདཝ་ད་ལུ་ཕྱགས་སྙིགས་འདི་ཚུ་མེ་མ་བཏང་མི་ཧེ་མ་ཕྱགས་སྙིགས་འདི་ངེས་པར་དུ་མེ་བཏང་དགོཔ་ཡོད་མེད་དང་གཞན་འཛིན་སྐྱོང་འབད་ནི་གི་ཐབས་ལམ་ཚུ་ག་དེ་སྦེ་ར་འདུག་ག་ལེགས་ཤོམ་སྦེ་བལྟ་དགོཔ་འདི་ཡང་གལ་ཆེ། གལ་སྲིད་ ཕྱགས་སྙིགས་དང་ཧྲག་རོ་ཚུ་ངེས་པར་དུ་མེ་བཏང་དགོཔ་ཐོན་པ་ཅིན་འོག་ལས་བཀོད་དེ་ཡོད་པའི་གི་གནད་དོན་ཚུ་ཐུགས་ཁར་བསྣམ་གནང་། རང་སོའི་རྒེད་འོག་གི་ས་གོ་ནང་ལུ་ཞིང་ལཱ་གི་ཕྱགས་སྙིགས་དང་ར་རོ་ཚུ་མེ་བཏང་དགོ་པ་ཅིན་རྒེད་འོག་བདག་སྐྱོང་ནང་ལས་མེ་བཏང་ཆོག་པའི་གི་ཆོག་ཐམ་ལེན་དགོཔ་ཨིནམ་དང་ཁྲོམ་སྡེ་ས་གོ་ནང་ཨིན་པ་ཅིན་ཁྲོམ་སྡེ་དབང་འཛིན་ནང་ལས་གནང་བ་ལེན་དགོཔ་ཨིན། དེ་ལས་མེ་མ་བཏང་མི་ཧེ་མ་གནམ་གཤིས་གནས་སྟངས་ཚུ་ག་དེ་སྦེ་ཡོད་ག་ལེགས་ཤོམ་སྦེ་བལྟ་དགོ། ཉིནམ་འདི་ཁར་རླུང་མ་ཤུགས་སྦེ་འཕུ་སྟེ་ཡོད་པ་ཅིན་མེ་ཕུ་ནི་ལས་འཛེམ་དགོ། ར་རོ་ཚུ་མེ་བཏང་བའི་སྐབས་ཡང་དྲོ་པ་དང་ཕྱི་རུ་ཁམས་ཅིག་ཁར་ཉི་མའི་གི་དྲོད་ཤུགས་སྦེ་མེདཔ་ད་ལུ་བཏང་དགོཔ་ཨིན། མེ་བཏང་བའི་སྐབས་ཡང་ས་གོ་འདི་ཉེ་འདབས་ལས་ཕར་ཉུང་མཐའ་ར་མི་ཊར་6་ཧིང་སངས་ས་སྦེ་བསལ་ཏེ་བཞག་དགོཔ་ཨིན། དེ་བཟུམ་སྦེ་ར་ཤིང་གི་འོག་ལུ་དང་ཚལ་མ་གི་སྦོ་ལོགས་ཁར་མེ་ཕུ་ནི་ལས་ག་དེ་དྲག་དྲག་འཛེམ་དགོ། མེ་འདི་ཆུང་ཀུ་སྦེ་ཕུ་དགོཔ་དང་ཕྱགས་སྙིགས་ཡང་མངམ་སྦེ་སྤུངས་ནི་ལས་འཛེམ་གནང་། ཕྱགས་སྙིགས་ཚུ་ཡང་ག་ར་སྟབས་གཅིག་གུ་མེ་བཏང་ནི་མེན་པར་དུམ་གྲ་རེ་སྦེ་མེ་བཏང་དགོཔ་ཨིན། ཕྱགས་སྙིགས་ཚུ་མེ་བཏང་བའི་སྐབས་ཡང་ས་ཐང་སྦོམ་ཡོད་སར་བཏང་ནི་མ་གཏོགས་གྱེན་ལས་ཕར་བཏང་ནི་ལས་འཛེམ་དགོ། གལ་སྲིད་སྟབས་ར་མ་བདེ་བར་གྱེན་ཡོད་ས་ལུ་མེ་བཏང་དགོཔ་ཐོན་པ་ཅིན་ས་སྙིགས་འདི་ལེགས་ཤོམ་སྦེ་བསལ་ཞིནམ་ལས་མེ་བཏང་དགོཔ་ཨིན། དེ་ལས་མེ་བཏང་ས་གི་འོག་ལས་མེ་འདི་རྒྱས་མི་འགྱོ་ནི་གི་དོན་ལུ་བཀག་ཐབས་ཚུ་ཡང་བཙུགས་དགོཔ་ཨིན། གལ་སྲིད་མེ་འདི་མཆེད་འགྱོ་བ་ཅིན་བཀག་ནི་གི་དོན་ལུ་དེའི་སྦོ་ལོགས་ཁར་ཆུ་དང་ལག་ཆ་ཚུ་གྲ་སྒྲིག་སྦེ་བཞག་དགོཔ་ཨིན། ཁྱོད་ཀྱིས་མེ་ཕུ་ཚར་ཞིནམ་ལས་དེ་བདག་འཛིན་འབད་དེ་ལྟ་རྟོག་འབད་དགོཔ་ཨིན། སེན་མོ་དང་གོ་ཐལ་ཚུ་ཚ་ཏོམ་སྦེ་ཡོད་པ་ཅིན་མེ་འདི་ལེགས་ཤོམ་སྦེ་བསད་དགོཔ་ཨིན། གལ་སྲིད་མེ་འདི་དེའི་མཐའ་མར་ཡོད་མི་ནགས་ཚལ་ཚུ་ནང་ལས་ཕར་མཆེད་ཡར་སོང་པ་ཅིན་དེ་སྦེ་ར་བཀོ་བཞག་ནི་མེན་པར་ས་གནས་འགོ་ཁྲིདཔ་ལུ་སྙན་ཞུ་འབད་ཞིནམ་ད་རྒྱབ་སྐྱོར་ཚུ་ལེན་དགོཔ་ཨིན། ནམ་ར་འབད་རུང་མེ་འདི་ཁྲིམས་དང་འཁྲིལ་སྦེ་བཏང་ཞིནམ་ལས་ཉེས་བྱ་ཕོག་ནི་ཚུ་ལས་འཛེམ་གནང་། ཨའི་ལགས། དགོངས་རྫོགས་ཆེད་དོན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to BBS News with me, Tandin Phuntsho. In the headlines, Her Majesty Queen Mother Dorji Wangmo Wangchuck marks Japan National Day. Simulation exercise reveals gaps in Bhutan's health emergency response system. And Bhutan under-20 boys advance to SAFF under-20 semi-finals with late win. Her Majesty Queen Mother Dorji Wangmo Wangchuck graced a reception yesterday to mark the occasion of Japan's National Day. The occasion commemorated the birthday of His Majesty the Emperor of Japan and the 40th anniversary of diplomatic ties between the two countries. Members of the royal family were also present at the event hosted by the Japanese Embassy. Over the past four decades, Japan has remained one of Bhutan's key development partners, supporting the country in areas such as infrastructure, disaster management, and human resource development. Speaking at the reception, Prime Minister Tshering Tobgay talked about the friendship between the two nations and also acknowledged Japan's continued support to Bhutan's development journey. The friendship between Bhutan and Japan is strong. It is trusted, and it has stood the test of time. Japan has been a true partner in Bhutan's development. You can see it in our roads, built with care and quality. You can see it in our institutions, strengthened through knowledge and discipline. And you can see it in our people, trained, skilled, and confident because of that partnership. The ambassador of Japan spoke in Dzongkha about Bhutan and his experience in the country. ད་ཏུ་ཙན་ཙེ་ནང་གི་ཏུ་ཀུ་རྒྱལ་ག་གོ་ན་ཙ་ང་ཧེ་ཅི། ཙ་ཅི་ང་གི་ས་ཛན་ད་ཅི་ཀ་འོན་ཏེ་དུ་བུ་ས་ནི་སོ་སོ་ན་དི་ལམ་ལུགས་སེ་མ་དའུ་ཙུ་ད་ནི་གི་གོ་སྐབས་ཐོབ་ཅི། འབྲུག་རྒྱལ་ཁབ་ཀྱི་ལན་ཇིང་ཉིས་སྟོང་བརྒྱ་ཆ་གཅིག་དང་མི་ཚུ་ག་ལ་རེ་ཤུམ་ཡུ་པུ་མ་ཟད། ལུགས་སྲོལ་དང་བཟའ་བཏུང་གི་རིགས་མ་དོར་ལ་ལུ་ཅིག་ཇ་པཱན་དང་ཅོ་ར་ཏེ་ཉིན་འདི་གི་སེམས་ཁར་ཚོར་སྣང་མ་དོར་ཞུ་ཡི། As part of the commemoration, a special postage stamp was launched to mark the milestone, symbolizing the long-standing diplomatic ties between the two countries. Adding cultural significance to the celebration, a Japanese musician performed on the traditional koto alongside cultural performances by the Royal Institute of Performing Arts. The event also highlighted cultural exchange through cuisines, reflecting the close, strong, and enduring ties between Japan and Bhutan. Deki Lhazom for BBS News. Dorji Lopen of the Central Monastic Body appointed two lams at Punakha Dzong today. 55-year-old Yonten from Haa was appointed as the new lam of Jabar Gurugang in Paro. Prior to this appointment, he was the Kanjup at Punakha Utse. And 45-year-old Dorji from Thimphu is the new lam of Jabar Jangchub Choling Monastery in Paro. He was the Kanjup at the Mahakali Shrine in Thimphu. Both of them joined the monastic body at a young age and graduated from the Institute for Advanced Vajrayana Studies in Tango in Thimphu. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive, even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chopel for BBS News. Bhutan handled the COVID-19 pandemic well, overcoming many challenges along the way. While valuable lessons were learned, the health emergency response system still needs stronger coordination and clearer operating procedures. These gaps were identified during a national simulation exercise held recently in Paro. A simulation exercise is in full swing, as evident from the noisy hall. It combines an earthquake and disease outbreak scenario. The drill was designed to test how the country would respond to a major public health crisis. And the result? Gaps in rules, decision-making, and inter-agency coordination. Despite having a national contingency plan, participants pointed out that unclear rules within the Health Emergency Operations Center can delay decisions and create gaps or overlaps in response. And doing the exercise, we found that there has to be more kind of coordination role that has to be come in play in terms of HEOC functionality based on the incident command system and also based on the SOP. ག་དེམ་ཅིག་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ནད་ཡམས་བཟུམ་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན། If a pandemic were to hit our nation, one of our biggest concerns would be the limited human resources. As a small country, we already have relatively small public health workforce. In such a situation, it would be challenging for our health professionals to manage the response effectively. ཚད་ལས་བརྒལ་བྱུངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གདོང་ལེན་འབད་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། According to the World Health Organization, strengthening workforce capacity and coordination mechanisms remain a key priority for Bhutan to meet international health emergency standards. The simulation comes at a critical time as Bhutan is finalizing its National Action Plan for Health Security. It is to improve preparedness, response, and resilience to future health threats. A standard operating procedure will again undergo a comprehensive revision by the program, and it will also, you know, be revised, and refinement will be done in consultation with our experts. While Bhutan's response system is improving, more needs to be done to boost coordination, readiness, and save more lives in future health crises. For Karma Samten Wangda in Paro, Tashi Dekar, BBS News. From long waits on a narrow Bailey bridge to smooth two-way traffic, a new chapter in connectivity begins in Punakha. The newly constructed Khuru Kunphen Bridge over the Punatsangchhu at Khuruthang is now opened, promising a safer and more efficient drive. The bridge was officially inaugurated yesterday. It took more than 3 years to complete this 100-meter long modern concrete bridge. The double-lane bridge is already benefiting motorists and travelers in Punakha. It has a load carrying capacity of 70 tons with pedestrian footpaths on both sides. It is also equipped with street lights to enhance safety and security. The Government of India funded the construction with a budget of 250 million ngultrum. Previously, the single-lane Bailey Bridge often created traffic congestion and raised safety issues. The bridge connects Khuruthang in Punakha to the Bajo Secondary National Highway and links the community of five gewogs in Punakha. ད་ཨ་ནི་ཟམ་གསརཔ་འདི་གིས་ང་བཅས་ལུ་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ། The new bridge has benefited the public. The old bridge was small and narrow, often leading to conflicts among commuters as everyone was traveling on tight schedules. The old bridge was not only narrow but also not strong enough. People faced several problems in the past. ང་བཅས་ཟམ་འདི་གུ་ཏེ་ཨ་ནི་འབད་ཞིནམ་ལས་ཏེ་ཨ་ཙི་ཙི་དཀའ་ངལ་ཐོབ་ཅི། ཟམ་ཆུང་ཀུ་འདི་གིས། གནམ་བྱཱར་དང་ཆརཔ་རྐྱབ་སྟེ་ཡར་ལས་ཕར་ཆུ་འདི་ཚུ་ག་དེམ་ཅིག་སྦོམ་འོང་སྟེ་འབད་རུང་ཏེ་ད་རེས་ཀྱི་ཟམ་གསརཔ་འདི་གུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་ཚུ་ཡང་ཚ་གྱང་ཏེ་གནམ་མེད་ས་མེད་ཕོག་པས། During monsoon, even when the river level rises, parents will no longer have to worry about the children. The bridge has been constructed with greater clearance, restoring a sense of safety and peace of minds for parents and children. སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ད་རེས་ཟམ་འདི་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་སྦེ་ལགས། ཕམ་ལུ་ཡང་ཚ་གྱང་མེད། ཏེ་ནཱ་མར་འགྲོ་འདྲེན་འཐབ་མི་སློབ་ཕྲུག་ཚུ་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། According to the Ministry of Infrastructure and Transport, the bridge has been designed to be resilient to natural disasters such as floods and earthquakes. The new bridge has been designed with a higher loading capacity, which is IRC loading class 70R, which is higher loading capacity design. Secondly, the new bridge has a higher freeboard, which is the space between the highest river level, flood level, and the bridge deck. I'm glad that this project has been executed in Punakha Dzongkhag, which has a very special history, a very rich culture, natural beauty, and attractiveness to tourists from all over the world. I hope that the completion of this project will add to the development and modernization of this beautiful region and bring travelers closer to Punakha and Wangdue. The new bridge will not only ease traffic congestion but also improve safety and enhance connectivity for the people of Punakha. For Changa Dorji in Punakha, Tashi Dekar, BBS News. To mark the 40th anniversary of diplomatic relations between Bhutan and Japan, Bhutanese audiences experienced the centuries-old Japanese tea ceremony, a tradition that reflects harmony, respect, purity and tranquility, were performed by a team from Urasenke, one of Japan's most influential tea ceremony school. A typical tea ceremony begins with guests entering a simple tea room. The host then begins the preparation. First, utensils such as the tea bowl, tea whisk, and tea scoop are meticulously cleaned in front of the guests, demonstrating purity. Matcha, a finely ground green tea powder, is then scooped into the bowl and hot water is added. The host then uses a bamboo whisk to mix the tea until it becomes smooth and frothy. When serving, the bowl is presented with respect. Guests follow a set etiquette. They bow, rotate the bowl slightly to avoid drinking from its front, take a few sips, and wipe the rim before passing it back. Each movement is slow and deliberate. Sako Shimura, who has been a tea master for nearly 30 years, says the ceremony is an art form that values aesthetics, mindfulness, and hospitality. Every gesture is performed with care and grace. 今まで多くの人が Many people think the tea ceremony is about showing beautiful and historical utensils. While these are important, most important is to serve delicious tea inside the cup. 素晴らしいものを、歴史的なものを。 The Japanese tea ceremony began in Japan after Buddhist monks introduced tea from China in the 12th century. It was later refined in the 16th century by tea master Sen no Rikyu, who shaped it into a ritual centered on harmony, respect, purity, and tranquility. For Sangay Chezom, this is Kinzang Lhaden, BBS News. And in sports, Bhutan's under-20 boys have booked their place in the semi-finals of the 2026 SAFF Under-20 Championship, edging past Sri Lanka 1-0 yesterday. The Young Dragons sealed the win with a dramatic late goal, keeping their title hopes alive. Bhutan will now face India in the semi-final on Wednesday. The country is rolling out a new Paralympic sport in special educational needs, or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Boccia after several rounds wins. It is played on a flat court and designed for athletes with physical disabilities. It's very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities ཟེར་ཞུ་ནི་ཨིན་ལགས། My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chopel, BBS News. A recap of our main stories. Her Majesty Queen Mother Dorji Wangmo Wangchuck marks Japan National Day. Simulation exercise reveals gaps in Bhutan's health emergency response system. And Bhutan under-20 boys advance to SAFF under-20 semi-finals with late win. And in the weather, mostly cloudy weather with light rainfall is expected across the country during the next 3 days. Light snowfall is also expected in high altitude areas and mountain passes, while thunderstorms with gusty winds are likely in isolated places during the period. That is the news from BBS. All our stories on our website bbs.bt and social media platforms. Keep yourself warm. Goodbye. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaza Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement, as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaza Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaza Drom after receiving blessings from the Thongdrel or to watch the live broadcast on BBS 2. Tickets are available at the nearest sales counters, and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor Original Case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Tajo Colony under Paro PC. Tender documents for repair and maintenance of Bajo counter and repair and maintenance of Tajo Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 p.m. For more details, please log on to www.tender.bt. Make your travel seamless with Drukair. Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Drukair Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Drukair appreciates your cooperation in helping us maintain on-time departures and efficient airport operations. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours or email at hr@bt.bt. Kuzuzangpo la and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King inspects site for 108 Jangchub Choeten in Gelephu Mindfulness City. His Holiness the Je Khenpo bestows sacred empowerments at month-long teachings in Autsho, Lhuentse. Her Majesty Queen Mother Tshering Pem Wangchuck graces Golden Youth Award closing, where Yangtsal Wangyal is crowned winner. His Majesty the King visited Gelephu Mindfulness City to inspect the site identified for the construction of 108 Jangchub Choeten, a project that was announced last month. His Majesty the King was accompanied by His Royal Highness the Gyalsey and GMC officials for the inaugural walk along the 11-kilometer site identified for the construction of the 108 Choeten. On February 21st, at the launch of the fifth Zhabto Voluntary Program, His Majesty announced a project to construct 108 Jangchub Choeten in GMC. ཏེ་ནཱ་བྱ་རུང་ཁ་ཤོར་གྱི་མཆོད་རྟེན་འདི་བཞེངས་མི་གི་ཞོར་ཁ་ལུ་དུས་ཅི་ལཱ་གསརཔ་ཅིག་ཡོད་ལགས། འགན་ཁུར་གསརཔ་ཅིག་མས་ལགས། ནཱ་ཨ་ནཱ་མའུ་ཁོ་ལ་གི་ཆུའི་མཐའམ་བདའ་སྟེ་སྦེ་མར་ཆུའི་མཐའ་མར་བཅག་ར་བཅག་སོང་པ་ཅིན་ཉེན་ཁ་ཆེ། ཏེ་ཨ་ནཱ་གད་པ་ཟད་ད་སྟེ་སྦེ་ད་འགོ་འདི་ཡར་ཚ་ཆུ་ལས་འགོ་བཙུགས་མཇུག་འདི་མར་ས་མཚམས་ཁར་ཚུན་ཚོད་ཨིན་པས། ཀི་ལོ་མི་ཊར་11ལྷགཔ་ཅིག་ཐོན་ནི་མས། ཏེ་ཨ་ནཱ་ལུ་མཆོད་རྟེན་རེ་མཆོད་རྟེན་རེ་སྦེ་མཆོད་རྟེན་108བཞེངས་དགོ་པས་ལགས། བྱང་ཆུབ་མཆོད་རྟེན་ལགས། དེ་གི་ཐོག་ཚད་དེ་མི་ཊར་15རེ། ཁྱིམ་གྱི་ཐོག་ཚད་ལུ་དཔྱེ་བཟུང་པ་ཅིན་ཁྱིམ་ཐོག་ལྔ་ལྔ་དེ་ཅིག་གི་ཐོན་ནི་མས། དེ་ང་སླབ་པས། དེ་འབདཝ་ད་ང་བཅས་ཉིནམ་གཅིག་ནང་གྲུབ་སྦེ་འབད་གེ་ཟེར། ཉིནམ་གཅིག་ནང་། ཏེ་ང་སླབ་པས་དེ་འདི་ལོ་ལཱ་ཁག་འོང་ཟེར་ཡི། གཞན་གྱིས་འདི་འབད་མི་ཚུགས། ག་གིས་འབད་མི་ཚུགས་འོང་མེན་ན། ཏེ་འབད་ཚུགས་དགོ་པ་ཅིན་དམ་ཚིག་དགོ་པས། སྤོབས་པ་དགོ་པས། ཐབས་ཤེས་གནས་སྐབས་སྟོན་ཤེས་དགོ་པས། མི་ཆེ་འབྲིང་ཆུང་གསུམ་གྱངས་ཁ་མ་ཆོདཔ་གིས་དེ་ནང་ལུ་རྒྱབ་བཟུང་སྟེ་སྦེ་ཕྱག་ཞུ་བར་ཐོན་དགོ་པས། ཨ་ནི་བཟུམ་འདི་འཛམ་གླིང་ནང་ལུ་རྒྱལ་ཁབ་མང་རབས་ཅིག་འདུག། རྒྱུ་སྟོབས་མི་སྟོབས་ལས་ཅིག་འབད་རུང་ཉམས་མྱོང་ལས་འབད་རུང་ཏེ་ང་བཅས་དང་ཕྱདཔ་ད་འདི་ཁོང་ར་དྲག་སྟེ་ཁོང་ར་སྦོམ་སྟེ། དེ་འབདཝ་ད་དོ་རུང་དམ་ཚིག་སྒྲིག་ལྕོགས་གྲུབ་ལཱ་ཆེ་འབྲིང་ཆུང་གསུམ་གྱིས་རྒྱབ་བཟུང་སྟེ་སྦེ་ཕྱག་ཞུ་བར་ཐོན་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་འོང་ཟེར། ང་བཅས་ཀྱིས་འབད་ཚུགས་ཟེར། འདྲོག་དགོཔ་མེད། His Majesty said that the purpose of this ambitious project would be to prove to ourselves that there is nothing we cannot achieve. ད་ང་བཅས་ཨ་ནི་བཟུམ་སྦེ་འབད་གེ་ཟེར་སླབ་ད་ལུ་རོགས་ཀྱི་གདོང་ཁ་ལུ་དཔའ་རྟགས་འཇུ་ནི་གི་དོན་དག་ལས་མེན་མས་ཟེར། རྔམ་དུ་འཇུ་ནི་འདི་མེན། འདི་ང་བཅས་ཀྱི་ལུགས་སྲོལ་མེན། འདི་འབད་དགོ་མི་གི་དོན་དག་སྦོམ་ཡོད། འདི་འབད་དགོ་མི་འདི་ང་བཅས་ར་གི་འབྲུག་པའི་མི་སེར་འབྲུག་པའི་ན་གཞོན་ད་ད་ལས་ཕར་འགོ་བཟུང་གྱེན་ཟ་དྲགས་ལྗིད་ཆེ་དྲགས་ལམ་ཡུན་ཐག་རིངམོ་ཉེན་ཁ་ཆེ་སའི་གི་ས་གོ་ནང་ལས་ཕར་དེ་འབདཝ་ད་རྒྱལ་ཁ་ཐོབ་སྦེ་ཐོན་དགོ་པས། We must succeed at all cost. ཏེ་ཨ་ནི་ཁག་ཆེ་ཤོས་འདི་ང་བཅས་ར་གི་སེམས་ཁར་ག་ཅི་ཚོར་དགོ་ཟེར་བ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག་ཟེར། While in Gelephu, His Majesty granted an audience to the third Pelsang cohort undergoing training and visited Gelephu town yesterday. Tandin Phuntsho, BBS News. His Holiness the Je Khenpo began bestowing sacred empowerments of the Kelcho Dorji Phengwa, or the garland of Vajra Mandala rituals, at Autsho Central School in Lhuentse. The teachings also include the oral transmission of the Mani Kabum and other important texts. The prayer ceremony will be conducted for a month. Yangtsal Wangyal, a class 11 student of the Royal Academy in Paro, has won the 18th Golden Youth Award 2026. He will now receive a scholarship to continue his studies in India. Her Majesty Queen Mother Tshering Pem Wangchuck, along with members of the royal family, graced the closing ceremony. Addressing the youth at the closing ceremony, Her Majesty Queen Mother Tshering Pem Wangchuck emphasized the importance of staying rooted in their values while recognizing their role as the nation's future. Her Majesty also highlighted the need for perseverance in difficult times and resilience to overcome challenges. Looking ahead, we aspire to expand this platform to welcome Bhutanese youth from across the global diaspora and also international students who are eager to experience Bhutan firsthand, to learn from its rich culture, its pristine environment, and its unique development philosophy of gross national happiness. We hope this becomes a space where young people from around the world can come together to learn, to exchange ideas, and to be inspired by Bhutan's values of balance, sustainability, and well-being. To mark the 70th birth anniversary of His Majesty the Fourth Druk Gyalpo, the Youth Development Fund launched the His Majesty Jigme Singye Wangchuck Scholarship. From this year, one full scholarship will be awarded annually for 5 years to study at UWC Mahindra College in Pune in India. And following the week-long competition, 15-year-old Yangthel Wangyal from Trashigang wins the 18th edition of the Golden Youth Award. He stood out among 80 participants from 20 districts. I feel that I could just wake up and this could all be a dream, but it's not. This excitement welling up inside me right now, I can't describe it in words. But what I can describe is the immense amount of gratitude I have for Her Majesty and the country. I make a pledge to continuously honor our country and continuously learn for the country's growth and benefit la. Ugyen Rigsel of Lamgo Higher Secondary School in Paro was named the first runner-up. I cannot say this in words, but everyone here has been so great to me, and I believe that I can grow up, aspire, and continue to one day serve my country in the best light possible and also make my family happy. Tsering Dorji from Gongzim Ugyen Dorji Central School, Haa. Meanwhile, Tsering Dorji of Gongzim Ugyen Dorji Central School in Haa secured the second runner-up position, while Sangay Drukda of Phobjikha Central School in Wangdue Phodrang finished as the third runner-up. Inspired by the vision and foresight of His Majesty the Fourth Druk Gyalpo, the Golden Youth Award Camp aims to motivate and reward outstanding students, encouraging youth to strive for excellence in life. The Golden Youth Award recognizes young individuals who demonstrate exemplary character, leadership, service, and a commitment to bringing positive change to their communities. Every year, more than 80 students from 20 districts gather in Thimphu to compete in the Golden Youth Award. Participants are assessed on academic performance, co-curricular activities, innovation, talent, and communication skills. Since its inception in 2008, more than 1,500 students have participated in the program, with 18 winners receiving full scholarships to pursue higher education abroad. For Namgay Wangdi and Karma Wangdi, Tsering Zam, BBS News. The inaugural plantation under the One Tree Initiative was launched in Thimphu, coinciding with the International Day of Forests and marking Bhutan's contribution to Earth Hour. His Royal Highness Prince Jigyel Ugyen Wangchuck graced the occasion. The event was led by the Bhutan Insurance Limited in partnership with WWF Bhutan and the Thimphu Divisional Forest Office. During the first phase, around 500 fire-resistant saplings were planted across more than 4 acres of degraded land in Tseogang. The plantation includes species such as oak, chir pine, and robinia, selected to support restoration and resilience. Launched in November last year, the initiative pledges to plant one tree for every newly insured fuel vehicle and environmentally impactful industry under Bhutan Insurance Limited, with the program running until November this year. Under the One Tree Initiative, BIL pledged to plant one tree on behalf of all those internal combustion engine fuel vehicles and those industries with environmental impact, basically to subside the emission that is created by this section of transport and those establishments. Around 520 fuel vehicles have been insured as of March this year. Officials say while planting trees is important, ensuring their survival remains the key priority, with long-term care and monitoring planned in collaboration with technical partners and the local community. The next phase of plantation is scheduled for June 2 to mark Social Forestry Day. The initiative also forms part of the broader Earth Hour movement, which encourages individuals and organizations to take meaningful action for the planet beyond switching off lights. As Bhutan strengthens its commitment to environmental conservation, initiatives like these highlight a growing effort to link development with sustainability. Namgay Wangdi, BBS News. As the cordyceps season nears, the Prime Minister has raised concerns over early collection and illegal entry into the areas. He added that early collection has been reported along with trespassing and disputes among farmers. So far, offenders have not faced significant penalties. However, the Prime Minister announced that anyone found violating the rules will be dealt with under the law without exception. The Prime Minister directed Dzongdas and Gups to take accountability for monitoring the collection. Local leaders have been asked to prepare lists of households that have already left or are planning to leave for collection. Prime Minister added that a verification will be conducted to cross-check the lists against the records provided by local authorities. Any discrepancies could lead to action against local leaders. There is an existing act governing the collection of cordyceps with clear rules and regulations. Any collection through corrupt practices is punishable under the law. First, it is important to raise awareness about these rules. To achieve this, the Home Ministry and its departments will conduct meetings in the concerned gewogs to inform people about the do's and don'ts as well as the penalties for violations. Communities are being urged to play a direct role in monitoring. Residents have been asked to document any instances of trespassing. These reports will be forwarded to the police for verification and follow-up. To encourage reporting, the government will reward individuals who provide information anonymously. The Prime Minister stressed that deploying army is not the solution, highlighting that community vigilance and accountability are key to ensuring a safe and sustainable harvest. In line with this, the Department of Forests and Park Services has been instructed to install cameras along collection routes to monitor activity during the harvest season. Cordyceps collection in the country usually starts around May and lasts for a month. The Forest and Nature Conservation Rules and Regulations allows people to collect during this period, excluding travel time and only within their own gewog. Samten Dolker, BBS News. Diesel prices have dropped by 16 ngultrum across the country, while petrol prices remain unchanged. The revision follows the recent launch of the government's new fuel price stabilization framework. MoICE Minister Namgyal Dorji says the move is aimed at controlling rising diesel costs and preventing further pressure on the economy. The minister said high fuel prices can trigger a ripple effect across the economy, starting with transport costs and eventually pushing up the prices of goods, services, and businesses nationwide. Since the last fuel revision at the beginning of this month, diesel had been selling at 108 ngultrum per litre, while petrol was priced at 85 ngultrum per litre in Thimphu. According to the government, the recent surge in fuel prices represents one of the most significant and intense increases the country has seen in over two decades. སོ་ནམ་ལས་ཕར་པ་ཝར་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ། From power tillers to Bolero vehicles in rural areas and in infrastructure development such as road and school construction, most equipment relies on diesel. In many ways, diesel is the backbone of the service sector. Therefore, the Finance Ministry, along with the economists and the government, has conducted thorough research over the past week to assess the situation and its impact. This decision is firmly grounded in strong research and evidence. ཏེ་ཨ་ནི་སྦེ་བ་ཟུན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། He added that no interventions are currently needed for petrol, as its domestic price remains below the ceiling. Meanwhile, the government also urged citizens to embrace a shared sense of national responsibility in light of the current fuel situation. རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་། As we rely on imported fuel, it is important, especially during challenging times, to focus on sustainability by using fuel efficiently and reducing overall consumption. ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། The minister added that the subsidized reduction of 16 ngultrum per litre of diesel comes at a monthly cost of around 500 million ngultrum to the government's budget. The National Fuel Price Smoothening Framework will also promote the efficient use of reserve fuels in case of supply disruptions. Similarly, if the supply of LPG is affected, existing reserves can meet demand for up to a month. Under the framework, ceiling and floor prices for fuel will be set and reviewed every fortnight to ensure domestic fuel prices remain within the economy's absorptive capacity and aligned with the broader macroeconomic situation. This is Kinzang Lhaden, BBS News. Bhutan is moving beyond hydropower-dominated energy system and opening up space for solar power. The government's new national energy policy and updated FDI rules are making it easier for both local and foreign investors to take part. As a result, interest in solar projects is rising. For decades, hydropower has powered Bhutan's economy, but changing weather patterns, seasonal shortages, and rising demand are now putting pressure on the system. According to the Druk Green Power Corporation, electricity demand could increase by 232% this year. This is prompting the government to look for alternative energy sources. Now, the government is turning to solar energy as a key solution. The government has set a target to generate 5,000 megawatts of solar power by 2040. To support this, the National Energy Policy 2025 opens the sector to private investment. It allows companies to design, finance, build, and operate solar projects. ཚོང་པ་གིས་སོ་ལར་གྱི་ཚོང་རྐྱབ་མི་ཆོག། ད་རེས་གཞུང་གི་ཧུ་ཐོག་ལས་ཏེ་ད་ང་བཅས་ར་སྒེར་སྡེ། Until now, businesses are not allowed to invest in solar power, but the government has now opened the sector and introduced incentives. Earlier, 1 megawatt costs around 40 million, but now it has dropped to about 35 million. This makes solar a profitable venture. གསུམ་དང་ལྔ་བཅུ་དེ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཚོང་ཨ་ནི་གིས་རྐྱབ་པ་ཅིན་ཏེ་ཁེབ་ས་སྦོམ་སྦེ་ར་ཐོན་འོང་ཟེར་ལགས། The FDI Rules and Regulations 2025 further strengthen this shift. They place renewable energy, including solar, under priority sectors. Authorities must approve complete project proposals within three working days according to the new rules. The rules also allow flexible ownership. Investors can take full or partial ownership or partner with Bhutanese firms. The energy policy gives companies 25 years to run their solar farms and earn a profit with the option to extend. ཏེ་ད་ལྟོ་གི་དུས་ཚོད་བལྟ་བ་ཅིན་འདི་དུས་ཚོད་ད་ལྟོ་ཀྲིག་ཀྲི་ཅིག་མས། I've been working in solar projects for a decade, and this is a good time to expand. Taxes are currently low, but that also affects viability. As energy prices rise, the potential will become clearer. We are ready to implement projects, but collaboration is key. We need support from experts and companies. Land is also a major concern since Bhutan is mountainous, and if lease rates increase, projects may become expensive. འདི་གིས་འབད་མི་ཚུགས་ཟེར་ཞུ་ནི་ཨིན་ལགས། The domestic investors say regional collaboration can help Bhutan grow its solar energy sector. Companies like India's Adani Group are already engaging with local stakeholders to explore opportunities and share expertise. We think that we can be of help to Bhutan in its quest to develop renewable energy. The solar projects can typically be commissioned in 18 months' time, wind projects in 24 months. If we see there are certain challenges, and with respect to the number of working months that would be available to us, I think we, in a period of 24 to 36 months, these projects can definitely be commissioned. As Bhutan expands its solar capacity, the private sector expects to become a key partner in meeting rising demand and strengthening energy security. This is Deki Lhazom for BBS News. Bhutan's archery team reached the semi-finals for the first time at the international level. The team competed at the 2026 Asia Cup World Ranking Tournament, Stage 1 in Bangkok, Thailand. In the compound men's category, Bhutan's run to the semi-finals included a strong win over second-ranked Kazakhstan in the quarter-finals. Bhutan later lost to Bangladesh in a closely contested semi-final. Bhutan then finished fourth after a close defeat to India in the bronze medal match. ང་བཅས་ཊིམ་གྱི་སྡེ་ཚན་གྱི། Our team got opportunity to compete till the semi-finals and bronze medal match. This is a proud moment for us, and we have also gained confidence and inspiration. Moreover, we have gained courage as we can perform better than this in the future. We also got courage to perform well in the individual elimination round. We are thankful to the Bhutan Olympic Committee, Bhutan Archery Federation, coaches and the management. འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། In the recurve category, Bhutan's men's team exited after a tight match against Mongolia. Qualification ནང་ཅིག། I was not able to perform well in the qualification round as I expected. In the individual and team events, I was able to perform as expected. After returning to Bhutan, I will improve my training more. Training is very important. ནང་ཅིག་མངམ་འབད་འོང་ཟེར་ཞུ་དོ། In the individual event, Kezang Norbu lost to his opponent from Singapore, while Tandin Dorji went down 145 to 141 against his opponent from Thailand. In the compound mixed team event, Bhutan will face Singapore in the opening round tomorrow. Nearly 200 archers from 20 countries are taking part in the tournament that ends on Friday. For Karma Wangdi, this is Kinzang Lhaden, BBS News. That's all we have for this week. Thank you for watching. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section, BBS, latest by 31st March 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a very warm welcome to BBS News with me, Tandin Phuntsho. In the headlines, Her Majesty Queen Mother Dorji Wangmo Wangchuck marks Japan National Day. Simulation exercise reveals gaps in Bhutan's health emergency response system. And Bhutan under-20 boys advance to SAFF under-20 semi-finals with late win. Her Majesty Queen Mother Dorji Wangmo Wangchuck graced a reception yesterday to mark the occasion of Japan's National Day. The occasion commemorated the birthday of His Majesty the Emperor of Japan and the 40th anniversary of diplomatic ties between the two countries. Members of the royal family were also present at the event hosted by the Japanese Embassy. Over the past four decades, Japan has remained one of Bhutan's key development partners, supporting the country in areas such as infrastructure, disaster management, and human resource development. Speaking at the reception, Prime Minister Tshering Tobgay talked about the friendship between the two nations and also acknowledged Japan's continued support to Bhutan's development journey. The friendship between Bhutan and Japan is strong. It is trusted, and it has stood the test of time. Japan has been a true partner in Bhutan's development. You can see it in our roads, built with care and quality. You can see it in our institutions, strengthened through knowledge and discipline. And you can see it in our people, trained, skilled, and confident because of that partnership. The ambassador of Japan spoke in Dzongkha about Bhutan and his experience in the country. ད་ལྟོ་ཚུན་ཚོད་ནང་གི་འབྲུག་གི་རྒྱལ་ཁབ་གོ་ན་ཚར་ལྔ་ལྷོད་ཅི། ཚར་གཅིག་ང་གི་བཟའ་ཚང་དང་གཅིག་ཁར་འོང་སྟེ་གདུབ་བུ་ཟ་ནི་སོ་སོ་ནཱ་འདི་ལམ་ལུགས་སྲོལ་མ་འདྲཝ་ཚུ་བལྟ་ནི་གི་གོ་སྐབས་ཐོབ་ཅི། འབྲུག་རྒྱལ་ཁབ་ཀྱི་རང་བཞིན་མི་གྲངས་བརྒྱ་ཆ་གཅིག་དང་མི་ཚུ་དགའ་ར་ལེགས་ཤོམ་ཡོདཔ་མ་ཚད་ལུགས་སྲོལ་དང་བཟའ་བཏུང་གི་རིགས་མ་འདྲཝ་ལ་ལུ་ཅིག་ཇ་པཱན་དང་ཅོ་ར་བལྟ་ནི་འདི་གིས་སེམས་ཁར་ཚོར་སྣང་མ་འདྲཝ་བྱུང་ཡི། As part of the commemoration, a special postage stamp was launched to mark the milestone, symbolizing the long-standing diplomatic ties between the two countries. Adding cultural significance to the celebration, a Japanese musician performed on the traditional koto alongside cultural performances by the Royal Institute of Performing Arts. The event also highlighted cultural exchange through cuisines, reflecting the close, strong, and enduring ties between Japan and Bhutan. Deki Lhazom for BBS News. Dorji Lopen of the Central Monastic Body appointed two lams at Punakha Dzong today. 55-year-old Yenten from Haa was appointed as the new lam of Jabar Gurugang in Paro. Prior to this appointment, he was the Kanjup at Punakha Utse. And 45-year-old Dorji from Thimphu is the new lam of Jabar Jangchub Choling Monastery in Paro. He was the Kanjup at the Mahakali Shrine in Thimphu. Both of them joined the monastic body at a young age and graduated from the Institute for Advanced Vajrayana Studies in Tango in Thimphu. It was limited awareness until now, but it looks like the problem is beyond that. 4 months after the launch of the crop and livestock insurance scheme, some farmers say it is expensive, even after the government agreed to bear 50% of the cost. Welcome to Lingzhi, a remote high-altitude region in northern Bhutan. It is known for stunning high-altitude landscapes, pristine alpine meadows, and yaks, hundreds of them. It is more than just an animal. It represents livelihood, survival, and culture. However, numbers do not always give an advantage. Highlanders or yak herding communities say it is difficult to pay the insurance for their animals. Each yak costs about 4,000 ngultrum a year, with the government covering only half. Representatives from Tagala and Lingzhi Gewogs raised the issue at the Thimphu Dzongkhag Tshogdu recently. In the highlands, some households own more than 150 yaks, while others have around 60 to 70, with a minimum of about 40. Insuring around 100 yaks at current rates could cost over 200,000 ngultrum, which is higher than the potential return. Paying such a large amount at once is difficult for yak herders, making it a major challenge. བརྒྱ་གཅིག་ཨིན་ཤུ་རེནསི་མ་རྐྱབ་པ་ཅིན་རྐྱབ་དགོ་པས། ཏེ་ད་གཞུང་གི་ཁ་ཐུག་ལས་དེ་བཟུམ་མའི་གི་ People are grateful to the government for providing the opportunity to insure their yaks. However, since many highlanders own more than 100 yaks, it is difficult to insure them all at once. They suggest a more affordable option of paying 500 ngultrum per yak and receiving benefits accordingly. ཏི་རུ་500་དེ་རེ་སྦེ་ཏེ་ཨིན་ཤུ་རེནསི་རྐྱབ། Local government leaders also say that horses, which are crucial for transportation in places where there is no road connectivity, are not included in the scheme. The scheme covers cattle, poultry, and piggery. An insurance official says horse was not part of the list provided and prioritized by the government. He adds that similar suggestions were made during public consultations in other districts as well. Following a thorough discussion, the House unanimously decided to request relevant authorities to review the scheme. That might take time. Highlanders say they don't mind, as it could mean paying far less for their yaks. With additional information from Namgay Wangdi, Kezang Chopel for BBS News. Bhutan handled the COVID-19 pandemic well, overcoming many challenges along the way. While valuable lessons were learned, the health emergency response system still needs stronger coordination and clearer operating procedures. These gaps were identified during a national simulation exercise held recently in Paro. A simulation exercise is in full swing, as evident from the noisy hall. It combines an earthquake and disease outbreak scenario. The drill was designed to test how the country would respond to a major public health crisis. And the result? Gaps in rules, decision-making, and inter-agency coordination. Despite having a national contingency plan, participants pointed out that unclear rules within the Health Emergency Operations Center can delay decisions and create gaps or overlaps in response. And doing the exercise, we found like there has to be more kind of coordination role that has to be come in play in terms of HEOC functionality based on the incident command system and also based on the SOP. ག་དེམ་ཅིག་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ནད་ཡམས་བཟུམ་ཅིག་ཐོན་སོངམ་འདྲཝ་ཅིག་འབད་བ་ཅིན། If a pandemic were to hit our nation, one of our biggest concerns would be the limited human resources. As a small country, we already have relatively small public health workforce. In such a situation, it would be challenging for our health professionals to manage the response effectively. ཚད་ལས་བརྒལ་བྱུངམ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་ང་བཅས་ཀྱིས་གདོང་ལེན་འབད་ནི་ནང་ལུ་དཀའ་ངལ་འདུག་ཟེར་ཞུ་ནི་ཨིན་ལགས། According to the World Health Organization, strengthening workforce capacity and coordination mechanisms remain a key priority for Bhutan to meet international health emergency standards. The simulation comes at a critical time as Bhutan is finalizing its National Action Plan for Health Security. It is to improve preparedness, response, and resilience to future health threats. A standard operating procedure will again undergo comprehensive revision by the program, and it will also, you know, be revised, and refinement will be done in consultation with our experts. While Bhutan's response system is improving, more needs to be done to boost coordination, readiness, and save more lives in future health crises. For Karma Samten Wangdra in Paro, Tashi Dekar, BBS News. From long waits on a narrow Bailey bridge to smooth two-way traffic, a new chapter in connectivity begins in Punakha. The newly constructed Khuru Kunphen Bridge over the Punatsangchhu at Khuruthang is now opened, promising a safer and more efficient drive. The bridge was officially inaugurated yesterday. It took more than 3 years to complete this 100-meter-long modern concrete bridge. The double-lane bridge is already benefiting motorists and travelers in Punakha. It has a load carrying capacity of 70 tons with pedestrian footpaths on both sides. It is also equipped with street lights to enhance safety and security. The Government of India funded the construction with a budget of 250 million ngultrum. Previously, the single-lane Bailey Bridge often created traffic congestion and raised safety issues. The bridge connects Khuruthang in Punakha to the Bajo Secondary National Highway and links the community of five gewogs in Punakha. ད་ཨ་ནི་ཟམ་གསརཔ་འདི་གིས་ང་བཅས་ལུ་མི་སེར་ལུ་གནམ་མེད་ས་མེད་ཕན་ཐོགས་ཡི་ཟེར་ཞུ་དོ། The new bridge has benefited the public. The old bridge was small and narrow, often leading to conflicts among commuters as everyone was traveling on tight schedules. The old bridge was not only narrow but also not strong enough. People faced several problems in the past. ང་བཅས་ཟམ་འདི་གུ་ཏེ་ཨ་ནི་འབད་ཞིནམ་ལས་ཏེ་ཨ་ཙི་ཙི་དཀའ་ངལ་ཐོབ་ཅི། ཟམ་ཆུང་ཀུ་འདི་གིས། གནམ་བྱཱར་དང་ཆརཔ་རྐྱབ་སྟེ་ཡར་ལས་ཕར་ཆུ་འདི་ཚུ་ག་དེམ་ཅིག་སྦོམ་འོང་སྟེ་འབད་རུང་ཏེ་ད་རེས་ཀྱི་ཟམ་གསརཔ་འདི་གུ་ཨིནམ་འདྲཝ་ཅིག་འབད་བ་ཅིན་ཏེ་ཕམ་འདི་ཚུ་ཡང་ཚ་གྱང་ཏེ་གནམ་མེད་ས་མེད་ཕོག་པས། During monsoon, even when the river level rises, parents will no longer have to worry about the children. The bridge has been constructed with greater clearance, restoring a sense of safety and peace of minds for parents and children. སྟབས་བདེ་ཏོག་ཏོ་འདུག་ཟེར་ཞུ་ནི་ལགས། ད་རེས་ཟམ་འདི་གིས་སྦེ་ཏེ་ག་ར་ལུ་ཏེ་སྟབས་བདེ་ཏོག་ཏོ་སྦེ་ལགས། ཕམ་ལུ་ཡང་ཚ་གྱང་མེད། ཏེ་ནཱ་མར་འགྲོ་འདྲེན་འཐབ་མི་སློབ་ཕྲུག་ཚུ་ལུ་ཡང་སྟབས་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་ནི་ལགས། According to the Ministry of Infrastructure and Transport, the bridge has been designed to be resilient to natural disasters such as floods and earthquakes. The new bridge has been designed with a higher loading capacity, which is IRC loading class 70R, which is higher loading capacity design. Secondly, the new bridge has a higher freeboard, which is the space between the highest river level, flood level, and the bridge deck. I'm glad that this project has been executed in Punakha Dzongkhag, which has a very special history, a very rich culture, natural beauty, and attractiveness to tourists from all over the world. I hope that the completion of this project will add to the development and modernization of this beautiful region and bring travelers closer to Punakha and Wangdue. The new bridge will not only ease traffic congestion but also improve safety and enhance connectivity for the people of Punakha. For Changa Dorji in Punakha, Tashi Dekar, BBS News. To mark the 40th anniversary of diplomatic relations between Bhutan and Japan, Bhutanese audiences experienced the centuries-old Japanese tea ceremony, a tradition that reflects harmony, respect, purity and tranquility, were performed by a team from Urasenke, one of Japan's most influential tea ceremony school. A typical tea ceremony begins with guests entering a simple tea room. The host then begins the preparation. First, utensils such as the tea bowl, tea whisk, and tea scoop are meticulously cleaned in front of the guests, demonstrating purity. Matcha, a finely ground green tea powder, is then scooped into the bowl and hot water is added. The host then uses a bamboo whisk to mix the tea until it becomes smooth and frothy. When serving, the bowl is presented with respect. Guests follow a set etiquette. They bow, rotate the bowl slightly to avoid drinking from its front, take a few sips, and wipe the rim before passing it back. Each movement is slow and deliberate. Sako Shimura, who has been a tea master for nearly 30 years, says the ceremony is an art form that values aesthetics, mindfulness, and hospitality. Every gesture is performed with care and grace. 今まで多くの人が Many people think the tea ceremony is about showing beautiful and historical utensils. While these are important, most important is to serve delicious tea inside the cup. 素晴らしいものを、歴史的なものを。 The Japanese tea ceremony began in Japan after Buddhist monks introduced tea from China in the 12th century. It was later refined in the 16th century by tea master Sen no Rikyu, who shaped it into a ritual centered on harmony, respect, purity, and tranquility. For Sangay Chezom, this is Kinzang Lhaden, BBS News. And in sports, Bhutan's under-20 boys have booked their place in the semi-finals of the 2026 SAFF Under-20 Championship, edging past Sri Lanka 1-0 yesterday. The Young Dragons sealed the win with a dramatic late goal, keeping their title hopes alive. Bhutan will now face India in the semi-final on Wednesday. The country is rolling out a new Paralympic sport in special educational needs, or SEN schools. Boccia, a game for students with cerebral palsy and severe physical disabilities, is set to give young athletes more chances to play and compete. Boccia after several rounds wins. It is played on a flat court and designed for athletes with physical disabilities. It's a very helpful for the athletes who can participate or who can interested for play Paralympic sports, and it's also helpful for the society because the childrens in the primary schools can play boccia, and some of the old age peoples also enjoy boccia on international standards. It's a similar sports like a chess. It's a mind game. So I think it's a very good for Bhutan person with disabilities and also society of Bhutan. The first phase of the training includes participants from 24 SEN schools across the country. This is my very first time attending in this boccia training, technical training program, and I would like to learn as much as I can, and I would like to implement back in my school for children with disabilities ཟེར་ཞུ་ནི་ཨིན་ལགས། My expectation is to take all the international skills back to my school and community to help our students succeed. And I plan to share with my other coaches as well, so that we can grow sports together and ensure all the athletics has a right to play. The Bhutan Paralympic Committee will be providing two sets of boccia balls to each participating school to help introduce the sport at school level. The Bhutan Paralympic Committee plans to expand boccia to all SEN schools in the country by the next phase. There are currently 50 special educational needs schools with over 1,400 students across the country. With the new para sport, Students with disabilities will have more opportunities to play, compete, and be part of the country's growing para sports movement. For Karma Wangdi, Kezang Chophel, BBS News. A recap of our main stories. Her Majesty Queen Mother Dorji Wangmo Wangchuck marks Japan National Day. Simulation exercise reveals gaps in Bhutan's health emergency response system. And Bhutan under-20 boys advance to SAFF under-20 semi-finals with late win. And in the weather, mostly cloudy weather with light rainfall is expected across the country during the next 3 days. Light snowfall is also expected in high altitude areas and mountain passes, while thunderstorms with gusty winds are likely in isolated places during the period. That is the news from BBS. All our stories on our website bbs.bt and social media platforms. Keep yourself warm. Goodbye. The Bhutan Broadcasting Service is pleased to announce the vacancy for two desk editors and one assistant webmaster. Interested candidates meeting the eligibility criteria listed in the terms of reference may apply to the HR section, BBS, latest by 3rd April 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. The Bhutan Broadcasting Service is pleased to announce the vacancy for two IT technicians, two visual editors, one cameraman, one soundman, and one graphics designer. Interested candidates meeting the eligibility criteria listed in the terms of reference may apply to the HR section, BBS, latest by 31st March 2026. The detailed terms of reference can be downloaded from our website, www.bbs.bt. For further clarification, please contact the HR section at 322600. Hello and Kuzuzangpo la. My name is Tshering Yangzom. I am deaf and I work at Wangsel Institute for the Deaf. Communication is a fundamental human right. However, millions of deaf and hard of hearing individuals around the world face daily challenges in expressing themselves and understanding others due to language barriers. While sign language plays a vital role in bridging this gap, there remains a significant lack of accessible resources and tools for both deaf individuals and hearing people to effectively learn and use sign language. Bhutan is no exception. Many deaf and hard of hearing individuals still face difficulties in accessing information, and only a small number of hearing people are able to communicate using sign language. To help address this communication gap, we are proud to introduce the Bhutanese Sign Language app, also known as BHSL app, a mobile application designed to make Bhutanese Sign Language learning and communication accessible to everyone. The app was first developed in 2023 with funding support from the Bhutan Foundation. This year, the app has been upgraded with new and enhanced features. With continued support from the Bhutan Foundation, key features of the BHSL app include: number one, daily vocabulary learning with categorized words and quizzes to test comprehension. Number two, sentences and phrases to support basic communication skills. Number three, a discourse section featuring stories to deepen understanding of Bhutanese Sign Language. And lastly, informative signing videos that share facts about sign language and deaf people. Whether you are deaf, hard of hearing, a teacher, a parent, or simply someone interested in learning Bhutanese Sign Language, the BHSL app is here to promote inclusive communication. Download the BHSL app today and begin your journey in learning Bhutanese Sign Language. We believe that communication should never be a barrier. Through the BHSL app, we are not only teaching signs, we are fostering understanding, empathy, and connection. Thank you. The Bhutan Broadcasting Service is pleased to announce the vacancy for the post of Internal Audit Manager. Interested candidates holding a bachelor's degree in accounting, finance, or an equivalent related field and fulfilling the criteria specified in the terms of reference are invited to apply. Detailed terms of reference can be viewed on our website www.bbs.bt. Applications should be submitted to the HR section latest by 31st March 2026. Kuzuzangpo la and a very warm welcome to Bhutan This Week, our weekly news magazine program with me, Kinzang Lhaden. Our top stories this week. His Majesty the King inspects site for 108 Jangchub Choeten in Gelephu Mindfulness City. His Holiness the Je Khenpo bestows sacred empowerments at month-long teachings in Autsho, Lhuentse. Her Majesty Queen Mother Tshering Pem Wangchuck graces Golden Youth Award closing, where Yangsel Wangyal is crowned winner. His Majesty the King visited Gelephu Mindfulness City to inspect the site identified for the construction of 108 Jangchub Choeten, a project that was announced last month. His Majesty the King was accompanied by His Royal Highness the Gyalsey and GMC officials for the inaugural walk along the 11-kilometer site identified for the construction of the 108 Choeten. On February 21st, at the launch of the fifth Zhabtog Voluntary Program, His Majesty announced a project to construct 108 Jangchub Choeten in GMC. ཏེ་ནཱ་བྱ་རུང་ཁ་ཤོར་གྱི་མཆོད་རྟེན་འདི་བཞེངས་མི་གི་ཞོར་ཁ་ལུ་དུས་ཅི་ལཱ་གསརཔ་ཅིག་ཡོད་ལགས། འགན་ཁུར་གསརཔ་ཅིག་མས་ལགས། ནཱ་ཨ་ནཱ་མའུ་ཁོ་ལ་གི་ཆུའི་མཐའམ་བདའ་སྟེ་སྦེ་མར་ཆུའི་མཐའ་མར་བཅག་ར་བཅག་སོང་པ་ཅིན་ཉེན་ཁ་ཆེ། ཏེ་ཨ་ནཱ་གད་པ་ཟད་ད་སྟེ་སྦེ་ད་འགོ་འདི་ཡར་ཚ་ཆུ་ལས་འགོ་བཙུགས་མཇུག་འདི་མར་ས་མཚམས་ཁར་ཚུན་ཚོད་ཨིན་པས། ཀི་ལོ་མི་ཊར་11ལྷགཔ་ཅིག་ཐོན་ནི་མས། ཏེ་ཨ་ནཱ་ལུ་མཆོད་རྟེན་རེ་མཆོད་རྟེན་རེ་སྦེ་མཆོད་རྟེན་108བཞེངས་དགོ་པས་ལགས། བྱང་ཆུབ་མཆོད་རྟེན་ལགས། དེ་གི་ཐོག་ཚད་དེ་མི་ཊར་15རེ། ཁྱིམ་གྱི་ཐོག་ཚད་ལུ་དཔྱེ་བཟུང་པ་ཅིན་ཁྱིམ་ཐོག་ལྔ་ལྔ་དེ་ཅིག་གི་ཐོན་ནི་མས། དེ་ང་སླབ་པས། དེ་འབདཝ་ད་ང་བཅས་ཉིནམ་གཅིག་ནང་གྲུབ་སྦེ་འབད་གེ་ཟེར། ཉིནམ་གཅིག་ནང་། ཏེ་ང་སླབ་པས་དེ་འདི་ལོ་ལཱ་ཁག་འོང་ཟེར་ཡི། གཞན་གྱིས་འདི་འབད་མི་ཚུགས། ག་གིས་འབད་མི་ཚུགས་འོང་མེན་ན། ཏེ་འབད་ཚུགས་དགོ་པ་ཅིན་དམ་ཚིག་དགོ་པས། སྤོབས་པ་དགོ་པས། ཐབས་ཤེས་གནས་སྐབས་སྟོན་ཤེས་དགོ་པས། མི་ཆེ་འབྲིང་ཆུང་གསུམ་གྱངས་ཁ་མ་ཆོདཔ་གིས་དེ་ནང་ལུ་རྒྱབ་བཟུང་སྟེ་སྦེ་ཕྱག་ཞུ་བར་ཐོན་དགོ་པས། ཨ་ནི་བཟུམ་འདི་འཛམ་གླིང་ནང་ལུ་རྒྱལ་ཁབ་མང་རབས་ཅིག་འདུག། རྒྱུ་སྟོབས་མི་སྟོབས་ལས་ཅིག་འབད་རུང་ཉམས་མྱོང་ལས་འབད་རུང་ཏེ་ང་བཅས་དང་ཕྱདཔ་ད་འདི་ཁོང་ར་དྲག་སྟེ་ཁོང་ར་སྦོམ་སྟེ། དེ་འབདཝ་ད་དོ་རུང་དམ་ཚིག་སྒྲིག་ལྕོགས་གྲུབ་ལཱ་ཆེ་འབྲིང་ཆུང་གསུམ་གྱིས་རྒྱབ་བཟུང་སྟེ་སྦེ་ཕྱག་ཞུ་བར་ཐོན་མི་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་འོང་ཟེར། ང་བཅས་ཀྱིས་འབད་ཚུགས་ཟེར། འདྲོག་དགོཔ་མེད། His Majesty said that the purpose of this ambitious project would be to prove to ourselves that there is nothing we cannot achieve. ད་ང་བཅས་ཨ་ནི་བཟུམ་སྦེ་འབད་གེ་ཟེར་སླབ་ད་ལུ་རོགས་ཀྱི་གདོང་ཁ་ལུ་དཔའ་རྟགས་འཇུ་ནི་གི་དོན་དག་ལས་མེན་མས་ཟེར། རྔམ་དུ་འཇུ་ནི་འདི་མེན། འདི་ང་བཅས་ཀྱི་ལུགས་སྲོལ་མེན། འདི་འབད་དགོ་མི་གི་དོན་དག་སྦོམ་ཡོད། འདི་འབད་དགོ་མི་འདི་ང་བཅས་ར་གི་འབྲུག་པའི་མི་སེར་འབྲུག་པའི་ན་གཞོན་ད་ད་ལས་ཕར་འགོ་བཟུང་འགན་ཟ་དྲགས་ལྗིད་ཆེ་དྲགས་ལམ་ཡུན་ཐག་རིངམོ་ཉེན་ཁ་ཆེ་ས་གི་ས་གོ་ནང་ལས་ཕར་དེ་འབདཝ་ད་རྒྱལ་ཁ་ཐོབ་སྦེ་ཐོན་དགོ་པས། We must succeed at all cost. ཏེ་ཨ་ནི་ཁག་ཆེ་ཤོས་འདི་ང་བཅས་ར་གི་སེམས་ཁར་ག་ཅི་ཚོར་དགོ་ཟེར་བ་ཅིན་འབད་མ་ཚུགསཔ་འདི་ག་ནི་ཡང་མིན་འདུག་ཟེར། While in Gelephu, His Majesty granted an audience to the third Pelsang cohort undergoing training and visited Gelephu town yesterday. Tandin Phuntsho, BBS News. His Holiness the Je Khenpo began bestowing sacred empowerments of the Kelcho Dorji Phengwa, or the garland of Vajra Mandala rituals, at Autsho Central School in Lhuentse. The teachings also include the oral transmission of the Mani Kabum and other important texts. The prayer ceremony will be conducted for a month. Yangsel Wangyal, a class 11 student of the Royal Academy in Paro, has won the 18th Golden Youth Award 2026. He will now receive a scholarship to continue his studies in India. Her Majesty Queen Mother Tshering Pem Wangchuck, along with members of the royal family, graced the closing ceremony. Addressing the youth at the closing ceremony, Her Majesty Queen Mother Tshering Pem Wangchuck emphasized the importance of staying rooted in their values while recognizing their role as the nation's future. Her Majesty also highlighted the need for perseverance in difficult times and resilience to overcome challenges. Looking ahead, we aspire to expand this platform to welcome Bhutanese youth from across the global diaspora and also international students who are eager to experience Bhutan firsthand, to learn from its rich culture, its pristine environment, and its unique development philosophy of gross national happiness. We hope this becomes a space where young people from around the world can come together to learn, to exchange ideas, and to be inspired by Bhutan's values of balance, sustainability, and well-being. To mark the 70th birth anniversary of His Majesty the Fourth Druk Gyalpo, the Youth Development Fund launched the His Majesty Jigme Singye Wangchuck Scholarship. From this year, one full scholarship will be awarded annually for 5 years to study at UWC Mahindra College in Pune in India. And following the week-long competition, 15-year-old Yangthel Wangyal from Trashigang wins the 18th edition of the Golden Youth Award. He stood out among 80 participants from 20 districts. I feel that I could just wake up and this could all be a dream, but it's not. This excitement welling up inside me right now, I can't describe it in words. But what I can describe is the immense amount of gratitude I have for Her Majesty and the country. I make a pledge to continuously honor our country and continuously learn for the country's growth and benefit la. Ugyen Rigsel of Lamgo Higher Secondary School in Paro was named the first runner-up. I cannot say this in words, but everyone here has been so great to me, and I believe that I can grow up, aspire, and continue to one day serve my country in the best light possible and also make my family happy. Tsering Dorji from Gongzim Ugyen Dorji Central School, Haa. Meanwhile, Tsering Dorji of Gongzim Ugyen Dorji Central School in Haa secured the second runner-up position, while Sangay Drukda of Phobjikha Central School in Wangdue Phodrang finished as the third runner-up. Inspired by the vision and foresight of His Majesty the Fourth Druk Gyalpo, the Golden Youth Award Camp aims to motivate and reward outstanding students, encouraging youth to strive for excellence in life. The Golden Youth Award recognizes young individuals who demonstrate exemplary character, leadership, service, and a commitment to bringing positive change to their communities. Every year, more than 80 students from 20 districts gather in Thimphu to compete in the Golden Youth Award. Participants are assessed on academic performance, co-curricular activities, innovation, talent, and communication skills. Since its inception in 2008, more than 1,500 students have participated in the program, with 18 winners receiving full scholarships to pursue higher education abroad. For Namgay Wangdi and Karma Wangdi, Tsering Zam, BBS News. The inaugural plantation under the One Tree Initiative was launched in Thimphu, coinciding with the International Day of Forests and marking Bhutan's contribution to Earth Hour. His Royal Highness Prince Jigyel Ugyen Wangchuck graced the occasion. The event was led by the Bhutan Insurance Limited in partnership with WWF Bhutan and the Thimphu Divisional Forest Office. During the first phase, around 500 fire-resistant saplings were planted across more than 4 acres of degraded land in Tsewgang. The plantation includes species such as oak, chir pine, and robinia, selected to support restoration and resilience. Launched in November last year, the initiative pledges to plant one tree for every newly insured fuel vehicle and environmentally impactful industry under Bhutan Insurance Limited, with the program running until November this year. Under the One Tree Initiative, BIL pledged to plant one tree on behalf of all those internal combustion engine fuel vehicles and those industries with environmental impact, basically to subside the emission that is created by this section of transport and those establishments. Around 520 fuel vehicles have been insured as of March this year. Officials say while planting trees is important, ensuring their survival remains the key priority, with long-term care and monitoring planned in collaboration with technical partners and the local community. The next phase of plantation is scheduled for June 2 to mark Social Forestry Day. The initiative also forms part of the broader Earth Hour movement, which encourages individuals and organizations to take meaningful action for the planet beyond switching off lights. As Bhutan strengthens its commitment to environmental conservation, initiatives like these highlight a growing effort to link development with sustainability. Namgay Wangdi, BBS News. As the cordyceps season nears, the Prime Minister has raised concerns over early collection and illegal entry into the areas. He added that early collection has been reported along with trespassing and disputes among farmers. So far, offenders have not faced significant penalties. However, the Prime Minister announced that anyone found violating the rules will be dealt with under the law without exception. The Prime Minister directed Dzongdas and Gups to take accountability for monitoring the collection. Local leaders have been asked to prepare lists of households that have already left or are planning to leave for collection. Prime Minister added that a verification will be conducted to cross-check the lists against the records provided by local authorities. Any discrepancies could lead to action against local leaders. There is an existing act governing the collection of cordyceps with clear rules and regulations. Any collection through corrupt practices is punishable under the law. First, it is important to raise awareness about these rules. To achieve this, the Home Ministry and its departments will conduct meetings in the concerned gewogs to inform people about the do's and don'ts as well as the penalties for violations. Communities are being urged to play a direct role in monitoring. Residents have been asked to document any instances of trespassing. These reports will be forwarded to the police for verification and follow-up. To encourage reporting, the government will reward individuals who provide information anonymously. The Prime Minister stressed that deploying army is not the solution, highlighting that community vigilance and accountability are key to ensuring a safe and sustainable harvest. In line with this, the Department of Forests and Park Services has been instructed to install cameras along collection routes to monitor activity during the harvest season. Cordyceps collection in the country usually starts around May and lasts for a month. The Forest and Nature Conservation Rules and Regulations allows people to collect during this period, excluding travel time and only within their own gewog. Samten Dolker, BBS News. Diesel prices have dropped by 16 ngultrum across the country, while petrol prices remain unchanged. The revision follows the recent launch of the government's new fuel price stabilization framework. MoICE Minister Namgyal Dorji says the move is aimed at controlling rising diesel costs and preventing further pressure on the economy. The minister said high fuel prices can trigger a ripple effect across the economy, starting with transport costs and eventually pushing up the prices of goods, services, and businesses nationwide. Since the last fuel revision at the beginning of this month, diesel had been selling at 108 ngultrum per litre, while petrol was priced at 85 ngultrum per litre in Thimphu. According to the government, the recent surge in fuel prices represents one of the most significant and intense increases the country has seen in over two decades. སོ་ནམ་ལས་ཕར་པ་ཝར་ཊི་ལར་ལས་འགོ་བཙུགས་ཏེ་གཡུས་སྒོ་ནང་ལས་ཕར་བོ་ལེ་རོ། From power tillers to Bolero vehicles in rural areas and in infrastructure development such as road and school construction, most equipment relies on diesel. In many ways, diesel is the backbone of the service sector. Therefore, the Finance Ministry, along with the economists and the government, has conducted thorough research over the past week to assess the situation and its impact. This decision is firmly grounded in strong research and evidence. ཏེ་ཨ་ནི་སྦེ་བར་འཛིན་གྱི་ཐབས་བྱུས་འདི་བཏོན་བཏོནམ་ཨིན་ཟེར་ལགས། He added that no interventions are currently needed for petrol, as its domestic price remains below the ceiling. Meanwhile, the government also urged citizens to embrace a shared sense of national responsibility in light of the current fuel situation. རྒྱལ་ཁབ་ཀྱི་ཏེ་ད་ནཱ་ལས་ཕར་གྱི་ཡུན་བརྟན་སྲིད་བྱུས་ཀྱི་དངུལ་འབྲེལ་གྱི་ཐད་ལས་འབད་རུང་། As we rely on imported fuel, it is important, especially during challenging times, to focus on sustainability by using fuel efficiently and reducing overall consumption. ཏེ་ད་སྤྱོད་ནི་འདི་མར་ཕབ་ཚུགས་ཚུགསཔ་ཅིག་ཕབ་དགོཔ་འདི་ཏེ་ད་ཁག་ཆེ་ཟེར་ཞུ། The minister added that the subsidized reduction of 16 ngultrum per litre of diesel comes at a monthly cost of around 500 million ngultrum to the government's budget. The National Fuel Price Smoothening Framework will also promote the efficient use of reserve fuels in case of supply disruptions. Similarly, if the supply of LPG is affected, existing reserves can meet demand for up to a month. Under the framework, ceiling and floor prices for fuel will be set and reviewed every fortnight to ensure domestic fuel prices remain within the economy's absorptive capacity and aligned with the broader macroeconomic situation. This is Kinzang Lhaden, BBS News. Bhutan is moving beyond hydropower-dominated energy system and opening up space for solar power. The government's new national energy policy and updated FDI rules are making it easier for both local and foreign investors to take part. As a result, interest in solar projects is rising. For decades, hydropower has powered Bhutan's economy, but changing weather patterns, seasonal shortages, and rising demand are now putting pressure on the system. According to the Druk Green Power Corporation, electricity demand could increase by 232% this year. This is prompting the government to look for alternative energy sources. Now, the government is turning to solar energy as a key solution. The government has set a target to generate 5,000 megawatts of solar power by 2040. To support this, the National Energy Policy 2025 opens the sector to private investment. It allows companies to design, finance, build, and operate solar projects. ཚོང་པ་གིས་སོ་ལར་གྱི་ཚོང་རྐྱབ་མི་ཆོག། ད་རེས་གཞུང་གི་ཧུ་ཐོག་ལས་ཏེ་ད་ང་བཅས་ར་སྒེར་སྡེ་Until now, businesses are not allowed to invest in solar power, but the government has now opened the sector and introduced incentives. Earlier, 1 megawatt costs around 40 million, but now it has dropped to about 35 million. This makes solar a profitable venture. གསུམ་དང་ལྔ་བཅུ་དེ་ཅིག་འབད་བ་ཅིན་ཏེ་ང་བཅས་རྒྱལ་ཁབ་ནང་ལུ་ཚོང་ཨ་ནི་གིས་རྐྱབ་པ་ཅིན་ཏེ་ཁེབ་ས་སྦོམ་སྦེ་ར་ཐོན་འོང་ཟེར་ལགས། The FDI Rules and Regulations 2025 further strengthen this shift. They place renewable energy, including solar, under priority sectors. Authorities must approve complete project proposals within three working days according to the new rules. The rules also allow flexible ownership. Investors can take full or partial ownership or partner with Bhutanese firms. The energy policy gives companies 25 years to run their solar farms and earn a profit with the option to extend. ཏེ་ད་ལྟོ་གི་དུས་ཚོད་བལྟ་བ་ཅིན་འདི་དུས་ཚོད་ད་ལྟོ་ཀྲིག་ཀྲི་ཅིག་མས། I've been working in solar projects for a decade, and this is a good time to expand. Taxes are currently low, but that also affects viability. As energy prices rise, the potential will become clearer. We are ready to implement projects, but collaboration is key. We need support from experts and companies. Land is also a major concern since Bhutan is mountainous, and if lease rates increase, projects may become expensive. འདི་གིས་འབད་མི་ཚུགས་ཟེར་ཞུ་ནི་ཨིན་ལགས། The domestic investors say regional collaboration can help Bhutan grow its solar energy sector. Companies like India's Adani Group are already engaging with local stakeholders to explore opportunities and share expertise. We think that we can be of help to Bhutan in its quest to develop renewable energy. The solar projects can typically be commissioned in 18 months' time, wind projects in 24 months. If we see there are certain challenges, and with respect to the number of working months that would be available to us, I think we, in a period of 24 to 36 months, these projects can definitely be commissioned. As Bhutan expands its solar capacity, the private sector expects to become a key partner in meeting rising demand and strengthening energy security. This is Deki Lhazom for BBS News. Bhutan's archery team reached the semi-finals for the first time at the international level. The team competed at the 2026 Asia Cup World Ranking Tournament, Stage 1 in Bangkok, Thailand. In the compound men's category, Bhutan's run to the semi-finals included a strong win over second-ranked Kazakhstan in the quarter-finals. Bhutan later lost to Bangladesh in a closely contested semi-final. Bhutan then finished fourth after a close defeat to India in the bronze medal match. ང་བཅས་ཊིམ་གྱི་སྡེ་ཚན་གྱི། Our team got opportunity to compete till the semi-finals and bronze medal match. This is a proud moment for us, and we have also gained confidence and inspiration. Moreover, we have gained courage as we can perform better than this in the future. We also got courage to perform well in the individual elimination round. We are thankful to the Bhutan Olympic Committee, Bhutan Archery Federation, coaches and the management. འབད་ཚུགས་པའི་གི་སེམས་ཤུགས་ཐོབ་ཅི་ཟེར་ཞུ་ནི། In the recurve category, Bhutan's men's team exited after a tight match against Mongolia. Qualification ནང་ཅིག། I was not able to perform well in the qualification round as I expected. In the individual and team events, I was able to perform as expected. After returning to Bhutan, I will improve my training more. Training is very important. ནང་ཅིག་མངམ་འབད་འོང་ཟེར་ཞུ་དོ། In the individual event, Kezang Norbu lost to his opponent from Singapore, while Tandin Dorji went down 145 to 141 against his opponent from Thailand. In the compound mixed team event, Bhutan will face Singapore in the opening round tomorrow. Nearly 200 archers from 20 countries are taking part in the tournament that ends on Friday. For Karma Wangdi, this is Kinzang Lhaden, BBS News. That's all we have for this week. Thank you for watching. The Bhutan Lottery Limited notifies the general public that the live draw for the spring special bumper has been rescheduled. Originally planned for 31st March 2026, 7 p.m. onwards, the draw will now take place on 2nd April 2026. The event will be conducted live from Kaja Drom, Paro, and will be broadcast nationwide on BBS 2 starting from 8:30 p.m. onwards. This change has been made to enhance the overall experience and excitement as the new date coincides with the final day of the vibrant Paro Tshechu. The last day, marked by sacred Thongdrel display, draws large gatherings of Bhutanese and international visitors. Hosting the draw at Kaja Drom during this time will allow both attendees and viewers to enjoy a livelier and more festive atmosphere. With the additional time, Bhutan Lottery Limited encourages everyone to secure your tickets before the draw begins. Everyone is warmly invited to join the event in person at Kaja Throme after receiving blessings from the Throngdel or to watch the live broadcast on BBS 2. Tickets are available at the nearest sales counters and details of authorized sellers can be found at corporate.bll.bt. You can also walk in to our stall at the Paro Tshechu celebration ground to purchase your tickets. For further information, call toll-free number 2025 or WhatsApp at 17813147 or 17908137. Introducing the all-new Honor Magic 8 Pro 5G, now available at TashiCell. Experience cutting-edge performance, a stunning design, and powerful camera innovation, all in one device built for the future. To celebrate the launch, enjoy exclusive bundles worth around Ngultrum 10,000. Get the Honor Watch 4, Honor Original Case, Honor Earbuds X7e Active, and 7 GB data every month for 12 months. This limited time launch offer is valid from 20th March to 3rd April 2026. Visit your nearest TashiCell customer care center to grab yours today. Honor Magic 8 Pro 5G, innovation in your hands. The Bhutan Telecom Limited invites construction of 35-meter tower foundation, solar foundation, chain link fencing, DG shelter at various places, repair and maintenance of Bajo counter, Wangdue PC and store, drain maintenance at Punakha Exchange as package work, and repair and maintenance of Taju Colony under Paro PC. Tender documents for repair and maintenance of Bajo counter and repair and maintenance of Taju Colony must be submitted within 6th of April, and for rest of the tender, it must be submitted within 14th of April 2026. Interested bidders are requested to submit their tenders online before 12 noon. The tenders will be open on the same day at 2:30 p.m. For more details, please log on to www.tender.bt. Make your travel seamless with Drukair, Royal Bhutan Airlines. Drukair has further strengthened international travel connectivity through its partner airlines, Thai Airways International and Turkish Airlines. Through this partnership, passengers can now enjoy convenient and seamless journeys beyond Bhutan by combining flights operated by Drukair with the extensive global networks of Thai Airways and Turkish Airlines under a single itinerary. Passengers departing from Paro International Airport can benefit from a single check-in, where boarding passes for the entire journey are issued at the point of departure, ensuring a smooth and hassle-free travel experience. Checked baggage is tagged directly to the final destination, allowing travelers to continue their journey without the inconvenience of rechecking luggage during transit. With coordinated connections between Drukair, Thai Airways and Turkish Airlines, transit becomes smoother, reducing transfer time and enhancing overall travel efficiency. Tickets for these combined journeys can be booked through all Drukair sales offices, offering greater flexibility and convenience for passengers planning their travel. For ticket issuance, passengers may also visit the nearest Drukair counters in Thimphu or Paro and take advantage of the competitive fares and benefits available. The Drukair Corporation Limited kindly reminds all passengers that check-in counters open 3 hours prior to departure and close strictly 1 hour before the scheduled departure time. We have observed that many passengers arrive at the airport exactly at the counter closing time, which often leads to congestion at the check-in counters and may result in delays in flight departures. To ensure a smooth and timely departure for all passengers, we strongly encourage travelers to arrive at the airport and complete check-in well in advance of the counter closing time. Important check-in information. Check-in counters open 3 hours before departure. Check-in counters close 1 hour before departure. Passengers are advised to arrive at least 2 hours before departure. Passengers arriving late may experience longer waiting times and may risk missing their flight if check-in formalities cannot be completed before the counter closes. Drukair appreciates your cooperation in helping us maintain on-time departures and efficient airport operations. The Bhutan Telecom Limited announces vacancy for the post of Chief Strategy and Transformation Officer. Interested and eligible applicants are encouraged to apply online through their e-recruitment system, https://erecruit.bt.bt, within 15th of April 2026 before 4 p.m. For detailed eligibility criteria, job description, and other documents, please visit www.bt.bt or contact the Human Resource and Administration Section, Corporate Support Services Division at 02343434 or extension number 2004 during office hours or email at hr@bt.bt.